བརྒྱུད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས། ད་ང་བཅས་2023གྱི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་མི་མང་རྩོད་འགྲན་གྱི་ལས་རིམ་འདི་ཕུལ་དང་ཕུལ་བཞིན་དུ་ཡོད། ཏེ་ད་རིས་ཕུལ་སའི་གི་ས་གོ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤར་ཕྱོགས་རྫོང་ཁག་ཏེ་དེའི་ནང་དོན་ཉིད་ལས་ཏེ་མོང་སྒར་ལས་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ཏེ་མོང་སྒར་གྱི་ས་གོ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནཱ་མོང་སྒར་འབྲིང་རིམ་སློབ་གྲྭ་བར་མ་ནང་ལས་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དངོས་མཐོང་གཟིགས་ཏེ་རྒྱང་བསྒྲགས་སྙན་གསན་གནང་མི་ཡོངས་དང་ཏེ་དེ་གི་ནང་དོན་ཉིད་ལས་ད་རིས་ཏེ་སློབ་གྲྭ་གི་སྤྱི་དོན་ཁང་ནང་ལུ་བྱོན་གནང་མི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་རྫོང་བདག་གིས་གཙོས་ཏེ་གི་སྦེ་ཏེ་རྫོང་རབ་དང་ཏེ་དེ་བཟུམ་སྦེ་ར་ཁྲིམས་སྲུང་གི་གཙོ་འཛིན་ཏེ་དེ་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ངོས་ལེན་འགོ་དཔོན་དང་ལྟ་རྟོག་པ་ཏེ་དེ་ནང་ལུ་ཁྲིམས་ཀྱི་ཁ་ཐུག་ལས་ཏེ་བཅུད་བསྡུ་འདྲཝ་ཅིག་འབད་བ་ཅིན་བཙག་འཐུ་གི་རིམ་པ་ནང་ལུ་ཏེ་འབྲེལ་གཏོགས་གནང་མི་དང་ཏེ་དམིགས་བསལ་ཏེ་ད་རིས་ནཱ་ལུ་མོང་སྒར་རྫོང་ཁག་གི་ཏེ་འདེམས་ངོ་ཚུ་གི་རྩོད་འགྲན་འདི་ག་དེ་སྦེ་མཐའ་འཁྱོལ་ཅན་ཅིག་སྦེ་འགྱོ་ནི་ཨིན་ན། དེ་དང་འབྲེལ་བའི་གི་ཏེ་ལྟ་རྟོག་གནང་རྒྱབ་སྐྱོར་གནང་བར་བྱོན་གནང་མི་ཏེ་མོང་སྒར་རྫོང་ཁག་གི་མི་སེར་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཏེ་ང་བཅས་མོང་སྒར་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁ་ཙ་ཁ་ཉིནམ་མ་པ་རིམ་པ་ཚུ་ཁ་ཙ་ཁ་ཉིནམ་ལས་ར་ཞུ་སྟེ་གི་སྦེ་ཡོད། གལ་སྲིད་རྫོང་ཁག་ཅིག་ནང་ལུ་ཏེ་མི་དྲུག་ལས་ཡར་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་དྲུག་ལས་བརྒལ་ཏེ་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཤོག་ཐེངས་གཉིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་ནི་ཨིན་ཟེར་ཏེ་ཁ་ཙ་ཁ་ཉིནམ་དེ་སྦེ་ཕུལ་དང་ཕུལ་བཞིན་དུ་ཡོད། ཏེ་ད་རིས་མོང་སྒར་རྫོང་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་ངོམ་བདུན་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་ལས་རིམ་འདི་ཤོག་ཐེངས་གཉིས་བཟོ་ཞིནམ་ད་ལུ་ཏེ་ད་ཧེ་མ་གི་འདི་ནང་ལུ་ཏེ་ད་མི་ངོམ་ལེ་ཤ་ཡོད་མི་འདི་ཧེ་མ་འདི་ནང་བཙུགས་ཏེ་ཨིནམ་ལས་བརྟེན་ཏེ་གི་སྦེ་མི་ངོམ་བཞི་ཧེ་མ་མི་ངོམ་གསུམ་འདི་ཏེ་ཤུལ་ལས་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་འགོ་འདྲེན་འཐབ་སྟེ་གི་སྦེ་ཏེ་ཕུལ་ནི་ཨིན་ཟེར་ཞུ་ནི། ཏེ་ད་རིས་མི་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་མ་གཞི་ཏེ་ད་ང་བཅས་ཀྱི་ལས་རིམ་འདི་ནང་ལུ་ཏེ་ད་རྒྱབ་སྐྱོར་རེ་གནང་སྟེ་གི་སྦེ་ཡོད། ཏེ་སྤྱིར་བཏང་རྒྱང་མཐོང་དང་རྒྱང་བསྒྲགས་འདི་གི་ནང་དོན་ཉིད་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཏེ་མ་བཏུབ་བཏུབ་སྦེ་གཟིགས་ཏེ་གི་སྦེ་དེ་དང་འབྲེལ་བའི་གི་བསམ་འཆར་ཚུ་བཀོད་དེ་གི་སྦེ་ཡོད་ལགས། ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་རུང་སྒྲིག་གཞི་དང་ལམ་ལུགས་འདི་ཚུ་བཟོ། དེ་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་མཉམ་འབྲེལ་འབད་དེ་གི་སྦེ་ལས་རིམ་འདི་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་དང་པ་ར་ང་བཅས་སྒྲིག་བཀོད་དང་འཁྲིལ་ཏེ་གི་སྦེ་ང་ར་གིས་ངོ་སྤྲོད་ཕུལ་དགོཔ་ཡོད། ཤོག་ཐེངས་དང་པ་ནང་ལུ་ཏེ་མི་ངོམ་འདེམས་ངོ་བཞི་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ང་ར་ཁ་ཐུག་ལས་དང་པ་ར་ངོ་སྤྲོད་འདི་ཕུལ་གེ་ལགས། ཏེ་རྒྱལ་གྱི་ཞུ་ཐངས་ཀྱི་རིམ་པ་འདི་ཏེ་ང་བཅས་ཏེ་རང་རང་སོ་སོ་གི་ཁ་རྗེ་གི་ཨང་གྲངས་ཅིག་གདམ་ཁ་རྐྱབ་ཞིནམ་ད་ལུ་ད་ཨ་ནི་དང་འཁྲིལ་ཏེ་གི་སྦེ་ར་ཨིན་ཟེར་ཞུ་ནི་ཨིན་ལགས། འདེམས་ངོ་ཨང་གྲངས་དང་པ་འདི་ཚེ་རིང་དབང་ཆེན་ལགས། ཚེ་རིང་དབང་ཆེན་གྱི་ཤེས་ཚད་ཨིན་པ་ཅིན་རྫོང་ཁག་ནང་ལུ་ནང་རིག་གཙུག་ལག་གཞི་རིམ་གྱི་ཤེས་ཚད་དེ་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤར་ཕྱོགས་རྫོང་ཁག་དྲུག་གི་བདེ་སྲུང་གི་ལུང་ཕྱོགས་འགོ་འདྲེན་པ་སྦེ་ཏེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འདེམས་ངོ་ཨང་གྲངས་གཉིས་པ་འདི་རྡོ་རྗེ་དབང་མོ། རྡོ་རྗེ་དབང་མོ་གི་ཤེས་ཚད་འདི་འཛིན་སྐྱོང་གི་ནང་ལུ་ གཙུག་ལག་གི་ཤེས་ཡོན་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལུ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཨང་གྲངས་གསུམ་པ་འདི་འཇིགས་མེད་བསྟན་འཛིན། འཇིགས་མེད་བསྟན་འཛིན་གྱི་ཤེས་ཚད་འདི་མི་སྡེ་ཞབས་ཏོག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་ལཱ་གཡོག་ལྷན་ཁག་ནང་ལུ་རྩིས་དཔྱད་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཨང་གྲངས་བཞི་པ་འདི་འཆི་མེད་རྡོ་རྗེ་ལགས། འཆི་མེད་རྡོ་རྗེ་གི་ཤེས་ཚད་འདི་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གི་ཤེས་ཡོན་འདུག། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་བསྟན་རྒྱས་ལྷན་ཁག་ནུས་ཤུགས་ལས་ཁུངས་ནང་ལུ་ཏེ་བཟོ་རིག་གཙོ་འཛིན་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འདི་ང་བཅས་དང་པ་མཚན་གཉིས་པ་ལུ་ཤེས་ཚད་མཐོ་ཤོས་ག་ཅི་ཡོད་ག། གསུམ་པ་ལཱ་གི་ནང་ལུ་ཏེ་ཉམས་མྱོང་མཇུག་ར་ག་ཅི་མཛད་དེ་ཡོད་ག། ད་ཨ་ནི་ལུ་གཞི་བཞག་སྟེ་གི་སྦེ་ངོ་སྤྲོད་ཕུལཝ་ཨིན་ཟེར་ཞུ་ནི། ཏེ་ད་མཛད་ཐངས་ཀྱི་རིམ་པ་ཚུ་ཏེ་ཁ་ཙ་ལས་ར་ཏེ་ང་བཅས་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་ག་དེ་སྦེ་ཨིན་ན་སྒྲིག་གཞི་དང་ལམ་ལུགས་ཚུ་མ་བཏུབ་བཏུབ་སྦེ་ར་ཞུ་སྟེ་གི་སྦེ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་དུས་ཚོད་གནམ་མེད་ས་མེད་མ་ལེན་པར་ཞིནམ་ལས་འགོ་བཙུགས་ཏེ་གི་སྦེ་འགྱོ་གེ། དང་པ་ར་ཚེ་རིང་དབང་ཆེན་གྱི་ཁ་ཐུག་ལས་ཁས་བླངས་གསལ་བསྒྲགས་འདི་སྐར་མ་5འི་རིང་ལུ་ཕུལ་ཏེ་བཀའ་དྲིན་བསྐྱང་གནང་ལགས། དང་པ་ར་བཀའ་དྲིན་བླ་ན་མེད་པའི་གི་སྤྱི་གཙུག་གི་ཉི་ཟླ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་། དྲིན་ཅན་གྱི་གོངམ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག། དྲིན་ཅན་གྱི་རྩ་བའི་བླ་མ་སྐྱབས་རྗེ་རྗེ་མཁན་རིན་པོ་ཆེ་ལུ་གུས་འདུད་ཕུལ་ནི་དང་གཅིག་ཁར་ལུ་ད་རེས་ནཱ་ལུ་བྱོན་གནང་མི་གི་སྐུ་མགྲོན་གཙོ་བོ་གི་དབུ་མཛད་འདི་གི་སྐུ་མགྲོན་ཡོངས་དང་རྒྱང་མཐོང་གཟིགས་བཞུགས་མི་འབྲུག་པའི་མི་སེར་དང་དམིགས་བསལ་དུ་མོང་སྒར་ཆ་འདུས་ཀྱི་མི་སེར་ཡོངས་ལུ་མཁའ་ཀློང་སྤྱི་འོག་ན་རང་རྒེད་འོག་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚེ་རིང་དབང་ཆེན་ང་ར་གི་ཧོངས་ལས་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་ར་གིས་ག་ར་གིས་མ་པ་མང་ཆེ་ཤོས་ཀྱིས་མཁྱེན་ས་ཨིན། ང་ར་གནམ་ལོ་2013དང་གནམ་ལོ་2018ལུ་ལན་ཐེངས་གཉིས་དེ་ཅིག་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ཡི་ཟེར་ཞུ་ནི་ལགས། ད་དུས་ཅི་འབདཝ་ད་ལུ་རྟ་ལུ་རྐྱེན་ཁུར་ཆ་དང་མི་ལུ་རྐྱེན་ངོ་ཚ་ཟེར་སླབ་དོ་བཟུམ་སྦེ་ད་རུང་ར་ཏེ་མི་སེར་གྱི་སྐུ་མདུན་ལུ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅར་དོ་ཟེར་ཞུ་ནི། དུས་ཅི་འདི་གོ་སྐབས་ཚར་གཅིག་ང་ལུ་གནང་བའི་གི་རེ་བ་རེ་ཆེ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། འདི་དང་གཅིག་ཁར་འགོ་ཁྲིད་པའི་གི་ཉམས་མྱོང་ཏེ་ད་ཅི་གསུང་དོ་བཟུམ་སྦེ་ལེ་ཤ་ཡོད་པའི་གི་གྲས་ལས་གཅིག་ང་ར་ནམ་ཡང་བརྗེད་པར་ཕངས་པའི་གི་ཏེ་ཉམས་མྱོང་འདི་ནམ་ཐོབ་ཅི་གོ་ཟེར་བ་ཅིན་བདེ་སྲུང་ལུང་ཕྱོགས་ཡིག་ཚང་ནང་ལུ་བདེ་སྲུང་གི་ལུང་ཕྱོགས་འགོ་འདྲེན་པ་སྦེ་ཕྱག་ཞུ་བའི་གི་ནམ་དུས་ནང་ལུ་ཉམས་མྱོང་ཨ་རྟག་མ་ཐོབ་པའི་གི་ཉམས་མྱོང་ཐོབ་ཅི་ཟེར་ཞུ་ནི་ལགས། ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ང་ར་གིས་ཁས་བླངས་གསལ་བསྒྲགས་འདི་ཞུ་འདྲཝ་ཅིག་འབད་བ་ཅིན་ད་ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་མེན་པར་འབད་བཞིན་ད་ལུ་ཁས་བླངས་དམ་བཅའ་ཕུལ་ནི་ཨིན་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་དང་དམ་བཅའ་གི་བར་ན་ཁྱད་པར་ཡོད། ཏེ་ཁྱད་པར་ཡོད་དེ་འབད་ཟེར་ཅི་རུང་ད་ལྟོ་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་དེ་གི་སྐོར་ལས་མི་ཞུ་ལགས། ད་ཁས་བླངས་དམ་བཅའ་འདི་ཚུ་འདི་ང་བཅས་ར་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་འཁྲིལ་ཏེ་གིས་སྦེ་ཁས་བླངས་དམ་བཅའ་ཚུ་ནཱ་ལས་མར་ཕུལ་གེ་ཟེར་ཞུ་ནི། དང་པ་ར་ང་བཅས་ར་རྒྱལ་ཁབ་འདི་རང་མགོ་རང་འདྲོངས་ཅིག་བཟོ་དགོ་པ་ཅིན་དེ་གིས་མ་ཚད་དབུལ་ཕོངས་ཀྱི་དཀའ་ངལ་སེལ་དགོ་པ་ཅིན་ན་གཞོན་དང་འབྲེལ་བའི་གི་གཡོག་གི་དཀའ་ངལ་འདི་ཚུ་ཡང་སེལ་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་འདི་དཔལ་འབྱོར་གོང་འཕེལ་འདི་མེན་ན་ཟེར་མནོཝ་མས་ལགས། འདི་འབདཝ་ལས་བརྟེན་ཏེ་གིས་དཔལ་འབྱོར་གོང་འཕེལ་འདི་ཡང་བཏང་དགོཔ་བཟུམ་ཅིག་འབད་བ་ཅིན་འདི་ཁག་ཆེ་ཤོས་ཅིག་ང་གིས་འབད་བ་ཅིན་སྐྱིན་འགྲུལ་གྱི་སྲིད་བྱུས་འདི་ཏེ་སྒྲིང་སྒྲིང་བཟོ་དགོཔ་མཇལ་ཡི་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྐྱིན་འགྲུལ་ཟེར་སླབ་ད་ལུ་ང་བཅས་ར་གི་ཀེ་རེ་ཌིཊ་པོ་ལི་སི་ལགས། ལོན་གྱི་པོ་ལི་སི་འབད་དེ་འབད་ཟེར་ཅི་རུང་མ་བཏུབ་མིན་འདུག། ཏེ་ཨ་ནི་འདི་ལེགས་བཅོས་འབད་ཞིནམ་ལས་སྒྲིང་སྒྲིང་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་དཔལ་འབྱོར་གྱི་རང་མགོ་རང་འདྲོངས་བཟོ་ཚུགས་ནི་གི་གོ་སྐབས་ཅིག་འོང་མས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་གྲོས་བསྟུན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ག་དང་གཅིག་ཁར་གྲོས་བསྟུན་འབད་དགོཔ་སྨོ་ཟེར་བ་ཅིན་མི་སེར་དང་ས་གནས་འགོ་ཁྲིདཔ་ཚུ་དང་ག་དེ་མང་མང་གྲོས་བསྟུན་མཉམ་འབྲེལ་གྱི་ཐོག་ལས་སྦེ་གྲོས་བསྟུན་འབད་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་ང་ར་གི་ཧོངས་ལས་ཁས་བླངས་དམ་བཅའ་འདི་ཏེ་སྲིད་བྱུས་ཁྲིམས་ག་ཅི་ར་བརྩམས་ཏེ་འབད་ཟེར་ཅི་རུང་ཕྲང་ཕྲང་ས་རང་གི་རིག་པ་དང་ཡར་ལྟེ་བ་ལུ་སྡོད་ཞིནམ་ལས་ཁྲིམས་ཕྲང་ཕྲང་ས་བརྩམ་ནི་མེན་པར་འབད་ཞིནམ་ལས་མི་སེར་དང་ས་གནས་ཀྱི་འགོ་ཁྲིདཔ་ཚུ་དང་ག་དེ་མང་མང་གྲོས་བསྟུན་འབད་དེ་གིས་སྦེ་ཏེ་ད་ཕྱག་ཞུ་ནི་གི་དམ་བཅའ་ཕུལ་ཡི་ཟེར་ཞུ་ནི། དེ་ལས་གསུམ་པ་ཟེརཝ་ད་ལུ་ང་བཅས་ར་གི་ཏེ་ནངས་པ་གནངས་ཚེ་ཤུལ་མ་རྒྱལ་ཡོངས་ཚོགས་སྡེ་གི་ཏེ་ད་བཙག་འཐུ་འདི་མཇུག་བསྡུ་ཞིནམ་ལས་ཏེ་ ཚོགས་པ་གི་བཙག་འཐུ་འདི་ཚུ་ཡང་འགོ་བཙུགས་ལགས། རྒྱལ་ཡོངས་ཚོགས་འདུ་གི། དེའི་སྐབས་ལུ་ད་རང་རང་སོ་སོ་གི་ཁས་བླངས་གསལ་བསྒྲགས་ལེ་ཤ་ཅིག་ར་ཕུལ་འོང་། ཁས་བླངས་གསལ་བསྒྲགས་མི་སྡེ་ལུ་ཕན་པའི་གི་རྒྱལ་ཁབ་ལུ་ཕན་པའི་གི་ཁས་བླངས་གསལ་བསྒྲགས་ཡོདཔ་འདྲཝ་ཅིག་འབད་བ་ཅིན་ང་ར་གི་ཁོངས་གཏོགས་ལས་ངོས་ལེན་འབད་དེ་གིས་སྦེ་འདི་ཚུ་ཁས་བླངས་གསལ་བསྒྲགས་འདི་ཚུ་ཡང་ང་གིས་ཕྱག་ཞུ་ནི་གི་ཏེ་ཁས་བླངས་དམ་བཅའ་ཕུལ་ཡི་ཟེར་ཞུ་ནི། མཇུག་ལས་མཇུག་ར་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་ཁག་ཆེཝ་ཅིག་འདི་དགག་བཤེར་དང་ཚད་མཉམ་ཨིན་པས། ཏེ་ད་འདི་ཚུ་ཡང་དགག་བཤེར་དང་ཚད་མཉམ་འདི་ཚུ་དང་འདི་ཚུ་ཡང་ཏེ་ད་ཚོགས་པ་གི་ཁེ་ཕན་ལུ་དམིགས་པའི་གི་ཏེ་གཞུང་ཅིག་དབུ་བརྙེསཔ་འདྲཝ་ཅིག་འབད་བ་ཅིན་འདི་ལུ་མེན་པར་འབད་ཞིནམ་ལས་རྒྱལ་ཁབ་ཀྱི་མཐའ་དོན་ལུ་མིག་བཅུག་ནི་གི་དོན་ལུ་རྒྱལ་ཁབ་ཀྱི་མཐའ་དོན་ལུ་བལྟ་ནི་གི་དོན་ལུ་བརྟག་ཞིབ་ཀྱི་འགན་ཁུར་འདི་ཁ་བ་རི་བ་སྦེ་འབག་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དཀར་ཆག་དག་པ་ཅིག་འདུག་ལགས། ཨ་ནི་གསུང་ཚརཝ་འདྲཝ་ཅིག་འབད་བ་ཅིན་ཏེ་མ་འཐུསཔ་མེད་ལགས། ད་འདི་གུ་ལུ་དྲི་བ་དྲིས་ལན་འདི་ད་ཨ་ནི་ཁས་བླངས་གསལ་བསྒྲགས་གུ་གཞི་བཞག་སྟེ་གིས་སྦེ་ཏེ་འདེམས་ངོ་ནང་འཁོད་ལུ་དྲིས་ལན་གྱི་དུས་ཚོད་འདི་སྐར་མ་6་གི་རིང་ལུ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དྲི་བ་ལགས། འཇིགས་མེད་བསྟན་འཛིན་ཁ་ཐུག་ལས་ལགས། ལགས། ང་གི་ཁས་བླངས་གསལ་བསྒྲགས་ཅིག་འདི་མི་སེར་ཚུ་ལྕོགས་གྲུབ་ཅན་བཟོ་ནིའི་དོན་ལུ་སེམས་ཤུགས་བསྐྱེད་ནི་ཟེར་མས་ལགས། ཏེ་སེམས་ཤུགས་འདི་ག་དེ་སྦེ་བསྐྱེད་ནི་ན་ཏེ་ག་ཅི་གི་གཞི་བཞག་སྟེ་བསྐྱེད་ག་བཟུམ་ཅིག་བསྐྱེད་ནི་ན་ཨ་ནི་གི་དོགས་སེལ་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི། ལགས་ལགས། ད་མ་པ་ཁས་བླངས་ད་ལྟོ་དམ་བཅའ་ནང་ལུ་འདི་མ་ཞུ། ཨིན་དེ་འབད་ས་ཅིག་རུང་ཏེ་ང་ར་གི་ཁས་བླངས་དམ་བཅའ་ནང་ལུ་ཡོད་ནི་འདི་ཡོད་ཟེར་ཞུ་ནི་ལགས། མི་སེར་ཚུ་ལྕོགས་གྲུབ་ཅན་བཟོ་ཐབས་ལུ་སེམས་ཤུགས་བསྐྱེད་ནི་ཟེར་མི་འདི་ད་ང་བཅས་ར་རྩ་ཁྲིམས་ཅན་གྱི་དམངས་གཙོ་གི་རྒྱལ་བརྒྱུད་ཀྱི་རིང་ལུགས་འདི་འགོ་བཙུགས་ཏེ་གིས་སྦེ་གནམ་ལོ་2008་ལས་འགོ་བཙུགས་ཡི་ཟེར་ཞུ་ནི་ལགས། མ་གཞི་མ་པ་འདི་དམངས་གཙོ་གི་གཞུང་ཟེར་སླབ་པའི་གི་སྐབས་ལུ་ཁག་ཆེ་ཤོས་ཆེ་ཤོས་འདི་ར་ཏེ་ད་གཞུང་འདི་ལོ་5་གི་རྒྱབ་ལས་སོ་ཡི་སོ་ཡི་འགྱོ་བའི་སྐབས་ལུ་ཏེ་ག་ཅི་ཁག་ཆེཝ་གོ་ཟེར་བ་ཅིན་ག་ཅི་སྒྲུབ་དགོཔ་སྨོ་ཟེར་བ་ཅིན་མི་སེར་འདི་ལྕོགས་གྲུབ་ཅན་བཟོ་དགོ་ཟེར་ཞུ་ནི། ད་ལོ་5་ཡི་རྒྱབ་ལས་ལོ་རེ་ཕྱེད་ཅིག་མི་སེར་འདི་ཏེ་མགུ་ཏོ་སྤྲད་ཡི་སྤྲད་ཡི་ད་ཚོགས་པ་ག་བྱོན་ཏེ་འབད་ས་ཅིག་རུང་དེ་གིས་ང་ལུ་རིན་མེད་སྟོང་པ་སྦེ་ཏེ་ད་ལྷང་དོ་བཟུམ་སྦེ་རེ་བ་བསྐྱེད་དེ་གིས་སྡོདཔ་འདྲཝ་ཅིག་འབད་བ་ཅིན་ཏེ་འདི་དམངས་གཙོ་གི་རིང་ལུགས་སྒྲིང་སྒྲིང་འགྱོ་བའི་གི་རྟགས་མཚན་མེན་པས་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་ང་ར་གི་ཧོངས་ལས་ཁས་བླངས་དམ་བཅའ་འདི་ཏེ་ང་བཅས་རའི་དམངས་གཙོ་གི་རྒྱལ་བརྒྱུད་ཀྱི་རིང་ལུགས་འདི་སྒྲིང་སྒྲིང་བཟོ་ཐབས་ལུ་མི་སེར་ཡང་ལྕོགས་གྲུབ་ཅན་བཟོ་དགོ་པས་ཟེར་དེ་སྦེ་ཏེ་འདི་ནང་ལུ་དེ་སྦེ་འཁོད་འཁོདཔ་ཨིན་ཟེར་ཞུ་ནི་ལགས། ལགས། དྲི་བ་ལགས། རྡོ་རྗེ་དབང་མོ་ལུ་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ནཱ་གི་ཨ་ནི་ཁས་བླངས་དམ་བཅའ་ཅིག་ནང་དཔལ་འབྱོར་གོང་འཕེལ་འདི་ཡར་རྒྱས་འབད་དགོ་པས་གསུངས་དེས་པ་ལགས། ཏེ་ད་ལྟོ་ང་བཅས་ཀྱི་ད་ལྟོ་གི་གནས་སྟངས་ནང་འབདཝ་ད་ལུ་ད་ང་བཅས་ཀྱི་དཔལ་འབྱོར་གོང་འཕེལ་ཡར་དྲག་འབད་ནི་གི་དོན་ལུ་ཅིག་ང་བཅས་ར་གིས་ད་ཕྱིའི་ཨ་ནི་མ་རྩ་གཞི་བཙུགས་འབད་ནི་གི་མས་པ་ལགས། ཏེ་ཕྱིའི་མ་རྩ་གཞི་བཙུགས་འབད་བའི་ནང་ལས་ཡང་ང་བཅས་ར་ད་ཨ་ནི་ང་བཅས་ར་འཕྲུལ་རིག་ལགས་ཨའི་ཊི་ནང་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཡར་སོང་ནུག་ལགས། ཏེ་ད་ལྟོ་ང་བཅས་ར་གི་ང་བཅས་གཱབ་ཊེཀ་ཟེར་ལགས་དྲུང་བཞུགས་ཨ་ནི་གཱབ་ཊེཀ་ཟེར་གཱབ་ཊེཀ་གི་ལེགས་ཤོམ་ཅིག་ར་ཕྱག་ལཱ་མཛད་གནང་སྟེ་ལགས། ཏེ་ནཱ་གི་བསམ་འཆར་ག་དེ་སྦེ་སྨོ་ཟེར་ཨ་ནི་སྐོར་ལས་ཅིག་གསུང་གནང་ཟེར་ལགས། ལགས་ལགས། མ་པ་ད་ཅི་གི་རིགས་བསྒྲེས་ཏེ་གིས་སྦེ་དམ་བཅའ་དང་འཁྲིལ་ཏེ་གིས་སྦེ་ཞུ་གེ་ཟེར་ཞུ་ནི། ལན་འདི་ད་དམ་བཅའ་གི་ཐད་ཁར་ལྷོདཔ་ད་ལུ་དཔལ་འབྱོར་གོང་འཕེལ་བཏང་ནི་གི་ལོ་རྒྱུས་ད་ཅི་ཐོན་ཡི་ལགས། དེ་ནང་འདི་ཉིད་ལས་ང་གིས་སྐྱིན་འགྲུལ་གྱི་སྦེ་ཞུ་ཞུཝ་ཨིན། ད་སྐྱིན་འགྲུལ་གྱི་ཐོག་ལས་སྦེ་ང་གིས་ལན་ཅིག་ཕུལ་གེ་ཟེར་ཞུ་ནི་ལགས། སྐྱིན་འགྲུལ་གྱི་སྲིད་བྱུས་འདི་ད་ལྟོ་ང་བཅས་ར་སྟབས་མ་བདེཝ་ཤོས་ར་སྐྱིན་འགྲུལ་གྱི་སྲིད་བྱུས་འདི་སྐྱིན་འགྲུལ་འདི་བཀག་སྟེ་གིས་ཡོདཔ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་སྐྱིན་འགྲུལ་གྱི་སྲིད་བྱུས་འདི་ད་ག་དེ་མགྱོགས་མགྱོགས་མི་སེར་ལུ་ཐོབ་ཚུགསཔ་ཅིག་སྐྱེད་འདི་མར་ཕབ་ཚུགསཔ་ཅིག་ཏེ་ལྡོག་སྟེ་ད་དཔེ་འབད་བ་ཅིན་ང་བཅས་ར་ད་ཁྲོམ་ཁ་ལས་ལྟེ་བ་ནང་ལས་ཕར་འབད་བ་ཅིན་ལྡོག་སྟེ་ད་དཔེར་ན་ཐིམ་ཕུག་བཟུམ་ཅིག་སྤ་རོ་བཟུམ་ཅིག་ཕུན་ཚོགས་གླིང་བཟུམ་ཅིག་གི་ས་ཡོདཔ་འདྲཝ་ཅིག་འབད་བ་ཅིན་ལྡོག་སྟེ་འདི་བཙུགས་ཏེ་གིས་སྐྱིན་འགྲུལ་འདི་ཡང་མངམ་ཐོབ་པས་པ་ལགས། དེ་འབདཝ་ད་ལུ་རྫོང་ཁག་གཞན་མི་ནང་བཟུམ་ཅིག་འབད་བ་ཅིན་ཏེ་ལྡོག་སྟེ་བཙུགས་ནི་གི་ཡོད་དེ་འབད་ས་ཅིག་རུང་ཏེ་ང་བཅས་ཀྱི་སྐྱིན་འགྲུལ་འདི་ཏེ་རུང་ཡར་ཡིག་ཚང་ཡར་རྒྱལ་ས་ལྟེ་བ་དང་དེ་གི་ཉེ་འདབས་ཀྱི་རྫོང་ཁག་ནང་ཐོབ་དོ་བཟུམ་སྦེ་ཏེ་རྫོང་ཁག་གཞན་མི་ནང་མི་ཐོབ་པས་ཟེར་ཞུ་ནི། ད་ཡར་ཅོག་འཐདཔ་སྦེ་ཐོབ་དགོཔ་ཟེར་འདི་མེད། རང་རང་སོ་གི་ས་གོ་དང་དེ་ལས་མི་རློབས་དང་འཁྲིལ་ཏེ་གིས་འགྱོ་འོང་། ཨིན་ས་ཅིག་རུང་ཏེ་ལྡོག་སྟེ་བཙུགསཔ་ད་ལུ་ཧ་ལམ་ཏེ་ད་གནམ་དང་ས་གི་ཁྱད་པར་མེན་པར་འབད་ཞིནམ་ལས་ཧ་ལམ་འགྲན་ཟླ་ཙམ་ཅིག་གིས་ལྡོག་སྟེ་བཙུགསཔ་ད་ལུ་ཐོབ་ནི་ཡོདཔ་ཅིག་འབད་བ་ཅིན་ཏེ་དེ་གི་ཐབས་ལམ་ཅིག་ཏེ་བསྐྱར་ཞིབ་ལེགས་ཤོམ་སྦེ་སྲིད་བྱུས་འདི་ཚུ་ བསྐྱར་ཞིབ་ལེགས་ཤོམ་སྦེ་འབད་དེ་གིས་སྦེ་ཏེ་ཐབས་ལམ་སྒྲིག་དགོཔ་བཟུམ་ཅིག་སྦེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ལགས། ནཱ་གི་ལན་འདི་ཕོག་ཅི་ག་ལགས། ད་ཨ་ནི་ད་དེ་ལས་གཞན་མི་དྲི་བ་རེ་ཡོདཔ་འདྲཝ་ཅིག་འབད་བ་ཅིན་དྲི་བ་ལན་མ་ཕོགཔ་འདྲཝ་ཅིག་འབད་བ་ཅིན་ངེ་གི་ལན་འདི་དེ་མེན་ཟེར། ད་དྲི་བ་ལས་བརྒལཝ་འདྲཝ་ཅིག་འབད་བ་ཅིན་ནཱ་བུ་གིས་ར་གསུང་བཀའ་དྲིན་བསྐྱང་གནང་ལགས། ང་བཅས་ཀྱིས་ཞུ་ད་སྟབས་མི་བདེ་ལགས། ལགས། ལགས་ལགས། ནཱ་མཉམ་རུབ་ཀྱི་མ་པ་ཁས་བླངས་ཟེར་འདི་ཧིང་སངས་ས་སྦེ་ར་ནཱ་ལུ་ཞུ་དེས་ལགས། ཨིན་དེ་འབད་ཟེར་ཞུ་རུང་ར་ད་ལྟོ་ང་གིས་འཕྲོ་མཐུད་དེ་ད་སྐྱིན་འགྲུལ་གྱི་སྲིད་བྱུས་འདི་མས་ལགས་ནཱ་གི། ད་ང་བཅས་ར་མ་གཞི་གི་དངུལ་ཁང་ཚུ་ཐེམ་ཐད་ཁ་ལས་ཡོད་པའི་དངུལ་ཁང་ཚུ་ནང་ལུ་ཡང་ཏེ་མི་སེར་ཚུ་གི་སྐྱིན་འགྲུལ་གྱི་སྲིད་བྱུས་ཚུ་ད་མ་པ་ལས་མེདཔ་ཨིན་ན་ཟེར་ཏེ་ང་ནཱ་ཞུ་མི་འདི་འདི་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་གིས་སླབ་མི་ཚོང་འབྲེལ་འཐབ་ད་ལུ་ཏེ་སྐྱིན་འགྲུལ་འདི་ཏེ་དོ་དེ་མེད་པར་སྦེ་བྱིན་ཏེ་ད་ཏེ་ལ་ལུ་ཅིག་གིས་དངུལ་ཁང་ནང་ལས་ཕར་ཐེམ་ཐད་ཁ་ལས་ཕར་མ་པ་ར་དོ་དེ་མེད་པར་སྦེ་བྱིན་ནི་མེདཔ་ཨིན་ན་ཏེ་འདི་གི་དུམ་གྲ་ཅིག་ནཱ་གིས་ཁ་གསལ་སྦེ་གནང་བ་ཅིན་དྲག་ནི་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་གིས་མཇལ་དོ་རུང་ཅིག་འབད་བ་ཅིན་གཞན་མི་ང་བཅས་ར་གོང་འཕེལ་དངུལ་ཁང་ལས་ཨ་ནི་BDBL་ཟེར་མི་ནང་ལས་འདི་ང་ཏེ་ལ་ལུ་ཅིག་སྐྱིན་འགྲུལ་འདི་དོ་དེ་མེད་པར་སྦེ་བྱིན་མི་གི་ལོ་རྒྱུས་ཡང་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ཙི་ཅིག་ནཱ་གིས་ཁ་གསལ་སྦེ་གསུང་གནང་ཟེར། ལགས་སོ་ལགས། འདི་གི་ཐད་ཁར་ལྷོདཔ་ད་ལུ་ད་ང་ར་གིས་ད་ཅི་མ་པ་སྤྱིར་བཏང་སྦེ་ཞུ་བཞག་གེ་ལགས། འདི་སྐྱིན་འགྲུལ་གྱི་སྲིད་བྱུས་ལེགས་བཅོས་འབད་དགོ་པས་ཟེར་མི་འདི་ད་སྐྱིན་འགྲུལ་གྱི་སྲིད་བྱུས་འདི་ད་ལ་ལུ་སྔོན་མ་བཟུམ་ཅིག་འབད་བ་ཅིན་སྲིད་བྱུས་འདི་མེདཔ་འདི་མེན་པས་པ་ལགས། ད་ལོན་ཨེཀཊ་འདི་སྔོན་མ་འབད་བ་ཅིན་1981་ནང་ལུ་སྤྱི་ལོ་1981་ནང་ལུ་བཟོ་བའི་གི་ཅིག་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་ཨིན་ན་ཨིན་མེན་ན་འདི་ད་ལྟོ་གསལ་རི་རི་སྦེ་ང་གིས་ཞུ་མི་ཤེས་པས། དེ་འབདཝ་ད་ལུ་ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་རེ་རེ་བཞིན་དུ་ད་ག་དེ་སྦེ་བཟོ་ནི་ཨིན་ན་སྒྲིག་གཞི་དེ་ཐད་ཁར་ལྷོདཔ་ད་འདི་ང་ར་གིས་ཞུ་ནི་མེད་ཟེར་ཞུ་ནི་ཨིན་ལགས། ད་ལྟོ་བ་ལྷག་སྦེ་སྐྱིན་འགྲུལ་འདི་ད་ལྟོ་བ་ཨ་ཙི་ཙི་ལེགས་ཤོམ་ཅིག་སྒྲིང་སྒྲི་ཅིག་མི་སེར་གྱི་སྐྱིན་འགྲུལ་གྱི་ཐོག་ལས་སྦེ་ཕན་ཐོགས་ཅིག་ད་ལྟོ་སྐྱིན་འགྲུལ་གྱི་ཕན་ཐོགས་ནི་མེན་པར་ད་ལྟོ་སྐྱིན་འགྲུལ་གྱི་ཞོར་ཁ་ལས་སྦེ་མི་སེར་གྱི་བར་ན་ལུ་སྟབས་བདེཝ་མ་བདེཝ་ཐོན་མི་འདི་འདི་མེན་ན་ཟེར། ད་ལྟོ་སྐྱིན་འགྲུལ་འདི་ཡང་བཀག་ཆ་མི་ལས་འདི་ལས་འདི་མེན་ན་ཟེར། ཏེ་དཔལ་འབྱོར་གྱི་གོང་འཕེལ་ལུ་ཐོ་ཕོག་མི་འདི་ཡང་འདི་མེན་ན་ཟེར་མནོ་སྟེ་གིས་སྦེ་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ལགས། ད་ཨང་གྲངས་དང་པ་ཚེ་རིང་དབང་ཆེན་གྱིས་འདི་བཀོད་ཁྱབ་དེ་ཅིག་སྦེ་མཇུག་བསྡུཝ་ཨིན་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གོ་སྐབས་འདི་རྡོ་རྗེ་དབང་མོ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་5་གི་གོ་སྐབས་ཕུལ་གེ་ལགས། ད་རིས་ནཱ་བྱོན་གནང་མི་སྐུ་མགྲོན་ཡོངས་དང་དེ་ལས་རྒྱང་བསྒྲགས་དང་རྒྱང་མཐོང་གི་ཐོག་ལས་སྦེ་སྙན་གསན་མི་དེ་ལས་གཟིགས་བཞུགས་མི་ང་བཅས་ར་འབྲུག་མི་ཡོངས་ལུ་དེ་ནང་དེ་ལས་ང་ར་མོང་སྒར་རྫོང་ཁག་གི་མི་སེར་ཆ་ཁྱབ་ལུ་ང་ར་གི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ཏེ་མ་པ་ད་ཅི་ངོ་སྤྲོད་འདི་ནཱ་ལས་མར་གནང་སྟེ་དེ་འབད་རུང་ར་འཕྲོ་ཨ་ནི་ཁ་སྐོང་སྦེ་ཆུང་ཀུ་ལུ་ཅིག་ཞུ་བ་ཅིན་ང་ར་གི་ཉམས་མྱོང་ལས་འབད་བ་ཅིན་ད་ང་ར་གཞུང་གི་ལས་འཛིན་རང་བྱུང་མཐུན་རྐྱེན་གོང་འཕེལ་ལས་འཛིན་ནང་ལུ་ལོ་21་དང་ཟླཝ་7་ཕྱག་ཞུ་ཡི་ཟེར་ཞུ་ནི། ཏེ་དེ་ཁར་ཕྱག་ཞུ་བའི་རིང་ལུ་ང་ར་འགན་ཁུར་མ་འདྲཝ་མ་འདྲཝ་སྦེ་འབག་སྟེ་གིས་ཉམས་མྱོང་ངེ་ལེ་ཤ་ཅིག་ར་ཐོབ་ཅི་ཟེར་ཞུ་དོ་ལགས། ད་ང་ར་གི་ཁས་བླངས་གསལ་བསྒྲགས་འདི་འཕྲོ་མཐུད་སྦེ་ཕུལ་བ་ཅིན་ལགས། ཏེ་ང་བཅས་ར་གི་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ལགས་ཆ་རྐྱེན་འདི་གཙོ་བོ་ར་ང་བཅས་ར་ཁྲིམས་བརྩམ་ནི་དང་བསྐྱར་ཞིབ་གནང་ནི་གི་ཨིན་མས། ད་ག་དེ་ཅིག་སྦེ་ང་བཙག་འཐུ་གྲུབ་ཡར་སོང་པ་ཅིན་ལགས་ང་ར་གི་ཧོངས་ལས་ཁྲིམས་བརྩམ་དང་དེ་ལས་བསྐྱར་ཞིབ་འབད་འབདཝ་ད་ལུ་ང་ར་གི་ཧོངས་ལས་འདི་ང་བཅས་ར་གི་མི་སེར་ལུ་རྒྱལ་ཁབ་ལུ་ལགས་རྒྱལ་ཁབ་དང་མི་སེར་གྱི་ཞི་བདེ་དེ་ལས་བདེ་བ་ལགས་དེ་ལས་ཡར་རྒྱས་གོང་འཕེལ་ལུ་ཕན་ནི་གི་ཁྲིམས་འདི་ཚུ་ནང་བརྩོན་ཤུགས་བསྐྱེད་ནི་ཟེར་ཞུ་དོ། དེ་ལས་ང་བཅས་ར་ད་ཁྲིམས་ག་ཅི་ར་འབད་རུང་ར་གཙོ་བོ་འབྱུང་ཁུངས་འདི་ང་བཅས་ར་གི་རྩ་ཁྲིམས་ཆེན་མོ་མས། དེ་ལས་ཁྲིམས་ག་ཅི་ར་བསྐྱར་ཞིབ་འབད་བརྩམ་འབད་རུང་ར་ང་བཅས་ར་གི་རྩ་ཁྲིམས་ཆེན་མོ་ལས་མ་འགལཝ་ཅིག་སྦེ་འབད་ནི་གི་ང་ར་གིས་ནཱ་ལས་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་གཉིས་པ་འདི་ལགས་ང་བཅས་ཀྱི་ཁྲིམས་དང་སྲིད་བྱུས་འདི་ལེ་ཤ་ཅིག་ར་བརྩམས་བཞག་ནུག་ལགས། སྒྲིང་སྒྲི་སྦེ་ར་བརྩམས་བཞག་ནུག། དེ་འབད་དེ་ར་འབད་རུང་ང་བཅས་ར་གི་མི་སྡེ་ནང་ལུ་ལགས་ང་བཅས་ར་མི་སེར་ཆ་ཁྱབ་ལུ་དཀའ་ངལ་འདི་དུམ་གྲ་རེ་ཐོན་ཏེ་ར་སྡོད་ནུག་ལགས། ཏེ་ད་གཙོ་བོ་འདི་ར་དཀའ་ངལ་སེལ་ནི་འདི་ཁག་ཆེ། ཏེ་དཀའ་ངལ་སེལ་ནི་ཁག་ཆེཝ་ད་ད་ཨ་ནི་དཀའ་ངལ་གྱི་གཞི་འདི་ལགས་རྒྱུ་མཚན་འདི་ཁྲིམས་ཨིན་ན་དེ་ལས་ཨ་ནི་གཞི་བཙུགས་འབདཝ་ད་ཨིན་ན་གི་ཨ་ནི་འདི་ཧ་གོ་དགོཔ་ཁག་ཆེ་ཟེར་ཞུ་དོ་ལགས། ཏེ་གཙོ་བོ་གཙོ་བོ་ར་ད་དཀའ་ངལ་འདི་ག་ཅི་སྦེ་ད་ཁྲིམས་འདི་ཡོད་དེ་ར་འབད་རུང་དཀའ་ངལ་འདི་ཐོན་ཡི་ར་འདུག་པ་ཅིན་ད་ང་བཅས་ར་གི་ཨ་ནི་ད་ཨིང་སྐད་ནང་འབད་བ་ཅིན་རུཊ་ཀོསི་ཟེར་དེ་སྦེ་ཞུཝ་མས་ལགས། ཏེ་ཨིང་སྐད་ནང་འབད་བ་ཅིན་རུཊ་ཀོསི་ཟེར་མས། ཏེ་ཨ་ནི་གི་འབྱུང་ཁུངས་འདི་ག་ཅི་ཨིན་ན་ཨ་ནི་འདི་ཤེས་དགོཔ་ཁག་ཆེ་ཟེར་ལགས། ཏེ་ད་ཁྲིམས་བསྐྱར་ཞིབ་འབད་ཞིན་ན་ཏེ་དཀའ་ངལ་འདི་ཁྲིམས་ཀྱི་ཧོངས་ལས་ར་ཨིན་མས་ཟེར་བ་ཅིན་ཁྲིམས་འདི་བསྒྱུར་བཅོས་འབད་དགོ་པས་ཟེར་ཞུ་དོ་ལགས། ད་དཀའ་ངལ་འདི་ཁྲིམས་མེན་པས། ཏེ་ང་བཅས་ལག་ལེན་འཐབ་ད་ཨིན་མས་ཟེར་བ་ཅིན་ཡང་ཅིན་ང་བཅས་ར་གི་མི་སེར་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་མ་སྤེལ་འོང་། ཏེ་ཨ་ནི་སྦེ་ཨིན་པ་ཅིན་མི་སེར་ལུ་གོ་བ་བརྡ་སྤྲོད་སྤེལ་ནི་འདི་ཁག་ཆེ་ལགས། ཏེ་ད་མ་པ་ལས་ར་མི་སེར་ལུ་གོ་བ་བརྡ་སྤྲོད་སྤེལ་ནུག། དེ་འབདཝ་ད་ང་བཅས་ར་གི་ད་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ལགས་ཨ་ནི་ཚུ་གིས་ཨ་ནི་ལག་ལེན་འཐབ་ད་གཞི་བཙུགས་འབདཝ་ད་ལེགས་ཤོམ་སྦེ་མ་འབདཝ་ཨིན་པ་ཅིན་ཏེ་འགན་འཁྲི་འདི་བཀལ་ནི་འདི་ཁག་ཆེ། ཏེ་ཨ་ནི་གི་ཧོངས་ལས་སྦེ་ང་བཅས་ཁྲིམས་ཀྱི་ཧོངས་ལས་སྦེ་ཨ་ནི་སྒྲིང་སྒྲི་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། དེ་ལས་ གཅིག་འདི་ལགས་ང་བཅས་ར་ཨ་ནི་ད་ང་བཅས་ར་ཡར་རྒྱས་གོང་འཕེལ་གྱི་ཨ་ནི་མས་ལགས་འཆར་གཞི་འདི་ཚུ་ལགས། ཏེ་ང་བཅས་ར་ད་ལྟོ་འཆར་གཞི་13འདི་ང་བཅས་ར་ལཱ་འབད་བའི་སྒང་མས་ལགས། ཕྱག་ལཱ་འདི་ཚུ་གནང་མི་ག་ར་ཨིན་པས། ཏེ་ང་ར་ད་ག་དེ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་ད་ང་བཅས་ར་ཡར་རྒྱས་གོང་འཕེལ་འཆར་གཞི་13འདི་ནང་ལུ་ལགས། ད་ཨ་ནཱ་ལུ་མ་པ་ང་ར་སྤྱི་སྙོམས་འཛོམས་འདུ་ནང་མི་སེར་འདི་ཚུ་ལུ་ཞུ་ཡི་ལགས། ད་ལྟོ་ལཱ་འབད་བའི་སྒང་མས། ཏེ་ཁོང་ར་གི་ཧོངས་ལས་ཡོད་པ་ཅིན་ད་ལྟོ་བཙུགས་ནི་གི་དུས་ཚོད་ཡོད་པ་ཅིན་ཏེ་སྟབས་མ་བདེཝ་དང་དཀའ་ངལ་གཡུས་ཁ་ལུ་ཕར་དགོཔ་འདི་ཏེ་ང་བཅས་ར་མི་སེར་གྱིས་ར་མཁྱེན་ཟེར་ལགས། ཏེ་མི་སེར་གྱིས་ར་མཁྱེན། ཏེ་ཨ་ནཱ་ལུ་འདི་ཡར་འཆར་གཞི་ནང་འདི་བཙུགས་གནང་པ་ཅིན་དེ་ལས་ཤུལ་ལས་ཡར་སྤྱི་ཚོགས་ནང་ལྷོདཔ་ད་ཏེ་ང་ར་གི་ཧོངས་ལས་འདི་རྒྱབ་སྐྱོར་ག་དེ་དྲག་དྲག་ཕུལ་གེ་ཟེར་ལགས། ང་བཅས་ར་མོང་སྒར་རྫོང་ཁག་ལུ་འཆར་གཞི་13ནང་ལས་ཁེ་ཕན་ཅིག་ག་དེ་དྲག་དྲག་ཡོདཔ་སྦེ་ང་ར་གིས་རྒྱབ་སྐྱོར་ཕུལ་གེ། ཏེ་འདི་ཡང་ང་བཅས་ར་གི་ས་གནས་གཞུང་གི་འགོ་ཁྲིདཔ་འདི་ཚུ་གཅིག་ཁར་དང་དེ་ལས་གཞུང་ལགས་ང་བཅས་ར་གི་མོང་སྒར་རྫོང་ཁག་ནང་འབད་བ་ཅིན་ང་བཅས་ཀྱི་རྒྱལ་ཡོངས་ཚོགས་འདུ་གི་འཐུས་མི་གསུམ་འདུག་ལགས། ད་ཨ་ནི་ཚུ་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་རྒྱབ་སྐྱོར་ག་དེ་དྲག་དྲག་ཕུལ་གེ་ཟེར་ཞུ་དོ་ལགས། དེ་ལས་གཅིག་འདི་ལགས་ང་ཨ་ནི་གོམས་འདྲིས་ལྟ་སྐོར་རྒེད་འོག་17ནང་ར་སོང་ཡི་ལགས་ན་ཧིང། ཨ་ནི་སྦེ་འགྱོཝ་ད་མི་སེར་འདི་ཚུ་མངམ་གིས་ར་ག་ཅི་གསུངམ་མས་ཟེར་བ་ཅིན་མི་སེར་དང་འཐུས་མི་གི་བར་ན་ཨ་ནི་འབྲེལ་བ་འདི་ཨ་ཙི་ཙི་ཉུངམ་མས་ཟེར་གསུངས་དེས་ལགས། ཏེ་འདི་ཁར་ང་གིས་ག་ཅི་ཞུ་ཡི་ཟེར་བ་ཅིན་བཀའ་དྲིན་ཆེ་ཟེར་ཞུ་ཡི་ལགས། ཨ་ནི་འདི་ང་གིས་དྲན་གསོ་སྦེ་ཧ་གོ་ཡི་ཟེར་ལགས། ང་གིས་དྲན་གསོ་སྦེ་ལེན་གེ་ཟེར། ཏེ་ཨ་ནི་འདི་ང་གིས་སེམས་ཁར་ར་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་སེམས་ཁར་ར་བཞག་སྟེ་ཡོད། ཏེ་མ་པ་འདི་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་འབདཝ་ལས་མི་སེར་གཅིག་ཁར་འབྲེལ་བ་འཐབ་ནི་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ད་ད་ང་ར་གི་ཧོངས་ལས་འབད་བ་ཅིན་ལགས་ད་མི་སེར་གྱིས་དེ་སྦེ་ལོག་ཅི་ར་གསུངམ་ད་འདི་གནམ་མེད་ས་མེད་ཁག་ཆེ། ཏེ་ང་ར་གི་ཧོངས་ལས་ཐབས་ཤེས་གནས་སྐབས་བཟུམ་སྦེ་འབད་བ་ཅིན་ལགས་ཏེ་ང་ར་མོང་སྒར་ལུ་སྦེ་ཡིག་ཚང་ཆུང་ཀུ་ཅིག་བཙུགས་ནི་ཟེར་མནོ་ཡི་ལགས། ཏེ་ཡིག་ཚང་ཆུང་ཀུ་ཅིག་བཙུགས་ཞིནམ་ལས་དེ་ལས་ཨ་ནཱ་ལུ་ལཱ་གཡོགཔ་ཅིག་བཞག་སྦེ་དེ་ལས་མ་པ་ང་ར་འདི་མི་ཕུད་རྡོག་ཅིག་མེན་སྨོ་ལགས། ད་ཨ་ནི་འབདཝ་ད་ལུ་མི་སེར་ག་ར་གཅིག་ཁར་ཨ་རྟག་ར་ང་བཅས་ར་མོང་སྒར་རྫོང་ཁག་ནང་ལུ་རྒེད་འོག་17ཡོདཔ་ད་ཨ་རྟག་ར་འབྲེལ་བ་འཐབ་མི་ཚུགས་པས། ད་ཨ་ནི་འབདཝ་ད་ད་ང་ར་གིས་ཨ་ནི་ང་ར་ཆ་རོགས་འདི་གཅིག་ཁར་སྦེ་མི་སེར་གྱི་བསམ་འཆར་དང་ཚུ་བསྡུ་ལེན་འབད་དེ་ལས་དཀའ་ངལ་འདི་ཚུ་བསྡུ་ལེན་འབད་འབད་ཞིནམ་ད་རུང་དེ་སྦེ་བཞུགས་ད་མི་སེར་རེ་རེ་གི་དཀའ་ངལ་སེལ་ཚུགས་ཟེར་དེ་སྦེ་བཞུགས་མེན་ལགས། ཏེ་དེ་སྦེ་ཏེ་སེལ་མི་ཚུགས། དེ་འབདཝ་ད་ང་བཅས་སྤྱིར་བཏང་ལུ་ཕན་མི་གི་ཏེ་དཀའ་ངལ་དང་ཏེ་བསམ་འཆར་རེ་བཀོད་ནི་ཡོད་པ་ཅིན་ང་བཅས་ཀྱིས་བསྡུ་ལེན་འབད་ཞིནམ་ལས་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ཏེ་ག་དེ་དྲག་དྲག་སེལ་ནི་གི་གདོང་ལེན་འབད་ནི་གི་རྒྱབ་སྐྱོར་ཕུལ་གེ་ཟེར་ཞུ་དོ་ལགས། ཏེ་དེ་ལས་ད་ང་གིས་ཨ་ནི་སྦེ་བཞུགས་ད་ལུ་ད་ཨ་ནི་གི་མ་དངུལ་འདི་ག་ཏེ་ལས་འབག་ན་ཟེར་ལ་ལུ་ཅིག་ཨ་ནི་ཐུགས་བཞེད་གནངམ་མས་ལགས། ད་ཨ་ནི་འདི་ང་ར་གི་ད་རིམ་གྱི་དངུལ་ཕོགས་ལས་སྦེ་ཕྱག་ཞུ་ནི་ཟེར་ཞུ་དོ་ལགས། ཏེ་འདི་ཡང་ད་མི་སེར་གྱི་འཐུས་མི་སྦེ་གདོང་ཁར་ཐོན་ཞིནམ་ལས་ཞབས་ཏོག་ཅིག་ཕུལ་ར་ཕུལ་དགོ་པས། འདི་ངེའི་ཧོངས་ལས་ཞབས་ཏོག་སྦེ་ཕུལ་ནི་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ལགས། ལགས་བཀའ་དྲིན་ཆེ་ལགས། དུས་ཚོད་ཨ་ནེམ་ཅིག་སྦེ་ཚང་སོ་ཡི་ལགས། ད་དེ་འབདཝ་ལས་བརྟེན་ཏེ་དྲི་བ་ལགས། འཇིགས་མེད་བསྟན་འཛིན་ལུ་ལགས། ལགས་ལགས། ལགས་ལགས། མཉམ་རུབ་རྡོ་རྗེ་དབང་གིས་ཏེ་དཀའ་ངལ་སེལ་ནི་འདི་ཁག་ཆེ་ཟེར་གསུངས་དེས་ལགས། ཏེ་དཀའ་ངལ་ག་བཟུམ་ཅིག་ཏེ་ནཱ་གིས་ངོས་འཛིན་ག་ཏེ་དཀའ་ངལ་འདི་ག་དེ་སྦེ་སེལ་ནི་གི་ཏེ་ཐབས་ལམ་ཅིག་སྒྲིག་ག་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་དཀའ་ངལ་འདི་ལེ་ཤ་འདུག་ལགས། དེ་འབདཝ་ད་ང་ཅིག་ཞུ་གེ་ལགས། ཏེ་ང་བཅས་ར་གི་ད་ལྟོ་འབད་བ་ཅིན་ད་ཐད་ཀར་དུ་སྦེ་ཞུ་བ་ཅིན་ང་བཅས་ར་གི་སོ་ནམ་གྱི་ཞིང་ལམ་འདི་ཨིན་མས་ལགས། ཏེ་སོ་ནམ་གྱི་ཞིང་ལམ་འདི་མ་པ་ད་ལམ་སྟོན་འདི་ལོ་མང་རབས་ཅིག་ཡར་སོ་ཡི། ལམ་ཡང་ཐེམ་ཐེ་ས་ག་ཏེ་ལས་ཕར་ཡང་ལམ་སྟོན་བཞག་ནུག་ལགས། ཏེ་ལམ་སྟོན་བཞགཔ་ད་ལུ་ཏེ་ལ་ལུ་ཅིག་འདི་ད་དབྱེ་ཞིབ་སྦེ་ལེགས་ཤོམ་འབད་ག་མ་འབད་ག་ཡང་ང་བཅས་ཨ་ནི་མི་ཤེས་པས་ལགས། ལམ་མ་བཏོན་མི་གི་ཧེ་མ་ད་ཕི་ཟི་བི་ལི་ཊི་ཟེར་སླབ་མས་པ་ལགས། ཨ་ནི་འདི་ག་དེ་སྦེ་འབད་ག་མི་ཤེས་པས། དེ་འབདཝ་ད་ལུ་ད་ང་བཅས་གཡུས་ཁ་ལས་ཕར་ག་ཏེ་འགྱོ་འབད་རུང་ར་ལམ་གྱི་སྤུས་ཚད་འདི་ལགས། སྤུས་ཚད་འདི་གནམ་མེད་ས་མེད་ཨ་ནི་ཨ་ཙི་ཙི་སྐྱོ་དྲགས་འདུག་ཟེར་ཞུ་ནི་ལགས། མ་པ་ལམ་འདི་རྒྱག་ས་ར་བཏོན་ད་ནུག། དེ་འབདཝ་ད་སྤུས་ཚད་འདི་གནམ་མེད་ས་མེད་སྐྱོ་དྲགས་མས། ལོ་རེ་ཆད་མེད་པར་ང་བཅས་ཀྱི་མ་དངུལ་གཞུང་གི་མ་དངུལ་གནམ་མེད་ས་མེད་བཙུགསཔ་མས་ལགས། ནཱ་ལུ་ལམ་ནང་ལུ་ལམ་ཉམས་བཅོས་འབད་ཡི་ལོ་ལམ་གསརཔ་བཟོ་ཡི་ལོ་ཟེར་ཏེ་ལོ་རེ་ཆད་མེད་པར་ཨ་ནི་ལམ་འདི་ཆག་འབགཔ་མས་ལགས། ད་དཔེ་བཟུམ་སྦེ་ཞུ་བ་ཅིན་ད་ང་བཅས་ད་ཞག་རྒེད་འོག་ཅིག་ནང་ལུ་ང་བཅས་འོངམ་ད་ལུ་ཆརཔ་ཅིག་ཡང་རྐྱབ་སྡོད་ཡི་ལགས། ཨ་ནི་ག་རུ་ཨ་ནི་བེསི་ཀོརསི་ཟེར་གསརཔ་རྐྱབ་ཚརཝ་ཅིག་མས་ལགས། དེ་འབདཝ་ད་ལུ་ཆརཔ་ཤུགས་སྦེ་རྐྱབ་དེ་ལས་ལམ་གྱི་ཟུར་ཁ་ལས་ཕར་གཡོག་ཡང་འདུག། དེ་འབདཝ་ད་ཆུ་འདི་ག་ར་གཡོག་གུ་ལས་མེན་པར་ལམ་བར་ན་ལས་སྦེ་འགྱོ་དེས་ལགས། ཏེ་ཨ་ནི་འབདཝ་ད་ད་ང་བཅས་ཀྱི་མིག་ཏོ་གདོང་ཁར་ད་ལམ་གསརཔ་འདི་ཨ་ནི་ཆག་འབག་དེས་པ་ལགས། ཏེ་ཨ་ནི་འབདཝ་ད་ལུ་ད་འགན་འཁྲི་འདི་ག་ལུ་ཡང་མིན་འདུག་ཟེར་མས་ལགས། ཏེ་ག་ལུ་ཡང་མིན་འདུག། ད་ང་བཅས་ལོ་ད་ལོ་མང་ཧེང་སུབ་ཅིག་ཡར་སོ་ཡི། ད་ང་བཅས་ག་དེ་ཅིག་ཚུན་ཚོད་དེ་སྦེ་སྡོད་ནི་སྨོ་ཟེར་ལགས། ལོ་ཨ་ནི་ད་ལོ་རེ་ཆད་མེད་པར་ང་བཅས་སོ་ནམ་ཞིང་ལམ་གྱི་སྤུས་ཚད་འདི་དེ་སྦེ་ར་འབད་ཞིན་ན་དེ་སྦེ་ར་སྡོད་ན་ཡང་ཅིན་འགྱུར་བ་འབད་ན་ལགས་སྨོ་ལགས། འགྱུར་བཅོས་འབད་ན་ཟེར་ལེགས་བཅོས་འབད་དགོཔ་ནང་ཏེ་རན་ཆི་ནུག། ཏེ་འགན་འཁྲི་འདི་ཡང་བཀལ་རན་ཆི་ནུག། ཏེ་ང་ར་གི་ཧོངས་ལས་འབད་བ་ཅིན་ཨ་ནི་གུ་བརྩོན་ཤུགས་བསྐྱེད་ནི་ཟེར་ཞུ་དོ་ལགས། ལགས། ཚེ་རིང་དབང་ཆེན་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ང་ར་གི་དྲི་བ་ཟེར་འདི་འབད་ས་ཅིག་རུང་ད་ཅི་མཇུག་ལུ་ཏེ་ཁས་བླངས་གསལ་བསྒྲགས་བཟུམ་ཅིག་སྦེ་ཏེ་ད་མོང་སྒར་ནང་ལུ་ཏེ་ཡིག་ཚང་ཅིག་བཙུགས་ནི་གི་ལོ་རྒྱུས་ཅིག་དེ་སྦེ་ཐོན་དེས་ལགས། ཏེ་ང་ར་ཡང་དེ་སྦེ་མནོ་བསམ་ཅིག་བཏང་ཡི་ལགས། བཏང་ནི་འདི་ཨིནམ་ད་ལུ་ཏེ་ད་ང་བཅས་རའི་རྒྱལ་ཡོངས་ཚོགས་སྡེ་གིས་ག་དེམ་ཅིག་སྦེ་བཙག་འཐུ་གྲུབ་འཐུས་མི་སྦེ་འབདཝ་ད་ལུ་འདི་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གི་ འགན་འཁྲི་འགན་ཁུར་དང་ལས་བཅའ་ཁྲིམས་དང་འགལ་བ་མི་འགྱོ་ག་ཟེར་བའི་གི་ང་ར་སེམས་ཁར་དེ་སྦེ་བྱུང་མས། ཐད་རི་བ་རི་ཨིན་ཟེར་ཞུ་ནི་མེད། དེ་ག་དེ་སྦེ་ཨིན་ན་དེ་གི་སྐོར་ལས་ཅིག་ཁ་གསལ་སྦེ་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ་ལགས། ཨ་ནི་འདི་ད་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་འཁྲི་གི་ལྷག་སྟེ་ཨིན་མས་ཟེར་མི་འདི་ང་གིས་ག་ཏེ་མ་མཇལ་ཟེར་ཞུ་ནི་ལགས། མ་པ་འདི་ད་རྒྱལ་ཡོངས་ཚོགས་སྡེ་གི་འཐུས་མི་འབད་ཞིནམ་ལས་ང་རྐྱངམ་ཅིག་མེན་པར་ང་འབད་བ་ཅིན་འཐུས་མི་ག་ར་གིས་ཡིག་ཚང་རེ་རེ་དགོ་པས་ཟེར་མནོཝ་མས་ལགས། ད་ང་བཅས་མོང་སྒར་གྱི་འཐུས་མི་འབད་བ་ཅིན་སྨོ་ལགས། ལ་ལུ་ཅིག་སྤུ་ན་ཁ་གི་ལ་ལུ་ཅིག་ཐིམ་ཕུག་འོང་། ཏེ་མི་སེར་ལུ་ཕར་མི་སེར་གྱི་འབྲེལ་བ་འཐབ་ས་གི་ས་གོ་ཅིག་དགོ་པས། ས་གནས་གཞུང་གི་འགོ་ཁྲིདཔ་འདི་ཚུ་གི་འབྲེལ་བ་འཐབ་ས་གི་ས་གོ་ཅིག་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་རྩ་ལས་ར་ཨ་ནི་འགལ་བའི་གི་ཨ་ནི་འདི་མེན་པས་ཟེར་ཞུ་ཡི་ལགས། ལགས་སོ། དྲི་བ། ལགས་སོ། འཆི་མེད་རྡོ་རྗེ་ལུ་ལགས། ལགས་སོ་ལགས། ནཱ་མཉམ་རོགས་རྡོ་རྗེ་དབང་མོ་གིས་ཏེ་ཁས་བླངས་གསལ་བསྒྲགས་འདི་ཏེ་ནཱ་གི་དཀའ་ངལ་སེལ་ནི་མི་སེར་གྱི་དཀའ་ངལ་སེལ་ནི་གི་ཁས་བླངས་གསལ་བསྒྲགས་ཅིག་ཕུལ་ཏེ་འཕྲོ་མཐུད་དེ་ཞུ་དགོཔ་ཅིག་འབད་བ་ཅིན་ད་སྒྲིག་བཀོད་ལམ་ཨིན་མས་ལགས། ནཱ་གིས་རྒྱབ་སྐྱོར་ཕུལ་ནི་ཟེརཝ་ད་ལུ་ད་སྔོན་མ་གི་ད་ང་བཅས་ར་གི་འགན་ཁུར་འདི་སྲིད་བྱུས་བརྩམ་ནི་དང་བསྐྱར་ཞིབ་འབད་ནི་མ་གཏོགས་གཞན་མི་དེ་སྦེ་ང་གིས་དེ་སྦེ་དཀའ་ངལ་སེལ་ནི་ཟེརཝ་ད་ལུ་ཏེ་སྔོན་མ་གི་འཐུས་མི་ཚུ་ད་ང་བཅས་ར་གི་འགན་ཁུར་འདི་མེན་པས། ཏེ་ཚོགས་འདུ་གི་འགན་ཁུར་ཨིན་པས། ཏེ་ཚོགས་འདུ་གི་འཐུས་མི་ཚུ་གིས་འདི་དཀའ་ངལ་མ་སེལ་བ་ཨིན་ན་ཟེར་ང་ར་གི་དོགས་པ་ཅིག་ཆགས་ཡི་ཟེར་ཞུ་ནི་ཨིན་པས་ལགས། དེ་འབདཝ་ལས་བརྟེན་དུམ་གྲ་ཅིག་ནཱ་གིས་སེལ་ཚུགས་པ་ཅིན་ག་དེ་སྦེ་ཨིན་ན་ཟེར་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་པས། ནཱ་གིས་སེལ་ཏེ། ལགས་སོ། བཀའ་དྲིན་ཆེ་ལགས། ད་ངེའི་དཀའ་ངལ་འདི་ཚུ་སེལ་ནི་གི་ང་ར་གི་ཧོངས་ལས་རྒྱབ་སྐྱོར་ཕུལ་ནི་ཟེརཝ་ད་ལུ་ཧེ་མ་གི་འཐུས་མི་འདི་ཚུ་གིས་ཕྱག་ལཱ་མ་མཛད་པས་ཟེར་ཞུཝ་མེན་ལགས། ད་དཀའ་ངལ་འདི་ཨ་རྟག་ར་ཐོན་ཏེ་ར་སྡོདཔ་སྨོ་ལགས། ཨ་རྟག་ར་ཐོན་ཏེ་ར་སྡོདཔ་ད་ལུ་འདི་སེལ་ར་འགྱོ་དགོ་པས། ཧེ་མ་གི་ཡང་སེལ་ཏེ་ར་སྡོད་དོ་སྨོ། ད་རུང་ད་ལྟོ་ཡང་དཀའ་ངལ་སེལ་སེལ་ཐོན་ཏེ་ར་སྡོདཔ་མས་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་འདི་སེལ་སོ་ག་ཅི་ལོ་ཁོང་གིས་སྦེ་མ་འབདཝ་མས་མ་མཛདཔ་མས་ཟེར་མི་འདི་ཞུ་ད་འདི་སྤུ་ལས་ར་མེན་ཟེར་ཞུ་དོ་ལགས། ལགས་སོ། དྲི་བ་ལྷན་ཐབས་ཀྱི་དྲི་བ་ཡོད། ལགས་སོ། ད་ཆ་ཧེ་མ་ར་འཇིགས་མེད་བསྟན་འཛིན་གྱི་སེམས་ལས་བརྟེན་ཏེ་གིས་སྦེ་འཇིགས་མེད་བསྟན་འཛིན་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ནཱ་མཉམ་རོགས་ཚེ་རིང་དབང་ཆེན་གྱི་དྲི་བ་གི་ལན་གྱི་དོན་དུ་ནཱ་གི་ས་གནས་གཞུང་གི་འབྲེལ་བ་འཐབ་ས་ཅིག་དགོ་པས་ཟེར་ཕར་ནཱ་མཉམ་རོགས་རྡོ་རྗེ་དབང་མོ་གསུངས་ཏེ་ལགས། ཏེ་ང་གི་ཚོར་སྣང་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ཕར་ས་གནས་གཞུང་གི་རྒཔོ་གི་ཡིག་ཚང་དང་ཨ་ནི་འདི་ཚུ་འདི་ས་གནས་གཞུང་གི་འབྲེལ་བ་འཐབ་ས་མེནམ་བཟུམ་ཅིག་སྦེ་ཨ་ནི་སྦེ་ཚོར་ཡི་ལགས། ཏེ་ཨ་ནི་སྦེ་ག་དེ་སྦེ་ཨིན་ན་ཅིག་ལགས། ལགས། ང་གིས་ད་ཅི་ཞུཝ་ད་ལུ་ནཱ་གི་གོ་བ་ལེན་ཐངས་འདི་ཨ་ཙི་ཙི་མ་འདྲཝ་ཅིག་སྦེ་ཡར་སོང་ནུག་ལགས། ད་ང་གིས་ཞུ་མི་འདི་ད་ང་འཐུས་མི་འབད་ཞིནམ་ལས་མོང་སྒར་རྫོང་ཁག་ལུ་ཡིག་ཚང་ཅིག་ཡོད་པ་ཅིན་མི་སེར་འདི་ཚུ་གིས་ཡང་འབྲེལ་བ་འཐབ་ས་གི་ས་གོ་ཅིག་ཡང་འདུག། ཏེ་ཁྲེ་ཁྲེ་སྦེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་གཅིག་ཁར་ཡང་འབྲེལ་བ་འཐབ་དགོ་པ་ཅིན་ས་གོ་ཅིག་འདུག་ཟེར་ཞུ་ཞུཝ་ཨིན་ལགས། ད་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཡང་ད་ངེ་གི་ཡིག་ཚང་ནང་འོང་འོངམ་སྦེ་ཕར་གཞིས་ཆགས་སྡོད་ནི་གི་མེན་པར་ད་ང་དང་གཅིག་ཁར་སྦེ་འབྲེལ་བ་འཐབ་ནི་གི་གོ་སྐབས་འདུག་ཟེར་ཨ་ནི་སྦེ་ཞུ་ཞུཝ་ཨིན་ལགས། ལགས་སོ། བཀའ་དྲིན་བཅུད་བསྡུ་སྟེ་གསུང་གནང་ནཱ་གི་ད་ཆ། ད་ཅི་ཨ་ནི་ལོ་ལྔའི་འཆར་གཞི་13པ་གི་སྐོར་ལས་ཅིག་གསུངས་དེས་པ་ལགས། ད་བཅུད་བསྡུ་སྟེ་གིས་ཞུ་བ་ཅིན་ད་ང་བཅས་མོང་སྒར་རྫོང་ཁག་ནང་འབད་བ་ཅིན་ལོ་ལྔའི་འཆར་བཙུགས་དགོཔ་ཅིག་འཆར་གཞི་ནང་ལུ་བཙུགས་དགོ་པའི་གི་ལེ་ཤ་ར་འོང་པ་ལགས། ཅིག་གསུང་གནང་པ་ཅིན་ཟེར། ལགས་སོ་ལགས། ང་བཅས་ར་བཀའ་དྲིན་ཆེ་ལགས་དྲི་བ་གི་དོན་ལུ། ང་བཅས་ར་ད་ལྟོ་མོང་སྒར་རྫོང་ཁག་ནང་ལུ་འདི་ང་བཅས་གནམ་མེད་ས་མེད་ཀྱི་ཨ་ནི་ཡོད་ལགས། ཡོད་ཨ་ནི་གོ་སྐབས་ཡོད་ལགས། ཡོད་པ། ད་ང་བཅས་ར་གི་ད་ཚོད་བསྲེ་འབད་རུང་སོ་ནམ་གྱི་ཐོན་ཁུངས་ག་ཅི་ར་འབད་རུང་ང་བཅས་མོང་སྒར་རྫོང་ཁག་ནང་གནམ་མེད་ས་མེད་ཐོན་ནི་གི་ཨ་ནི་ཡོད་ལགས། ང་བཅས་ཀྱི་གོ་སྐབས་ཡོད། ང་བཅས་ནང་ལུ་འབད་ཚུགས་ལགས། ག་ཅི་ར་འབད་རུང་ད་ཤིང་འབྲས་འབད་རུང་ཚོད་བསྲེ་འབད་རུང་ག་ཅི་ར་ཨ་ནི་འབད་འོང་། ཚོང་ནང་ལུ་འདི་འབདཝ་ད་ལུ་ང་བཅས་ད་ཨ་ནི་བཙོང་ས་གི་ལགས། ཚོང་ཨ་ནི་ཚོང་ཁྲོམ་འདི་ཨ་ཙི་ཙི་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ནང་ལུ་འབད་བ་ཅིན་ད་མོང་སྒར་དང་བཀྲ་ཤིས་སྒང་གི་བར་ན་འབདཝ་ད་མོང་སྒར་ལུ་ཚོད་བསྲེ་ཚུ་གོང་ཉུང་མས་ལོ་ལགས། བཀྲ་ཤིས་སྒང་གི་མི་ཚུ་ནཱ་ལས་ཉོ་འབགཔ་མས་ལོ་ལགས། ལགས་ལགས། བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་འདེམས་ངོ་ཨང་གྲངས་གསུམ་པ་འཇིགས་མེད་བསྟན་འཛིན་ལུ་ཁས་བླངས་སྐར་མ་5འི་རིང་ལུ་ཕུལ་བཀའ་དྲིན་བསྐྱང་གནང་ལགས། རང་ལུགས་གནམ་ལོ་ཆུ་མོ་ཡོས་ལོ་སྤྱི་ལོ་2023་གསུམ་པའི་རྒྱལ་ཡོངས་བཙག་འཐུ་བཞི་པའི་འདེམས་ངོའི་རྩོད་བསྡུར་གཟིགས་པར་བྱོན་གནང་མི་རྫོང་ཁའི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གཞན་འགོ་དཔོན་ཡོངས་དང་ལྷག་པར་དུ་ང་རའི་རྫོང་ཁའི་མོང་སྒར་ཆ་འོག་གི་མི་སེར་ཚུ་འགན་ཁུར་ཐེབས་གནང་ཞིནམ་ལས་མི་སྡེ་མ་འོངས་བུ་གཞི་ལུ་ཕན་པའི་རྒྱལ་ཡོངས་ཚོགས་སྡེའི་འདེམས་ངོ་ཤེས་ཡོན་ཅན་འཇོན་ཐང་ཅན་ཉམས་མྱོང་ཅན་བློ་གཏད་ཤོས་དད་དམ་གཙང་མའི་ཐོག་ལས་ཉེ་རིང་ཁྱད་པར་མེད་པའི་ཤ་ཚ་ཧིང་ཚའི་ཐོག་ལས་ཕྱག་ཕྱི་གང་དྲག་ཞུ་མི་རྒྱལ་ཡོངས་ཚོགས་སྡེའི་འདེམས་ངོ་གདམ་ཁ་རྐྱབ་པར་ ད་ལྟོ་ནཱ་དངོས་སུ་སྦེ་བྱོན་གནང་མི་ཡོངས་ལུ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཞུ་ནི་དང་གཅིག་ཁར་ཏེ་རྒྱང་མཐོང་ནང་གཟིགས་བཞུགས་མི་ག་ར་ལུ་འདེམས་ངོ་ང་རའི་ཁ་ཐུག་ལས་གཟིགས་པ་ལེགས་སོ་ཟེར་ཞུ་ནི་ལགས། ཏེ་ངོ་སྤྲོད་ང་རའི་མིང་འདི་འཇིགས་མེད་བསྟན་འཛིན་ཟེར་སླབ་ཨིན་ལགས། ཏེ་ཡུལ་འབད་བ་ཅིན་ཤི་ལིང་ཏེ་རྒེད་འོག་ཤེལ་རི་མུ་ཧུང་། ཏེ་ཤེས་ཚད་འབད་བ་ཅིན་ཏེ་གཙུག་ལག་སློབ་སྡེ་གོང་མའི་ཤེས་ཚད་འདི་ཏེ་རྒྱལ་ཁབ་ནིའུ་ཛི་ལེནཌ་ལས་སྦེ་མཐར་འཁྱོལ་ཟེར་ཞུ་དོ་ལགས། དེ་ལས་གཙུག་ལག་སློབ་སྡེ་གོང་མའི་ཤེས་ཚད་འདི་རྒྱལ་ཁབ་ཨོསི་ཊེ་ལི་ཡ་ལས་སྦེ་གྲི་ཕིཐ་ཡུ་ནི་ཝར་སི་ཊི་ནང་ལས་མི་སྡེ་ཞབས་ཏོག་གི་ནང་ལུ་མཐར་འཁྱོལ་ཟེར་ཞུ་དོ་ལགས། དེ་ལས་ཁས་བླངས་གསལ་བསྒྲགས། རྒྱལ་ཁབ་དང་མི་སྡེ་ནང་ལུ་ཏེ་དགའ་སྐྱིད་འབྱུང་ཐབས་ཀྱི་དོན་ལས་ཏེ་མཉམ་རུབ་ཀྱི་ཐོག་ལས་ག་ར་གིས་བློ་གཏད་དང་ཡིད་ཆེས་ཀྱི་ཐོག་ལས་གྲལ་ཁར་གཏོགས་བཅུག་སྦེ་ཏེ་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ཧེ་མ་བ་དྲག་སྦེ་ཡར་རྒྱས་གཏང་ནིའི་དོན་ལུ་ཏེ་གཞུང་གི་སྲིད་བྱུས་དང་ལམ་ལུགས་འདི་ཚུ་བསྐྱར་ཞིབ་ཞིབ་འཚོལ་གྱི་ཐོག་ལས་སྦེ་གྲོས་བསྟུན་ཕུལ་ནི་ཨིན་ཟེར་ཞུ་དོ་ལགས། དེ་ལས་གྲོང་གསེབ་དང་གཡུས་སྒོ་ནང་ཧེ་མ་བ་དྲག་སྦེ་ཡར་རྒྱས་གཏང་ནིའི་དོན་ལུ་ཏེ་དཔལ་འབྱོར་ཡར་རྒྱས་གཏང་ནིའི་དོན་ལུ་ད་ལྟོ་ཡོད་མི་སྐྱིན་འགྲུལ་གྱི་ལམ་ལུགས་ཚུ་བསྐྱར་ཞིབ་འབད་དེ་ཏེ་དངུལ་སྐྱེད་ཕབ་ནི་གི་དོན་ལུ་ཏེ་གྲོས་བསྟུན་ཕུལ་ནི་ཨིན་ཟེར་ཞུ་དོ་ལགས། དེ་ལས་ཅིག་མོང་སྒར་ཆབ་འོག་གི་མི་སེར་ཚུ་ལུ་ག་ཅི་ཐད་ཁར་འབད་རུང་ལཱ་གཡོག་གི་ཐད་ཁར་འབད་རུང་ཤེས་ཡོན་གྱི་ཐད་ཁར་འབད་རུང་ཏེ་ཚོང་ལཱ་གི་ཐད་ཁར་འབད་རུང་ཏེ་འཚོ་བའི་མཐུན་རྐྱེན་གྱི་ཐད་ཁར་འབད་རུང་དེ་ལས་གཞན་དང་གཞན་ག་ཅི་གི་ཐད་ཁར་འབད་རུང་ཏེ་གོ་སྐབས་སྟབས་བདེ་དྲགས་བཟོ་ནི་འདི་ལུ་རྒྱབ་སྐྱོར་གང་དྲག་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་སོ། དུས་ཚོད་ཡོད་ལགས། ཨམ་སྐར་མ་ཅིག་ལགས། གཉིས་དེ་ཅིག་ལགས། སྐར་མ་གཉིས་དེ་ཅིག་ཏེ་དུས་ཚོད་ཐེབས་ལུས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་ད་འདེམས་ངོའི་ཁ་ཐུག་ལས་ཨ་ནེམ་ཅིག་ར་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་དྲི་ལན་གྱི་རིམ་པ་ནང་འགྱོ་གེ་ལགས། ལགས། ཚེ་རིང་དབང་ཆེན་གྱིས་གོ་སྐབས་ཕུལ་གེ་ལགས། ད་ཅི་ང་ར་གི་ཁས་བླངས་དམ་བཅའ་ནང་འབད་དེ་འབད་ས་ཅིག་རུང་སྐྱིན་འགྲུལ་གྱི་སྲིད་བྱུས་འདི་སྒྲིང་སྒྲིང་བཟོ་དགོ་པའི་གི་སྐོར་ལས་ཞུ་ཡི། ཏེ་ད་ལྟོ་ནཱ་འདེམས་ངོ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་འདེམས་ངོ་མཉམ་རུབ་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཅོག་ར་འཐདཔ་ཨིན་མས་ལགས། ད་སྐྱིན་འགྲུལ་གྱི་ལམ་ལུགས་ནང་ལུ་ཧེ་མ་གི་ལམ་ལུགས་ནང་ལུ་ག་ཅི་ར་མ་བཏུབ་གཟིགས་ཅི་ག་ཨ་ནི་ཅིག་གསུངས་ཏེ་གི་སྦེ་དེ་ལས་ཐབས་ལམ་འདི་ག་ཅི་ར་སྒྲིག་ནི་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཧེ་མ་སྐྱིན་འགྲུལ་གྱི་ལམ་ལུགས་ནང་ལུ་སྦེ་ཨ་ནི་སྦེ་མཇལ་བལྟཝ་ད་གཙོ་བོ་ར་སོ་ནམ་དང་སྒོ་ནོར་ཡར་རྒྱས་གཏང་ནི་དོན་ལུ་ཏེ་མི་སེར་ཚུ་ལུ་མི་སེར་ལུ་སྐྱིན་འགྲུལ་བརྒྱ་ཆ་ལས་འབད་བ་ཅིན་10.25་དེ་ཅིག་འཇལ་ཡི་ཟེར་ཞུ་དོ་ལགས། ཏེ་ཨ་ནི་འདི་མི་སེར་འདི་ཚུ་ལུ་གནམ་མེད་ས་མེད་ཏེ་ཨ་ཙི་ཅིག་ཐོ་ཕོག་ཕོགཔ་གི་ང་མདང་ཞག་ང་ར་གོམས་འདྲིས་ལྟ་སྐོར་ནང་འགྱོཝ་ད་ཨ་ནི་འདི་མི་སེར་འདི་ཚུ་ལས་བསམ་འཆར་གསུང་མི་འདི་ཨིན་ཟེར་ཞུ་དོ་ལགས། ཏེ་ཁོང་ལུ་ག་དེམ་ཅིག་སྦེ་ག་ཅི་དེ་ཅིག་ང་གིས་ཡར་གྲོས་བསྟུན་ཕུལ་སྦེ་ཏེ་སྐད་འདི་ག་ཅི་དེ་ཅིག་མར་ཕབ་ཚུགས་ཏེ་འབད་བ་ཅིན་ཏེ་ཁོང་ལུ་གནམ་མེད་ས་མེད་ཏེ་མི་སེར་སོ་ནམ་པ་འདི་ཚུ་ལུ་གནམ་མེད་ས་མེད་ཁེ་ཕན་ཅིག་འོང་ནི་མས་ཟེར་ཨ་ནི་སྦེ་འདི་ནཱ་ཞུ་ཞུཝ་ཨིན་ཟེར་ཞུ་དོ་ལགས། ལགས། རྡོ་རྗེ་དབང་མོ་ལགས། ལགས། ནཱ་གི་ཁས་བླངས་ནང་ཅིག་ང་བཅས་ར་གི་ཨ་ནི་གཞུང་གི་སྲིད་བྱུས་དཔལ་འབྱོར་གོང་འཕེལ་གྱི་དོན་ལུ་གཞུང་གི་སྲིད་བྱུས་བསྐྱར་ཞིབ་འབད་ནི་ཟེར་འདུག་ལགས། ཏེ་ཨ་ནི་འདི་ད་ནཱ་གིས་འབད་བ་ཅིན་ད་ག་འདི་ད་སྲིད་བྱུས་ག་འདི་བསྐྱར་ཞིབ་འབད་དགོཔ་འདུག། ཏེ་འབད་བ་ཅིན་ད་ཨ་ནི་འདི་ག་དེ་སྦེ་དཔལ་འབྱོར་གོང་འཕེལ་ནང་ཕན་ཐོགས་ནི་མས་ཟེར་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། པ་གཞུང་གི་སྲིད་བྱུས་དང་ལམ་ལུགས་འདི་ཚུ་དཔལ་འབྱོར་གོང་འཕེལ་གཏང་ནི་གི་དོན་ལས་བསྐྱར་ཞིབ་འབད་དགོཔ་འདི་ད་མ་པ་ད་ལྟོ་ནཱ་མཉམ་རུབ་ཚེ་རིང་དབང་ཆེན་ལུ་ཞུ་མི་ ལན་ཞུ་མི་ཅོག་ར་འཐདཔ་ཅིག་སྦེ་ཨིན་ཟེར་ཞུ་དོ་ལགས། ཏེ་གཙོ་བོ་ར་སྐྱིན་འགྲུལ་གྱི་སྲིད་བྱུས་ཏེ་སྐྱིན་འགྲུལ་སྐྱེད་འདི་མར་ཕབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་གནམ་མེད་ས་མེད་དཔལ་འབྱོར་གོང་འཕེལ་འགྱོ་ནི་གི་ལུ་གནམ་མེད་ས་མེད་ཁེ་ཕན་སྦོམ་འབྱུང་ནི་མས་ཟེར་ཨ་ནི་ཏེ་སྲིད་བྱུས་ཅིག་འདི་ཨ་ནི་ལུ་མནོ་བསམ་བཏང་ཡི་ཟེར་ཞུ་དོ་ལགས། ལགས། དྲི་བ། ལགས། འཆི་མེད་རྡོ་རྗེ་ལུ་ལགས། ལགས་ལགས། ལགས་ནཱ་གི་དྲི་བ་ནང་ལུ་འཕྲོ་མཐུད་སྦེ་ཞུ་དགོ་པས་ལགས། ད་སྐྱིན་འགྲུལ་གྱི་སྐོར་ལས་ར་ཨིན་ཟེར་ཞུ་དོ་ལགས། ད་ང་ར་གིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ད་གྲོང་གསེབ་ནང་ལུ་ཨིན་མས་ལགས། སྐྱིན་འགྲུལ་འདི་སྐྱེད་འབད་བ་ཅིན་བརྒྱ་ཆ་ལས་བརྒྱ་ཆ་10.5་ཨིན་ན་དྲུག་ཨིན་ན་ཅིག་སླབ་སྟེ། དེ་འདི་ང་བཅས་ཀྱིས་ད་ལྟོ་ང་གིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ཉུང་ཤོས་ཅིག་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ར་ནཱ་གི་གཞུང་གཡོགཔ་ཚུ་ལུ་འདི་ཡོདཔ་ཅིག་ང་བཅས་སྐྱིན་འགྲུལ་ལེནམ་འདྲཝ་ཅིག་འབད་བ་ཅིན་བརྒྱ་ཆ་12་དང་14་གི་ཡར་མཐོ་སྟེ་ཡར་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ནཱ་འདེམས་ངོ་གིས་འབད་བ་ཅིན་བརྒྱ་ཆ་འདི་བརྒྱ་ཆ་10་འདི་མཐོ་ར་མཐོ་ཡི་ཟེར་གསུངམ་ཨིན་ན་ཏེ་ད་མར་ཕབ་པ་ཅིན་ཚད་གཞི་ག་ནི་ཅིག་ལུ་ཕབ་ཚུགས་ནི་ཨིན་ན་ནཱ་གིས་ཨ་ཙི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་ང་གིས་སྐྱིན་འགྲུལ་གྱི་ཚད་གཞི་འདི་སྐྱིན་འགྲུལ་ག་ཅི་ལོ་སྐྱེད་ཀྱི་ཚད་གཞི་འདི་10.25་འདུག་ཟེར་ཞུ་མི་འདི་སོ་ནམ་དང་སྒོ་ནོར་དཔལ་འབྱོར་ཡར་རྒྱས་གོང་འཕེལ་བཏང་ནི་གི་དོན་ལས་སོ་ནམ་དང་སྒོ་ནོར་གྱི་ཐད་ཁར་ང་བཅས་མི་སེར་ཚུ་གིས་མི་སྡེ་ནང་གི་ཞུ་ཞུཝ་ཨིན་ཟེར་ཞུ་དོ་ལགས། ད་ལྟོ་གཙོ་བོ་ར་མི་སྡེ་གི་ཏེ་ང་བཅས་མི་སེར་མི་སྡེ་ནང་ལུ་དཔལ་འབྱོར་ཡར་རྒྱས་གོང་འཕེལ་བཏང་དགོ་པ་ཅིན་གཙོ་བོ་ར་སོ་ནམ་དང་སྒོ་ནོར་ལུ་ཤུགས་བཏོན་དགོ་པས་ལགས། ཨ་ནི་སོ་ནམ་དང་སྒོ་ནོར་ལུ་དཔལ་འབྱོར་ཡར་རྒྱས་བཏང་ནི་ལུ་ཤུགས་བཏོན་ནི་གི་དོན་ལུ་ཏེ་འབད་བ་ཅིན་མ་དངུལ་དགོ་པས་ལགས། མ་དངུལ་རྒྱབ་སྐྱོར་དགོ་པས། མ་དངུལ་འདི་ཏེ་གཞུང་ལས་ཏེ་བེངཀ་ནང་ལས་གཞུང་ནང་ལས་ར་ཞུ་དགོ་པས། ཨ་ནི་འབད་ནི་འདི་གིས་ཏེ་ང་གིས་ད་ལྟོ་ཞུ་མི་འདི་དམིགས་བསལ་དུ་ཏེ་གྲོང་གསེབ་ནང་གི་ཏེ་མི་སེར་གྱི་གྲོང་གསེབ་ནང་གི་སོ་ནམ་པ་གི་ཁེ་ཕན་ལུ་ད་ཏེ་ཞུ་ཞུཝ་ཨིན་ཟེར་ཞུ་དོ་ལགས། ཏེ་སྐྱེད་འདི་ག་དེམ་ཅིག་མར་ཕབ་ཚུགས་ཚུགས་འདི་ཏེ་ང་གིས་ད་ཏེ་ཐད་རི་བ་རི་ཞུ་མི་ཚུགས་ཟེར་ཞུ་དོ་ལགས། ཏེ་མ་པ་ག་གིས་ཞུ་མི་ཚུགས། ག་ཅི་སྨོ་ཟེར་བ་ཅིན་ཏེ་ང་གིས་ཨ་ནེམ་ཅིག་ཕབ་ནི་ཟེར་ད་ཅི་མ་པ་ཞུ་ཡང་མ་ཞུ། ཏེ་ག་དེ་ཅིག་མར་ཕབ་ཚུགས་ཚུགས་ཕབ་ནི་གི་ཏེ་གྲོས་བསྟུན་འདི་ཡར་ཚོགས་ཁང་ནང་ག་དེམ་ཅིག་སྦེ་བཙག་འཐུ་ང་ནམ་ན་ཟེར་བཙག་འཐུ་ནཱ་མོང་སྒར་ཆ་འོག་གི་མི་སེར་ཚུ་གིས་རྒྱབ་སྐྱོར་གནང་བཙག་འཐུ་གྲུབ་སོང་བ་ཅིན་ཏེ་སྐྱེད་འདི་དངུལ་སྐྱེད་འདི་ག་དེམ་ཅིག་མར་ཕབ་ཚུགས་ཚུགས་གི་གྲོས་བསྟུན་ཕུལ་ནི་ཟེར་ཨ་ནི་སྦེ་ཞུ་ཞུཝ་ཨིན་ཟེར་ཞུ་དོ་ལགས། ལགས། དུས་དུམ་གྲ་ཅིག་འདུག་ལགས། ལགས། ཐད་ཀར་དུ་གསུང་གནང་ལགས། དྲི་བ་ཕྲང་ཕྲང་ས། ག་དེ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་ད་ནཱ་གིས་ཨ་ནི་དཔལ་འབྱོར་གོང་འཕེལ་གྱི་དོན་ལུ་འཆར་གཞི་ཨ་ནི་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་གསུངས་དེས་པ་ལགས། ད་ཨ་ནི་སྐྱིན་འགྲུལ་གྱི་ཨ་ནི་ཚད་འདི་རྐྱངམ་ཅིག་མེན་པར་ད་གཞན་མི་ཅིག་འབད་དགོ་པ་ཅིན་ད་ག་ཅི་འབད་དགོཔ་འདུག་ཨ་ནི་ཅིག་གསུང་གནང་ད་ཟེར། ཏེ་མ་པ་བཙག་འཐུ་ར་གྲུབ་སོང་པ་ཅིན་ཏེ་མི་སེར་ཚུ་གིས་རྒྱབ་སྐྱོར་གནང་བཙག་འཐུ་ར་གྲུབ་པ་ཅིན་ཏེ་གཞན་ཐབས་ལམ་འདི་ལེ་ཤ་ར་ཡོད་ཟེར་ཞུ་དོ་ལགས། ད་ཅི་ཨ་ནཱ་ལས་ཡར་ལས་ཡར་ཞུ་མི་ཏེ་ག་ཅི་ལོ་གྲོང་གསེབ་ནང་གི་ཡར་རྒྱས་བཏང་ནི་གི་དོན་ལུ་ཏེ་སོ་ནམ་དང་ག་ཅི་ལོ་ལཱ་གཡོག་གི་སྐོར་ལས་འབད་རུང་འཆར་གཞི་གི་ག་ཅི་ལོ་ཤེས་ཡོན་སྦྱང་ནི་གི་དོན་ལས་འབད་རུང་ཤེས་ཡོན་གྱི་སྐོར་ལས་སྲིད་བྱུས་ཀྱི་འབད་རུང་ཏེ་ལཱ་གཡོག་གི་སྲིད་བྱུས་ཀྱི་སྐོར་ལས་འབད་རུང་ཏེ་ག་ར་གིས་ཨ་ནཱ་ཚུད་པས་ཟེར་ཞུ་དོ་ལགས། ལགས་ལགས། བཀའ་དྲིན་ཆེ་ལགས། དུས་ཚོད་ཨ་ནེམ་ཅིག་སྦེ་རྫོགས་སོ་ཡི། ད་ང་བཅས་ད་ཚིག་མཇུག་བསྡུ་ནི་གི་གོ་སྐབས་རྐྱངམ་ཅིག་ཕུལ་དོ་ལགས། དོན་ཚན་འདི་མཇུག་བསྡུ་ནི་གི་གོ་སྐབས་འདི་ཕུལ་མི་ཚུགས་པས། ད་ཨང་གྲངས་བཞི་པ་འཆི་མེད་རྡོ་རྗེ་གི་ཁ་ཐུག་ལས་སྐར་མ་5འི་རིང་ལུ་ཁས་བླངས་འདི་གནང་བཀའ་དྲིན་བསྐྱང་གནང་ལགས། སྤྱིར་ཁམས་གསུམ་སེམས་ཅན་ཐམས་ཅད་ཀྱི་དོན་དུ་དུས་གསུམ་སངས་རྒྱས་རྣམས་ལ་བཀའ་དྲིན་ཆེ། དཔལ་ལྡན་འབྲུག་པ་ཆེན་པོ་ལྷ་ཡི་གདུང་རྒྱུད་རྒྱལ་སྲས་ངག་དབང་རྣམ་རྒྱལ་གྱི། ལྷོ་ཁྲིམས་དང་གཟའ་ལུང་དེ་ལས་ཕྱི་ནང་གསང་གསུམ་གྱི་དགྲ་བཏུལ་བ་ལ་བཀའ་དྲིན་ཆེ། སྨན་ལྗོངས་ཞིང་འདིར་རྒྱལ་སྲིད་དང་ཆོས་སྲིད་ཟུང་འབྲེལ་དུ་སྐྱོང་བའི་རྒྱལ་བརྒྱུད་དང་སྐྱབས་རྗེ་རྣམ་གཉིས་ལ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ། ད་རེས་རང་ཟླ་གཉིས་པའི་ཚེས་10་དབྱིན་ལོ་2023་སྤྱི་ཟླ་གསུམ་པའི་སྤྱི་ཚེས་31་རེས་གཟའ་སྤེན་པ་ལུ་འབྲུག་གི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་གི་ བཙག་འཐུ་བྱ་རིམ་ནང་ཟེར་ལས་འབྲུག་རྒྱང་བསྒྲགས་ཀྱི་དངོས་མཐོང་ལས་རིམ་མི་མང་རྩོད་འགྲན་གྱི་དོན་ལུ་བྱོན་གནང་མི་དང་པ་ང་རའི་མཉམ་རོགས་གསུམ་དང་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་གཙོས་པའི་གཞན་བཙག་འཐུ་ལས་དོན་པའི་འགན་ཁུར་འབག་མི་དང་ད་རེས་རྒྱང་མཐོང་ནང་རྒྱང་བསྒྲགས་གཟིགས་གནང་མི་དང་གསན་གནང་མི་འབྲུག་པའི་མི་སེར་ཡོངས་དང་རྒྱལ་ཁབ་ཀྱི་ས་གནས་ཐེམ་ཐད་ཀར་ལས་ཕར་བཞུགས་གནང་མི་དང་ཕྱི་རྒྱལ་ཁབ་ལས་ཕར་བཞུགས་མི་ཡོངས་དང་ལྷག་པར་དུ་མོང་སྒར་རྫོང་ཁག་གི་མི་སེར་ཡོངས་ལུ་དམིགས་བསལ་དུ་སྐུ་གཟུགས་བཟང་པོ་ཟེར་ལུས་ངག་ཡིད་གསུམ་གུས་པའི་སྒོ་ལས་ཕྱག་དབང་བཅར་དོ་ཟེར་ཞུ་ནི་ལགས། གསང་ཆེན་རྙིང་མའི་རྒྱུད་ལས་ལོ་རྒྱུས་བདེན་གྱིས་མ་ཤེས་ན་ཡིད་མི་ཆེས་པའི་རྐྱེན་དུ་འགྱུར་ཟེར་གསུངས་དོ་བཟུམ་ལྷག་པར་དུ་བརྗོད་པའི་ལེགས་བཤད་ལས་ཡང་མ་ཎི་ལན་གསུམ་མ་བརྗོད་ན་ལས་དགེ་སྡིག་གཉིས་ཀྱི་ཤེས་བྱེད་མི་ཤེས་ཟེར། ལམ་སྒོམ་གསུམ་གྱི་འགྲོ་ལམ་མ་ཤར་ན་ལ་ལུམ་གཉིས་ཀྱི་རིང་ཐུང་ཧ་མི་གོ་ཟེར་མཛད་དོ་བཟུམ་སྦེ་ད་རེས་མོང་སྒར་རྫོང་ཁག་ལས་རྒྱལ་ཡོངས་ཚོགས་སྡེ་འདེམས་ངོ་ང་རའི་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ང་རའི་མིང་འཆི་མེད་རྡོ་རྗེ། སྐྱེས་ས་དང་སྦོམ་ས་དབུས་ན་ན་རི་སྐྱེས་ཁ་རྒེད་འོག་ལས་ཨིན་ཟེར་ཞུ་ནི་ལགས། གཙུག་ལག་གོང་མའི་ཤེས་ཡོན་འདི་ཨོསི་ཊེ་ལི་ཡ་རྒྱལ་ཁབ་ལས་ཚོང་འབྲེལ་འཛིན་སྐྱོང་དང་བདག་སྐྱོང་གི་ནང་ལུ་སྦྱང་བརྩོན་འབད་བའི་ཤུལ་ལུ་ཆོས་ལས་བརྟེན་པའི་སློབ་མ་དང་བླ་སྦྱོང་དང་འབྲེལ་བའི་ལཱ་གི་ནང་ལུ་ལོ་ངོ་30ལྷག་ཙམ་ཅིག་གི་རིང་ལུ་ཕྱག་ཞུ་ནིའི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་ནཱ་ལས་ཕར་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་བཙག་འཐུ་གི་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་དང་རྒྱབ་ཁུངས་ཞུ་བ་ཅིན་གོང་ལུ་ཞུ་དོ་བཟུམ་སྦེ་ཞི་གཡོགཔ་སྦེ་ལོ་ངོ་མང་རབས་ཅིག་ཕྱག་ཞུ་ནི་གི་གོ་སྐབས་ཐོབ་ཡོད་རུང་དེ་ལས་ལྷག་སྟེ་ཕྱག་ཅིག་ཞུ་ནི་གི་གོ་སྐབས་ཐོབ་ཡི་ཟེར་ཞུ་ནི་ལགས། མ་གཞི་སྤྱི་གཡོགཔ་འབད་རུང་འདྲ་ཞི་གཡོགཔ་འབད་རུང་འདྲ་ཕྱག་ཞུ་ནིའི་དམིགས་པ་འདི་གཅིག་ར་ཨིན་ཟེར་ཞུ་ནི། དེ་སྦེ་ཨིན་དེ་འབད་རུང་ད་རེས་ཀྱི་དུས་དང་སྔོན་མ་གི་དུས་མི་འདྲ་ཡི་ཟེར་ཞུ་ནི་ལགས། སྔོན་མ་ང་ར་དང་པ་ཉམས་མྱོང་གནམ་མེད་ས་མེད་མེད་པའི་ཁར་ལོ་དང་ན་ཚོད་ཆུང་། དེ་སྒང་རོགས་ཀྱིས་ག་འབད་ཟེར་མི་འདི་འབད་དགོཔ་དུས་དང་ད་རེས་འཛམ་གླིང་གཅིག་གྱུར་གྱི་དུས་ལུ་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་ལཱ་འབད་ཐངས་ལས་འགོ་བཙུགས་དུམ་གྲ་ཅིག་འགྱུར་བ་གི་ཐོག་ལས་འབད་དགོ་པའི་དུས་ལུ་ཤེས་ཚད་དང་ལྟ་རྒྱ་མཐོང་རྒྱ་ལོ་ན་ཚོད་ལཱ་གི་ཉམས་མྱོང་སྲིད་བྱུས་ཚུ་ཡང་གསརཔ་རེ་བརྩམ་དགོཔ་དང་སྔོན་མ་ལས་ཡོད་མི་ཚུ་ལེགས་བཅོས་དང་འགྱུར་བ་རེ་འབད་དགོཔ་འདུག་ག་མིན་འདུག་ག། སྲིད་བྱུས་ཀྱི་རྒཔོ་མ་ཚུགས་མི་ཚུ་ཁྲིམས་གསརཔ་སྦེ་བརྩམ་དགོཔ་ཡོད་ག་མེད་ག། དུས་ཀྱི་འཕོ་འགྱུར་དང་འཁྲིལ་བསྒྱུར་བཅོས་འབད་དགོཔ་འདུག་ག་མིན་འདུག་ག། ཡང་ན་གསརཔ་རེ་བཞེངས་དགོཔ་འདུག་ག་མིན་འདུག་ག། ནཱ་ཏེ་ར་ཉམས་མྱོང་དང་ལྟ་རྒྱ་མཐོང་རྒྱ་ཅིག་ཐོབ་ཡོད་པ་ལས་བརྟེན་འདེམས་ངོ་རང་གིས་རྒྱལ་ཁབ་དང་རྩ་བ་གསུམ་ལུ་ཕན་ཅིག་མི་ཐོགས་ག་ཟེར་མནོ་བསམ་བཏང་སྟེ་རྒྱབ་སྐྱོར་ཞུ་ནི་གི་དོན་ལུ་ཕྱག་དབང་བཅར་དོ་ཟེར་ཞུ་ནི་ལགས། ད་ནཱ་ལས་ཕར་རྩ་ཁྲིམས་ཆེན་མོ་གོང་དུ་བཀུར་ཏེ་དམིགས་བསལ་དུ་ང་རའི་ཁས་བླངས་གསལ་བསྒྲགས་ལྔ་ཡོད་མི་འདི་རེ་རེ་བཞིན་དུ་ཞུ་བ་ཅིན། དང་པ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མི་མང་གི་སྲིད་བྱུས་དང་ཁྲིམས་ལུགས་བསྐྱར་ཞིབ་འབད་ནི། གཉིས་པ་རྒྱལ་ཡོངས་ཀྱི་གནད་དོན་ཚུ་ངོས་འཛིན་འབད་ཞིནམ་ལས་གྲོས་བསྡུར་དང་ཐབས་ཤེས་ཚུ་སྟོན་ནི། གསུམ་པ་མི་སེར་གྱི་དགོས་མཁོ་ལུ་ངོས་ལེན་འབད་ནི། བཞི་པ་མི་སྡེ་དཔལ་འབྱོར་འདྲ་མཉམ་གོང་འཕེལ་གཏང་ཐབས་ལུ་རྒྱབ་སྐྱོར་ཕུལ་ནི། ལྔ་པ་རང་མགོ་རང་འདྲོངས་སྒྲུབ་ཐབས་ལུ་ཚོང་འབྲེལ་གྱི་ལཱ་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། དཀར་ཆ་དག་པོ་ཅིག་ཡོད་ལགས། མཇུག་བསྡུ་ཡི་ག་ལགས། ཨ་ནེམ་ཅིག་སྦེ་མཇུག་བསྡུ་ཡི་ན་ལགས། དཀར་ཆ་དག་པོ་ཅིག་ཡོད། ལགས་ལགས། ད་ཨ་ནི་མཇུག་བསྡུ་དོ་ཅིག་འབད་བ་ཅིན་ཏེ་ང་བཅས་ད་ལྟོ་གི་འདི་ད་ཁས་བླངས་འདི་ཨ་ནེམ་ཅིག་སྦེ་མཇུག་བསྡུ་ཞིནམ་ད་ལུ་དྲི་ལན་གྱི་ལས་རིམ་འདི་འགོ་བཙུགས་གེ་ལགས། དྲི་བ་དྲི་མི་ཡོད་པ་ཅིན། ལགས་སོ། རྡོ་རྗེ་དབང་མོ་ཁ་ཐུག་ལས། ལགས་ལགས། ནཱ་གི་ཁས་བླངས་ནང་ཅིག་ང་བཅས་ར་གི་ད་མི་སེར་དང་རྒྱལ་ཁབ་ཀྱི་མཐའ་དོན་ལུ་སྦེ་ཁྲིམས་བསྐྱར་ཞིབ་འབད་ནི་ཟེར་གསུངས་དེས་པ་ལགས། ད་ནཱ་གི་ད་ཨ་ནི་ཁྲིམས་དང་ནི་ཚུ་མཇལ་མཇལཝ་འོང་། ཏེ་ཐད་ཀར་དུ་སྦེ་ད་ཁྲིམས་ག་ཅི་ཟེར་མི་འདི་ཡང་ཅིན་བསྐྱར་ཞིབ་ཡང་ཅིན་གསརཔ་ར་བརྩམ་དགོཔ་འདུག་ག་ཟེར་ག་དེ་སྦེ་མཇལ་ཡི་ག་ཟེར་ཨ་ནི་ཅིག་གསུང་གནང་ད་ཟེར་ཞུ་ཡི་ལགས། ལགས་སོ་ལགས། བཀའ་དྲིན་ཆེ། ད་རྒྱལ་ཁབ་ཀྱི་མཐའ་དོན་ལུ་མི་མང་གི་སྲིད་བྱུས་དང་ཁྲིམས་ལུགས་བསྐྱར་ཞིབ་འབད་ནི་ཟེརཝ་ད་ལུ་ད་དམིགས་བསལ་དུ་ང་གིས་ཞུ་དགོཔ་ཅིག་འབད་བ་ཅིན་ད་ཞག་ང་སྒོམ་སྡེ་ལྟ་སྐོར་ནང་འགྱོ་བའི་སྐབས་སུ་ལུ་ང་བཅས་ར་མི་སེར་ད་དག་པ་ཅིག་གིས་ཞུ་དེས་ལགས། ད་ཅིག་སྲིད་བྱུས་དང་ཁྲིམས་ལུགས་ཅིག་སྟབས་མ་བདེཝ་ཅིག་ག་ཅི་ཡོདཔ་ཟེར་བ་ཅིན་ང་བཅས་ར་ཨ་ལུ་སོ་ཐེ་འདི་སོ་ཐེ་ ཏེ་སྤྲོད་ཐབས་ལུ་དུམ་གྲ་ཅིག་དཀའ་ངལ་བྱུངམ་མས་ཟེར་ཞུ་མས་ལགས། གསུངས་དེས་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ད་ད་རེས་ནངས་པ་ཏེ་ཨ་ཙི་ཅིག་དཀའ་ངལ་ད་ཕོ་དང་མོ་ཁ་བྲལ་འགྱོ་བའི་སྐབས་སུ་ལུ་ཏེ་ཨ་ལུ་འདི་ཨམ་སྲུ་གི་ལག་པར་ལུ་ལུསཔ་ད་ལུ་ཏེ་ད་རེས་ནངས་པ་རྒྱལ་ཡོངས་གླ་མི་གི་ལས་ཆ་རྒྱལ་ཡོངས་གླ་ཆ་གི་ལས་མི་གི་དངུལ་རྐྱངམ་ཅིག་ཐོབ་པས་ལགས། ཟླཝ་རེ་ལུ་750ལས་མི་ཐོབ་པས་ཟེར། ཏེ་འདི་ཨ་ཙི་ཅིག་ད་ད་རེས་དུས་དང་དུས་འགྱུར་བ་ལས་བརྟེན་ཏེ་དཔལ་འབྱོར་གོང་འཕེལ་ཡར་འཕེལ་འགྱོ་བ་ལས་བརྟེན་ཏེ་གིས་ཏེ་འདི་ད་ག་ནི་མེན་པས། ཏེ་ཨ་ཙི་ཅིག་ཡར་སེང་ནི་ཅིག་ཡོད་པ་ཅིན་ཟེར་ཁོང་གིས་ཨ་ནི་སྦེ་གྲོས་འབུལ་ཕུལ་དེས་ཟེར་ཞུ་ནི་ལགས། ཏེ་འབདཝ་ལས་བརྟེན་ཏེ་གིས་ང་གིས་འབད་རུང་ར་གལ་སྲིད་ང་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་གིས་འདི་ལུ་སྲིད་བྱུས་འདི་ལུ་ང་གིས་རྒྱབ་སྐྱོར་མ་ཐུབ་ཐུབ་སྦེ་ཕུལ་གེ་ཟེར་ཞུ་ཡི་ཟེར་ཞུ་ནི་ཨིན་ལགས། ལགས། འཆི་མེད་བསྟན་འཛིན་ལུ་ལགས། ད་ཅི་ལས་ཕྱག་ཡར་འཚལ་ཏེ་ཡོད་ལགས། ལགས་སོ་ལགས། ཏེ་ནཱ་རྗེ་མཉམ་རོགས་འཆི་མེད་རྡོ་རྗེ་གིས་གསུངས་ཏེ་ཚོང་འབྲེལ་གྱི་རྒྱབ་སྐྱོར་ཕུལ་ནི་ཟེར་གསུངས་ཏེ་ལགས། ཏེ་ཨ་ནི་ཚོང་འབྲེལ་གྱི་སྐོར་ལས་ག་དེ་སྦེ་རྒྱབ་སྐྱོར་ཕུལ་ནི་གི་ཐུགས་བཞེད་གནང་ཡི་ག་ཟེར་ཞུ་ནི་ལགས། ལགས་སོ་ལགས། ཚོང་འབྲེལ་ཏེ་ད་རང་མགོ་རང་འདྲོངས་སྒྲུབ་ཐབས་ལུ་ཏེ་ཚོང་འབྲེལ་གྱི་ལཱ་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་མི་འདི་ད་ང་བཅས་ར་ད་མོང་སྒར་རྫོང་ཁག་ནང་དཔེ་ཆ་ནང་ཆ་བཞག་པ་ཅིན་ཏེ་ལས་འགུལ་ད་དཔྱེ་འབད་བ་ཅིན་གློག་མེ་ལས་འགུལ་ཚུ་ཨིན་མས་ལགས། གློག་མེ་ལས་འགུལ་ད་ང་བཅས་ར་ད་ལྟོ་ང་གིས་དཔྱེ་སྦེ་ཞུ་འདྲ་བ་ཅིན་ད་ནཱ་ང་བཅས་འཆར་གཞི་13པ་ནང་ལུ་ད་ནཱ་གྲོས་བསྡུར་ཕུལ་ཏེ་ལགས། ཁོང་ར་གིས་ང་བཅས་ར་ཤེལ་རི་ཆུ་གློག་མེ་ལས་འགུལ་འདི་ཞིབ་འཚོལ་འབད་དེ་འབདཝ་ད་ལུ་DPR་སྦེ་པུ་ར་ཚར་ཏེ་ཡོད་པས་ལགས། ཏེ་གློག་མེ་ཤུགས་ཚད་འབད་བ་ཅིན་གློག་མེ་མེ་ག་ཝཊ་འབད་བ་ཅིན་40དང་60གི་བར་ན་ལུ་ཐོན་ཁུངས་འདུག་ཟེར་ཞུ་ནི་ཨིན་པས་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ང་བཅས་ར་གི་གློག་མེ་ལས་འགུལ་འདི་ལུ་ཏེ་མ་དངུལ་ཐོབ་སྟེ་སྦེ་ཏེ་གཞུང་སྐྱོང་ག་ཏེ་འོང་སྟེ་འབད་ཟེར་ཞུ་རུང་ར་ཁོང་གིས་འདི་ལུ་རྒྱབ་སྐྱོར་འབད་དེ་གིས་ཏེ་ཁོང་གིས་ལས་འགུལ་འདི་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་མི་སྡེ་དཔལ་འབྱོར་གོང་འཕེལ་འདི་འདི་ལས་བརྟེན་ཏེ་འགྱོ་འོང་ཟེར་ཞུ་ནི་ཨིན་པས་ལགས། ཚོང་ལཱ་འབད་རུང་འདྲ་ག་ཅི་གི་ཐད་ཁར་ལས་འབད་རུང་འདྲ་ལཱ་གཡོག་ལས་འབད་རུང་ཐད་ཁར་ལས་འབད་རུང་འདྲ་ཏེ་དཔལ་འབྱོར་གོང་འཕེལ་འདི་འགྱོ་ཐབས་འདི་འདི་ལུ་བརྟེན་ཏེ་སྦེ་ང་གིས་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས། ལགས་ལགས། ད་ཅི་ད་འདེམས་ངོ་མཉམ་རོགས་ཀྱིས་རང་མགོ་རང་འདྲོངས་ཀྱི་སྐོར་ལས་ཅིག་གསུངས་དེས་པ་ལགས། ད་རང་མགོ་རང་འདྲོངས་ཀྱི་སྲིད་བྱུས་འདི་སྔོན་མ་གནམ་ལོ་སྔོན་མ་ལོ་60གི་སྔོན་མ་ལས་ར་ལོ་ལྔའི་འཆར་གཞི་འགོ་བཙུགས་པའི་སྒང་ལས་ར་ཏེ་རང་མགོ་རང་འདྲོངས་ཀྱི་སྲིད་བྱུས་འདི་འདི་སྒང་ལས་ར་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ཡང་རང་མགོ་རང་འདྲོངས་ཟེར་མི་འདི་གྲུབ་མ་ཚུགས་པར་ཡོད་པ་ལགས། ད་ད་ལས་ཕར་གྲུབ་དགོ་པ་ཅིན་གནས་སྐབས་དང་སྲིད་བྱུས་མ་འདྲཝ་ཅིག་སྦེ་ར་བརྩམ་དགོཔ་བཟུམ་ཅིག་སྦེ་མཇལ་ཡི་ལགས། ད་ཨ་ནི་བཟུམ་སྦེ་མ་འདྲཝ་ཅིག་ད་གསརཔ་རིག་པ་གསརཔ་ཡོདཔ་ཨིན་ན་འདི་ཡོདཔ་འདྲཝ་ཅིག་འབད་བ་ཅིན་འདི་ག་ཅི་ཨིན་ན་འདི་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ། ལགས་སོ་ལགས། བཀའ་དྲིན་ཆེ། ད་རང་མགོ་རང་འདྲོངས་སྒྲུབ་ཐབས་ལུ་ཟེར་ང་གིས་ཚོང་འབྲེལ་གྱི་ལཱ་ལུ་རྒྱབ་སྐྱོར་འབད་ནི་ཟེར་ཞུ་ཡི་ལགས། ད་སྲིད་བྱུས་ཀྱི་ཐོག་ལུ་སྦེ་ང་གིས་མ་ཞུ། ད་ག་ཅི་སྨོ་ཟེར་བ་ཅིན་ད་རང་མགོ་རང་འདྲོངས་འདི་སྒྲུབ་དགོ་པ་ཅིན་ད་ང་བཅས་ར་གི་ཐབས་ཤེས་གནས་སྐབས་འདི་རང་རང་སོ་གིས་བཏོན་ཏེ་གིས་སྦེ་ཏེ་དཔལ་འབྱོར་གོང་འཕེལ་འདི་ཡར་འཕེལ་བཏང་དགོ་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་དཔྱེ་ང་བཅས་ར་གི་སྦོ་ལོགས་ཁར་ར་ཡོད་ལགས། ཀུ་རི་ཆུ་གློག་མེ་ལས་འགུལ་འདི་གིས་ང་བཅས་ར་གི་མི་སེར་ཉེ་འདབས་ཀྱི་མི་སེར་ནཱ་རྫོང་ཁག་ཚུ་ལུ་ག་དེམ་ཅིག་ཕན་ཡི་ག། གོང་འཕེལ་ཡར་འཕེལ་ག་དེ་སྦེ་འགྱོ་ཡི་ན་ནཱ་གིས་གཟིགས་ས་དང་མཐོང་ས་ཨིན་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ད་ལྟོ་ང་གིས་མ་པ་ནཱ་གིས་གསུང་དོ་བཟུམ་སྦེ་སྲིད་བྱུས་འདི་སྔོན་མ་ལས་ཡོད་དེ་སྦེ་སྲིད་བྱུས་ར་ཏེ་ཧེང་སྐལ་སྦེ་ང་བཅས་ར་གིས་ད་ལས་འགུལ་ཚུ་རྒྱབ་སྐྱོར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གིས་རང་བཞིན་གྱིས་སྦེ་ར་ཏེ་རང་མགོ་རང་འདྲོངས་འགྱོ་ཚུགས་ནི་གི་ཐབས་ལམ་གནས་སྐབས་འདུག་ཟེར་འབད་ནི་འདི་གིས་འདི་ང་གིས་ཨ་ནེ་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས། དྲི་བ་ཡོད་ག་ལགས། དུས་ཚོད་ཡོད་ལགས། ལགས། ལགས། ཏེ་རང་མགོ་རང་འདྲོངས་ཀྱི་ཐབས་ལམ་ཅིག་འདི་ཏེ་གློག་མེ་གི་སྐོར་ལས་སྦེ་ཅིག་གསུངས་ཏེ་ཏེ་གློག་མེ་གི་སྦེ་ཏེ་རང་མགོ་རང་འདྲོངས་འདི་ག་དེ་སྦེ་གྲུབ་ན་ཅིག་ཨ་ནི་ཨ་ཙི་ཅིག་ལགས་སོ། ཁ་གསལ་ཅིག་གསུང་གནང་པ་ཅིན་ལགས། མ་པ་མ་གཞི་ད་ཅི་ལས་ཞུ་ཡི་ལགས། གློག་མེ་ལས་འགུལ་འདི་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དང་པ་ཟེར་ད་རྒྱལ་ཁབ་ལུ་ཕན་མ་ཐོགས་ཅིག་ཏེ་ང་བཅས་ར་མི་སེར་ལུ་ཡང་ཐད་ཀར་དུ་ཕན་འོང་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ལཱ་གི་ལས་ལཱ་གི་གོ་སྐབས་ཡང་ཐོན་འོང་ལགས། ང་བཅས་ར་མི་སེར་ཐད་ཀར་དུ་ང་བཅས་ར་གི་གློག་མེ་ལས་འགུལ་འདི་འགོ་བཙུགས་པའི་ནམ་དུས་ལས་ང་བཅས་ར་གི་མི་སེར་ཚུ་ཏེ་ག་ར་ལཱ་གཡོག་ཚུ་དང་དེ་མ་ཚད་ཏེ་མི་རློབས་ཕར་བཟོ་སྐྲུན་འབད་བའི་སྐབས་སུ་ལུ་ང་བཅས་ར་མི་རློབས་འདི་ཧ་ལམ་ཅིག་ཕར་ཏེ་གློག་མེ་ལས་འགུལ་ནང་ལུ་སྡོད་འོང་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ཚོང་ལཱ་ཆུང་ཀུ་ཅིག་འཐབ་སྟེ་འབད་རུང་ར་ཏེ་འདི་ནང་ལུ་ཁེ་ཕན་སྦོམ་སྦེ་འབྱུང་། ཏེ་འགྲོ་འགྲུལ་ཡར་དང་མར་འདི་འབད་ཟེར་ཅི་རུང་ར་རང་གི་ཅིག་འབདཝ་ད་ཊེག་སི་སྣུམ་འཁོར་ཚུ་ཨིན་པས། ཏེ་ཡར་དང་མར་མི་བཀལ་བའི་སྒང་ལས་མ་པ་རང་བཞིན་གྱིས་ར་ང་བཅས་ར་གི་ཁེ་ཕན་ཐོབ་སྟེ་གིས་སྦེ་ཏེ་མི་སེར་རང་རང་ས་རང་རང་གིས་སྦེ་ཏེ་ཨ་ནི་སྦེ་ལཱ་འབད་ཚུགསཔ་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནེམ་ཅིག་གིས་སྦེ་ཏེ་ཁོང་ར་ད་འདེམས་ངོ་བཞི་གི་ཁ་ཐུག་ལས་དང་པ་ཁས་བླངས་གསལ་བསྒྲགས་ཕུལ། ཁས་བླངས་གསལ་བསྒྲགས་འདི་གུ་ཏེ་ཁོང་ར་ནང་འཁོད་ལུ་དྲི་ལན་གྱི་ལས་རིམ་འདི་ཏེ་སྐོར་ཐེངས་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ལགས། ད་སྐོར་ཐེངས་གཉིས་པ་འདི་ཏེ་ང་ར་ཁ་ཐུག་ལས་དོན་ཚན་ཅིག་ཕུལ་ཞིནམ་ད་ལུ་དོན་ཚན་འདི་གུ་ལུ་གསལ་ཞུ་ཕུལ། གསལ་ཞུ་ཕུལ་བའི་གི་མཐའ་མ་ཏེ་ང་ར་དང་གཅིག་ཁར་ལུ་དྲི་ལན་གྱི་སྐོར་རྐྱབ་འདི་ཨིན། ད་མི་ངོམ་གཅིག་ལུ་ཏེ་ང་བཅས་དུས་ཚོད་དང་བསྟུན་སྦེ་འབདཝ་ད་གོ་སྐབས་ཕུལ་ཚུགས་ནི་ཨིན་མས། ཏེ་དེ་འབད་ནི་འདི་གིས་ང་བཅས་གོ་རིམ་སྦེ་ར་ཕུལ་གེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཚེ་དབང་རིན་ཆེན་གྱི་ཁ་ཐུག་ལས་ཚེ་རིང་དབང་ཆེན་གྱི་ཁ་ཐུག་ལས་ལགས། དགོངས་པ་འདི་ཚེ་རིང་དབང་ཆེན་གྱི་ཁ་ཐུག་ལས་སྦེ་ནཱ་ལུ་ང་བཅས་ཨང་གྲངས་བདུན་མི་ངོམ་བདུན་ཡོདཔ་ལས་བརྟེན་ཏེ་གིས་སྦེ་ཨང་གྲངས་བདུན་ཡོད། ཨ་ནཱ་ལས་གཅིག་གདམ་ཁ་མཛད་དེ་བཀའ་དྲིན་བསྐྱང་གནང་ལགས། བདུན་པ་འདི་ཞུ་གེ། ཨང་གྲངས་བདུན་པ་ལགས། ཨང་གྲངས་བདུན་པ་འདི་སྨྱོ་རྫས་དང་ཟས་རིགས་ལོངས་སྤྱོད་ཟེར་ཟས་རིགས་ལོག་སྤྱོད་ཟེར་མས་ལགས། སྨྱོ་རྫས་དང་ཟས་རིགས་ལོག་སྤྱོད་ཟེར། ཨ་ནི་ཚར་གཅིག་སྦེ། ད་ང་བཅས་ཨིང་སྐད་ནང་ཨ་ནཱ་བྲིས་ཏེ་ར་ཡོད་ལགས། སྨྱོ་རྫས་དང་ཟས་རིགས་ལོག་སྤྱོད་ཟེར་མས་པ་ལགས། Drugs and substance abuse. ད་དང་པ་ར་སྨྱོ་རྫས་ཟེར་བའི་སྒང་ལས་སྨྱོ་ཟེར་མི་འདི་མི་གི་རིག་པ་ལུ་གནོད་དེ་གིས་སྦེ་ཏེ་རང་གིས་མནོ་མི་འདི་མ་འབད་མི་དེ་ལས་རང་གི་རིག་པ་འདི་གུ་གནོད་དེ་གིས་སྦེ་ལཱ་འདྲཝ་མ་འདྲཝ་འབད་དགོ་པའི་གི་ལཱ་འདི་མེན་པར་འབད་ཞིནམ་ད་ལུ་འབད་མ་དགོ་པའི་གི་ལཱ་འབད་མི་འདི་ལུ་ཏེ་ད་སྨྱོ་རྫས་ཀྱི་རིགས་རྫས་འདི་ཚུ་ལུ་ཏེ་སྨྱོ་རྫས་ཟེར་ཞུཝ་ཨིན་པས་ཟེར་ཞུ་ནི། དེ་ལས་ཟས་རིགས་ལོག་སྤྱོད་ཟེར་མི་འདི་substance abuse། ད་ཨ་ནི་སྨྱོ་རྫས་ཀྱི་རིགས་འདི་ཚུ་ཏེ་ད་ལོག་ཅི་ལོག་ཅི་ར་ཏེ་ད་ལང་ཤོར་ཐལ་ཏེ་གིས་སྦེ་ལོངས་སྤྱོད་མི་འདི་ལུ་ཏེ་ད་འདི་ལོག་སྤྱོད་ཀྱི་གྲལ་ཁར་ཚུདཔ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་འདི་ནང་ལུ་ད་སྨྱོ་རྫས་དང་ཟས་རིགས་ལོག་སྤྱོད་ཀྱི་ཐད་ཁར་ལྷོདཔ་ད་ལུ་འདི་ཏེ་ལོ་གཅིག་བ་ལོ་གཅིག་མང་ཆེ་ཤོས་ར་ང་བཅས་ར་གི་ན་གཞོན་འདི་ཚུ་ཏེ་འདི་གི་དབང་ལུ་ཐལ་ཏེ་གིས་སྦེ་ཏེ་སྐྱོ་དྲགས་ཅིག་འགྱོ་དོ་ཟེར་ཞུ་ནི། དང་ཞག་ན་ཧིང་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ལུ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ཆེ་ཤོས་ཅིག་ཏེ་ན་གཞོན་འདི་ཚུ་སྨྱོ་རྫས་དང་ཟས་རིགས་ལོག་སྤྱོད་ཀྱི་ཚ་གྱང་གི་སྐོར་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་གྱི་སྐབས་ལུ་ཡང་གསུངས་ཡི་ཟེར་ཞུ་ནི་ཨིན་ལགས། ད་འདི་གདོང་ལེན་ཅན་འདི་ག་དེ་སྦེ་ཡར་སོ་གོ་ཟེར་བ་ཅིན་ང་བཅས་ར་ན་གཞོན་མ་འོངས་པའི་གི་འགོ་ཁྲིདཔ་འདི་ཚུ་འདི་སྨྱོ་རྫས་དང་ཟས་རིགས་ལོག་སྤྱོད་ཀྱི་དབང་ལུ་ཐལ་ཏེ་གིས་སྦེ་མང་ཆེ་ཤོས་ཏེ་འདི་ནང་ལུ་ཐལཝ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་འདི་ལུ་ཡང་ཏེ་ཐོ་ཕོག་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ར་མཇལ་འོང་མས་ཟེར་ཞུ་ནི་ཨིན་ལགས། ད་འདི་ཚུ་ཅིག་ད་ང་ར་གི་ཧོངས་ལས་ཞུཝ་འདྲཝ་ཅིག་འབད་བ་ཅིན་འདི་གི་གདོང་ལེན་གྱི་ཐབས་ལམ་ག་ཅི་མཇལ་འོང་མས་གོ་ཟེར་བ་ཅིན་ཕ་མའི་གི་སྐྱོང་བཞག་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི་ཨིན་ལགས། དང་པ་ར་འགོ་བཙུགས་མ་བཅུག་པར་འབད་ཞིནམ་ལས་སློབ་གྲྭ་ནང་འབད་དེ་འབད་ས་ཅི་རུང་ཏེ་རང་གི་ཁྱིམ་ནང་འབད་དེ་འབད་ས་ཅི་རུང་ཕམ་རེ་རེ་བཞིན་དུ་གིས་འགན་ཁུར་འདི་ཁ་བ་རི་བ་འབག་དགོཔ་འདི་རང་རང་སོ་གི་ཨ་ལུ་འདི་བདག་འཛིན་འབད་དགོཔ་འདི་ག་ནི་བ་གལ་མི་ཆེ་ག་ཟེར་བསླབ་བྱ་བྱིན་དགོཔ་འདི། ད་དེང་སང་གི་དུས་དང་བསྟུན་ཏེ་གིས་ཏེ་ད་བསླབ་བྱ་ཡང་བྱིན་དགོ་པས། ད་སྔོན་མ་བཟུམ་སྦེ་ཏེ་ད་འདི་གུ་ཨ་ལུ་གིས་ཏེ་སྨྱོ་རྫས་དང་ཡང་ཅིན་ཟས་རིགས་ཀྱི་ལོག་སྤྱོད་གུ་ཏེ་ཤུགས་ཐོན་སོངམ་འདྲཝ་ཅིག་འབད་བ་ཅིན་ཕྲང་ཕྲང་ས་ར་འདི་གུ་ཏེ་ད་རྩུབ་སྤྱོད་ཀྱི་ཐོག་ལས་སྦེ་མེན་པར་འབད་ཞིནམ་ལས་ཏེ་ཐབས་དང་གནས་སྐབས་འདྲ་མིན་སྣ་ཚོགས་སྒྲིག་སྟེ་གིས་སྦེ་ཏེ་གཅིག་འདི་ད་རུང་གཅིག་ཞུཝ་འདྲཝ་ཅིག་འབད་བ་ཅིན་སྨྱོ་རྫས་དང་ཏེ་ད་ཟས་རིགས་ལོག་སྤྱོད་ནང་ལུ་འགྱོ་མི་གཅིག་འདི་ང་བཅས་ར་ཕ་མའི་གི་འབད་བཞག་བཅའ་བཞག་ལས་ཡང་བརྟེན་ཏེ་གིས་འགྱོ་འོང་ཟེར་ཞུ་ནི་ལགས། ཨ་ལུ་གི་གདོང་ཁ་ལུ་ཕ་མའི་གི་འབད་བཞག་བཅའ་བཞག་འདྲཝ་མ་འདྲཝ་སྤྱོད་ལམ་འདི་ཚུ་འདྲཝ་མ་འདྲཝ་བསྟན་པ་ཅིན་ཏེ་འདི་གི་ཞོར་ཁ་ལས་ཏེ་ད་ཨ་ལུ་ལུ་གནོད་པའི་གི་ཏེ་འདི་ལུ་ལོངས་སྤྱོད་པའི་གི་ཏེ་རོགས་ཚན་རིག་མཁས་པ་འདི་ཚུ་གིས་ཡང་དེ་སྦེ་ཞིབ་འཚོལ་ནང་ལུ་ཡང་དེ་སྦེ་ཐོནམ་མས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ར་ཏོ་root cause of ཨ་ནི་addiction ཨ་ནི་ནང་འདི་གཙོ་བོ་འདི་ར་ང་བཅས་ར་གི་ཕ་མའི་གི་སྐྱོང་བཞག་གི་ནང་ལུ་ཏེ་སྒྲིང་སྒྲིང་མེདཔ་ད་ལུ་ཏེ་བྱུང་འདི་གི་སྟབས་མ་བདེཝ་འདི་ཏེ་ཨ་ལུ་གིས་སྦེ་ལེན་ཏེ་གིས་སྦེ་མང་ཆེ་ཤོས་འདི་ལས་བརྟེན་ཏེ་གིས་ཨིན་པས་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་ང་ར་གི་ཐབས་ལམ་ཟེར་འདི་འབད་ས་ཅིག་རུང་ད་ཆུང་ཀུ་སྒང་ལས་ར་ད་ཨ་ལུ་འདི་ལུ་ཕ་མའི་གི་འབད་བཞག་བཅའ་བཞག་འདི་ལེགས་ཤོམ་སྦེ་བསྟན་དཔ་འདྲཝ་ཅིག་འབད་བ་ཅིན་ཁ་ལས་གནམ་མེད་ས་མེད་སླབ་མི་དགོ་པས་ལགས། ལགས་བཀའ་དྲིན་ཆེ། ལགས། ད་སྐར་མ་5་གི་རིང་ལུ་ང་ར་དང་གཅིག་ཁར་དྲི་ལན་གྱི་ལས་རིམ་འདི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དྲི་བ་འདི་ཏེ་འགོ་བཙུགས་གེ་ཟེར་ཞུ་ནི། ད་ནཱ་གི་ཕ་མའི་གི་འགན་ཁུར་ཅིག་ཨིན་ཟེར་གཙོ་བོ་ཕམ་ལུ་སྦེ་ར་གསུངས་དེས་ལགས། ད་ནཱ་འདི་ག་ཅི་གི་དོན་ལུ་ཐོནམ་སྨོ་ཟེར་བ་ཅིན་མི་སེར་གྱི་ཚབ་ཅིག་སྦེ་ཁྲིམས་བཟོ་གི་ནང་ལུ་ཐོནམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་འབྲུག་རྒྱལ་ཁབ་འདི་ནང་ལུ་སྤྱི་ཚོགས་ཀྱི་ཁ་ཐུག་ལས་ཏེ་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་ཟས་རིགས་ལོག་སྤྱོད་ཀྱི་བཅའ་ཁྲིམས་2015ཅན་མ་འདི་གིས་དེ་སྒང་སྟབས་མ་བདེཝ་སྦོམ་སྦེ་ཐོན་ཏེ་གིས་སྦེ་སྡོད་པའི་ནམ་དུས་འདི་ལུ་དེ་གིས་དགའ་མི་ཚུགས་པས་ཟེར། དེ་ནང་ལུ་དྭངས་གསལ་མིན་འདུག་ཟེར། ཁྲིམས་ཡངས་པས་ཟེར་བ་ལས་བརྟེན་ཏེ་གིས་སྦེ་སྤྱི་ཚོགས་ཀྱི་ཁ་ཐུག་ལས་འཕྲི་སྣོན་ཏེ་མཛད་དེ་གིས་སྦེ་ར་འདུག་ཟེར་ཞུ་ནི། ད་ཏེ་2016ལུ་ཏེ་འཕྲི་སྣོན་འདི་ཚུ་མཛད་དེ་གིས་སྦེ་འདུག། ད་ཨ་ནི་འཕྲི་སྣོན་མཛད་དེ་འབད་ས་ཅིག་རུང་ད་ད་རེས་ནངས་པ་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ཚར་གཅིག་བ་ཚར་གཅིག་མང་སུ་ཙམ་ཐོནམ་མས་ལགས། ད་ཨ་ནི་འབད་ནི་འདི་གིས་ཁྲིམས་ཀྱིས་དགའ་མ་ཚུགས་པའི་གི་གནས་སྟངས་ཅིག་སྦེ་གཟིགསཔ་མས་ག། ཡང་དེ་ར་བསྒྱུར་བཅོས་འབད་དགོ་པའི་གནས་སྟངས་ཅིག་སྦེ་གཟིགསཔ་མས་ག་ཟེར་ལགས། ཁྲིམས་བཟོ་གི་ཁ་ཐུག་ལས་ལགས། ལགས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་ར་གི་ཧོངས་ལས་ང་ར་གིས་མནོ་མི་ཅིག་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་ཅི་ར་འབད་དེ་འབད་ས་ཅིག་རུང་ཁྲིམས་ར་འབད་དེ་འབད་ས་ཅིག་རུང་ད་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་འདི་གནམ་མེད་ས་མེད་སྐྱོན་ཅིག་མི་འོང་ཟེར་ར་ཅིག་མནོཝ་མས་ལགས་ང་ར་གིས། ད་ང་གིས་འདི་གི་ཐད་ཁར་ལྷོདཔ་ད་མཇལ་ནི་འདི་མ་མཇལ། མ་མཇལ་ཏེ་འབད་ས་ཅིག་རུང་ཁྲིམས་ཀྱི་མང་ཆེ་ཤོས་བཅའ་ཁྲིམས་མཇལཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་གནམ་མེད་ས་མེད་སྟབས་བདེཝ་མ་བདེཝ་གནམ་མེད་ས་མེད་ཅིག་མ་མཇལ། ག་ཅི་སྦེ་ཟེར་བ་ཅིན་འདི་ཚུ་ག་ར་གྲོས་བསྟུན་ལེགས་ཤོམ་སྦེ་ར་འབད་དེ་གིས་སྦེ་ཆ་འཇོག་གྲུབ་གྲུབ་པའི་གི་བཅའ་ཁྲིམས་ཙང་ཙ་ར་མས། ཨིན་ས་ཅིག་རུང་འཕྲལ་འཕྲལ་སྐབས་ང་བཅས་ཀྱིས་ད་ས་སྟོང་བསུབ་དགོཔ་འདི་ག་ཏེ་མཇལཝ་མས་གོ་ཟེར་བ་ཅིན་བཅའ་ཡིག་དང་སྒྲིག་གཞི་ནང་ལུ་མཇལཝ་མས་ཟེར་ཞུ་ནི་ཨིན་ལགས། བཅའ་ཡིག་དང་སྒྲིག་གཞི་འདི་ངོ་མ་ར་ཕར་ལོག་ལག་ལེན་འཐབ་པའི་གི་སྐབས་སུ་ཨིན་མས་པ་ལགས། ཏེ་ད་བསྟར་སྤྱོད་འབད་བའི་སྐབས་སུ་ལགས། ཨ་ནི་སྐབས་སུ་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་ཨ་ཙི་རེ་ཏེ་བང་ཡི་ཤོར་ཏེ་གིས་སྦེ་འདི་གི་ཞོར་ཁ་ལས་སྦེ་དེ་སྦེ་ཏེ་ད་སྟབས་བདེཝ་མ་བདེཝ་ཚུ་བྱུངམ་མེན་ན་ཟེར་ཞུ་ནི། ཨིན་ས་ཅིག་རུང་ང་ར་གི་ཧོངས་ལས་འདི་ད་སྨྱོ་རྫས་དང་ཟས་རིགས་ཀྱི་ལོག་སྤྱོད་ཀྱི་ཐད་ཁར་ལྷོདཔ་ད་འབདན་ད་ང་ར་གི་ཧོངས་ལས་འདི་རོགས་ཞིབ་འཚོལ་ལས་ཚན་རིག་མཁས་པ་ཚུ་གིས་འབད་འབདཝ་འདུག། འདི་ནང་ལུ་འདི་པེ་རེན་ཊིང་གི་ཐད་ཁར་ལྷོདཔ་ད་ཕ་མའི་གི་སྐྱོང་བཞག་གུ་ར་གནམ་མེད་ས་མེད་རག་ལསཔ་ཨིན་ཟེར། ད་ཨ་ནི་ཕ་མའི་གི་སྐྱོང་བཞག་འདི་ང་བཅས་ཀྱིས་ག་དེ་དྲག་དྲག་འདི་ཤེས་ཡོན་སྤེལ་ཐབས་གོ་བ་བརྡ་སྤྲོད་འབད་ཐབས་ཏེ་ད་ཕ་མའི་གི་སྐྱོང་བཞག་འདི་སྔོན་མ་གི་ལུགས་སྲོལ་སྦེ་སྦེ་འགྱོ་མི་བཏུབ་པས་ལགས། ལགས་ལགས། ད་ཕ་མའི་སྐྱོང་བཞག་འདི་ད་ཅི་ནཱ་གིས་གསལ་ཏོག་ཏོ་སྦེ་ར་གསུངས་གནང་ནི་ལགས། ད་ཅི་ག་ཅི་འདུག་གོ་ཟེར་བ་ཅིན་2021ལུ་འགྲོ་འགྲུལ་བཀག་དམ་འབད་ནུག་ལགས། འགྲོ་འགྲུལ་བཀག་དམ་འབད་བའི་གི་ནམ་དུས་འདི་ལུ་ར་སྨྱོ་རྫས་ནག་ཚོང་འཐབ་མི་མི་455ཐོན་ཏེ་གིས་སྦེ་འདུག་ལགས། དེ་ནང་ལུ་བསྡོམས་ཀྱིས་མི་གྲངས་7000ལྷགཔ་ཅིག་ལུ་ཁྲིམས་འགལ་གྱི་བྱ་ངན་འབད་བའི་གི་ཉེས་འཛུགས་བཀལ་ཏེ་གིས་སྦེ་འདུག། འགྲོ་འགྲུལ་བཀག་དམ་འབད་དེ་གིས་སྦེ་ལམ་ལུགས་འདི་ཚུ་གཞི་བཙུགས་སྦེ་ཐེམ་ཐེ་ཁ་ལས་ཕར་ཏེ་སྲུང་སྐྱོབ་འདི་ཚུ་བཙུགས་ཏེ་གིས་སྦེ་འབད་དེ་འབད་ས་ཅིག་རུང་ཏེ་ད་སྨྱོ་རྫས་འདི་ནག་ཚོང་འཐབ་མི་འདི་བཀག་མ་ཚུགས་པའི་གི་གནས་སྟངས་ཅིག་སྦེ་འདུག་ལགས། ད་ཨ་ནི་འབདཝ་ད་འདི་གི་ནཱ་གི་ད་བདེ་སྲུང་གི་འགོ་ཁྲིདཔ་ཅིག་སྦེ་ཞུ་འབདཝ་ད་འདི་ནང་ལུ་ཡང་འབྲེལ་བ་ཅིག་ཡོད་ནི་མས། སྟབས་མ་བདེཝ་འདི་ག་ཅི་ཁ་ཐུག་ལས་གཟིགསཔ་ལགས། ད་འདི་གི་ཐད་ཁར་ལྷོདཔ་ད་ང་ར་གི་ཧོངས་ལས་འབད་བ་ཅིན་ད་ང་བཅས་ར་ད་ཁྲིམས་ག་དེ་ཅིག་སྒྲིང་སྒྲི་སྦེ་བཟོ་སྟེ་འབད་ས་ཅིག་རུང་ད་ང་བཅས་ར་འདི་ཚོང་འབྲེལ་འཐབ་མི་གི་མི་ཚུ་ད་འདི་ལུ་འདྲོག་བྱེལ་ག་ནི་ཡང་མེད་པར་སྦེ་ལོག་ཅི་ལོག་ཅི་ག་དེ་ཅིག་ཁྲིམས་སྒྲིང་སྒྲི་བཟོ་སྟེ་འབད་ས་ཅིག་རུང་ལོག་ཅི་ལོག་ཅི་ད་འདི་ནང་ལུ་བཅའ་མར་གཏོགས་མི་འདི་ང་བཅས་ར་གི་དཔལ་འབྱོར་གྱི་གནས་སྟངས་ལས་ར་བརྟེན་ཏེ་གིས་མེན་ན་ཟེར་མནོཝ་མས་ལགས། ག་ར་འབད་དེ་འབད་ས་ཅིག་རུང་ཏེ་ད་རང་མགོ་རང་འདྲོངས་སྦེ་སྟབས་བདེ་ཏོག་ཏོ་སྦེ་སྡོད་ནི་གི་མནོ་བསམ་ར་ཡོད་ལགས། ད་ཨ་ནི་འབདཝ་ད་ལུ་ཁོང་ལོག་སྤྱོད་འབད་མི་འདི་ཚུ་འདི་ནང་ལུ་ཚོང་རྐྱབ་མི་འདི་ཚུ་འབད་དེ་འབད་ས་ཅིག་རུང་ཏེ་ད་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ཁོང་ར་ཡང་འདི་ནང་ལུ་དེ་ལས་ཏེ་ཐབས་ར་མེད་པར་དེ་སྦེ་འབད་ན་འབདཝ་མེན་ན་ཟེར། གཞན་དེ་ཅིག་འབད་བ་ཅིན་ཁྲིམས་འདི་ཏེ་ད་གནམ་མེད་ས་མེད་སྒྲིང་སྒྲི་ར་འདུག། ཏེ་འདི་གུ་ཉེས་བྱ་བཀལ་བའི་སྒང་ལས་ད་ཧ་ལམ་ཕབ་དགོཔ་བཟུམ་ཅིག་ཨིན། ད་ཨ་ནི་འབད་ནི་འདི་གིས་ང་ད་ཅི་ལོག་ཅི་ལོག་ཅི་ཞུ་མི་འདི་ར་ཤེས་ཡོན་ཨེ་ཇུ་ཀེ་ཤཱན་འདི་ལགས། ཤེས་ཡོན་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ད་ཅི་ཤེས་ཡོན་གྱི་ནང་ལས་མེན་པར་ཁྲིམས་ལུགས་ཀྱི་ནང་ལས་མེན་པར་ཁྲིམས་ལུགས་དམ་དྲག་ག་དེ་སྦེ་ཡོད་དེ་འབད་ས་ཅིག་རུང་ས་མཚམས་ཀྱི་ས་གོ་ནང་ལས་ཤོར་བའི་གི་དཀའ་ངལ་འདི་དེ་སྦེ་ར་འདུག་ལགས། ད་ཨ་ནི་སྦེ་འབདཝ་ད་ལུ་སྨྱོ་རྫས་སྤྱོད་མི་དང་ནག་ཚོང་འཐབ་མི་ལུ་འདི་ལྟ་རྟོག་འབད་མི་འདུག་པ་ལགས། དེ་འབདཝ་ད་ལྟ་རྟོག་འབད་མི་འདི་ལུ་ལྟ་རྟོག་འབད་དགོཔ་ཅིག་དགོཔ་འབད་མི་མི་གཟིགས་པ་ག་ཟེར་མི་ཅིག་ལགས། ལྟ་རྟོག་འདི་འབད་ར་འབད་དགོ་ཟེར་ཞུ་ནི་ཨིན་ལགས། ལྟ་རྟོག་འབད་མི་ལུ་ལྟ་རྟོག་ཨིན་མས་ལགས། ད་ལྟོ་ ད་སྨྱོ་རྫས་སྤྱོད་མི་དང་ནག་ཚོང་འཐབ་མི་ཚུ་ལུ་ལྟ་རྟོག་འདི་ཁྲིམས་སྲུང་གི་ཁ་ཐུག་ལས་འབད་དེ་འབདཝ་སྨོ་ལགས། དེ་ལས་ཐེམ་ཐད་ཀར་ལས་མར་སྲུང་སྐྱོབ་འདི་ཚུ་བཙུགས་འབད་དེ་འབད། ད་ཨ་ནི་ལུ་ལྟ་རྟོག་གི་དེ་མེནམ་འདྲཝ་ཅིག་འབད་བ་ཅིན་ལྟ་རྟོག་ཡོད་དེ་འབད་ཟེར་བཅུག་རུང་ཏེ་ད་ལྟོ་ཤོར་ཤོར་ས་ར་འདུག་པ་ལགས། སྨྱོ་རྫས་ནག་ཚོང་འཐབ་མི་ཚུ། སྲུང་སྐྱོབ་འདི་ཚུ་སྒྲིང་སྒྲི་སྦེ་བཙུགས་ཏེ་འཛུལ་སྒོ་ནང་ལས་སྲུང་སྐྱོབ་སྒྲིང་སྒྲི་བཙུགས་ཏེ་ཡོད་དེ་འབད་ཟེར་བཅུག་རུང་ད་སྨྱོ་རྫས་འདི་ཤོར་ཤོར་ས་ར་འདུག་པ་ལགས། ད་ཨ་ནི་འབདཝ་ད་ལུ་ནག་ཚོང་འཐབ་མི་ལུ་ལྟ་རྟོག་ཡོད་དོ་བཟུམ་སྦེ་ར་ལྟ་རྟོག་འབད་མི་ལུ་ལྟ་རྟོག་དགོ་པའི་གི་ཚོར་སྣང་མི་བྱུང་པ་ག་ཟེར་ལགས། ད་འདི་གི་ཐད་ཁར་ཡོདཔ་ད་འདི་ལྟ་རྟོག་འབད་མི་ལུ་ད་རུང་ལྟ་རྟོག་བཙུགས་དཔ་འདྲཝ་ཅིག་འབད་བ་ཅིན་དེ་ལས་འདི་ད་འདི་ནང་ཡང་སྟབས་མ་བདེཝ་ལྟ་རྟོག་པ་ལེ་ཤ་ཅིག་ར་བཙུགས་པའི་སྒང་ལས་ཏེ་སྟབས་མ་བདེཝ་མངམ་ཐོན་ནི་བཟུམ་ཅིག་འབྱུངམ་མས་ལགས། ཏེ་ལྟ་རྟོག་ཡོད་པའི་གི་ར་ཧ་ལམ་འཐུསཔ་བཟུམ་ཅིག་མཐོངམ་མས། ཏེ་ང་ར་གིས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ཐབས་ཤེས་འདི་ཤེས་ཡོན་འདི་གུ་ར། ལགས། འཛམ་གླིང་ནང་ལུ་ཀེ་ཧང་ཟེར་སྨོ་ལགས། ད་ཀེ་ཧང་ཟེར་མི་འདི་ཡོདཔ་ཅིག་ད་ང་བཅས་ར་འཛམ་གླིང་ནང་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཁབ་མང་ཤོས་ཅིག་ནང་ར་རོགས་འདི་ཁྲིམས་མཐུན་གྱི་སྒོ་ལས་སྦེ་ཚོང་སྒྱུར་འཐབ་ཆོག་པའི་གི་གནས་སྟངས་འདི་བཟུམ་སྦེ་བཟོ་སྟེ་གི་སྦེ་འདུག་ལགས། ད་ཨ་ནི་ང་བཅས་ཀྱི་ལམ་ལུགས་འདི་གཞན་དང་བསྟུན་དགོཔ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་ནང་འདི་ཡོདཔ་ཅིག་ག་དེ་སྦེ་ཟེར་མས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་འཛམ་གླིང་གི་འཕོ་འགྱུར་དང་བསྟུན་ཏེ་གི་སྦེ་ཀེ་ཧང་གི་ཐད་ཁར་ལྷོདཔ་ད་ལུ་ཀེ་ཧང་གི་ད་ང་བཅས་ར་གི་ལེགས་ཤོམ་སྦེ་འདི་ཀེ་ཧང་གི་ཐོག་ལས་སྦེ་ཏེ་སྨན་བཟོ་ཐབས་སྦེ་ལེ་ཤ་ཅིག་ར་འདུག་ཟེར་ཞུ་ནི། ད་ཨ་ནི་ལྷོདཔ་ད་ལུ་གནས་སྟངས་དང་བསྟུན་ཏེ་གི་སྦེ་ཏེ་ཀེ་ཧང་འདི་ད་ལོག་སྤྱོད་འབད་དེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་འདི་གིས་རང་ལུ་གནོདཔ་ཨིན་པས་ལགས། ཏེ་ལོག་སྤྱོད་མ་འབད་བར་འབད་ཞིནམ་ལས་འདི་ལེགས་ཤོམ་སྦེ་སྨན་གྱི་རིགས་གུ་བཟོ་ཞིནམ་ལས་ད་ལྟོ་ང་བཅས་ར་པེ་ར་སེ་ཊ་མོལ་ཟེར་མི་འདི་ཡང་འདི་ནང་ལུ་ཨ་ཙི་ཙི་ཨོ་པི་ཨེཊ་ཟེར་ཀེ་ཧང་ཨ་ཙི་རེ་འོང་ལགས། ཏེ་ཨ་ནི་ཚུ་འདི་ང་གིས་འབད་བ་ཅིན་ཏེ་ལག་ལེན་འཐབ་ཐངས་ཀྱི་རག་ལས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འདེམས་ངོ་ཨང་གྲངས་དང་པ་དང་གཅིག་ཁར་ལུ་ཏེ་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཆུ་ཚོད་7གྱི་གནས་ཚུལ་གྱི་དུས་ཚོད་ཅིག་ལེན་དགོ་པས་ལགས། གནས་ཚུལ་གྱི་དུས་ཚོད་ཅིག་ལེན་ཞིནམ་ད་ལུ་ཏེ་ལས་རིམ་འདི་ཚུ་ནང་ལས་འཕྲོ་མཐུད་དེ་ར་ཕུལ་འོང་ལགས། ད་ང་བཅས་གནས་ཚུལ་གྱི་དུས་ཚོད་ཅིག་ལེན་གེ་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། མགར་ས་འབྲུག་ནང་ནང་ལུ་གནམ་གྲུ་ཧེ་ལི་ཀོབ་ཊར་ཐུག་རྐྱེན་བྱུང་མི་གི་ཐད་ཁར་འགོ་ཐོག་གི་ཞིབ་དཔྱད་ཚུ་འབད་ཚར་མི་དང་བསྟུན་ཏེ་མཐའ་དཔྱད་སྙན་ཞུ་གི་དོན་ལས་ལཱ་ཚུ་འབད་བའི་བསྒང་ཡོདཔ་ཨིན་པས། དར་དཀར་ན་གི་མི་སྡེ་འགོ་ཁྲིདཔ་ཚུ་གིས་སོ་ནམ་ཞིང་ལམ་དང་འབྲེལ་བའི་གི་གྲོས་འཆར་ཚུ་རྩིས་ལོ་འགོ་ཚུགས་མི་དང་འཁྲིལ་ཏེ་སྦེ་བཙུགས་དགོ་ནི་ཨིན་པས། ད་གནས་ཚུལ་ཁ་གསལ། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ནག་ནང་གི་ས་གནས་ཏེ་ཝ་ཅན་ལུ་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་ཅིག་ཐུག་རྐྱེན་བྱུང་མི་གི་ཏེ་འགོ་ཐོག་ཞིབ་དཔྱད་འདི་མཇུག་བསྡུ་ནུག། ཏེ་ཞིབ་དཔྱད་སྙན་ཞུ་དང་འཁྲིལཝ་ད་ལུ་ཏེ་གནམ་གྲུ་ནང་ལུ་སྒྲ་བཟོ་ནི་གི་འཕྲུལ་ཆས་ཚུ་ཏེ་གནམ་གྲུ་ཐུག་རྐྱེན་མ་བྱུང་བའི་གི་ཧེ་མ་ལས་བཏོན་བཞག་བཞགཔ་ད་ཏེ་ཡང་མེདཔ་ཐལ་སོངམ་བཟུམ་ཅིག་འདུག་ཟེར་ཨིན་པས། ད་རུང་ད་རེས་ཀྱི་ཏེ་ཞིབ་དཔྱད་སྙན་ཞུ་ནང་ལུ་ཏེ་གནམ་གྲུ་འདི་ག་ཅི་ལས་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་ཁ་གསལ་སྦེ་བཀོད་དེ་མེད་རུང་ཏེ་ད་ལྟོ་ཞིབ་དཔྱད་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཏེ་སྙན་ཞུ་ཁ་གསལ་ཚུ་མཐའ་དཔྱད་ཀྱི་སྙན་ཞུ་གི་ནང་ལུ་ཚུད་འོང་ཟེར་ཨིན་པས། ཞིབ་དཔྱད་སྙན་ཞུ་དང་འཁྲིལཝ་ད་བི་ཞཱན་1000ཟེར་མི་གི་གནམ་གྲུ་འདི་ནང་གི་སྒྲ་བཟུང་གི་འཕྲུལ་ཆས་འདི་ཚུ་གནམ་གྲུ་ཐུག་རྐྱེན་མ་བྱུང་བའི་ཉིནམ་གཉིས་ཀྱི་ཧེ་མ་བཏོན་བཞག་ནུག་ཟེར་ཨིན་མས། ཏེ་འཕྲུལ་ཆས་འདི་ཚུ་གནམ་གྲུ་ཐུག་རྐྱེན་བྱུང་བའི་གི་ཤུལ་ལུ་ཐུག་རྐྱེན་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཞིབ་དཔྱད་འབད་ནི་ནང་ལུ་ཁག་ཆེ་ཏོག་ཏོ་ཅིག་ཨིན་མས། ཏེ་འདི་དང་གཅིག་ཁར་ལུ་དུས་ཡུན་སྐར་ཆ་15གི་བར་ན་ལུ་ཚར་རེ་གནམ་གྲུ་གི་ལམ་སྟོན་མི་གི་འཕྲུལ་ཆས་དེ་གནམ་གྲུ་ཐུག་རྐྱེན་མ་བྱུང་བའི་གི་སྐར་མ་གཉིས་ཀྱི་ཧེ་མ་ལཱ་ལེགས་ཤོམ་སྦེ་འབད་མ་བཏུབ་པར་ཡོདཔ་སྦེ་བཀོད་ནུག། ད་རུང་ཞིབ་དཔྱད་སྡེ་ཚན་འདི་གིས་མཁའ་འགྲུལ་ལས་འཛིན་ལུ་གནམ་གྲུ་བཏང་མི་དེ་གསལ་བསྒྲགས་མ་འབདཝ་ཚུན་ཚོད་ལུ་གནམ་གྲུ་བཏང་ནི་ལས་བཀག་དགོ་པའི་གི་རྒྱབ་སྣོན་འབད་ནུག། ཏེ་གནམ་གྲུ་དེ་ཐུག་རྐྱེན་བྱུང་བའི་གི་སྐབས་ལུ་སྤུ་ན་ཁ་ཁུ་རུ་ཐང་ལས་ལུ་ནག་ནང་ལུ་འཕུར་བའི་བསྒང་ཨིནམ་ད་དེ་ནང་ལུ་གནམ་གྲུ་བཏང་མི་གཅིག་དང་ནང་མི་བཟའ་ཚང་བཞི་ཡོདཔ་ཨིན་པས། ཨིན་རུང་རྐྱེན་ངན་དེ་ནང་ཨའི་དང་བུམོ་མ་སྨད་གཉིས་ལུ་ཤི་རྐྱེན་བྱུང་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཚེ་དབང་གིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་བཟོ་སྤེལ་རྒེད་འོག་དང་ཁྱི་ནག་བྲག་གཞིས་གསར་ལས་འགུལ་གྱིས་ཏེ་མི་སེར་ཚུ་ལུ་ནོར་གྱི་རིགས་ལེགས་ཤོམ་ཚུ་ཐོབ་སྟེ་ཡོདཔ་ལས་དེ་གིས་ཏེ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་གིས་ན་ཧིང་སྐྱིད་ན་གྲངས་ཀྱི་མི་སེར་ཚུ་ལུ་འོང་འབབ་ཡར་སེང་འབད་ནི་གི་དོན་ལུ་ཏེ་ནོར་ཚུ་ཡང་སྟོང་འབབ་འབད་བྱིན་ནུག། ད་རུང་གཡུས་ཚན་དེ་ནང་གི་ཏེ་མི་ཚུ་ནོར་གྱི་རིགས་ལེགས་ཤོམ་ཚུ་ཏེ་གསོ་ནི་གི་དང་འདོད་བསྐྱེད་བཅུག་ནི་གི་དོན་ལས་རྫོང་ཁག་སྒོ་ནོར་ལས་ཚན་གྱིས་ཏེ་ཕ་སེང་གི་ཁབ་ཀྱི་ཞབས་ཏོག་བྱིན་ནི་གི་སྦྱོང་བརྡར་ཡང་བྱིན་ནུག། ཁྱི་ནག་གྲངས་འདི་པདྨ་དགའ་ཚལ་ལས་ཀི་ལོ་མི་ཊར་22དེ་ཅིག་གི་ས་ཁར་ཨིནམ་ད་ཏེ་གཡུས་འདི་ནང་གཞི་གསརཔ་ཆགས་མི་ཚུ་གི་གྲངས་སུ་པདྨ་དགའ་ཚལ་གྱི་ས་གི་ཁུག་ཚུ་ནང་ལས་ཁྱིམ་གུང་པ་50དེ་ཅིག་ཡང་ཡོདཔ་ཨིན་མས། ཏེ་ནོར་ཐོབ་མི་ཚུ་གི་གྲས་ལས་གཅིག་མོ་ཁྱི་ཨིནམ་ད་ཟླཝ་དག་པ་ཅིག་གི་ཧེ་མ་མོ་གིས་བ་འདི་གི་བུ་ཅུང་མོ་ཅིག་ཚར་ནུག། ཏེ་མོ་ཁྱི་གིས་སླབ་མི་ནང་ནོར་རིགས་ལེགས་ཤོམ་ཅིག་ཡོད་ནི་དེ་གིས་ཨོམ་དང་མར་དར་ཚིལ་ཚུ་ཉོ་མ་དགོ་པར་སྟབས་བདེ་ཏོག་ཏོ་བཟོ་ཡི་ཟེར་ཨིན་མས། བ་ཅིག་བཞོ་ནི་ཡོདཔ་ད་ར་དྲག་པས། ཨ་ལུ་ཚུ་གི་དོན་ལུ་གཞན་ཁ་ལས་ཉོ་མི་དགོ་པས། ཏེ་མོ་ཁྱི་བཟུམ་སྦེ་གཡུས་འདི་ནང་ནོར་རིགས་ལེགས་ཤོམ་གསོ་མི་དག་པ་ཅིག་ཡང་ཡོདཔ་ཨིན་མས། ནོར་ཅིག་སྟོང་འབབ་སྦེ་བྱིན་མི་ལུ་དགའ་ཚོར་སྦོམ་ཡོད། ད་ལས་ཕར་ནོར་གྱི་ཐོན་སྐྱེད་ཚུ་ཨ་ཙི་རེ་བཙོང་ཚུགས་ནི་མས། ང་བཅས་བ་འདི་ཐོབ་པའི་སྒང་བུ་ཅུང་ཚར་ནི་སྦེ་འདུག། ད་རེས་འདི་གིས་ང་བཅས་ལུ་ཕན་ཐོགས་ཏེ་ཡོད། ཏེ་ཨོམ་ཡང་ཨ་ཙི་རེ་བཙོང་ཚུགས་པས། ཨོམ་ལ་ལུ་ཅིག་ང་བཅས་ར་འཐུང་དོ་ཡོདཔ་ལས་ག་ར་བཙོང་མི་ཚུགས་པས། ད་རུང་མར་དང་དར་ཚིལ་ཡང་བཙོང་དོ། མི་ཚུ་གིས་ནོར་གསོ་ནི་དང་འདོད་ར་ཡོད་པ་ཅིན་ད་ལས་ཕར་ཡང་ནོར་གྱི་རིགས་ལེགས་ཤོམ་ཚུ་ཐོབ་ཚུགས་ནི་ཨིན་མས། དེ་ཡང་ཨོམ་གྱི་ཐོན་ཤུགས་ཆེ་བའི་ནོར་གྱི་རིགས་བཏོན་ནི་གི་དོན་ལས་ཕ་སོན་ཁབ་ཀྱི་ཞབས་ཏོག་བྱིན་མི་ཅིག་ཡང་ཡོདཔ་ཨིན་མས། ཕ་སོན་ཁབ་ཀྱི་ཞབས་ཏོག་འདི་སྒོ་ནོར་འགོ་དཔོན་ཚུ་གིས་འགོ་བཙུགས་ཡི། ཏེ་ང་བཅས་ཀྱིས་ཞབས་ཏོག་འདི་ལེན་ནི་མནོ་བསམ་ཡོད། འདི་གིས་ང་བཅས་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ། ད་ལས་ཕར་ཕ་སོན་ཁབ་ཀྱི་ཞབས་ཏོག་འདི་ལེན་ནི་ཨིན། ད་ལྟོ་ཚུན་ཚོད་དེ་བཟུམ་མའི་ཞབས་ཏོག་མེདཔ་ལས་ལེན་མ་ཚུགས། ན་ཧིང་སྤྱི་ཟླ་དྲུག་པའི་གི་ནང་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་ཁྱི་ནག་གྲངས་གཡུས་ཚན་གྱི་མི་ཚུ་ལུ་ནོར་28བཀྲམ་ནུག། ད་རུང་སང་ཕོད་ལས་ཁོང་མང་ཤོས་ཅིག་ལུ་རིགས་ལེགས་པའི་བུ་ཅུང་རེ་རེ་ཐོབ་ནི་ཨིན་མས། ཁྱི་ནག་གྲངས་ཀྱི་མི་ཚུ་ཡང་སྤྱི་ལོ་2011ལུ་རྒྱལ་ཡོངས་གཞི་གསར་ལས་རིམ་དང་འབྲེལ་ཁྱི་ནག་གྲངས་ལུ་གཞི་གསརཔ་ཆགས་ཏེ་ཡོདཔ་ཨིན། ལས་རིམ་དེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་ཚེ་རིང་གིས་བསྡུ་ལེན་འབདཝ་ཨིན། ད་ལས་ཕར་དར་དཀར་ན་གི་མི་སྡེ་འགོ་ཁྲིདཔ་ཚུ་གིས་ཏེ་ཁོང་རའི་གཡུས་ཁ་ལས་ཕར་སོ་ནམ་ཞིང་ལམ་དང་འབྲེལ་བའི་གི་ལཱ་ཚུ་འབད་དགོ་པ་ཅིན་རྩིས་ལོ་འགོ་བཙུགསཔ་དང་བསྟུན་ཏེ་ཏེ་རྫོང་ཁག་བདག་སྐྱོང་ལུ་གྲོས་འཆར་བཙུགས་དགོ་ནི་ཨིན་པས། ཏེ་ད་ལྟོ་ཚུན་ཚོད་མི་སྡེ་འགོ་ཁྲིདཔ་ཚུ་གིས་ཏེ་གྲོས་འཆར་ཚུ་ཁོང་རའི་སྟབས་བདེ་ཧིང་དང་འཁྲིལ་ཏེ་ཏེ་ལ་ལུ་ཅིག་རྩིས་ལོ་ཕྱེད་ཀ་ལྷོདཔ་ད་བཙུགས་དོ་ཡོདཔ་ལས་ཏེ་དེ་གིས་ལཱ་ཚུ་ཕྱིས་དོ་ཡོདཔ་ཨིན་པས། ཏེ་དེ་ཡང་གྲོས་འཆར་འདི་ཚུ་རྫོང་ཁག་ཚོགས་འདུ་གི་ནང་ལུ་ཏེ་གསུང་གྲོས་གནང་སྟེ་སྦེ་ཆ་འཇོག་གནང་དགོ་ནི་དེ་གིས་ཨིན་པས། ད་ལྟོ་ཚུན་ཚོད་ལུ་མི་སྡེ་འགོ་ཁྲིདཔ་འདི་ཚུ་ལུ་གྲོས་འཆར་བཙུགས་ནི་གི་ཞག་དུས་འདི་ཨིན་ཟེར་ཅིག་མེདཔ་ཨིན་པས། ཏེ་མི་སྡེ་འགོ་ཁྲིདཔ་ལ་ལུ་ཅིག་གིས་ཞུ་མི་ནང་ལུ་རྫོང་ཁག་ཚོགས་འདུ་འདི་ལོ་གཅིག་ནང་ལུ་ཚར་གཉིས་ལས་བརྒལ་ཚོགས་ནི་མེདཔ་ལས་གྲོས་འཆར་བཙུགས་ཞིནམ་ལས་དུས་ཡུན་རིངམོ་སྦེ་ར་སྒུག་སྡོད་དགོཔ་ཐོནམ་མས་ཟེར་བཤད་ཅི། ཁྱེད་རང་འཕྲུལ་ཆས་འདི་ཚུ་འོང་བའི་སྐབས་འདི་ལུ་སེལ་བ་ཅིན་དང་པ་ང་བཅས་ཀྱི་མ་དངུལ་ལས་ཡོངས་གྲགས་ཕོག་ནི་མས་ཟེར། གཉིས་པ་ཚུ་ད་ལས་འགུལ་ལས་ལེགས་ཤོམ་འགྱོ་ནི་མས་ཟེར་འབད་ཞིན་ན་ཏེ་འཆར་གཞི་གི་གཙོ་རིམ་འདི་འདས་པའི་འབྲེལ་བའི་ནམ་དུས་ལུ་ཏེ་ང་བཅས་རྫོང་ཁག་ཚོགས་འདུ་ནང་ལས་གནང་བ་གྲུབ་དགོ་ནི་འདི་གིས་ཏེ་གནམ་མེད་ས་མེད་ཟླཝ་གཉིས་གསུམ་དེ་ཅིག་ང་ལུ་དུས་ཚོད་དགོ་ཟེར་ཞུ་ནི་ལགས། ལཱ་ཅིག་ཧེ་མ་འགོ་བཙུགས་ནི་གི་དེ་ལས་ལགས། ཧེ་མ་འཆར་གཞི་ནང་ལུ་ཁོང་བི་ཨེམ་ཊི་ཨ་ནི་ཚུ་ཨ་ནི་བི་ཨེམ་ཨ་ནི་ཨ་ནི་ཚུ་ག་ར་བཙུགས་དགོ་པས་ལགས། ད་ཨ་ནི་ཟླཝ་ནང་ལུ་ང་བཅས་ལཱ་ཨ་ནི་འབད་ནི་ཨ་ནི་ནང་ལུ་ལཱ་འགོ་བཙུགས་ནི་ཟེར་ག་ར་ཧེ་མ་ར་ཏན་ཏན་བཟོ་སྟེ་ནཱ་ཕུལ་དགོ་ལགས། ཨ་ནི་འབདཝ་ད་ལུ་ད་རྫོང་ཁག་ཚོགས་འདུ་ལུ་ཨ་ནི་ག་ར་གནང་བ་གྲུབ་དགོ་པས་ཤར་དོ་ཨ་ཙི་ཅིག་སྟབས་མ་བདེཝ་ད་ཐོནམ་མས་ཞུ་ནི་ལགས། ག་དེ་འབདཝ་ད་རྫོང་ཁག་ཚོགས་འདུ་ལུ་སྒུག་མ་བཏུབ་པར་ག་དེམ་ཅིག་སྦེ་སྒུག་སྡོད་པ་ཅིན་ཌི་ལེ་འགྱོ་ནི་གི་ཉེན་ཁ་སྦོམ་འདུག་ལགས། ཏེ་ཡོད་པ་ག་ལས་དེ་ལས་ནང་ན་ང་བཅས་སི་པི་ལོ་ཝར་ཀི་པི་ལཱན་བཟུམ་ཚུ་ནང་ཚུ་ཨོ་ཌིཊ་དང་གཅིག་ཁར་འབྱོན་པ་ལས་ཏེ་སྟབས་མ་བདེཝ་ཅིག་ཨ་ནི་འབྱུངམ་མས་ལགས། ད་དཔེ་མ་ཤོར་ཅིག་ད་ང་བཅས་དུས་ཅི་འཆར་ལོ་མེན་པར་འཆར་ལོ་2024 དང་25ནང་གི་པི་ལཱན་འབད་སྦེ་ཏེ་དུས་ཅི་ཨེ་པུརུབ་ལེན་ནི་ཟེར་བ་ཅིན་ཏེ་སྟབས་མ། ཏེ་གནད་དོན་འདི་གུ་ལུ་གསུང་གྲོས་ག་མ་གནང་བར་ཕྱག་ཡར་སེང་སྟེ་སྦེ་ད་རེས་རྫོང་ཁག་ཚོགས་འདུ་ལས་གནང་བ་ཞུ་དགོ་པའི་འོས་མི་འདི་མ་དགོ་པའི་གྲོས་ཐག་བཅད་ནུག། ཨིན་རུང་ཏེ་རྫོང་ཁག་འཆར་གཞི་འགོ་དཔོན་གྱིས་ཚོགས་འདུ་ལུ་གནད་དོན་འདི་ལོག་སྟེ་ར་བལྟ་དགོ་པའི་ཞུ་བ་འབད་བའི་གི་ཤུལ་ལུ་རྫོང་ཁག་ཚོགས་འདུ་གིས་གནད་དོན་འདི་གུ་ལུ་གསུང་གྲོས་ལོག་སྟེ་ར་གནང་དགོཔ་ཐོན་ནུག། ཏེ་འཆར་གཞི་འགོ་དཔོན་གྱིས་ཞུ་མི་ནང་ལུ་ལམ་སྟོན་འདི་ཚུ་ནང་ལུ་རྫོང་ཁག་ཚོགས་འདུ་འདི་ཆ་འཇོག་གནང་མི་གི་དབང་འཛིན་ཅིག་ཨིནམ་སྦེ་བཀོད་དེ་ཡོད་ཟེར་ཨིན་པས། རོགས་ཀྱིས་གའིཌ་ལའིན་བཟོ་ཨེཀཊ་བཟོ་དེ་ལས་རུལསི་ཨེནཌ་རེ་གུ་ལེ་ཤཱན་བཟོ་ཞིནམ་ལས་ཤུལ་ལས་ཨོ་ཌིཊ་རྐྱབ་པའི་སྒང་ལས་ཁོང་ཡུལ་པ་ར་ཨ་ནི་སྦེ་ཞུ་འོང་པ་ལགས། ན་ཧིང་ང་བཅས་ཀྱིས་ཕཱམ་རོཌ་ཀྱི་ཨོ་ཌི་ཊིང་རྐྱབ་ཅི་ལགས། ཨི་རི་གེ་ཤཱན་གྱི་ཨོ་ཌི་ཊིང་རྐྱབ་ཅི། ཨ་ནི་སྦེ་ག་ཅི་སླབ་དེས་ཟེར་བ་ཅིན་ཕར་ཀི་ སྐྱིད་ཐབས་ནང་ལུ་ང་བཅས་ཀྱི་ལམ་ལུགས་འདི་ཚུ་སོ་སོ་སྦེ་བཟོ་བཞག། ས་གནས་ནང་ལུ་ལཱ་སོ་སོ་སྦེ་འབད་དེ་ཟེར་མས་པ། ཆ་མེད་བཏང་ནི་ཟེར་མེན་པ་ཞིན་ན་ཏེ་ད་ཨ་ནི་གི་གནང་བ་འདི་ཏེ་སྒྲིག་གཞི་ཐེངས་དང་པ་ཨིན། དང་པ་སི་ཊམ་ད་ཨིན་ཏེ་ཇུ་ལའི་ཨིན་ཟླ་བདུན་པ་དང་ཚོགས་མི་ནང་ལུ་འདི་ག་གཅིག་ཁར་སྦེ་ཆ་འཇོག་མཛད་ནི་ཨིན་ཟེར་མི་ཅིག་ཨ་ནི་སྦེ་ནཱ་གུ་མི་རིགས་ཅ་ནི་སྦེ་བསྟན་ད་པ་ཅིན་དེ་ལས་དེ་ག་ཅ་ནི་སྦེ་གི་འཐུས་སྦེ་ཟེར། ཏེ་ཚོགས་འདུ་དེ་གིས་སོ་ནམ་ཞིང་ལམ་དང་འབྲེལ་བའི་གྲོས་འཆར་དེ་ཚུ་ཆ་འཇོག་གནང་ནི་གི་དོན་ལུ་རྩིས་ལོ་འགོ་བཙུགསཔ་དང་འབྲེལ་ཏེ་སྦེ་ཕུལ་ནི་སྦེ་ཐག་བཅད་ནུག། ཏེ་དེ་གིས་སྦེ་དུས་ཚོད་གང་མི་འགོར་ནི་ཨིནམ་མ་ཚད་མི་སྡེ་འགོ་ཁྲིདཔ་དེ་ཚུ་གིས་ལཱ་འགོ་དེ་ཚུ་དེ་དང་འཁྲིལ་ཏེ་སྦེ་བརྩམ་དགོ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་དེ་ཚེ་དབང་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མགར་ས་ལུ་ན་ནང་ལུ་ཏེ་གནམ་གྲུ་ཧེ་ལི་ཀོབ་ཊར་ཐུག་རྐྱེན་བྱུང་མི་གི་ཐད་ཁར་ལུ་འགོ་ཐོག་གི་ཞིབ་དཔྱད་འབད་ཚར་མི་དང་བསྟུན་མཐའ་དཔྱད་སྙན་ཞུ་གི་དོན་ལས་ལཱ་ཚུ་འབད་བའི་བསྒང་ཡོདཔ་ཨིན་པས། དར་དཀར་ན་གི་མི་སྡེ་འགོ་ཁྲིདཔ་ཚུ་གིས་ཏེ་སོ་ནམ་ཞིང་ལམ་དང་འབྲེལ་བའི་གྲོས་འཆར་ཚུ་ཏེ་རྩིས་ལོ་འགོ་བཙུགས་མི་དང་འཁྲིལ་ཏེ་སྦེ་བཀོད་དགོ་ནི་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་ཏེ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཁ་ཐུག་ལུ་ཏེ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ནུབ་དང་ཤར་དེ་ལས་ཏེ་ལྷོ་ཕྱོགས་ཁ་ཐུག་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་11ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་ཚེས་12ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དེ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ལས་རིམ་འཕྲོ་མཐུད་ཀྱི་ནང་ལུ་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་བར་ན་ལུ་མི་མང་རྩོད་བསྡུར་གྱི་ལས་རིམ་དེ་འཕྲོ་མཐུད་དེ་སྦེ་ར་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ད་ལོག་སྟེ་ར་ཏེ་ང་བཅས་མོང་སྒར་རྫོང་ཁག་ནང་ལས་འབད་ཞིནམ་ད་ལུ་ཏེ་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་བར་ན་གི་རྩོད་འགྲན་གྱི་ལས་རིམ་དངོས་མཐོང་འདི་ཏེ་ལོག་སྟེ་ར་ཕུལ་གེ་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རེས་ང་བཅས་ད་དུས་རྒྱུན་ལྟ་བུ་ན་བུ་ར་ཕུལཝ་ལས་བརྟེན་ཏེ་གིས་སྦེ་མ་མཁྱེནམ་དང་མ་ལྕོགས་ག་ནི་ཡང་མེད་ལགས། ཏེ་དང་པ་སྒྲིག་གཞི་འདི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བཟོ། ཏེ་དེ་ནང་ལུ་ང་བཅས་མཉམ་འབྲེལ་འབད་ཞིནམ་ད་ལུ་ཏེ་ལས་རིམ་གྱི་སྒྲིག་བཀོད་ཚུ་ཡང་དེ་སྦེ་ར་ཕུལ་དོ། ཏེ་ད་རེས་ཀྱི་ཟེར་ནི་མིན་འདུག། ཏེ་ད་ཨ་རྟག་ཕུལ་བའི་གི་ལས་རིམ་ནང་ལུ་སྒྲིག་བཀོད་ཀྱི་ནང་ལུ་ཏེ་དབྱེ་རིམ་གསུམ་སྦེ་ཡོད་པའི་ནང་ལས་དང་པ་ཏེ་ད་འདེམས་ངོ་གི་ཁ་ཐུག་ལས་ཁས་བླངས་འདི་དང་དེ་ལས་འདེམས་ངོ་ནང་དུ་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཏེ་ད་མཇུག་བསྡུ་སྟེ་གིས་སྦེ་ཡོད་ཟེར་ཞུ་ནི། ཅིག་ད་ང་བཅས་ལུ་བསམ་འཆར་བཀོད་མི་ལེ་ཤ་ཅིག་ར་ཐོན་མི་ཨིན་པས་ལགས། ད་འདེམས་ངོ་གཞན་མི་ཚུ་ག་ཏེ་བྱོན་སོང་པས་ན་ཟེར། ད་ཨ་ནི་སྦེ་འབད་ནི་འདི་གིས་ད་རེས་ཀྱི་འདི་ང་བཅས་འདེམས་ངོ་དྲུག་ལས་ཡར་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་བརྒལཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ཤོག་ཐེངས་གཉིས་སྦེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་ལྟོ་འདི་ཤོག་ཐེངས་དང་པ་འདི་ཨིན། ཏེ་ལྟག་མ་འདེམས་ངོ་ལྷག་གསུམ་འདི་ཏེ་འཕྲོ་མཐུད་དེ་ལྟག་མ་ཏེ་ལོག་སྟེ་ར་ལས་རིམ་ད་ལྟོ་ག་ཨིནམ་སྦེ་ར་ཏེ་དེ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། ཨ་ནེམ་ཅིག་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་ང་བཅས་དུས་རྒྱུན་ལྟ་བུ་ན་བུ་ར་ཞུ་དོ་ལགས། གནད་དོན་འདི་ཚུ་གསལ་ཞུ་ཕུལ་བའི་གི་ནམ་དུས་འདི་ལུ་ཏེ་ང་བཅས་དེ་ནང་ལུ་བདེན་རྫུན་བརྟག་དཔྱད་འབད་མི་བཙུགས་ཏེ་གིས་སྦེ་ཡོད་ཟེར། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་ལུ་བདེན་རྫུན་བརྟག་དཔྱད་ཀྱི་ཁ་ཐུག་ལས་དེ་ནང་ལུ་ཡི་གུ་ཅིག་ལྷོད་དེ་གིས་སྦེ་ཡོད། ཨ་ནི་དང་འཁྲིལ་ཏེ་གིས་སྦེ་ད་ཅི་ད་ང་བཅས་ར་ནཱ་ འདེམས་ངོ་གི་ཁ་ཐུག་ལས་འགོ་དང་པ་གི་ད་མཇུག་བསྡུ་གི་ངེ་གི་ལན་འདི་གིས་འབདཝ་ད་ལུ་ད་དེ་ནང་ལུ་ད་ང་བཅས་ར་PCM ཟེར་སྨོ་ལགས། ད་ཨ་ནི་ནང་ལུ་སྨྱོ་རྫས་འདི་ཚུ་ཏེ་ལ་སི་རྐྱབ་པའི་གི་ལོ་རྒྱུས་ཅིག་གསུངས་འབདཝ་ད་ལུ་ཏེ་དེ་ནང་ལུ་ཡ་སྨྱོ་རྫས་འདི་ཚུ་ད་ང་བཅས་ར་འདི་ཚུ་ལ་སི་མེད་ཟེར་མས་དང་པ། གཉིས་པ་ཟེརཝ་ད་ལུ་ད་ཨ་ནི་PCM འདི་ནང་ལུ་ང་བཅས་ར་ཀེ་ཧང་ད་ཅི་ང་གིས་དྲི་བ་ནང་ཞུ་ཡི་པ་སྨོ་ཤིག་ལགས། ཨ་ནི་འདི་ཏེ་ལ་སི་རྐྱབ་ནི་མེད་ཟེར། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདེམས་ངོ་གི་ཁ་ཐུག་ལས་ད་ཅི་འདི་ནང་ལུ་ལ་སི་རྐྱབ་སྟེ་གིས་སྦེ་བཟོ་ནི་འདུག་ཟེར་འབད་མི་འདི་ཏེ་དུམ་གྲ་ཅིག་འདི་ནང་ལུ་སྐྱོན་བརྗོད་ཞུ་བའི་གི་ཏེ་ཡི་གུ་ཅིག་དེ་སྦེ་ལྷོད་དེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་གཙོ་བོ་ར་ང་བཅས་ར་ཏེ་ཁ་བདེ་ཡི་གུ་བཀལ་ཏེ་གིས་སྦེ་མི་སེར་ཡོངས་ཀྱི་ཁ་ཐུག་ལས་པ་ད་རིས་མི་སླབ་ཅི་སྨ་རེ་ཟེར་མི་འདི་རྐྱངམ་གཅིག་གུ་བཞག་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་བཏུབ་པས་པ་ལགས། ད་ཨ་ནི་གནད་དོན་འདི་ཚུ་དམིགས་བསལ་སྦེ་མ་མཁྱེནམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་དོན་ཆ་ར་འདི་ནང་ལུ་བདེན་འཚོལ་བརྟག་དཔྱད་འདི་ཚུ་བཙུགས། ད་ང་བཅས་གསལ་བཤད་པའི་ཁ་ཐུག་ལས་ལན་དྲི་བ་མ་ཕོགཔ་ལན་མ་ཕོགཔ་འདྲཝ་ཅིག་འབད་བ་ཅིན་མ་ཕོག་ཟེར་ཞུ་དགོ་མི་གི་གནད་དོན་ར་ད་ཨ་ནི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ཨང་གྲངས་གདམ་ཁ་གི་འདི་ནང་ལུ་དོ་རུང་ང་ར་ལོག་སྟེ་ར་ཏེ་ངེའི་དྲི་བ་འདི་བཏོན་གེ་ཟེར་ཞུ་ནི། ད་འདེམས་ངོ་དང་པ་འདི་མཇུག་བསྡུ་སྟེ་གིས་སྦེ་གཉིས་པ་རྡོ་རྗེ་དབང་མོ་གི་ཁ་ཐུག་ལས་ཨང་གྲངས་བདུན་པ་འདི་གདམ་ཁ་རྐྱབ་ཚར་ཡི། དེ་འབདཝ་ལས་བརྟེན་ཏེ་གིས་སྦེ་དྲུག་པ་ཚུན་ཚོད་ཡོད་ལགས། ཨང་གྲངས་གཉིས་པ་ལགས། ཨང་གྲངས་གཉིས་པ་ལགས། ཨང་གྲངས་གཉིས་པ་འདི་ད་ཨ་ནཱ་ཏེ་ང་བཅས་གསལ་ཏོག་ཏོ་སྦེ་ར་ཏེ་བཀོད་དེ་གིས་སྦེ་ཡོད་ཟེར་ཞུ་ནི། ཡོངས་འབྲེལ་གཡོ་འཕྲུལ་ཟེར་མས་ལགས། ཡོངས་འབྲེལ་གཡོ་འཕྲུལ་ཨོན་ལའིན་སི་ཀེམ་ལགས། ལགས་ལགས། ད་ཡོངས་འབྲེལ་གཡོ་འཕྲིན་ཟེརཝ་ད་གཡོ་འཕྲིན། གཡོ་འཕྲུལ་ལགས། ཡོངས་འབྲེལ་གཡོ་འཕྲིན་ཟེརཝ་ད་གོ་མ་ཁྲིད་ལགས། ང་ཡང་ཨ་ནི་འགོ་དང་པ་གོ་ཡི་ཟེར་ཞུ་ཡི་ལགས། ང་བཅས་ར་རྫོང་ཁ་ནང་ལུ་ལགས། ཏེ་ཨོན་ལའིན་སི་ཀེམ་ཟེར་མས་ལགས། ད་ང་བཅས་ར་ད་རེས་སྐབས་ཅིག་ང་བཅས་ར་ཨ་ནི་མི་སྡེ་བརྡ་བརྒྱུད་ནང་ལུ་ལགས་སོ་ཤལ་མི་ཌི་ཡ་ཟེར་ལགས། ང་བཅས་ར་གནམ་མེད་ས་མེད་ཀྱི་ཨ་ནི་ག་ར་གནམ་མེད་ས་མེད་དར་ཁྱབ་འགྱོ་བའི་སྒང་ལས་ང་བཅས་ར་ད་ང་བཅས་ར་མི་སྦོམ་ཟེར་སླབ་ནི་མེད་ལགས། ཨ་ལུ་ཟེར་སླབ་ནི་མེད། ག་ར་ཨ་ནི་གུ་གནམ་མེད་ས་མེད་ཤུགས་བཏོན་སྦེ་འགྱོ་སྒང་ལས་ར་ང་བཅས་ར་མགུ་སྐོར་དང་ཚུ་ག་བཟུམ་ནི་ཚུདཔ་མས་ལགས། ད་ཨ་ནི་འབདཝ་ད་ལུ་གཅིག་འདི་ད་ང་བཅས་ཨ་ནི་ཨོན་ལའིན་སི་ཀེམ་འདི་ཨ་ནི་འདི་ཅིག་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ད་མི་ཨ་ནི་མགུ་སྐོར་རྐྱབ་སྨོ་ལགས། མི་མགུ་སྐོར་རྐྱབ་དེ་ལས་ཀྲམ་ཀྲེམ་བཙོང་སྦེ་ཏེ་མི་ནང་ལས་ཨ་ནི་སྤོ་ནི་འདི་མེད་པ་ལགས། ཏེ་ད་ལྟོ་འབདཝ་ད་ལུ་ཨ་ནི་ཡོངས་འབྲེལ་ཨ་ནི་ཨོན་ལའིན་སི་ཀེམ་འདི་ལགས། ཏེ་ཨོན་ལའིན་སི་ཀེམ་འདི་ཏེ་ད་ཨ་ནི་མི་རྗེ་ཨ་ནི་མི་སྡེ་ཨ་ནི་བརྡ་བརྒྱུད་ཀྱི་ཐོག་ལས་སྦེ་སོ་ཤལ་མི་ཌི་ཡ་གི་ཐོག་ལས་སྦེ་ལགས། ད་ང་བཅས་ར་མ་འདྲཝ་མ་འདྲཝ་སྦེ་འབད་ནི་འདུག་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་ད་ཚོང་འབྲེལ་ཨིན་ཟེར་ལགས། པི་ར་མིཌ་སི་ཀིམ་ཟེར་འདུག། ཏེ་ཚོང་འབྲེལ་ཨིན་ཟེར་ད་ཁྱེད་ཨ་ནི་ཨ་ནཱ་ལས་ཚོང་ཉོ་བ་ཅིན་ཏེ་ཚོང་ཉོ་དེ་ལས་ཁྱེད་ཀྱིས་ནཱ་མི་ཨེམ་ཅིག་ད་མེམ་བར་སྦེ་ལགས། ཨ་ནི་སྦེ་འབག་འོང་པ་ཅིན་ཁྱོད་ལུ་ཁེབ་ས་ཨེམ་ཅིག་ཡོད་ཟེར་ལགས། ཨ་ནི་བཟུམ་ཡང་འདུག། ཏེ་ལ་ལུ་ཅིག་གིས་འདི་ད་ཕར་དང་ཚུར་ཨ་ནི་ཕྱི་རྒྱལ་ལས་ཕར་འགྱོ་ནི་གི་བི་ཛ་ལོ་ལགས། བི་ཛ་ཟེར་ཨ་ནི་ཚུ་ད་བི་ཛ་བྱིན་གེ་ཏེ་མ་ཏི་རུ་ཨེམ་ཅིག་འབག་ཤོག། མ་དངུལ་ཨེམ་ཅིག་འབག་ཤོག་ཟེར་ལགས། ཨ་ནི་ཚུ་གི་འདྲཝ་མ་འདྲཝ་སྦེ་ལེ་ཤ་འདུག་ཟེར་ཞུ་ནི་ལགས། ཏེ་ད་ང་བཅས་ར་གིས་ནཱ་ཐད་སྦེ་ར་རིགཔ་བསྒྱིམས་ཏེ་ལེགས་ཤོམ་སྦེ་མ་གཟིགས་པ་ཅིན་མངམ་གིས་ར་ཨ་ནི་གུ་གནམ་མེད་ས་མེད་ཀྱི་ཨ་ནི་ད་ང་བཅས་ར་ལོསི་ཟེར་སྨོ་ལགས། ལོསི་ཟེར་ཕོག་སྟེ་གནམ་མེད་ས་མེད་ནཱ་ཨ་ནི་ལ་ལུ་ཅིག་འདི་ཏི་རུ་གནམ་མེད་ས་མེད་ཤོར་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ད་ཏེ་ཨ་ནི་འདི་ང་བཅས་ར་གི་ད་ལྟོ་གི་གནས་སྟངས་ནང་འབད་བ་ཅིན་ཨ་ནི་འདི་རི་ཡ་ལི་ཊི་ཅིག་ཨིན་ཟེར་ལགས། ཏེ་ཨ་ནི་འདི་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ཏེ་ད་ང་བཅས་ར་གི་ཨ་ནི་ཚོང་འབྲེལ་གྱི་ཞུ་ཡི་སྨོ་ལགས། ཏེ་ལ་ལུ་ཅིག་གིས་འདི་ད་ཨ་ནི་འདི་ཨོན་ལའིན་སི་ཀེམ་ཨིན་ཟེར་མི་མནོ་ཡ་ལགས། ད་ང་བཅས་ར་གི་ལཱ་འབདཝ་ད་ལུ་ད་ཐད་རི་བ་རི་ཏི་རུ་ད་ཨ་ནི་མེན་པ་ལགས། ཚོང་འདི་འགོ་བཙུགསཔ་ད་ལུ་ཚོང་འདི་འགོ་བཙུགསཔ་ད་ད་ང་ཨིན་པ་ཅིན་ལགས། ང་གིས་ཚོང་འདི་འགོ་བཙུགས་ཞིནམ་ང་ལུ་ཏི་རུ་ཨ་ཙི་རེ་ཐོབ་པས་པ་ལགས། འགོ་དང་པ་འགོ་བཙུགསཔ་ད་དེ་ལས་ངེའི་གུ་ལས་དེ་ལས་མི་འདི་ཚུ་ཨ་ནི་ག་ཅི་ལོ་ད་ཨེཌ་འབད་འབད་ར་འགྱོཝ་མས་ལགས། ཏེ་ཨེཌ་འབད་འབད་ར་འགྱོཝ་ད་ལུ་ད་ཨ་ནི་འདི་ད་མར་འོག་ལུ་མར་འོག་གི་ཤུལ་ལས་ཤུལ་གྱི་ཤུལ་མ་ཨ་ནི་འཛུལ་མི་འདི་ཚུ་འདི་གནམ་མེད་ས་མེད་ཅིག་མི་ཐོབ་པས་པ་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་འདི་གནམ་མེད་ས་མེད་ང་བཅས་ར་ཨ་ནི་ནཱ་ཐད་འབད་དགོ་པས་ཟེར་མནོཝ་མས། དེ་ལས་ཅིག་ཨ་ལུ་ཚུ་གིས་ལགས། ང་བཅས་ད་རེས་སྐབས་ཅིག་ང་བཅས་ཨ་ལུ་ཚུ་ག་ར་ང་བཅས་སོ་ཤལ་མི་ཌི་ཡ་ཟེར་སྨོ་ལགས། ད་ང་བཅས་རྒྱལ་ཁབ་ཡར་རྒྱས་འགྱོ་དུས་ཀྱི་འགྱུར་བ་དང་བསྟུན་ཏེ་ཨ་ལུ་ཚུ་ག་ར་ང་བཅས་ཀྱིས་ད་ང་བཅས་ར་གི་ཕོན་བརྒྱུད་འཕྲིན་རེ་རེ་སྤྲོད་བཞག་སྟེ་འདུག་ལགས། ཏེ་བརྒྱུད་འཕྲིན་རེ་རེ་སྤྲོད་བཞག་ཞིནམ་ལས་དེ་ལས་ཕེསི་བུཀ་ལོ་ཟེར་ཕེསི་བུཀ་ནང་ལུ་རེ་རེ་ཕྱེ་འབདཝ་ད་ལུ་དེ་ལས་ཨ་ནཱ་ལུ་ཡང་ཨ་ནི་མི་བཀྲ་མ་ཤིསཔ་འདི་ཚུ་གིས་ལགས་ཧེ་མ་ར་ ཆ་རོགས་བཟོ། དེ་ལས་ཆ་རོགས་བཟོ་ཞིནམ་ལས་དེ་ལས་ཤུལ་ལས་ང་བཅས་ར་ཨ་ལུ་ཚུ་འདི་ག་ཅི་ཨིན་ན་མི་ཤེས་པས་སྨོ་ལགས། དེ་ལས་ག་ཧོ་ཧོ་ཁ་སླབ། ཏེ་བུམོ་གཞོནམ་དང་བུ་གཞོནམ་འདི་ཚུ་གིས་མི་འདི་ཚུ་ག་ཧོ་ཧོ་ཁ་སླབ། དེ་ལས་ཆེ་ཆེ་སྦེ་ཨ་ནི་འབདཝ་ད་ལུ་ཨ་ནི་མི་ངན་གྱི་ལག་པར་ཡང་ཚུད་སྦེ་དེ་ལས་སྟབས་མ་བདེ་ས་ཚུད་ས་གི་ས་གོ་ཡང་ལེ་ཤ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཝི་ཅེཊ་ནང་ལས་ཕར་ཡང་ང་བཅས་ར་གཡུས་ཁ་གི་མི་འདི་ཚུ་གིས་ད་ལྟོ་ཆེ་ཆེ་སྦེ་ར་ཨ་ནི་ཝི་ཅེཊ་འདི་མངམ་གིས་ར་ལག་ལེན་འཐབ་མས་སྨོ་ལགས། ཨ་ནཱ་ལུ་ཡང་ཏི་རུ་གནང་ཟེར་ལགས། ད་ང་གནམ་མེད་ས་མེད་ཆ་རོགས་ཀྱི་ཨེ་ཀའུནཊ་ནང་ལས་སྦེ་ང་ཏི་རུ་གནང་ཟེར་ནཱ་འདུག་དོ་ཡི། ང་ལུ་ཏི་རུ་ཅིག་གནང་ད། ཏེ་ངེ་གི་ཨ་ནི་ཨེ་ཀའུནཊ་ནམ་བར་འདི་ཨ་ནི་ཨིན་ཟེར་བཏང་ཞིནམ་ལས་ལགས། ཏེ་ཨ་ནི་བཏང་ཞིནམ་ལས་ཏེ་ང་བཅས་ཀྱིས་ད་ཐད་རི་བ་རི་ཨིན་མས་ཟེར་ཞིབ་དཔྱད་མ་འབད་བར་ཆ་རོགས་ཨིན་མས་ང་བཅས་ངོ་ཤེས་དྲན་ཤེས་ཅིག་ཨིན་མས་མནོ་སྟེ་ང་བཅས་ཀྱིས་ཆེ་ཆེ་སྦེ་སྤྲོད་དཔ་མས་པ་ལགས། ཏེ་ཏི་རུ་བྱིནམ་ད་ལུ་ཏེ་ཨ་ནི་འདི་ཆ་རོགས་མེན་པར་མི་གཞན་མི་ཅིག་གིས་འོངམ་མས། ཏེ་ཨ་ནི་འདི་ང་བཅས་ག་ར་སེམས་ཐེབས་ར་དྲན་མ་བཏོན་ཏེ་ནཱ་ཐེབས་འབད་དགོ་པས་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས། ད་དུས་ཚོད་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་དྲི་བ་འདི་ནང་ལུ་ཞུ་གེ་ཟེར་ཞུ་ནི། ལགས། ད་ཡོངས་འབྲེལ་གཡོ་འཕྲུལ་ཟེར་ཨོན་ལའིན་སི་ཀེམ་ཟེར། ད་ད་རིས་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཞིབ་འཚོལ་དང་འཁྲིལ་ཏེ་འབདཝ་ཅིག་འབད་བ་ཅིན་མི་རློབས་ཡོད་པའི་ནང་ལས་བརྒྱ་ཆ་90གིས་མི་སྡེ་བརྡ་བརྒྱུད་འདི་ལག་ལེན་འཐབ་མས་ཟེར་བཀོད་དེ་གིས་སྦེ་འདུག་ལགས། ཨིན་རུང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ལུ་ག་ར་ལུ་མི་སྡེ་བརྡ་བརྒྱུད་འབྲེལ་བ་འཐབ་ལག་ལེན་འཐབ་ཐངས་ཀྱི་ཤེས་ཡོན་འདུག་ག་ཟེར་བ་ཅིན་མིན་ནུག་ཟེར་མས་ལགས། ད་ཨ་ནི་འབདཝ་ད་གལ་སྲིད་རྩ་སུ་གྲུབ་འགྱོཝ་ཅིག་འབད་བ་ཅིན་མི་སྡེ་བརྡ་བརྒྱུད་འདི་དང་བསྟུན་པའི་གི་ཤེས་ཡོན་འདི་མི་མང་ལུ་སྤེལ་ཐབས་ཀྱི་ཐབས་ལམ་ག་ཅི་གཟིགསཔ་མས་ལགས། ལགས། ད་ནི་མི་སྡེ་བརྡ་བརྒྱུད་ཀྱི་ལག་ལེན་འཐབ་ཐངས་ཀྱི་སྨོ། ལག་ལེན། ཨ་ནི་གི་གོ་བ་བརྡ་སྤྲོད་དང་ཁྲིམས་དང་སྲིད་བྱུས་ཀྱི་ཐད་ལས་སྦེ་གོ་བ་ཤེས་བྱུང་དགོཔ་འདི་ཁག་ཆེ་ནི་མས་པ་ལགས། ལགས། ལགས་སོ། ད་ལྟོ་ང་བཅས་ཨ་ནི་ད་སོ་ཤལ་མི་ཌི་ཡ་ལོ་མི་སྡེ་བརྡ་བརྒྱུད་ལོ་ཨ་ནི་ཚུ་འདི་ང་བཅས་ཀྱི་ནང་ལུ་ད་ཨིན་དེ་རུང་འཛམ་གླིང་ནང་འདི་ཧེ་མ་ལས་འདུག། ཏེ་ད་ང་བཅས་ནང་འདི་ཨ་ཙི་ཙི་གསརཔ་ཙམ་ཅིག་སྦེ་འབད་ཞིནམ་ད་ཁྲིམས་དང་ཨ་ནི་ཚུ་གི་ཧོངས་ལས་ཡང་ག་དེ་སྦེ་སྒྲིང་སྒྲི་སྦེ་ཡོད་ག་ད་ལྟོ་ང་གིས་མ་མཇལ་ཟེར་ཕྲང་སྟེ་ར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་རྐྱངམ་ཅིག་མེན་པས་ལགས། ང་བཅས་ར་གི་འཕྲུལ་རིག་སྨོ་ལགས། ཊེཀ་ནོ་ལོ་ཇི་ཟེར་ལགས། ཨ་ནི་ཚུ་ག་ར་གི་ཧོངས་ལས་སྦེ་ང་བཅས་ཀྱིས་ཨ་ནི་ཁྲིམས་དང་ཨ་ནི་ཚུ་ད་ཨ་ཙི་ཙི་ལེགས་ཤོམ་སྦེ་བརྩམ་དགོཔ་འདུག་ཟེར་ཞུ་ནི་ལགས། དེ་ལས་ཨ་ནི་ད་ཁྲིམས་ཀྱི་ཧོངས་ལས་རྐྱངམ་ཅིག་མེན་པར་ད་ཅི་འདི་གོ་བ་བརྡ་སྤྲོད་ཡང་མེན་པ་ལགས། ཏེ་གོ་བ་བརྡ་སྤྲོད་ཡང་ང་བཅས་ར་གི་མི་སེར་ལུ་དེ་ལས་ང་བཅས་ར་གི་ཨ་ལུ་ཚུ་ལུ་དེ་ལས་དཔེ་ཆ་ནང་འབད་རུང་ར་ང་བཅས་ར་སློབ་གྲྭ་ནང་འབད་རུང་ར་ལགས། ད་ཨ་ནི་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་སྤེལ་ནི་གི་གོ་སྐབས་ད་ཨ་ནི་འབད་དགོཔ་ཅིག་ཨིན་ན་ཟེར་ཁག་ཆེ་ཟེར་ཞུ་དོ་ལགས། ལགས། ད་ཅི་ག་ཅི་འདུག་གོ་ཟེར་བ་ཅིན་ང་བཅས་ད་རེས་ནངས་པ་ཏི་རུ་བཏང་ཟེར། ཏེ་ད་ཁ་རྗེ་རྒྱན་ཤོག་གི་གྲུབ་འབྲས་ཁྱོད་ཀྱིས་ཐོབ་སྟེ་གི་སྦེ་ཡོད་ཟེར། ལོ་ཊ་རི་ནང་ལས་ཁྱོད་ཀྱིས་ཨང་དང་པ་ཐོབ་སྟེ་གི་སྦེ་ཡོད། ཏི་རུ་བཏང་ཟེར་འབད་ཞིནམ་ད་ལུ་ད་ཨ་ནི་ཏི་རུ་འབག་སྟེ་གི་སྦེ་འགྱོ་བའི་གནད་དོན་འདི་ཏེ་ཡོདཔ་ཅིག་དངུལ་ཁང་ནང་ལས་མ་སོང་བསམ་སྦེ་ར་དེ་སྦེ་ར་ཐོན་ཏེ་གི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་འབྲུག་རྒྱལ་ཁབ་ནང་འཁོད་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གིས་བདག་འཛིན་ཏེ་གི་སྦེ་ཏི་རུ་ལོག་སྤྲོད་པའི་གི་ལོ་རྒྱུས་ལེ་ཤ་འདུག། ཨིན་རུང་རྒྱལ་ཁབ་ཕྱི་ཁ་ལས་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་བདག་མ་བཟུང་མི་གི་གནས་སྟངས་ཏེ་ད་ག་གིས་འབདཝ་ཨིན་ན་ག་དེ་སྦེ་འབདཝ་ཨིན་ན་བདག་མ་བཟུང་མི་གི་གནས་སྟངས་སྦེ་འབདཝ་ད་ལུ་ཏེ་ད་ཡོདཔ་ཅིག་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་འཕྲུལ་རིག་འདི་གཙོ་བོ་བཏོན་དོ་ཟེར། འཕྲུལ་རིག་འདི་ནང་ལུ་གོང་འཕེལ་གཏང་དགོ་ཟེར་ཐབས་ལམ་དེ་སྦེ་ར་བཏོན་ཏེ་གི་སྦེ་འདུག། ད་ཨ་ནི་ཚུ་གི་མཉམ་འབྲེལ་མཛད་ཐབས་ཅིག་དང་ཏེ་ནཱ་ལས་ཕར་ག་ཏེ་ར་འབད་དེ་འབད་ཟེར་བཅུག་རུང་ད་ལཱ་ངན་འབད་མི་འདི་བདག་འཛིན་དགོཔ་འདི་ཁག་ཆེ་བས་ལགས། ཨ་ནི་བཟུམ་མའི་གི་ཁྲིམས་དང་སྲིད་བྱུས་ཅིག་ག་ཅི་དགོཔ་སྦེ་ཟེར་མས་ལགས། ལགས། ད་ཕྱི་རྒྱལ་ཁབ་ཀྱི་འབདཝ་ད་འདི་ཏེ་ང་བཅས་ཀྱིས་དབང་ཚད་གནམ་མེད་ས་མེད་ཅིག་མི་འོང་མས་པ་ལགས། ཨ་ནི་ནང་ཟེར་འབད་མི་ཚུགས་པས་ལགས། ད་དཔེ་བཟུམ་སྦེ་ཞུ་བ་ཅིན་ལགས། ན་ཧིང་གཞེས་ནིང་ཚར་གཅིག་ང་བཅས་མ་ལེ་ཤི་ཡ་ལུ་ལགས། ང་བཅས་ཨ་ནི་སྦྱོང་བརྡར་ཆུང་ཀུ་ཅིག་ནང་འགྱོ་ཡི་ལགས། དེ་ཁར་ང་བཅས་ཀྱི་ཆ་རོགས་ཅིག་ད་ཨ་ནི་ངོ་ཤེས་མི་ཅིག་གིས་ཨ་ནི་བཟུམ་སྦེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དཀའ་ངལ་ཐོན་ཏེ་ལགས། ང་བཅས་ཀྱི་མ་གི་ཨ་ནི་ཁྲིམས་སྲུང་འགག་སྡེ་འབད་ས་ཐོན་ཟེར་ལགས། མ་གི་ས་ནང་ལུ། ཨ་ནི་འབདཝ་ད་ལུ་མ་ལས་ད་ཁོང་གིས་མ་ལས་འདི་ང་བཅས་ནཱ་གི་འདི་ད་མ་འབད་བ་ཅིན་རུང་ཁོང་གི་ཁྲིམས་ལུགས་ནང་མ་ཚུད་དེ་ཁོང་ར་གི་རུང་ཇུ་རིས་ཌིག་ཤཱན་ཟེར་སླབ་མས་སྨོ་ལགས། ཨ་ནཱ་མ་ཚུད་པ་ཅིན་ང་བཅས་ཀྱིས་འབད་ཐབས་ཅིག་གནམ་མེད་ས་མེད་མིན་འདུག། དེ་འབད་ནི་དེ་གིས་ང་བཅས་ར་གི་མི་སེར་ཆ་ཁྱབ་ཀྱིས་ད་སེམས་འདི་ཨ་ཙི་ཙི་ཐེབས་ར་རིག་པ་བསྒྲིམས་ཏེ་ལགས། ང་བཅས་ར་རིག་པ་བསྒྲིམས་ཏེ་ཏེ་ང་བཅས་ཀྱིས་ར་ཨ་ཙི་ཙི་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་ད་ཨ་ནི་ཚུ་ནང་མགུ་སྐོར་ནང་མ་ཚུད་ནི་འདི་ང་བཅས་ར་གིས་ར་ཨ་ཙི་ཤུགས་བཏོན་དགོ་པས་ཟེར་ཞུ་དོ་ལགས། ལགས། ཚུད་ནི་གི་ཐབས་ལམ་འདི་ང་བཅས་ར་གིས་ར་བཟོཝ་མེན་ན་ཟེར་མི་དོགས་པ་ཅིག་ཐོབ་མས་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་ཨིན་ཏེ་འབད་ཟེར་བཅུག་རུང་འདྲ། སྒེར་སྡེ་ཁ་ཐུག་ལས་ཨིན་ཏེ་འབད་ཟེར་བཅུག་རུང་འདྲ། ད་ཨ་ནི་བཟུམ་མའི་གི་ལས་རིམ་འདི་མི་སྡེ་བརྡ་བརྒྱུད་ནང་འགོ་འདྲེན་ལེ་ཤ་འཐབ་མས་པ་ལགས། ནཱ་གིས་གསུངས་ཏེ་ད་ཅི་ཚོང་ལས་བརྟེན་པའི་གི་ཚོང་ཨ་ནི་བཙོང་གེ་ཟེར་འབད་ཞིནམ་ད་ལུ་ཏི་རུ་བཏང་ཚརཝ་ད་ལུ་ཚོང་མ་ལྷོད་པའི་དཀའ་ངལ། ད་འདི་དཀའ་ངལ་འདི་གཞི་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་ང་བཅས་ར་གི་ཚོང་ངོ་མ་རྐྱབ་མི་གནས་སྟངས་འདི་ནང་ར་འདུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ད་ངོ་མ་རྐྱབ་མི་འདི་ཐོན། ངོ་མ་འབད་བའི་གི་དཔེ་སྟོན་ཅིག་འགྱོ་བའི་སྒང་ལས་དེ་ལས་བརྟེན་ཏེ་གིས་སྦེ་གྲུབ་ཚུལ་ཨ་ནི་སྦེ་འབད་བ་ཅིན་ཏེ་ཏི་རུ་བྱིནམ་མས་ཟེར། ཨ་ནི་སྦེ་འབད་བ་ཅིན་ཏི་རུ་བཙུགསཔ་མས་ཟེར་བའི་གི་གནས་སྟངས་ཧ་གོ་རིགས་བཟུམ་མའི་གི་ཚོར་སྣང་ཡང་མི་འབྱུང་པ་ལགས། ལགས་ལགས། མ་པ་ཨ་ནི་ད་རེས་སྐབས་ཅིག་འདི་ང་བཅས་ར་གི་དུས་ཀྱི་འགྱུར་བ་དང་བསྟུནམ་ད་ང་བཅས་ལཱ་འདི་ཚུ་ཡང་མངམ་ར་ང་བཅས་ཀྱི་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་འབད་དོ་སྨོ་ལགས། ད་ཨ་ནི་འབདཝ་ད་ཚོང་བཙོང་ནི་དང་ཨ་ནི་ཚུ་ཡང་མ་པ་འདི་འདི་ཨ་ནི་རུང་ཨ་ནི་ཚོང་བཙོང་ནི་གི་ཨ་ནི་པི་ལེཊ་ཕོམ་ཅིག་མས་པ་ལགས། ཨ་ནི་གོ་སྐབས་ཅིག་མས་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་འདི་ད་ང་བཅས་ར་གིས་ར་ཨ་ནི་བཟུམ་གྱི་སྤྲོདཔ་མས། ང་བཅས་ར་གི་གོ་སྐབས་འདི་ང་བཅས་ར་གིས་བྱིནམ་མས་ཟེར་ཨ་ནི་འདི་མ་འབད་བར་བཞག་པ་ཅིན་འདི་འདི་མི་བཏུབ་འོང་ཟེར་མནོཝ་མས་ལགས། ཏེ་ཨ་ནི་འདི་ད་མ་པ་ བཀྲ་མ་ཤིསཔ་འབད་མི་གིས་འདི་ག་དེ་སྦེ་འབད་དོ་སྨོ་ལགས། ཏེ་དེ་འབདཝ་ད་ལུ་ད་བཀྲ་མ་ཤིསཔ་ཨ་ནི་བཟུམ་འབདཝ་མས་མནོ་སྟེ་ད་ང་བཅས་ད་ལྟོ་གོ་སྐབས་ཡོད་མི་ཚུ་འདི་ང་བཅས་ཀྱིས་བཀའ་ཐག་རྐྱབ་སྦེ་ད་ཨ་ནི་འབད་མི་ཆོག་ཟེར་བཞག་ནི་གི་ད་ཙི་ཙི་ཨ་ནི་མེད། ད་ཨ་ནི་གཉིས་ཀྱི་འདི་ཁྲིམས་ཀྱི་དབྱེ་བ་ཕྱེ་འགྱོཝ་ད་ལུ་བདེན་པ་འབད་མི་འདི་འདི་ཨིན་རྫུན་པ་འདི་འདི་འབད་དོ་ཟེར་བའི་གི་གནས་སྟངས་ཅིག་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་སྲིད་བྱུས་དང་ཁྲིམས་ལུགས་ཅིག་སྒྲིང་སྒྲི་སྦེ་དགོཔ་མི་སྲིད་པས་ག་ལགས། ཨ་ནི་འདི་ད་ཅི་ཞུ་ཡི་ལགས། ང་གིས་ཨ་ནི་འདི་སྲིད་བྱུས་དང་ཁྲིམས་ལུགས་འདི་དགོཔ་སྦེ་ར་འདུག་ཟེར་ལགས། ཏེ་ད་ལྟོ་ང་གིས་མ་མཇལ། དེ་འབདཝ་ད་ཨ་ནི་འདི་ཐད་རི་བ་རི་དགོཔ་སྦེ་འདུག། དེ་འབདཝ་ད་མ་པ་ཨ་ནི་འདི་ལཱ་ཁག་འདི་ལཱ་ཁག་སུ་ཅིག་ར་འོང་ནི་མས་ལགས། དེ་འབདཝ་ད་ད་ཁྲིམས་འདི་དང་ཉེས་ཁྲིམས་འདི་ཨ་ཙི་ཙི་སྒྲིང་སྒྲི་སྦེ་ར་བཟོ་ད་པ་ཅིན་ད་ཕར་ཨ་ནི་ལཱ་ངན་འབད་མི་འདི་གིས་ཨ་ཙི་ཙི་མནོ་བསམ་འདི་ཐེབས་ཏེ་ར་བཏང་སྟེ་ལགས། ཏེ་ཨ་ནི་ཉེས་ཁྲིམས་འབད་ནི་གི་བྱ་བ་ངན་པ་མ་འབད་བའི་གི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ་པས། ང་བཅས་ཉེས་ཁྲིམས་འདི་ཨ་ཙི་ཙི་སྒྲིང་སྒྲི་སྦེ་ར་བཟོ་དགོ། ཏེ་ཨ་ཙི་ཙི་སྲ་ཀྲག་སྦེ་ར་བཟོ་དགོ་ཟེར་མནོཝ་མས་ལགས། ལགས། ད་མཇུག་ཅིག་ཨ་ནི་གི་འདི་རྩ་མེད་བཏང་དགོཔ་འདྲཝ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ག་ཅི་ལུ་གཙོ་བོ་བཏོན་ནི་ལགས། ཨ་ནི་ཨོན་ལའིན་སི་ཀེམ་འདི་རྩ་མེད་བཏང་ནི་གི་དོན་ལུ་མ་པ་ར་མེདཔ་བཟོ་ནི་གི་དོན་ལུ་ག་ཅི་བཟུམ་ཅིག་གི་གཙོ་རིམ་བཟུང་ནི་ལགས། ཨ་ནི་འདི་མ་པ་ལས་ར་མེདཔ་ར་འདི་བཟོ་མི་ཚུགས་འོང་ལགས། དེ་འབདཝ་ད་ཅི་ཞུ་དོ་བཟུམ་ཨིན་ལགས། ད་ག་ཅི་ལཱ་ངན་ག་ཅི་ར་འབད་རུང་ང་བཅས་ར་གི་ཁྲིམས་འདི་ཉེས་ཁྲིམས་འདི་ཨ་ཙི་ཙི་སྒྲིང་སྒྲི་སྦེ་ཨ་ཙི་ཙི་མི་སེར་གྱིས་ཨ་ཙི་ཙི་འཚེརཝ་སྦེ་ཨ་ནི་འདི་ཉེས་ཁྲིམས་འདི་བཀལ་ད་པ་ཅིན་དེ་ལས་ཁོ་ར་གིས་ར་ཨ་ཙི་ཉམས་འགྱོ་འོང་ཟེར་མནོཝ་མས་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་དང་གཉིས་པ་འདི་གདམ་ཁ་འབད་དེ་གི་སྦེ་གོ་རིམ་གཉིས་པ་ད་རྡོ་རྗེ་དབང་མོ་གིས་འདི་ཨ་ནེམ་ཅིག་སྦེ་ད་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་དང་གསུམ་པ་འཇིགས་མེད་བསྟན་འཛིན་ལུ་ལགས། ཨ་ནི་དང་དང་པ་གསུམ་པ་བཞི་པ་ལྔ་པ་དྲུག་པ་ཡོད་ལགས། གསུམ་པ་ཞུ་གེ་ལགས། ལགས། ཨ་ནི་དང་གསུམ་པ་འདི་ད་ཨ་ནི་ཨིན་ཟེར་ཞུ་དོ། ད་ང་བཅས་ད་ཅི་འདི་ཏེ་ད་ལས་ཕར་འདི་ད་ཅི་ད་ཤོག་ལེབ་འདི་ད་ཅི་མ་གཏོགས་ཏེ་ང་བཅས་ར་ནཱ་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་སྦེ་ཏེ་ཁ་ཕྱེ་སྟེ་གི་སྦེ་ཡོད། རིག་རྩལ་དང་དགོས་མཁོ་གཞི་མཐུན་མེདཔ་ཟེར་མས་ལགས། Mismatch on skill and requirement. རིག་རྩལ་དང་དགོས་མཁོ་གཞི་མཐུན་མེདཔ་ཟེར་མས་ལགས། ལགས་ལགས། རིག་རྩལ་དང་དགོས་མཁོ་གཞི་མཐུན་མེདཔ་ཟེར་མས་ལགས། Mismatch of skill and requirement. ཨ་ནི་འདི་གཙོ་བོ་ར་ཏེ་ང་བཅས་ན་གཞོན་ཨིན་ཏེ་འབད་རུང་ཏེ་མི་མང་ག་ཨིན་ཏེ་འབད་རུང་ཏེ་རང་གི་རིག་རྩལ་ཡོད་མི་འདི་དང་ཏེ་ཕར་ལཱ་གཡོག་བྱིན་མི་ཏེ་ལཱ་གཡོག་བྱིན་མི་འདི་གཉིས་ཏེ་རྟགས་མ་མཐུན་མི་གི་འདི་ཨིན་པས་ཞུ་དོ་ལགས། ད་ཨ་ནི་འདི་ཨ་ནི་གི་གནས་སྟངས་འདི་ཧེ་མ་ལས་ར་འདུག་ལགས། ཏེ་ང་ར་ཧེ་མ་ལཱ་གཡོག་ལྷན་ཁག་ནང་ལོ་ངོ་12་དེ་ཅིག་ཕྱག་ཞུ་སྡོད་པའི་རིང་ནང་ཨ་ནི་mismatch on skill ཨ་ནི་འདི་མཐོང་ཡི་ཟེར་ཞུ་དོ་ལགས། ཏེ་ཨ་ནི་བྱུང་དགོ་མི་འདི་གནད་དོན་གཙོ་བོ་ར་གནད་དོན་གཙོ་བོ་ར་ག་ཅི་ལོ་འདི་ཕར་གཡོག་བྱིན་མི་གི་ད་དེ་ལས་ཏེ་རང་གི་རིག་རྩལ་ཏེ་སི་ཀིལ་ག་ཅི་ཡོད་མི་དང་བསྟུན་བསྟུན་གྱི་ལཱ་མ་ཐོབ་པའི་གི་དཀའ་ངལ་འདི་ཏེ་མ་པ་ཨ་ནི་དཀའ་ངལ་འདི་ཏེ་ག་ཏེ་འབད་རུང་ཅིག་འདི་ད་གནམ་མེད་ས་མེད་ཅིག་དཀའ་ངལ་སྦོམ་ཤོས་ཅིག་ཨིན་མས་ཟེར་ཚོརཝ་མས་ལགས། ག་ཅི་སྨོ་ཟེར་བ་ཅིན་ད་གཙོ་བོ་ར་ཅིག་ང་བཅས་ནཱ་འབྲུག་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་སློབ་སྦྱོང་ཅིག་འབད་ད་དཔེ་འབད་བ་ཅིན་ཏེ་ད་སློབ་སྦྱོང་ཏེ་ག་ཅི་ལོ་སོ་རི་སློབ་སྦྱོང་མེ་སོན་རི་སློབ་སྦྱོང་ཅིག་འབད་དེ་སི་ཀིལ་ཟེར་སླབ་མས་སྨོ་ལགས། ཨ་ནི་གི་བསྟུན་བསྟུན་གྱི་ལཱ་ཕར་ག་ཅི་ལོ་ཏེ་ཁོ་ར་གི་བསྟུན་བསྟུན་གྱི་ལཱ་ཕར་ག་ཅི་ནང་ལས་སྡེ་ག་ཅི་ནང་ཨིན་ཏེ་འབད་རུང་ལས་ཁུངས་ག་ཅི་ནང་ཨིན་ཏེ་འབད་རུང་ཨ་ནི་བསྟུན་བསྟུན་གྱི་ལཱ་འདི་མ་ཐོབ་པ་ཅིན་ཏེ་རང་གི་བསམ་པ་ཡང་མི་རྫོགས། དེ་ལས་རང་གིས་ཕར་ལཱ་འབདཝ་ད་ཡང་ཏེ་གནམ་མེད་ས་མེད་ཅིག་ཏེ་སྤྲོ་བ་ཡང་མེད་མཁན་འོང་ཟེར་མནོཝ་མས་ལགས། དེ་ལས་ཨ་ནི་མཐུན་སྒྲིལ་འབད་ནི་གི་དོན་ལས་ཏེ་ གཙོ་བོ་ར་མཉམ་འབྲེལ་ཏེ་ཕར་གཞུང་གི་ལས་སྡེ་ནང་འབད་རུང་ཏེ་སྒེར་གྱི་ལས་སྡེ་ནང་འབད་རུང་ཏེ་ཁོང་ར་གི་ཏེ་དངོས་དོན་རིག་རྩལ་ག་ཅི་བཟུམ་ཅིག་དགོཔ་ཨིན་ན། དེ་ལས་ཏེ་མི་འདི་ཚུ་གཡོག་འཚོལ་མི་འདི་ཚུ་ལཱ་མེད་མི་འདི་ཚུ་གཡོག་འཚོལ་མི་འདི་ཚུ་རིག་རྩལ་ག་བཟུམ་རིག་རྩལ་ནང་ཏེ་ཁྱད་ཆོས་འདུག་ག། ཨ་ནི་འདི་ཚུ་ག་ར་བལྟ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། དེ་ལས་ཏེ་ད་ཅི་ཞུ་དོ་བཟུམ་སྦེ་ཏེ་རིག་རྩལ་འདི་རིག་རྩལ་ཡོད་མི་འདི་ཚུ་ལུ་གཡོག་ཕར་རིག་རྩལ་འདི་རིག་རྩལ་དང་ཁྱད་ཆོས་བསྟུན་བསྟུན་གྱི་གཡོག་བྱིན་མ་ཚུགས་པ་ཅིན་ཏེ་ཧེང་སྐལ་ར་ལཱ་གཡོག་མེད་པའི་གི་དཀའ་ངལ་སྦོམ་ཤོས་ཅིག་ཐོན་ནི་འདི་ཨ་ནཱ་ལས་ཨ་ནི་བརྟེན་ཏེ་ལས་བྱུངམ་ཨིན་ཟེར་ཞུ་དོ་ལགས། དེ་ལས་ཏེ་གཡོག་བྱིན་མི་འདི་འབད་རུང་ཏེ་ཁོང་ར་དགོ་པའི་གི་མི་འདི་ཕར་མི་ངོམ་འདི་མ་ཐོབ་པའི་སྒང་ལས་ཏེ་ཁོང་ར་གི་ད་པྲོ་ཌག་ཤཱན་སླབ་མི་སྨོ་ལགས། ད་ཀམ་པ་ནི་བཟུམ་ཅིག་འབད་བ་ཅིན་ཏེ་པྲོ་ཌག་ཤཱན་འདི་ཡང་ལཱ་ཏེ་མཐུན་ཏོག་ཏོ་སྦེ་ཏེ་ཁོང་ར་གི་ཊར་གེཊ་ཟེར་སླབ་མི་སྨོ་ལགས། ཁོང་ར་དགོཔ་གི་ལཱ་འདི་ཏེ་སྒྲུབ་མི་ཚུགས་ཟེར་མནོཝ་མས་ལགས། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་གྱི་ཏེ་རིམ་པ་འདི་ཨིན་ཟེར་ཞུ་ནི། ལགས། ད་ད་རིས་ང་བཅས་ར་ལོ་རེ་ཕྱིར་ར་མེདཔ་ད་ང་བཅས་ར་རྩིས་ཞིབ་ཀྱི་སྙན་ཞུ་ཟེར་ཨོ་ཌིཊ་ཀྱི་སྙན་ཞུ་ཅིག་ཕུལ་ནི་འདུག་པ་སྨོ་ལགས། རི་པོརཊ། ད་ཨ་ནི་ནང་ལུ་མང་ཤོས་ར་ག་ཅི་འདུག་གོ་ཟེར་བ་ཅིན་ཤེས་རིག་ནང་ལུ་ན་གཞོན་ཚུ་གིས་དཔེ་ཆ་ལྟ་མི་འདི་དང་གཡོག་གི་གོ་སྐབས་གཉིས་འདི་རྟགས་མི་ཐོན་པས་ཟེར་དཀའ་ངལ་མང་ཤོས་ར་དེ་ལས་བརྟེན་ཏེ་གིས་སྦེ་ཨིན་པས་ལགས། ནཱ་གིས་རྒྱལ་ཁབ་འདི་ནང་ལུ་གཡོག་ལས་གཡོག་དང་བསྟུན་པའི་གི་ཤེས་ཡོན་དགོ་པས་ཚོརཝ་མས། ཤེས་ཡོན་དང་བསྟུན་པའི་གཡོག་དགོ་པས་ཚོརཝ་མས་ལགས། ད་ཤེས་ཡོན་དང་བསྟུན་པའི་གཡོག་མེདཔ་སྦེ་ཚོརཝ་མས་ལགས། ལགས། ད་ཤེས་ཡོན་དང་བསྟུན་པའི་གི་གཡོག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གཡོག་འདི་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་འབད་དགོ་པས་སྨོ་ལགས། རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་སྤྲོད་དགོ་པས། ད་ཨ་ནི་ཤེས་ཡོན་དང་བསྟུན་པའི་གཡོག་བྱིན་ཐབས་ལུ་ཐབས་བྱུས་དང་སྲིད་བྱུས་ག་ཅི་བཟུམ་ཁག་ཆེཝ་སྦེ་གཟིགསཔ་མས་ལགས། ད་ཤེས་ཡོན་དང་བསྟུན་པའི་གི་གཡོག་ཐོབ་དགོ་པ་ཅིན་གཡོག་བྱིན་དགོ་པ་ཅིན་ཏེ་གཙོ་བོ་ར་སྒེར་སྡེ་འདི་སྒེར་སྡེ་གི་སྒེར་སྡེ་ཡར་རྒྱས་གཏང་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ཏེ་སྒེར་སྡེ་ཟེརཝ་ད་ཏེ་ད་སྒེར་སྡེ་ག་བཟུམ་ཨིན་རུང་ཏེ་དཔལ་འབྱོར་ཡར་རྒྱས་གཏང་ནི་གི་སྒེར་སྡེ་ཏེ་པྲོ་ཇེཀཊ་བཟུམ་ཨ་ནི་བཟུམ་ལུ་ཏེ་བརྩོན་ཤུགས་བསྐྱེད་སྦེ་ཨ་ནི་ཡར་རྒྱས་གཏང་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས། ད་སྒེར་སྡེ་ཡར་རྒྱས་གཏང་ཟེརཝ་ད་སྒེར་སྡེ་གི་ལཱ་འདི་ཏེ་ལཱ་ཚོང་ག་ཅི་ནང་ལས་ཞུཝ་སྦེ་འགྱོཝ་མས་ག། ཨ་ནི་དང་འཁྲིལ་ཏེ་གིས་སྦེ་གཞི་བཙུགས་འབད་དགོ་པས་ལགས། སྒེར་སྡེ་གི་ལཱ་འདི་མི་ལྕོགས་གྲུབ་ག་ཅི་འདུག་ག་ཨ་ནི་ལུ་བལྟ་སྟེ་གིས་སྦེ་གཞི་བཙུགས་འབད་དེ་དུམ་གྲ་ཅིག་མི་བཏུབ་ནི་མས། སྒེར་སྡེ་གོང་འཕེལ་གཏང་བཏུབ་པ་གི་ཏེ་རིག་རྩལ་དང་ལཱ་གཉིས་འདི་འདྲ་མཉམ་སྦེ་བཟོ་ཚུགས་པའི་གནས་སྐབས་ཅིག་ག་དེ་སྦེ་གཟིགས་གཟིགསཔ་ཨིན་ན་ལགས། ད་ད་ཅི་ང་གིས་ཨ་ནི་མེ་སི་ནེ་རི་སྨོ་ལགས། བཟོ་གི་ལཱ་ཨ་ནི་རིག་རྩལ་བཟོ་གི་ལཱ་ནང་སྦྱང་སྦྱངམ་གི་ཡོད་མི་མི་ངོམ་འདི་ལཱ་མེད་པར་འདི་ཡོད་མི་འདི་ཚུ་འདི་ཏེ་ད་སྒེར་སྡེ་དཔེ་འབད་བ་ཅིན་ད་ཀོན་སི་ཊ੍ರག་ཤཱན་ཅིག་ནང་ཨ་ནི་གི་ནང་ཤུགས་ག་ཅི་ལོ་ཡར་རྒྱས་གཏང་ནི་གི་ཨ་ནི་ལུ་གཞི་བཞག་སྟེ་འབད་བ་ཅིན་ཏེ་ཨ་ནི་མེ་སི་ནེ་རི་གཡོག་སི་ཀིལ་ཡོད་མི་ཨ་ནི་མི་ངོམ་འདི་ཚུ་འདི་ལཱ་མ་ཐོབ་པར་དཀའ་ངལ་མི་འོང་ཟེར་མནོཝ་མས་ལགས། ལགས། ད་ཅི་དཀའ་ངལ་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་ད་རེས་ཤེས་རིག་གི་སྲིད་བྱུས་བསྐྱར་ཞིབ་ནང་ལུ་ལཱ་གཡོག་དང་བསྟུན་པའི་གི་ཤེས་ཚད་དང་བསྟུན་པའི་ལཱ་གཡོག་འདི་མིན་འདུག། ལཱ་གཡོག་དང་བསྟུན་པའི་ཤེས་ཡོན་བཟོ་དགོ་པས་ཟེར་འབད་ཞིནམ་ད་ལུ་ཤེས་ཡོན་གྱི་ནང་ལུ་ད་ང་བཅས་ར་རྩ་གཞུང་ལས་འགོ་བཙུགས་ཏེ་གིས་སྦེ་དེ་ནང་ལུ་ཆོས་ཚན་འདི་ཚུ་འགྱུར་བ་ལེ་ཤ་ཅིག་ར་བཏང་སྟེ་གིས་སྦེ་ཡོདཔ་ལགས། ད་ཨ་ནི་སྦེ་འབདཝ་ད་ལུ་ཡོདཔ་ཅིག་གིས་དེ་གི་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ལཱ་གཡོག་གི་དོན་ལུ་ཤེས་ཡོན་འདི་འགྱུར་བཅོས་འབད་དོ་བཟུམ་མའི་གི་ཚོར་སྣང་བྱུངམ་མས། ནཱ་གིས་ཤེས་ཡོན་འདི་གི་དོན་ལུ་ལཱ་གཡོག་འགྱུར་བཅོས་འབད་དགོ་པའི་གནས་སྟངས་ཅིག་གསུངས་དོ་པ་ལགས། ཨ་ནི་གཉིས་ཀྱི་ཁྱད་པར་ཅིག་ག་ཅི་ཚོརཝ་མས་ལགས། ལགས་སོ་ལགས། ད་ཤེས་རིག་དང་ལཱ་གཡོག་འདི་ད་ཨ་ཙི་ཅིག་ད་མི་མཐུན་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཤེས་རིག་འདི་ད་ང་གིས་ཧ་གོ་དོ་བཟུམ་འབད་བ་ཅིན་ནཱ་གིས་གསུངས་དོ་བཟུམ་ཤེས་རིག་གི་སྐོར་ལས་གསུངས་པ་ཅིན་ཇེ་ནེ་རལ་ཨེ་ཇུ་ཀེ་ཤཱན་ཟེར་སླབ་མས་སྨོ་ལགས་ཤེས་རིག་འདི། ཏེ་ཨ་ནི་གུ་གཞི་བཞག་སྟེ་སྦེ་ཨ་ནི་ཆོས་ཚན་འདི་ཚུ་ཨ་ནི་ལུ་བསྒྱུར་བཅོས་འབད་ནི་འདི་ལཱ་ཁག་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཤེས་རིག་འདི་ཇེ་ནེ་རལ་ཨེ་ཇུ་ཀེ་ཤཱན་དང་དེ་ལས་ཕར་ལཱ་གཡོག་གི་ཏེ་ལྟ་འདི་མ་པ་ལས་མི་མཚུངས་འོང་ཟེར་མནོཝ་མས་ལགས། ལགས། ཏེ་ཤུགས་བཏོན་དགོཔ་འདི་ཏེ་ཕར་ག་ཅི་ལོ་ཝོ་ཀེ་ཤ་ནཱལ་ཨེ་ཇུ་ཀེ་ཤཱན་ཟེར་སླབ་མས་སྨོ་ལགས། ཨ་ནི་གུ་གཙོ་བཏོན་ཏེ་གིས་འབད་བ་ཅིན་འདི་ཏེ་ད་ག་ཅི་ལོ་རི་ཀོ་ཝ་མེནཊ་ ཨ་ནི་འདི་ཚུ་མིས་མེཆ་གི་ད་ག་ཅི་ར་དཀའ་ངལ་སེལ་ནི་འདི་ཏེ་དཀའ་ངལ་ཅིག་མི་འོང་ཟེར་མནོཝ་མས་ལགས། ལགས། ལཱ་གཡོག་མང་ཤོས་ཅིག་ནང་ར་གཡོག་གི་ས་སྟོང་འདི་གསལ་བསྒྲགས་འབད་བའི་གི་ནམ་དུས་འདི་ལུ་སློབ་རིམ་12པ་མཐར་འཁྱོལ་མི་ཟེར། ཡང་ཅིན་སློབ་རིམ་15པ་མཇུག་བསྡུ་མི་ཟེར། ཡང་ཅིན་འདི་ནང་ལུ་གཙུག་ལག་གི་ཤེས་ཡོན་ཡོད་མི་ཟེར་བའི་གི་ས་སྟོང་གསལ་བསྒྲགས་འདི་འབད་ནི་མ་གཏོགས། དཔེར་ན་ད་སློབ་གྲྭ་ནང་ཨིནམ་འདྲཝ་ཅིག་འབད་བ་ཅིན་སློབ་གྲྭ་གི་འདི་ནང་ལུ་སློབ་དཔོན་ཅིག་དགོ་པས་ཟེར་བ་ཅིན་སློབ་དཔོན་སློབ་སྦྱོང་ཚང་ཚརཝ་ཅིག། ཏེ་ཡང་ཅིན་འདི་ནང་ལས་ད་ཞི་བ་ལྷན་ཚོགས་ཀྱི་ཆོས་རྒྱུགས་མཐར་འཁྱོལ་འཁྱོལཝ་ཅིག་གནས་སྟངས་ཅིག་ཟེར་མས་པ་ལགས། ད་ཨ་ནི་འབདཝ་ད་གཡོག་འཚོལ་ཐངས་ནང་ལུ་གཡོག་གི་ས་སྟོང་བྱིན་ཐངས་ནང་ལུ་ཡང་སྤྱིར་བཏང་སྦེ་བཞག་མ་ད་པ་ཅིག་ནང་ལུ་ད་ནཱ་ལུ་རྫོང་ཁ་སློབ་དཔོན་དགོ་ནི་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁ་གི་ཤེས་ཚད་ཡོད་མི་ཟེར། བཟོ་རིག་འགོ་དཔོན་ཅིག་དགོཔ་འདྲཝ་ཅིག་འབད་བ་ཅིན་ནཱ་བཟོ་རིག་དང་འབྲེལ་བའི་གི་ཤེས་ཚད་ཡོད་མི་ཟེར་བའི་གི་གཡོག་གི་གོ་སྐབས་བཟོ་དགོཔ་འདི་ཁག་ཆེཝ་སྦེ་ཚོརཝ་མས་ལགས། ག་ཅི་སྦེ་ཟེར་བ་ཅིན་ད་ལྟོ་མང་ཤོས་ཅིག་ར་གཡོག་གི་གོ་སྐབས་འདི་སྤྱིར་བཏང་སྦེ་བྱིན་དོ་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་ཞི་གཡོག་གི་ནང་ལུ་གདམ་འཐུ་འབད་ཐངས་ཀྱི་ནང་ལུ་ཡང་སྲིད་བྱུས་འདི་ཚུ་ལེགས་བཅོས་འབད་དགོཔ་སྦེ་མི་གཟིགས་པ་ལགས། དེ་འདི་མ་པ་སྲིད་བྱུས་དེ་སྦེ་ར་མ་པ་དེ་སྦེ་ར་མཇལ་ཡི་ཟེར་མནོ་ཚོརཝ་མས་ལགས། ང་འབད་བ་ཅིན་ད་ད་ཅི་ད་རུང་ལོག་སྟེ་ར་ང་གིས་ད་ཅི་མེ་སོ་ན་རི་ཨ་ནི་བཟོ་གི་ལགས་སི་ཀིལ་གྱི་ནང་གཞི་བཞག་སྟེ་འབད་བ་ཅིན་ཏེ་གཞུང་གི་ལས་སྡེ་ནང་ཅིག་ནི་ད་མེ་སོ་ན་རི་ཨ་ནེམ་ཅིག་དགོ་ཟེར་ཨ་ནེམ་ཅིག་དགོ་ཟེར་ཏེ་ཁྱབ་བསྒྲགས་ཐོན་ཡི་ཟེར་ཞུ་དོ་ལགས། ལགས། ད་ནཱ་ཚོགས་སྡེ་གི་འདེམས་ངོ་ཅིག་སྦེ་ཐིམ་ལུ་བརྟེན་ཏེ་གིས་སྦེ་ཚོགས་སྡེ་འདི་ཚུ་ཤེས་ཡོན་དང་བསྟུན་པའི་གི་ལཱ་གཡོག་འབད་དགོཔ་འདྲཝ་ཅིག་འབད་བ་ཅིན་ད་ཚོགས་སྡེ་ནང་ཕྱག་ཞུ་ནི་གི་ལཱ་གཡོག་འདི་དང་བསྟུན་པའི་ཤེས་ཡོན་དགོཔ་འདྲཝ་ཅིག་འབད་བ་ཅིན་ག་ཅི་དགོཔ་སྦེ་གཟིགསཔ་མས་ལགས། ཏེ་ཤེས་ཡོན་འདི་ཁག་ཆེ། ཨ་ནི་ནང་ལྷོདཔ་ད་འདི་ཤེས་ཡོན་གྱི་མེན་པར་ང་བཅས་སི་ཀིལ་ཟེར་ད་ཕར་སི་པེ་སི་ཕིག་སྦེ་འགྱོཝ་མེན་པ་ལགས། ད་ཕར་ཐད་ཀར་དུ་ད་ཚོགས་སྡེ་ནང་བཅའ་མར་གཏོགས་འབདཝ་ད་འདི་ཏེ་རང་ཉམས་མྱོང་དང་ག་ཅི་དང་ཨིན་དེ་འབད་རུང་ཏེ་ཚོགས་སྡེ་གི་ཏེ་ལགས། ཧ་གོ་སྟེ་སྦེ་ཚོགས་སྡེ་ནང་འགན་ཁུར་དང་འགན་འཁྲི་འདི་ཚུ་ག་ཅི་ར་ཨིན་ན་ཧ་གོ་སྟེ་སྦེ་ཨ་ནཱ་བཅའ་མར་གཏོགསཔ་ཨིན་མས་ཟེར་ཞུ་དོ་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་གོ་སྐབས་འདི་ཨང་གྲངས་བཞི་པ་འཆི་མེད་རྡོ་རྗེ་ལུ་ལགས། ཨང་གྲངས་ ལྔ་པ་འདི་ཞུ་ཡི་ལགས། ལྔ་པ་ཡ་ལགས། ཨང་གྲངས་ལྔ་པ་ལགས། མི་དང་རི་དྭགས་སེམས་ཅན་གྱི་བར་ན་འབྲེལ་འཛིང་ཟེར་མས་ལགས། མི་དང་རི་དྭགས་སེམས་ཅན་གྱི་བར་ན་ལུ་འབྲེལ་འཛིང་། ད་ང་བཅས་དོན་ཚན་འདི་ཏེ་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་ཨིནམ་ལས་བརྟེན་ཏེ་གིས་སྦེ་ཧ་གོ་མི་ཚུ་རྫོང་ཁ་ནང་ར་ཞུ་དོ། དེ་ལས་ཨིང་སྐད་ནང་ལྷག་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཨ་ནི་དོན་ཚན་འདི་གུ་ར་བྲིས་ཏེ་གིས་སྦེ་ཡོད་ལགས། ལགས་སོ་ལགས། ད་ངེ་གི་དོན་ཚན་འདི་མི་དང་རི་དྭགས་བར་ན་འབྲེལ་འཛིང་། Human Wildlife Conflict ཟེར་ཨིན་པས་ལགས། ད་ང་བཅས་ར་མི་སེར་ཡོངས་ཀྱིས་མ་མཁྱེནམ་མེད་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་ར་དཀའ་ངལ་འདི་གཡུས་སྒོ་ནང་ལུ་དཀའ་ངལ་འདི་འབྱུང་འབྱུང་ས་ར་ཡོད་ཟེར་ཞུ་ནི་ཨིན་ལགས། མ་གཞི་གི་འདི་ང་བཅས་ར་ཧེ་མ་གཞུང་ཞབས་ཀྱི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་འབྲེལ་བ་ཡོད་པའི་ལས་ཁུངས་དང་ལས་སྡེ་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་གི་མི་དང་འབྲེལ་བའི་གི་ཨ་ནི་དཀའ་ངལ་མི་དང་སེམས་ཅན་དང་འབྲེལ་བའི་གི་དཀའ་ངལ་འདི་ཏེ་སེལ་དང་སེལ་བཞིན་དུ་ར་ཡོད་ཟེར་ཞུ་ནི་ཨིན་ལགས། དང་པ་ཟེར་ད་ཧེ་མ་གཞུང་ཚུ་གིས་ཏེ་ཁོང་གིས་ཨ་ནི་ད་དཔྱེ་འབད་བ་ཅིན་གཡུས་ཁ་ལུ་ཨིན་མས་ལགས། ཏེ་ཞིང་གི་མཐའ་མ་ལས་ཕར་ང་བཅས་ར་གི་སོ་ལར་གྱི་ཨ་ནི་རཝ་འདི་གིས་སྦེ་གུར་འདི་གིས་སྦེ་རྐྱབ་རྐྱབ་ཀྱི་ལོ་རྒྱུས་ཚུ་ཡང་ཡོད་ཟེར་ཞུ་ནི་ཨིན་ལགས། ཨིན་དེ་འབད་ཟེར་ཞུ་རུང་ད་ལྟོ་གི་བར་ན་ཡང་ཏེ་ད་དཀའ་ངལ་འདི་ལེགས་ཤོམ་ཅིག་སྦེ་འདི་སེལ་མ་ཚུགས་པས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ར་ནངས་པ་གཙོ་བོ་ཏེ་ང་བཅས་ར་གི་མི་སེར་གྱི་ཏེ་གཡུས་སྒོ་ནང་སྡོད་མི་གི་མི་སེར་ཚུ་ག་ར་མཐུན་རྐྱེན་འདི་མཐུན་རྐྱེན་ཚུ་ཏེ་སེམས་ཅན་གྱིས་ཏེ་མེདཔ་བཏངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དཀའ་ངལ་འབྱུང་འབྱུང་ས་ར་ཡོད་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་ད་ལོ་ཐོག་ཅིག་བཏབ་སྟེ་འབད་རུང་ར་ཏེ་ང་བཅས་ར་གི་དཀའ་ངལ་འདི་ཏེ་དང་པ་ཟེརཝ་ད་ལུ་ཏེ་ལོ་ཐོག་འདི་སྲུང་དགོ་པས་ལགས། གཉིས་པ་ཟེརཝ་ད་ལུ་ཏེ་ལོ་ཐོག་སྲུང་སྟེ་འབད་ཟེར་ཞུ་རུང་ར་ཏེ་ཐོག་འདི་ལེགས་ཤོམ་སྦེ་ཐོན་མ་ཚུགས་པར་སྐབས་སྐབས་རེ་ཏེ་ལོ་ཐོག་སྲུང་མ་ཚུགས་པའི་དཀའ་ངལ་ལས་འབད་ཏེ་རི་དྭགས་སེམས་ཅན་ཚུ་གིས་ཏེ་ཐེམ་ཐད་ཁ་ལས་ཕར་ཏེ་གཅིག་ནང་སྲུང་བ་ཅིན་ཏེ་ཟུར་ཁ་ལས་ཕར་ཐོན་ཏེ་གིས་སྦེ་དེ་བཟུམ་མའི་གི་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་གི་ང་བཅས་ར་གི་སེལ་ཐབས་ཅིག་འདི་ཏེ་མ་པ་ང་ད་ཅི་ཞུ་དོ་བཟུམ་སྦེ་གློག་མེ་གི་ར་བ་བསྐོར་ཏེ་གིས་འབད་ས་ཅི་རུང་ར་ཏེ་འདི་གིས་ཡང་གནམ་མེད་ས་མེད་ལཱ་མ་ཁེལ་བར་ཏེ་ཡོདཔ་ཅིག་ལོ་ངོ་གཉིས་དང་གསུམ་གྱི་བར་ན་ལས་ཏེ་གློག་མེ་གི་ལཱ་འདི་གི་ལཱ་ རཝ་འདི་གིས་ལཱ་འབད་མ་བཏུབ་པར་ཏེ་ད་རུང་ར་འབད་རུང་ར་ཏེ་དཀའ་ངལ་བྱུང་སྟེ་འདུག་ཟེར་ཞུ་ནི་སྦེ། ཏེ་བདག་འཛིན་ག་དེམ་ཅིག་འབད་དེ་འབད་ཟེར་ཞུ་རུང་ར་ང་བཅས་ར་གི་མིག་གིས་མཐོང་ས་དང་ཏེ་ཕར་ལམ་འགྱོ་སྟེ་གིས་སྦེ་མིག་གིས་མཐོང་མཐོང་ཐོབ་པའི་གི་ས་གོ་ར་ཨིན་ཟེར་ཞུ་ནི་སྦེ་ལགས། ང་བཅས་ར་གི་ལྟ་སྐོར་གོམས་ཏེ་ལྟ་སྐོར་ནང་འགྱོ་བའི་སྐབས་སུ་ལུ་ཡང་ཏེ་དེ་བཟུམ་མའི་གི་དཀའ་ངལ་འདི་ད་མི་སེར་ཚུ་གིས་ཡང་ཏེ་ད་ལྟོ་ཤེས་ཤེས་ས་ར་འདུག་མས་ཟེར་ཞུ་ནི་སྦེ་ལགས། ད་གཙོ་བོ་ར་ད་ང་བཅས་ར་གི་ནགས་ཚལ་ནང་ལུ་ཏེ་ང་བཅས་ར་མི་དང་སེམས་ཅན་ཏེ་འབྲེལ་བ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ནགས་ཚལ་ནང་ལུ་ཡང་རོགས་སེམས་ཅན་འཁྱམ་ས་གི་ས་གོ་འདི་ཏེ་ང་བཅས་ར་མི་སྡེ་ཚུ་གིས་ཏེ་ལོངས་སྤྱོད་པ་ལས་བརྟེན་ཏེ་གིས་སྦེ་ཅིག་འདི་དཀའ་ངལ་འདི་འདི་ལས་བརྟེན་བྱུང་བྱུངམ་མེན་ན་ཟེར་ང་ར་གིས་དོགས་པ་ཟ་དོ་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ཁོང་ར་སེམས་ཅན་འཁྱམ་ས་གི་ས་གོ་འདི་ང་བཅས་ར་མི་སྡེ་ང་བཅས་ར་གི་གཡུས་ཁར་སྡོད་མི་མི་ཚུ་གིས་ཏེ་ལོངས་སྤྱོད་དེ་གིས་སྦེ་ད་ཚལ་མ་ཡོད་རུང་ཟམ་ཏེ་ཆུ་ཡོད་རུང་ཏེ་ད་ང་བཅས་ར་གི་ཅིག་འདི་ཡར་རྒྱས་གོང་འཕེལ་གྱི་རྩ་བ་ལས་བརྟེན་ཏེ་གིས་མས་ཟེར་ཞུ་ནི་སྦེ་ལགས། ཐེམ་ཐད་ཀར་ལས་ཕར་ཏེ་ང་བཅས་ར་གི་འགྲུལ་འཁོར་ལམ་བཏོན་ཏེ་གློག་མེ་གི་ཐགཔ་བཏོན་ཏེ་གཞན་མི་གཞན་དང་གཞན་ཡང་ཏེ་ཡར་རྒྱས་ཀྱི་རྩ་བ་འགོ་བཙུགས་པའི་སྒང་ལས་ཏེ་ང་བཅས་ར་སེམས་ཅན་ཚུ་ལུ་ཏེ་གནོད་པ་བཀལ་ཏེ་གིས་སྦེ་ཏེ་ཁོང་གི་འཁྱམ་ས་ས་གོ་མེད་པར་ཏེ་ཁོང་ར་གི་ལོངས་སྤྱོད་ས་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གཡུས་སྒོ་ནང་ལས་ཕར་ཐེམ་ཐད་ཀར་ལས་ཕར་ཐོན་མི་འདི་ཅིག་འདི་ཨིན་པས་ཟེར་ཞུ་ནི་སྦེ་ལགས། ཏེ་ཨིན་དེ་འབད་ཟེར་ཞུ་རུང་ར་ང་བཅས་ར་གི་ནཱ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཏེ་ག་དེམ་ཅིག་སྦེ་རྒྱབ་སྐྱོར་ཕུལ་ཏེ་འབད་རུང་ར་ཏེ་ཐབས་དང་གནས་སྐབས་བཏོན་ཏེ་འབད་ཟེར་ཞུ་རུང་ར་ཏེ་གནམ་མེད་ས་མེད་ཏེ་དཀའ་ངལ་ཅན་ཅིག་སྦེ་ར་གདོང་ལེན་ཅན་ཅིག་སྦེ་ར་འགྱོ་དོ་ཟེར་ཞུ་ནི་སྦེ་ལགས། ཏེ་མ་གཞི་གི་ཐབས་ལམ་གནས་སྐབས་འདི་བཏོན་བཏོན་ས་ར་འདུག། ཏེ་སྔོན་མ་སོ་ལར་གྱི་གློག་མེ་ཨ་ནི་རཝ་འདི་ཏེ་མ་བཏུབ་པ་ལས་བརྟེན་ཏེ་གིས་སྦེ་ད་རེས་ནངས་པ་ད་རུང་ར་དྲ་མིག་བཀོ་ནི་གི་ཏེ་འདི་ཐབས་ཤེས་གནས་སྐབས་བཏོན་ཏེ་འདུག་ཟེར་ཞུ་ནི་སྦེ་ལགས། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་གྱི་ཏེ་རིམ་པ་འདི་ཨིན་ཟེར་ཞུ་ནི། ད་ནཱ་གིས་གསུངས་དེ་ལགས། ད་ང་བཅས་ར་ཏེ་ཐབས་ལམ་བཏོན་ཏེ་ར་ཡོད། དེ་ར་འབད་རུང་དཀའ་ངལ་འདི་དེ་སྦེ་ར་ཡོད་ཟེར། ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྙན་ཞུ་2015ཅན་མ་དང་འཁྲིལ་འགྱོ་ཅིག་འབད་བ་ཅིན་རྫོང་ཁག་20ནང་ལུ་སོ་ནམ་པ་མི་སེར་སོ་ནམ་པ་བརྒྱ་ཆ་70དེ་ཅིག་གིས་རི་དྭགས་སེམས་ཅན་གྱི་ད་ཐོག་ལུ་གནོད་པ་འདི་ཚུ་བཀལ་ཡོད་པའི་སྙན་ཞུ་འདི་ཚུ་དེ་སྦེ་ར་ཡོད་ཟེར་མས་ལགས། ད་ཨ་ནི་སྦེ་འབདཝ་ད་ལུ་ཐབས་བྱུས་འདི་བཏོན་ཏེ་ར་ཡོད། དཀའ་ངལ་འདི་དེ་སྦེ་ར་ཡོད་པ་ཅིན་ཐབས་བྱུས་འདི་འཛོལ་འཛོལ་འོང་ནི་མས་པ་ལགས། ག་ཅི་སྦེ་ཟེར་བ་ཅིན་ཐབས་ལམ་བཏོན་ཞིནམ་ད་དཀའ་ངལ་སེལ་མ་ཚུགས་པ་ཅིན་ཐབས་ལམ་བཏོན་དང་མ་བཏོན་བཏོན་དང་མ་བཏོན་དོན་དག་མིན་འདུག་པ་ལགས། ད་ཨ་ནི་འབད་ནི་འདི་གིས་ནཱ་མོང་སྒར་རྫོང་ཁག་གི་མི་སེར་གྱི་སྐུ་ཚབ་ཅིག་སྦེ་ཐོན་སྦེ་འབདཝ་ད་ལུ་དཀའ་ངལ་འདི་ནཱ་གིས་གཟིགས་ནུག། ད་ཨ་ནི་སེལ་དགོཔ་འདུག་ཅིག་འབད་བ་ཅིན་ཐབས་ལམ་གཙོ་རིམ་ཅན་ཅིག་ག་ཅི་གསུང་དགོཔ་སྦེ་ཚོརཝ་མས་ལགས། ལགས་སོ་ལགས། ད་ང་གིས་ནཱ་ལན་ཐད་ཀར་ཅིག་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་གློག་མེ་གི་རཝ་འདི་མས་ལགས་ཅིག། ད་གློག་མེ་གི་རཝ་འདི་ཏེ་ཅིག་ག་ཅི་སྦེ་ཟེར་བ་ཅིན་ད་ལོ་གཅིག་དང་གཉིས་ལས་བཅོས་མ་བཏུབ་པ་ལས་བརྟེན་ཏེ་གིས་སྦེ་དཀའ་ངལ་འདི་བྱུང་བྱུང་ས་ར་འདུག་ཟེར་ཞུ་མི་འདི་ཅིག་འདི་ཨིན་ལགས། ཏེ་ང་བཅས་ཀྱིས་ད་ཚར་གཅིག་ང་བཅས་ར་གི་ནཱ་ལུ་ཞབས་ཏོག་འདི་ཕུལ་ཞིནམ་ལས་ཏེ་འདི་ང་བཅས་ར་ལག་ལེན་འདི་ལེགས་ཤོམ་སྦེ་འཐབ་དགོཔ་འདི་ང་བཅས་ར་འགན་ཁུར་ཨིན་མས་པ་ལགས། རང་མི་སེར་རང་གི་འགན་ཁུར་ཨིན་པས་ཟེར་ཞུ་ནི་སྦེ། ཏེ་འགན་ཁུར་ཨིན་ཟེར་ཞུཝ་ད་ལུ་ད་རུང་ར་ཏེ་ཁོང་གིས་ཏེ་ཐེམ་ཐད་ཀར་ལས་ཕར་ང་བཅས་ར་གཞུང་གི་ཐེམ་ཐད་ཀར་ལས་ཕར་རྒྱབ་སྐྱོར་ཕུལ་ཏེ་གིས་འབད་རུང་ར་ཏེ་ང་བཅས་ར་གི་མི་སེར་ཚུ་བདག་འཛིན་འབད་ནི་འདི་འགན་ཁུར་འདི་ཨིན། ཨིན་དེ་འབད་ཟེར་ཞུ་རུང་ར་ད་རུང་ར་བརྟག་དཔྱད་འབད་དགོཔ་འདི་ང་བཅས་གཞུང་གི་འགན་ཁུར་ཨིན་པས་ཟེར་ཞུ་ནི་སྦེ། འབྲེལ་བ་ཡོད་པའི་ལས་སྡེ་ཚུ་གིས་ང་བཅས་ར་ད་དཔྱད་འབད་བ་ཅིན་ད་སོ་ནམ་འགོ་དཔོན་དང་རྒྱ་སྐྱེད་འགོ་དཔོན་ཚུ་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་ཚུ་གིས་ཏེ་དཀའ་ངལ་འདི་ད་ང་བཅས་ར་གི་མི་སེར་ཚུ་དང་འབྲེལ་བ་འཐབ་སྟེ་སྦེ་ཏེ་དཀའ་ངལ་ག་དེ་སྦེ་བྱུང་འདུག་ཟེར་དེ་བཟུམ་སྦེ་གྲོས་འབུལ་ཕུལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ར་དཀའ་ངལ་འདི་སེལ་ཚུགས་སེལ་ཐབས་ཅིག་འོང་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་དཔྱད་འབད་བ་ཅིན་ད་སོ་ལར་གྱི་འབད་བ་ཅིན་བེ་ཊི་རི་ད་འདི་ཨམ་འདི་མས་པ་ལགས། མེ་འགྱོ་མི་གནོན་ཤུགས་འགྱོ་མི་ཨམ་འདི། ཏེ་ཨམ་འདི་གསོ་ནི་གི་དོན་ལུ་ཏེ་ང་བཅས་ར་མ་དངུལ་དགོ་པས་དང་པ་ཟེརཝ་ད་ལུ། ཏེ་མ་དངུལ་འདི་མེད་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་མི་བཏུབ་པས་ཟེར་ཏེ་དེ་སྦེ་བཞག། ཏེ་ང་བཅས་གཞུང་ལུ་སྙན་ཞུ་མ་ཕུལ་བར་འབད་ནི་གིས་ཏེ་དེ་ལས་ཏེ་ལཱ་འབད་མི་བཏུབ་པས་ཟེར་ཅིག་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ལགས། ལགས་ལགས། ད་ཅིག་ག་ཅི་བཀོད་དེ་གིས་སྦེ་འདུག་གོ་ཟེར་བ་ཅིན་ཞིབ་འཚོལ་ཚུ་གིས་འབད་བ་ཅིན་ད་ཧེ་མ་འབད་བ་ཅིན་ང་བཅས་ར་ནོར་སེམས་ཅན་འཚོ་མི་ཟེར་ནོར་འཚོ་མི་ཟེར་ཡོདཔ་སྨོ་ཤིག་ལགས། ད་ད་རེས་ནངས་པ་གི་གནས་སྟངས་ཨིནམ་འདྲཝ་ཅིག་འབད་བ་ཅིན་མི་ག་ར་ཁྲོམ་ཁ་ལུ་སྤོ་འགྱོ། ནོར་འཚོ་མི་ཟེར་མེད། ནོར་འཚོ་མི་ཟེར་མེད་པའི་ཁར་ལུ་ནོར་གྱི་རྩྭ་འབྲུ་འདི་ཚུ་ཡང་ཏེ་ཡོདཔ་ཅིག་སྟབས་བདེ་ཏོག་ཏོ་ག་ནི་མེད་སྦེ་འབདཝ་ད་ལུ་ད་ཡོདཔ་ཅིག་ནོར་ཚུ་ཚལ་མ་ནང་ལས་ཕར་འགྱོ། ནོར་ཚུ་ཚལ་མ་ནང་ལས་ཕར་འགྱོཝ་ལས་བརྟེན་ཏེ་གིས་སྦེ་རི་དྭགས་སེམས་ཅན་གྱིས་དེ་ནང་ལུ་ནོར་ཚུ་ལུ་གནོདཔ་བཀལ། གནོདཔ་བཀལ་བ་ལས་བརྟེན་ཏེ་གིས་སྦེ་མི་སེར་ཚུ་ལུ་ཏེ་ང་བཅས་ར་ད་འོང་འབབ་ཟེར་ནི་མིན་འདུག། དེ་བཟུམ་སྦེ་ར་སྒོ་ནོར་དང་འབྲེལ་བའི་གི་གནས་སྟངས་ཚུ་ལུ་སྟབས་མ་བདེ་བའི་གི་དེ་ཚུ་ལེ་ཤ་ཐོནམ་མས་ལགས། ཏེ་སྲིད་བྱུས་འདི་འདུག་ར་འདུག། ཏེ་ཨིན་རུང་དེ་གིས་ག་མ་ཚུགསཔ་བཟུམ་མའི་གི་གནས་སྟངས་ཚུ་མས་ལགས། ད་ཨ་ནི་མི་འདི་ནཱ་གི་ཐབས་ཤེས་ཅིག་ག་ཅི་ཟེར་མས་ལགས། ལགས་སོ་ལགས། ནཱ་གིས་གསུང་མི་འདི་བདེན་ཟེར་ཞུ་ནི་ཨིན་ལགས། ད་ང་བཅས་ར་ནཱ་གཡུས་སྒོ་ནང་ལུ་ད་ད་རེས་ནངས་པ་འབད་བ་ཅིན་མི་རློབས་འདི་ཉུང་སུ་ཉུང་སུ་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ནཱ་གཡུས་སྒོ་ནང་སྡོད་མི་ཚུ་ཏེ་མའི་གི་རེ་ཤཱན་ཟེར་སྨོ། རུ་རཱལ་ཨར་བཱན་མའི་གི་རེ་ཤཱན་ཟེར་ཏེ་མི་ཚུ་ག་ར་ཏེ་ང་བཅས་ར་ཡར་རྒྱལ་ས་ལྟེ་བ་ནང་ལས་ཕར་འགྱོ་སྟེ་གིས་སྦེ་ཏེ་ཡོདཔ་འབདཝ་མ་ཏེ་གོ་མ་ཆོད་པའི་ཨ་རྒས་དང་ཨང་རྒས་ཚུ་ཏེ་མར་གཡུས་ཁ་ལུ་ལུས་ཏེ་འབདཝ་ད་ལུ་ཏེ་ནོར་སེམས་ཅན་ཡང་གསོ་ནི་གི་ཏེ་དཀའ་སྡུག་ཅིག་སྦོམ་སྦེ་ར་ཕོག་སྟེ་གིས་སྦེ་ཏེ་ད་ཁོང་ནོར་གསོ་ནི་གི་ཏེ་ད་ཁེ་གུ་མེདཔ་ལས་བརྟེན་ཏེ་སྦེ་ཏེ་ཁོང་ཕར་ཐེངས་མ་ནང་ལས་བཏང་བཞག་དོ་ཨིན་མས་ལགས། ཨིན་དེ་འབད་ཟེར་ཞུ་རུང་ད་རེས་ནངས་པ་འགྱུར་བ་ཅིག་ག་ཅི་ཡོདཔ་ཟེར་བ་ཅིན་ད་ཡོདཔ་ཅིག་ད་ནོར་སྔོན་མ་གི་སྒོ་ནོར་སེམས་ཅན་ཚུ་ཏེ་ད་མར་ཕབ་འབད་དེ་གིས་སྦེ་ད་རེས་ནངས་པ་ཇར་སི་ཟེར་མི་འདི་ཚུ་རེ་རེ་གཉིས་ཀྱིས་གསོ་སྟེ་གིས་སྦེ་རང་གི་སྒོ་ཁར་ར་བཏགས་བཞག་སྟེ་གིས་སྦེ་དེ་སྦེ་གསོཝ་མས་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ཚལ་མ་ནང་ལས་བཏང་བའི་སྒང་ལས་ཏེ་ནུ་ཕར་སེམས་ཅན་ཚུ་གིས་གནོདཔ་བཀལ། ཏེ་ང་བཅས་ར་གི་མི་སེར་མི་སྡེ་ཚུ་གིས་ཕར་རྟིང་བདའ་སྟེ་འགྱོ་མ་ཚུགསཔ་ལས་བརྟེན་ཏེ་གིས་སྦེ་དེ་སྦེ་དཀའ་ངལ་ལེ་ཤ་བྱུང་ནུག་ཟེར་ང་གིས་ཏེ་དེ་སྦེ་ཧ་གོ་ཡི་ཟེར་ཞུ་ནི་ཨིན་ལགས། ལགས། ད་ཅི་ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་ཟེར་རུང་འདྲ་རྒྱལ་ཁབ་ཀྱི་གནས་སྟངས་ནང་ལུ་ད་ང་བཅས་ར་ས་ཆ་འདི་ནགས་ཚལ་འདི་བརྒྱ་ཆ་60་སྦེ་བཞག་དགོ་པས། དང་པ་ར་ནགས་ཚལ་འདི་བརྒྱ་ཆ་60་སྦེ་བཞག་དགོ་པས་བཀོད་དེ་གིས་སྦེ་འདུག་ལགས། གཉིས་པ་ཟེརཝ་ད་ལུ་རི་དྭགས་སེམས་ཅན་ཉེན་སྲུང་གི་དོན་ལུ་ང་བཅས་ར་གཟིགས་རྟོག་གི་རྟགས་མ་འདི་ཚུ་ཡང་ཐོབ་སྟེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་རི་དྭགས་སེམས་ཅན་འདི་ཚུ་ཉེན་སྲུང་འབད་མི་གི་ནང་ལས་ཡོདཔ་ཅིག་ད་རྟགས་མ་འདི་ཚུ་ཡང་ཐོབ་པའི་གི་གནས་སྟངས་ནང་ལྷོད་དེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ནགས་ཚལ་བདག་འཛིན་འབད་ནི་གི་གཅིག། རི་དྭགས་སེམས་ཅན་སྲུང་སྐྱོབ་འབད་ནི་འདི་གིས་གཉིས། གཡུས་ཁ་ལུ་ད་མི་དང་སེམས་ཅན་གྱི་བར་ན་གི་དཀའ་ངལ་སེལ་ནི་གསུམ་འདི་ཐབས་ལམ་བར་ལམ་ཅིག་སྟོན་ཏེ་གིས་སྦེ་སྒྲིག་དགོ་པའི་གནས་སྟངས་ག་ཅི་ཟེར་མས་ལགས། ཐུགས་བདེན་མས་ལགས། ནཱ་གིས་གསུང་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ལགས་དྲི་བ་འདི། ཨིན་དེ་འབད་ཟེར་ཞུ་རུང་ང་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ནཱ་གིས་གསུང་དོ་བཟུམ་རྩ་ཁྲིམས་ཆེན་མོ་དང་བསྟུན་ཏེ་གིས་སྦེ་ང་བཅས་ནགས་ཚལ་འདི་བརྒྱ་ཆ་འབད་བ་ཅིན་བརྒྱ་ཆ་60་ཐམ་པ་ཅིག་བཞག་དགོ་པའི་གི་ཏེ་འདི་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ཟེར་ཞུ་རུང་ར་ཏེ་ད་མ་པ་ད་ནཱ་60་ཟེར་ཞུ་མ་བཏུབ་པ་ཅིག་མ་ཞུ་མེན་པར་ཏེ་ང་བཅས་ར་གིས་དེ་ལས་ལྷག་སྦེ་ཏེ་ནགས་ཚལ་འདི་ང་བཅས་ར་སྲུང་སྐྱོབ་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་འབད་ཟེར་ཞུ་རུང་ར་ང་བཅས་ར་གི་སྒོ་ནོར་སེམས་ཅན་ཏེ་ནཱ་གི་བདག་འཛིན་འདི་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ད་རིས་ནངས་པ་འདི་ཨ་ཙི་ཅིག་ངེའི་གོ་བ་འདི་ཕྱི་ཕྱི་སྦེ་འགྱོ་དོ་བཟུམ་ཅིག་འདུག་ལགས། ད་ཨ་ནི་རི་དྭགས་སེམས་ཅན་བདག་འཛིན་འབད་དགོ་སྨོ་ཤིག་ལགས། བདག་འཛིན་འབདཝ་ད་ར་མི་ལུ་གནོད་བསྐྱལ་མི་འདི་མང་སུ་ས་འོང་མས་པ་ལགས། ད་ཨ་ནི་འབདཝ་ད་ཨ་ནི་གཉིས་ཀྱི་བར་ན་གི་སྟབས་བདེ་ཏོག་ཅིག་ག་དེ་སྦེ་བཟོ་དགོ་པས་ཟེར་མས་ཟེར་ལགས། ངེའི་དྲི་བ་ད་ཨ་ནི་ཨིན་ལགས། ད་མ་པ་འདི་ཨ་ནི་འདི་ཏེ་ད་ང་བཅས་ར་གི་ད་ཁག་ཆེན་ཏེ་ད་པུ་ར་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ཟེར་ཞུ་རུང་ར་ཏེ་ད་ཐབས་ར་མིན་འདུག་ལགས། ཏེ་ང་བཅས་ར་གི་སེམས་ཅན་འདི་བཏང་བཞག་སྟེ་ཏེ་ཕར་གཡུས་ཁ་ཕར་ཚལ་མ་ནང་ལས་བཏང་བའི་སྒང་ལས་ཏེ་རི་དྭགས་སེམས་ཅན་ཚུ་ཡང་ཏེ་ང་བཅས་ར་བདག་འཛིན་འབད་དགོཔ་འདི་གནམ་མེད་ས་མེད་གལ་ཆེ། ལགས་ལགས་ལགས། བཀའ་དྲིན་ཆེ་ལགས། ད་སྐོར་ཐེངས་གཉིས་པ་ཏེ་ང་རའི་ཁ་ཐུག་ལས་དོན་ཚན་ཅིག་ཕུལ། ཏེ་དོན་ཚན་འདི་གུ་གཞི་བཞག་ཞིནམ་ད་ལུ་དྲི་ལན་གྱི་ལས་རིམ་འདི་ཚུ་ཡང་ད་ཨ་ནེམ་ཅིག་སྦེ་ཁོང་ར་ད་ཤོག་ཐེངས་གཉིས་སྦེ་ཡོད་པའི་ནང་ལས་ཤོག་ཐེངས་དང་པ་ད་ལྟོ་འདེམས་ངོ་བཞི་དང་གཅིག་ཁར་ལུ་ད་ཨ་ནེམ་ཅིག་སྦེ་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་མཇུག་བསྡུ་གི་དོན་ལུ་ཏེ་སྐར་མ་2་ཀྱི་གོ་སྐབས་ཡོད། དེ་འབདཝ་ལས་བརྟེན་ཏེ་གི་སྦེ་རིམ་པ་བཞིན་དུ་གོ་སྐབས་ཕུལ་གེ་ལགས། ང་བཅས་ར་སྔོན་བྱོན་རྒྱལ་བ་གོངམ་གིས་གསུངས་བཞག་དོ་བཟུམ་སྦེ་རིག་པ་གཞོན་པའི་དུས་སུ་བསླབ། བ་ནི་རྒན་གྱི་དུས་སུ་གསོ། གླང་ནི་དྲོད་གཤེར་ལྡན་ཚེ་རྨོ། འདི་གསུམ་འབྲས་བུ་སྨིན་པའི་རྒྱུ་ཟེར། དེ་གི་དོན་དག་ངོ་མ་འདི་ག་ཅི་སྟོནམ་སྨོ་ཟེར་བ་ཅིན་ལཱ་དང་བྱ་བ་ག་ཅི་ར་འབད་དེ་འབད་ས་ཅི་རུང་དུས་ཚོད་དང་འཁྲིལ་ཏེ་གི་འབད་བ་ཅིན་གྲུབ་འབྲས་འདི་ཏེ་མ་ཐོན་པའི་གི་དཔེ་མི་སྲིད་ཟེར་ཨིན་པས་ལགས། འདི་འབདཝ་ལས་བརྟེན་ཏེ་གི་ང་ར་ཡང་དུས་ཅི་ལོ་ན་ཚོད་འབད་དེ་འབད་ས་ཅི་རུང་43ལང་མི་ཨིན་ཟེར་ཞུ་ནི་ཨིན་ལགས། ད་དུས་ཅི་ང་བཅས་འདེམས་ངོ་བདུན་ཡོད་ས་ལས་འདེམས་ངོ་གསུམ་འདི་ངེའི་རྒས་ཤོས་ཨིན་པས་ཟེར་ཞུ་ནི། འདེམས་ངོ་གསུམ་ལྷག་མཇུག་ཡོད་མི་འདི་ངེའི་གཞོན་ཤོས་ཨིན་པས། ཏེ་དུས་ཚོད་ལས་འབད་དེ་འབད་ས་ཅི་རུང་དུས་ཚོད་མཚམས་ཚོད་དུས་ཚོད་མ་རན་ག་ཟེར་བའི་གི་ཏེ་མི་སེར་གྱི་སྐུ་མདུན་ལུ་ད་རུང་ར་ལོག་སྟེ་བཅར་དོ་ཟེར་ཞུ་ནི་དང་གཅིག་ཁར་ལུ་ད་ང་ར་རྒེད་འོག་17དང་སྤྱི་འོག་88ནང་ལས་ཕར་ཏེ་མི་སེར་དང་སོ་ནམ་པ་ཚོང་པ་ཁ་འབག་གི་ལཱ་འབད་མི་ལྟ་བཤལ་པ་ག་ར་ཏེ་གཅིག་ཁར་མཇལ་ཏེ་གི་སྦེ་འབདཝ་ད་ལུ་མི་སེར་གྱི་དཀའ་ངལ་འདི་ཤེས་ར་ཤེས། ད་མཇུག་ལས་མཇུག་ར་ཏེ་ང་ར་གི་ཧོངས་ལས་ཞུ་ནི་ཟེར་ཏེ་འབད་ས་ཅི་རུང་སྨོན་ལམ་ཅིག་ཕུལ་གེ་ཟེར་ཞུ་ནི། ཏེ་སྨོན་ལམ་ཡང་བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག་ཟེར། If I roughly translate into English, may the bodhicitta mind arise where it has not arisen. Where it has arisen, may it not diminish, but flourish forever. ལགས་བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་དག་པ་ཅིག་ ཡོད་དེ་འབད་ཟེར་ཞུ་རུང་ཧེ་མ་ལས་མཇུག་བསྡུ་དཔ་ལས་བརྟེན་ཏེ་གིས་སྦེ་གོ་སྐབས་འདི་ཨ་ནཱ་གཉིས་པ་རྡོ་རྗེ་དབང་མོ་ལུ་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། ད་ག་ར་གིས་མ་མཁྱེནམ་མེད་ལགས། ང་བཅས་ར་རྒྱལ་ཁབ་འདི་ནད་ཡམས་ཀོ་བིཌ་ཀྱི་གནས་སྟངས་ལས་ཐོན་ཏེ་གམ་མ་འགྱོ། ཏེ་ནད་ཡམས་ཀོ་བིཌ་ཀྱིས་སྦེ་ང་བཅས་ར་དཔལ་འབྱོར་གོང་འཕེལ་ནང་ག་ར་ཐོ་ཕོག་སྟེ་འདུག་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ད་ལྟོ་གཞི་སྒྱུར་གྱི་ཕྱག་ལཱ་འདི་ཚུ་ཡང་རྒྱགས་སེ་གནང་དེས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ད་ལྟོ་ང་བཅས་རྒྱལ་ཁབ་ཀྱི་གནས་སྟངས་ཨམ་ཅིག་ནང་ལྷོདཔ་ད་ང་བཅས་འབད་ཚུགས་ང་བཅས་ལྕོགས་གྲུབ་ཡོད་ཟེར་མི་འདི་ཚུ་གདོང་ཁར་ཐོན་སྦེ་ཕྱག་ཞུ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ཏེ་ད་ལྟོ་ཨ་ནི་ང་བཅས་ར་གི་དུས་དང་དུས་ཡང་གནམ་མེད་ས་མེད་དུས་ཀྱི་འགྱུར་བ་དང་བསྟུན་རྒྱལ་ཁབ་ནང་ང་བཅས་ར་གི་འཛམ་གླིང་ནང་ག་ར་འགྱུར་བ་ལེ་ཤ་ཅིག་ར་འོང་དོ། ཏེ་ཨ་རྟག་དང་མ་འདྲཝ་གི་ཧེ་མ་མ་མཐོང་མི་གི་འགྱུར་བ་ལེ་ཤ་ཅིག་ར་འོང་དོ། ཏེ་ཨ་ནི་བཟུམ་འགྱུར་བ་ཡོདཔ་ད་ལུ་ད་ང་བཅས་འདི་ཚུ་ཡང་དྲན་དྲན་སྦེ་ར་མ་འགྱུར་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་རྟིང་བདའ་སྟེ་ལུས་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཨ་རྟག་ར་གསུངམ་མས་ལགས། ང་བཅས་ལཱ་ག་ཅི་ར་འབད་རུང་ང་བཅས་ངལ་དགོ་ཟེར་ལགས། ཏེ་ང་བཅས་ངལ་འདི་མཉམ་ར་མཉམ་མཉམ་སྟེ་ཏེ་ང་བཅས་ངལ་དགོ། ཏེ་གཅིག་འདི་ང་བཅས་ཨ་ནི་ལཱ་ག་ཅི་ར་འབད་རུང་ང་བཅས་70-30གི་ཊེབ་ཟེར་ཅིག་གསུངས་དེས་ལགས། གསུངམ་མས་ལགས་ཞབས་ཀྱིས་མི་དབང་མངའ་བདག་རིན་པོ་ཆེ་གིས་ལགས། ཏེ་ཨ་ནི་འབདཝ་ད་ལུ་ད་70-30ཊེབ་ཟེར་མི་འདི་ད་ང་བཅས་ཀྱིས་ལཱ་ག་ཅི་ར་འབད་རུང་ར་70%འདི་ལེགས་ཤོམ་སྦེ་ར་འབད་ཞིན་ན་ཅིག་30%གུ་ལྷོདཔ་ད་འདི་ཧ་ལམ་ཅིག་ཡ་མེད་སྦེ་བཀོ་བཞགཔ་མས་ཟེར་དེ་སྦེ་གསུངམ་མས་ལགས། ད་ཨ་ནི་འདི་ད་ཨ་ནི་འདི་གཅིག་ལས་འབད་ནི་འདི་ཨིན་མས་ཟེར་ཞུ་དོ་ལགས། ཏེ་ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་དེ་སྦེ་ར་སྡོད་ད་པ་ཅིན་ཏེ་ང་བཅས་རུང་འཛམ་གླིང་ང་བཅས་བཀོ་བཞག་གེ་ཡང་འོང་། ཏེ་ད་ལྟོ་ང་བཅས་ད་ཡར་རྒྱས་མ་འགྱོ་བའི་རྒྱལ་ཁབ་ནང་ལས་ད་ང་བཅས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ནང་ལུ་ཡང་ང་བཅས་ཕར་འཛུལ་དོ། ཨ་ནི་འཛུལཝ་ད་ལུ་ང་བཅས་ར་དུས་ཀྱི་འགྱུར་བ་ཅིག་ཁར་འདྲན་འདྲ་སྦེ་ང་བཅས་འགྱུར་དགོ་ཟེར་ཞུ་དོ་ལགས། ཏེ་ནཱ་ལུ་དགོ་པའི་འགྱུར་བ་འདི་ང་གིས་འབག་འོང་གེ། ཏེ་ང་ལུ་གོ་སྐབས་ཅིག་གནང་ཟེར་ཞུ་དོ་ལགས། ཏེ་དེ་ལས་མཇུག་ར་ད་ང་ར་ཨ་ནི་སྦེ་འདེམས་ངོ་སྦེ་ཐོནམ་ད་ཏེ་ནམ་ཅིག་ཡང་མ་ཕྱད་པའི་གི་མི་སེར་ལགས། ང་བཅས་ར་མོང་སྒར་རྫོང་ཁག་གི་རྒེད་འོག་ག་ར་གི་མི་སེར་གྱིས་ཏེ་མངམ་གིས་ར་ང་ལུ་ད་ཁྱོད་ཨ་ནི་སྦེ་ཐོནམ་ད་ང་བཅས་ཧོངས་ལས་རྒྱབ་སྐྱོར་ཡོད་བཀའ་དྲིན་ཆེ་ཟེར་གསུང་མི་རྒྱགས་ཅིག་ར་ཐོན་ཡི། ཏེ་ད་དེ་སྦེ་གསུང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ང་ར་གི་ཧོངས་ལས་རྩ་འགེངས་ཏེ་ར་ཕྱག་ཞུ་གེ་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ་ལགས། ཨང་གྲངས་གསུམ་པ་འཇིགས་མེད་བསྟན་འཛིན་ལུ་ལགས། ལགས་སོ་ལགས། ང་ར་ཧེ་མ་གཞུང་གཡོག་ནང་ལོ་ངོ་22ཕྱག་ཞུ་བའི་རིང་ལུ་ལོ་ངོ་ཧེ་མ་10འདི་འཆར་གཞི་ལྷན་ཁག་ནང་ལས་ཕྱག་ཞུ་ཡི་ཟེར་ཞུ་དོ་ལགས། དེ་ལས་ཨ་ནཱ་ལས་ལོ་12འདི་ལཱ་གཡོག་ལྷན་ཁག་ནང་ལས་ཕྱག་ཞུ་སྦེ་གནམ་ལོ་2013ལུ་གཞུང་གཡོག་ནང་ལས་དགོངས་ཞུ་འབད་ཡི་ལགས། ཏེ་ད་རེས་ནཱ་མི་སེར་མོང་སྒར་ཆབ་འོག་གི་མི་སེར་ཡོངས་ལུ་ཏེ་ང་ད་རེས་ནཱ་གདོང་ཁར་བཅར་དགོ་མི་འདི་གནད་དོན་གཙོ་བོ་ར་ཏེ་ང་ར་ཧེ་མ་གཞུང་གཡོག་ནང་ལོ་22དེ་ཅིག་ཕྱག་ཞུ་བའི་ཉམས་མྱོང་དེ་ལས་ཏེ་སྐབས་ཅིག་ཁར་ཏེ་ལོ་བཅུ་ཕྲག་གཅིག་དེ་ཅིག་མར་ཕྱི་ཁ་ལས་མར་འགྱོ་སྡོད་སྡོད་པའི་རིང་ལུ་ཏེ་དཔེ་ཆ་ལྟ་དེ་ལས་ཨ་ནཱ་ལས་ལཱ་གཡོག་འདི་ཚུ་འདྲ་མི་འདྲ་ལེ་ཤ་ལས་སྡེ་ལེ་ཤ་ཅིག་ནང་ལཱ་འབད་འབདཝ་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དེ་ལས་དཔེ་ཆ་མི་སྡེ་ཞབས་ཏོག་ནང་མི་སྡེ་ཞབས་ཏོག་གི་ཆོས་ཚན་འདི་ཆོས་ཚན་སྦྱང་སྦེ་ཏེ་ཨ་ནཱ་ལས་ཏེ་དཔེ་ཆ་དང་ཉམས་མྱོང་ཏེ་མི་སྡེ་གཅིག་ཁར་འབྲེལ་བ་འཐབ་འཐབ་ཀྱི་ཉམས་མྱོང་ག་ར་བསྡོམས་སྦེ་འབདཝ་ད་ཏེ་ཨ་ནི་ཚུ་བར་དོ་མ་འགྱོ་བར་ཏེ་ད་རེས་ནཱ་མི་སེར་མོང་སྒར་ཆབ་འོག་གི་མི་སེར་ཡོངས་ཀྱིས་ད་རེས་གོ་སྐབས་ཅིག་གནང་བ་ཅིན་ཏེ་ཨ་ནི་འདི་ཏེ་བར་དོ་མ་འགྱོ་བར་ཏེ་ལག་ལེན་ཅིག་འཐབ་ཚུགས་ནི་མས་མནོ་སྟེ་ད་རེས་བཅར་དགོ་མི་འདི་གཙོ་བོ་ར་འདི་ཨིན་ཟེར་ཞུ་དོ་ལགས། ཏེ་མ་པ་ཏེ་ཧེ་མ་འགོ་ཐོག་བཟུམ་འབད་བ་ཅིན་ཏེ་དུས་ཅི་གི་ཐོག་ལས་ཏེ་གནང་མ་ད་ཟེར་ཞུ་ནི་ལགས། གསོལ་འདེབས་ཨིན་ལགས། འདི་ཏེ་གསོལ་འདེབས་དུས་ཅི་གི་ཐོག་ལས་ཨའི་ཁོ་གཡོག་མིན་འདུག་ཟེར། ཨའི་ཁོ་གཞོནམ་ཅིག་ཨིན་མས། ཨའི་ཁོ་རྒསཔ་ཅིག་ཨིན་མས། ཨའི་ཁོ་ཨམ་སྲུ་ཅིག་ཨིན་མས་ཟེར་ཨ་ནི་བཟུམ་སྦེ་གནང་མ་ད་པར་ག་ཅོག་ར་ཡོད་པའི་ནང་ན་གནང་ད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་གོ་སྐབས་འདི་ཨང་གྲངས་བཞི་པ་འཆི་མེད་རྡོ་རྗེ་ལུ་ཕུལ་གེ་ལགས། ལགས་སོ་ལགས། སྤྱིར་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་དང་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་གོང་མ་ཡབ་སྲས་རྣམ་གཉིས་ཀྱི་སྐུ་བསོད་དབང་ཐང་དང་མི་ཚེ་གི་བཀའ་དྲིན་ལས་དང་པ་ཕམ་ཉམ་ཆུང་གི་བུ་གཞི་ང་ར་བཟུམ་ཅིག་གིས་འདས་པའི་ལོ་ངོ་30དེ་ཅིག་གི་གཞུང་གི་སྲིད་བྱུས་དང་འཆར་གཞི་བརྩམ་ནིའི་ཉམས་མྱོང་ཡོད་པའི་གུ་ལུ། གཡུས་མཐའ་ཟུར་གྱི་དཀའ་ངལ་དང་ཁྲོམ་གྱི་དཀའ་སྡུག་ཚུ་ཡང་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ཨིན། གཉིས་པ་ཤེས་ཚད་དང་ལཱ་གི་ཉམས་མྱོང་ལོ་དང་ན་ཚོད་རང་གི་ཤེས་ཚད་མཐོང་ཐོབ་ཅིག་སྤྱོད་པ་གསར་པ་སེམས་བསྐྱེད་ལས་འགོ་བཙུགས་ཏེ་དྲན་སེམས་བསྐྱེད་དེ་མི་མང་ལུ་ཕྱག་ཕྱིད་ཞུ་ནི་གི་ཉམས་མྱོང་ཐོབ་ཅི་ཟེར་ཞུ་ནི་ལགས། གསུམ་པ་ད་རེས་དུས་ཀྱི་འཕོ་འགྱུར་དང་འཁྲིལ་དུས་དང་དུས་ད་ལྟ་དང་མ་འོངས་འཕྲལ་གྱི་བདེ་ཐབས་ལུ་དང་ཕུགས་ཀྱི་བཙན་ཐབས་རྒྱལ་ཡོངས་ཀྱི་དམིགས་ཡུལ་ལུ་དང་མཐའ་ཟུར་གྱི་མི་སེར་དཀའ་སྡུག་མཐའ་མཇུག་ལུ་འབྲུག་བདེ་བ་ཅན་གྱི་ཞིང་ཁམས་འདི་བསྐལ་པ་མ་སྟོངས་ཀྱི་བར་དུ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་ཞབས་ལས་བབས་པའི་ཐུགས་ཀྱི་འཆར་གཞི་ཐུགས་ཀྱི་འཆར་སྣང་མི་སེར་གྱི་རེ་བ་དང་དཀའ་སྡུག་ཚུ་ག་ཅི་ར་ཨིན་ན་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི། དེ་འབདཝ་ལས་བརྟེན་མོང་སྒར་རྫོང་ཁག་གི་མི་སེར་ཡོངས་དང་རྒྱལ་ཁབ་ནང་འཁོད་ནང་ཕྱི་རྒྱལ་ཁབ་ཀྱི་ས་གོ་ག་ཏེ་ལས་ཕར་བཞུགས་ཡོད་རུང་མ་གཞི་འདེམས་ངོ་རང་གིས་རེ་རེ་བཞིན་དུ་སྦེ་ཕྱག་དབང་བཅར་དགོཔ་ཨིན་རུང་བཅར་མ་ཚུགས་ཟེར་ཞུ་ནི། དེ་སྦེ་རེ་རེ་སྦེ་ཕྱག་དབང་བཅར་མ་ཚུགས་རུང་འདེམས་ངོ་རང་གི་ཁ་ཐུག་ལས་ཅི་ལྕོགས་གང་ལྕོགས་དད་པ་དང་དམ་ཚིག་གཙང་མའི་སྒོ་ལས་ཕྱག་ཞུ་ནི་དང་ཤུལ་ལས་ནཱ་བུ་གིས་རྒྱབ་སྐྱོར་གནང་མི་འདི་ཐུགས་ཕམ་མེདཔ་ཅིག་ཕྱག་ཞུ་འོང་ཟེར་ཞུ་ནི། འདེམས་ངོ་རང་ལུ་དམིགས་བསལ་དུ་རྒྱབ་སྐྱོར་མཛད་གནང་སྟེ་བཀའ་དྲིན་བསྐྱང་གནང་ཟེར་ཡང་བསྐྱར་དུ་གསོལ་འདེབས་ཕུལ་དོ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ད་དུས་ཚོད་འདི་ཨ་ནེམ་ཅིག་སྦེ་མཇུག་བསྡུ་སྟེ་གི་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་སྐོར་ཐེངས་གསུམ་པ་ཏེ་འདེམས་ངོ་ཁོང་ར་ལུ་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་ཏེ་སྐར་མ་གཉིས་གཉིས་ཡོད། ད་ཨ་ནི་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་རིས་ཏེ་ང་བཅས་ར་ད་ནཱ་མོང་སྒར་རྫོང་ཁག་ནང་ལུ་ད་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ར་འདེམས་ངོ་ཐོན་མི་འདི་མི་ངོམ་གྱངས་ཁ་བདུན་ཡོདཔ་ལས་བརྟེན་ཏེ་གི་སྦེ་ཏེ་ཤོག་ཐེངས་གཉིས་སྦེ་བཟོ་སྟེ་གི་སྦེ་ཏེ་ལས་རིམ་འདི་ཚུ་དེ་སྦེ་ཕུལ་ཡི། ཏེ་དེ་གཙོ་བོ་ཏེ་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྒྲིག་གཞི་ཅིག་བཟོ་ཞིནམ་ད་ལུ་ད་ཨ་ནི་དང་ཚུལ་མཐུན་སྦེ་འབད་ཞིནམ་ད་ལུ་ཏེ་ང་བཅས་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ད་ཤོག་ཐེངས་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ནཱ་འདེམས་ངོ་བཞི་གི་ཁ་ཐུག་ལས་ཏེ་དང་པ་བཅའ་མར་གཏོགས་པ་མ་ཚད་ང་བཅས་ཀྱིས་ཏེ་ཞུ་བཞིན་དུ་སྒྲིག་གཞི་དང་ལམ་ལུགས་འདི་ཚུ་ཏེ་ཚུལ་དང་མཐུན་སྦེ་ལག་ལེན་འཐབ་སྟེ་གི་སྦེ་ཏེ་གསལ་ཞུ་འདི་ཚུ་ཕུལ། གསལ་ཞུ་ཕུལཝ་ལས་བརྟེན་ཏེ་གི་སྦེ་ཏེ་ཁྱོད་ར་གིས་ལྕོགས་གྲུབ་སྟོན་ནི་གི་གོ་སྐབས་ཨིན་མས། མི་སེར་ལུ་གདམ་ཁ་རྐྱབ་ཚུགས་པའི་གི་གོ་སྐབས་ཨིན་མས། ཏེ་གོ་སྐབས་འདི་ལེགས་ཤོམ་སྦེ་ལེན་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ནཱ་ལས་མར་ཏེ་ང་བཅས་རྒྱལ་སྤྱི་གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་རུང་གནས་ཚུལ་ལེན་དགོཔ་འདི་ཏེ་རྒྱལ་སྤྱི་གི་གནས་ཚུལ་གྱི་ལམ་ལུགས་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ནཱ་ལས་མར་གནས་ཚུལ་གྱི་དུས་ཚོད་ཅིག་ལེན་ནི་ཨིན་ཟེར་ཞུ་ནི། ཏེ་ནཱ་ཞུ་མི་ཚུ་ཏེ་ག་ར་ཏེ་འཕྲོ་མཐུད་དེ་ར་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་། ཏེ་ང་བཅས་ད་རུང་འདེམས་ངོ་གསུམ་ཡོདཔ་ལས་བརྟེན་ཏེ་གི་སྦེ་གསུམ་དང་གཅིག་ཁར་ལུ་ལས་རིམ་འདི་ཏེ་ཅོག་ར་གཅིག་སྦེ་ར་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ལགས། ཏེ་ལས་རིམ་གཟིགས་མི་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ལས་རིམ་ཕུལ་དགོ་མི་གི་དམིགས་ཡུལ་ར་གཙོ་བོ་ར་གདམ་ཁ་ཅིག་ཏེ་ལེགས་ཤོམ་སྦེ་རྐྱབ་ཚུགས་པའི་གི་དམིགས་ཡུལ་ཅིག་བསྐྱེད་དེ་ཨིནམ་ལས་བརྟེན་ཏེ་གི་སྦེ་ད་རུང་ནཱ་ལས་ཕར་ཏེ་ཁོང་གསུམ་གྱི་ལྕོགས་གྲུབ་འདི་ཚུ་ཡང་གཟིགས་ཞིནམ་ད་ལུ་གདམ་ཁ་འདི་མཐིལ་ཕྱིནམ་སྦེ་ར་ཏེ་མཛད་ནི་གི་དོན་ལུ་ལས་རིམ་འདི་འཕྲོ་མཐུད་དེ་ར་ཏེ་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ཏེ་ད་ལྟོ་ཆུ་ཚོད་8ཀྱི་གནས་ཚུལ་གྱི་དུས་ཚོད་ཅིག་ལེན་གེ། ཏེ་གནས་ཚུལ་འདི་མཇུག་བསྡུ་སྦེ་འབད་ཞིནམ་ད་ལུ་ལོག་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་ སྡེ་བརྒྱད་གྲྭ་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མགར་ས་ལུ་ན་ནང་ལུ་གནམ་གྲུ་ཧེ་ལི་ཀོབ་ཊར་ཐུག་རྐྱེན་བྱུང་མི་གི་ཐད་ཁར་ལུ་ཏེ་འགོ་ཐོག་ཞིབ་དཔྱད་འབད་བའི་སྐབས་ཐུག་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཤེས་མ་ཚུགས་པར་འདུག། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ཕྱི་རྒྱལ་གྱི་ཨམ་སྲུ་ཅིག་གིས་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ནང་ཡིག་ཆ་ཚུ་མེད་པར་འཛུལ་ཡོད་པའི་རྩོད་གཞི་འདི་ཉེས་འགྲོ་བཏང་ནུག། ཐིམ་ཕུག་ལུ་རྒྱལ་ཡོངས་གསར་གཏོད་ཀྱི་འགྲན་བསྡུར་གྱི་ནང་ལས་དབང་གསལ་པད་ཁ་དང་ཏེ་ཁོ་ཐང་ཁ་སློབ་གྲྭ་ཆུང་བ་གིས་རྒྱལ་ཁ་ཐོབ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ན་ན་གི་ཏེ་ས་གནས་ཝ་ཅན་ལུ་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་ཅིག་ཐུག་རྐྱེན་བྱུང་མི་གི་འགོ་ཐོག་ཞིབ་དཔྱད་འདི་མཇུག་བསྡུ་ནུག། ཏེ་ཞིབ་དཔྱད་སྙན་ཞུ་དང་འཁྲིལཝ་ད་གནམ་གྲུ་ནང་ལུ་དགྲ་བཟུང་ནི་གི་ཏེ་འཕྲུལ་ཆས་ཚུ་གནམ་གྲུ་ཐུག་རྐྱེན་མ་བྱུང་བའི་གི་ཧེ་མ་ལས་བཏོན་བཞག་བཞགཔ་ད་ཏེ་ཡང་མེདཔ་ཐལ་སོངམ་བཟུམ་ཅིག་འདུག་ཟེར་ཨིན་པས། ད་རུང་ད་རེས་ཀྱི་ཏེ་ཞིབ་དཔྱད་སྙན་ཞུ་ནང་ལུ་གནམ་གྲུ་འདི་ག་ཅི་ལས་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་ཁ་གསལ་སྦེ་བཀོད་དེ་མེད་རུང་ད་ལྟོ་ཏེ་ཞིབ་དཔྱད་ཀྱི་ལཱ་ཚུ་འབད་བའི་བསྒང་ཡོདཔ་ལས་སྙན་ཞུ་ཁ་གསལ་ཚུ་མཐའ་དཔྱད་སྙན་ཞུ་གི་ནང་ལུ་ཚུད་འོང་ཟེར་ཨིན་པས། ཞིབ་དཔྱད་སྙན་ཞུ་དང་འཁྲིལཝ་ད་བི་ཞཱན་1000ཟེར་མི་གི་གནམ་གྲུ་འདི་ནང་གི་དྲ་བཟུང་གི་འཕྲུལ་ཆས་འདི་ཚུ་གནམ་གྲུ་ཐུག་རྐྱེན་མ་བྱུང་བའི་ཉིནམ་གཉིས་ཀྱི་ཧེ་མ་བཏོན་བཞག་ནུག་ཟེར་ཨིན་མས། ཏེ་འཕྲུལ་ཆས་འདི་ཚུ་གནམ་གྲུ་ཐུག་རྐྱེན་བྱུང་བའི་གི་ཤུལ་ལུ་ཐུག་རྐྱེན་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཞིབ་དཔྱད་འབད་ནི་ནང་ལུ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་འདི་དང་གཅིག་ཁར་ལུ་དུས་ཡུན་སྐར་ཆ་15གི་བར་ན་ལུ་ཚར་རེ་གནམ་གྲུ་གི་ལམ་སྟོན་མི་གི་འཕྲུལ་ཆས་དེ་གནམ་གྲུ་ཐུག་རྐྱེན་མ་བྱུང་བའི་གི་སྐར་མ་གཉིས་ཀྱི་ཧེ་མ་ལཱ་ལེགས་ཤོམ་སྦེ་འབད་མ་བཏུབ་པར་ཡོདཔ་སྦེ་བཀོད་ནུག། ད་རུང་ཞིབ་དཔྱད་སྡེ་ཚན་འདི་གིས་མཁའ་འགྲུལ་ལས་འཛིན་ལུ་གནམ་གྲུ་བཏང་མི་དེ་གསལ་བསྒྲགས་མ་འབདཝ་ཚུན་ཚོད་ལུ་གནམ་གྲུ་བཏང་ནི་ལས་བཀག་དགོ་པའི་གི་རྒྱབ་སྣོན་འབད་ནུག། ཏེ་གནམ་གྲུ་དེ་ཐུག་རྐྱེན་བྱུང་བའི་གི་སྐབས་ལུ་སྤུ་ན་ཁ་ཁུ་རུ་ཐང་ལས་ལུང་ནག་ནང་ལུ་འཕུར་བའི་སྒང་ཨིནམ་ད་དེ་ནང་ལུ་གནམ་གྲུ་བཏང་མི་གཅིག་དང་ནང་མི་བཟའ་ཚང་བཞི་ཡོདཔ་ཨིན་པས། ཨིན་རུང་རྐྱེན་ངན་དེ་ནང་ཨའི་དང་བུམོ་མ་སྨད་གཉིས་ལུ་ཤི་རྐྱེན་བྱུང་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཚེ་དབང་གིས་བསྡུ་སྒྲིག་འབདཝ་ཨིན། ད་ལས་ཕར་དར་དཀར་ན་གི་ཏེ་མི་སྡེ་འགོ་ཁྲིདཔ་ཚུ་གིས་ཁོང་རའི་གི་གཡུས་ཁ་ལས་ཕར་སོ་ནམ་ཞིང་ལམ་དང་འབྲེལ་བའི་ལཱ་ཚུ་འབད་དགོ་པ་ཅིན་རྩིས་ལོ་འགོ་བཙུགསཔ་དང་བསྟུན་ཏེ་ཏེ་རྫོང་ཁག་བདག་སྐྱོང་ལུ་གྲོས་འཆར་བཙུགས་དགོ་ནི་ཨིན་པས། ཏེ་ད་ལྟོ་ཚུན་ཚོད་མི་སྡེ་འགོ་ཁྲིདཔ་ཚུ་གིས་ཏེ་གྲོས་འཆར་ཚུ་ཁོང་ར་གི་སྟབས་བདེ་ཧིང་དང་འཁྲིལ་ལ་ལུ་ཅིག་རྩིས་ལོ་ཕྱེད་ཀ་ལྷོདཔ་ད་ལུ་བཙུགས་དོ་ཡོདཔ་ལས་ཏེ་དེ་གིས་ལཱ་ཚུ་ཕྱིས་དོ་ཡོདཔ་ཨིན་པས། ཏེ་དེ་ཡང་གྲོས་འཆར་འདི་ཚུ་རྫོང་ཁག་ཚོགས་འདུ་གི་ནང་ལུ་གསུང་གྲོས་གནང་སྟེ་ཆ་འཇོག་གནང་དགོ་ནི་དེ་གིས་ཨིན་པས། ད་ལྟོ་ཚུན་ཚོད་ལུ་མི་སྡེ་འགོ་ཁྲིདཔ་འདི་ཚུ་ལུ་གྲོས་འཆར་བཙུགས་ནི་གི་ཞག་དུས་འདི་ཨིན་ཟེར་ཅིག་མེདཔ་ཨིན་པས། ཏེ་མི་སྡེ་འགོ་ཁྲིདཔ་ལ་ལུ་ཅིག་གིས་ཞུ་མི་ནང་ལུ་རྫོང་ཁག་ཚོགས་འདུ་འདི་ལོ་གཅིག་ནང་ལུ་ཚར་གཉིས་ལས་བརྒལ་ཚོགས་ནི་མེདཔ་ལས་གྲོས་འཆར་བཙུགས་ཞིནམ་ལས་དུས་ཡུན་རིངམོ་སྦེ་ར་སྒུག་སྡོད་དགོཔ་ཐོནམ་མས་ཟེར་བཤད་ཅི། ལམ་འཕྲུལ་ཆས་འདི་ཚུ་འོང་བའི་སྐབས་འདི་ལུ་སེལ་བ་ཅིན་དང་པ་ང་བཅས་ཀྱི་མ་དངུལ་ལས་ཡོངས་གྲགས་ཕོག་ནི་མས་ཟེར། གཉིས་པ་ཚུ་ད་ལས་འགུལ་ལས་ལེགས་ཤོམ་འགྱོ་ནི་མས་ཟེར་འབད་ཞིན་ན་ཏེ་འཆར་གཞི་གི་གཙོ་རིམ་འདི་དེ་སྦེ་སྒྲིག་པའི་ནམ་དུས་ལུ་ཏེ་ང་བཅས་རྫོང་ཁག་ཚོགས་འདུ་ནང་ལས་གནང་བ་གྲུབ་དགོ་ནི་འདི་གིས་ཏེ་གནམ་མེད་ས་མེད་ཟླཝ་གཉིས་གསུམ་དེ་ཅིག་ང་ལུ་དུས་ཚོད་དགོ་ཟེར་ཞུ་ནི་ལགས། ལཱ་ཅིག་ཧེ་མ་འགོ་བཙུགས་ནི་གི་དོན་ལུ་ལགས། ཧེ་མ་འཆར་གཞི་ནང་ལུ་ཁོང་བི་ཨེམ་ཊི་ཨ་ནི་ཚུ་ཨ་ནི་བི་ཨེལ་ཨེཕ་ཨ་ནི་པི་རི་པེར་འབད་དོ། ཨ་ནི་ཚུ་ག་ར་བཙུགས་དགོ་པས་ལགས། ད་ཨ་ནི་ཟླཝ་ནང་ལུ་ང་བཅས་ལཱ་ཨ་ནི་འབད་ནི་ཨ་ནི་ནང་ལུ་ལཱ་འགོ་བཙུགས་ནི་ཟེར་ག་ར་ཧེ་མ་ར་ཏན་ཏན་ལོ་འདི་ནང་ཕུལ་དགོ་ལགས། ཨ་ནི་འབདཝ་ད་ལུ་ད་རྫོང་ཁག་ཚོགས་འདུ་ལུ་ཨ་ནི་ག་ར་གནང་བ་གྲུབ་དགོ་པས། ཨ་ནི་ཤབ་ལོ་ཨ་ཙི་ཅིག་སྟབས་མ་བདེཝ་ད་ཐོནམ་མས་ཞུ་ནི་ལགས། ད་ནི་འབདཝ་ད་རྫོང་ཁག་ཚོགས་འདུ་ལུ་སྒུག་མ་བཏུབ་པར་ག་དེམ་ཅིག་སྦེ་སྒུག་སྡོད་པ་ཅིན་ཌི་ལེ་འགྱོ་ནི་གི་ཉེན་ཁ་སྦོམ་འདུག་ལགས། ཏེ་ཡོད་པ་ག་ལས་དེ་ལས་ནང་ན་ང་བཅས་ཨིསི་པི་ལོ་ཝརཀ་པི་ལཱན་བཟུམ་ཟེར་ན་ཟེར་མི་ཨོ་ཌིཊ་དང་གཅིག་ཁར་འབྱོན་པ་ལས་ཏེ་སྟབས་མ་བདེཝ་ཅིག་ཨ་ནི་འབྱོནམ་མས་ལགས། ད་དཔེ་མ་ཤོར་ཅིག་ད་ང་བཅས་དུས་ཅི་ཆ་ལུ་མེན་པར་ཆ་ལུ་2024 དང་25ནང་གི་པི་ལཱན་འབད་སྦེ་ཏེ་དུས་ཅི་ཨེ་པུ་རུབ་ལེན་ནི་ཟེར་བ་ཅིན་ཏེ་སྟབས་མ། ཏེ་གནད་དོན་འདི་གུ་ལུ་གསུང་གྲོས་ག་མ་གནང་བར་ཕྱག་ཡར་སེང་སྟེ་སྦེ་ད་རེས་རྫོང་ཁག་ཚོགས་འདུ་ལས་གནང་བ་ཞུ་དགོ་པའི་འོས་མི་དེ་མ་དགོ་པའི་གྲོས་ཐག་བཅད་ནུག། ཨིན་རུང་ཏེ་རྫོང་ཁག་འཆར་གཞི་འགོ་དཔོན་གྱིས་ཚོགས་འདུ་ལུ་གནད་དོན་འདི་ལོག་སྟེ་ར་བལྟ་དགོ་པའི་ཞུ་བ་འབད་བའི་གི་ཤུལ་ལུ་རྫོང་ཁག་ཚོགས་འདུ་གིས་གནད་དོན་འདི་གུ་ལུ་གསུང་གྲོས་ལོག་སྟེ་ར་གནང་དགོཔ་ཐོན་ནུག། ཏེ་འཆར་གཞི་འགོ་དཔོན་གྱིས་ཞུ་མི་ནང་ལུ་ལམ་སྟོན་འདི་ཚུ་ནང་ལུ་རྫོང་ཁག་ཚོགས་འདུ་འདི་ཆ་འཇོག་གནང་མི་གི་དབང་འཛིན་ཅིག་ཨིནམ་སྦེ་བཀོད་དེ་ཡོད་ཟེར་ཨིན་པས། རོགས་ཀྱིས་གའིཌ་ལའིན་བཟོ་ཨེཀཊ་བཟོ་དེ་ལས་རུལསི་ཨེནཌ་རེ་གུ་ལེ་ཤཱན་བཟོ་ཞིནམ་ལས་ཤུལ་ལས་ཨོ་ཌིཊ་རྐྱབ་པའི་སྒང་ལས་ཁོང་ཡུལ་པ་ར་ཨ་ནི་སྦེ་ཞུ་འོང་པ་ལགས། ན་ཧིང་ང་བཅས་ཀྱིས་ཕཱམ་རོཌ་ཀྱི་ཨོ་ཌི་ཊིང་རྐྱབ་ཅི་ལགས། ཨི་རི་གེ་ཤཱན་གྱི་ཨོ་ཌི་ཊིང་རྐྱབ་ཅི། ཨ་ནི་བ་ག་ཅི་སླབ་དེ་ཟེར་བ་ཅིན་ཕར་ཀི་ཏབ་ནང་ལུ་ང་བཅས་ཀྱི་ལམ་ལུགས་འདི་ཚུ་སོ་སོ་སྦེ་བཟོ་བཞག། ས་གནས་ནང་ལུ་ལཱ་སོ་སོ་སྦེ་འབད་དེ་ཟེར་མས་པ། ཆ་མེད་བཏང་ནི་ཟེར་མེན་པར་ཞིན་ན་ཏེ་ད་ཨ་ནི་གི་གནང་བ་འདི་ཏེ་ད་སྒྲིག་གཞི་ཐེངས་དང་པ་ཨིན། དང་པ་ཟེར་སླབ་ད་ཨིན། ཏེ་ཇུ་ལའི་ཨིན་ད་འདི་མ་ད་ཚོགས་མི་ནང་ལུ་འདི་ག་གཅིག་ཁར་སྦེ་ཆ་འཇོག་མཛད་ནི་ཨིན་ཟེར་མི་ཅིག་ཨ་ནི་སྦེ་ནཱ་ལུ་མི་རིགས་ཅན་ལས་བརྟེན་ད་པ་ཅིག་དེ་ལས་དོན་འདི་ག་ཅི་ཨ་ནི་སྦེ་གི་ཐིག་ལེ་ཟེར། ཏེ་ཚོགས་འདུ་འདི་གིས་སོ་ནམ་ཞིང་ལམ་དང་འབྲེལ་བའི་གྲོས་འཆར་འདི་ཚུ་ཆ་འཇོག་གནང་ནི་གི་དོན་ལུ་རྩིས་ལོ་འགོ་བཙུགསཔ་དང་འབྲེལ་ཏེ་སྦེ་ཕུལ་ནི་སྦེ་ཐག་བཅད་ནུག། ཏེ་དེ་གིས་སྦེ་དུས་ཚོད་ག་མི་འགོར་ནི་ཨིནམ་མ་ཚད་མི་སྡེ་འགོ་ཁྲིདཔ་འདི་ཚུ་གིས་ལཱ་འགོ་འདི་ཚུ་དེ་དང་འཁྲིལ་ཏེ་སྦེ་བརྩམ་དགོ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་དབང་གིས་བསྡུ་སྒྲིག་འབདཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་དུས་ཅི་སྤྱི་ཟླ་དང་པའི་ནང་ལུ་ཕྱི་རྒྱལ་གྱི་ཨམ་སྲུ་ཅིག་གིས་བེང་ཀོག་ལུ་འཕུར་འགྲུལ་འབད་མི་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཅིག་ནང་ཏེ་ཡིག་ཆ་ཚུ་མེད་པར་འཛུལ་ཡོད་པའི་རྩོད་གཞི་དེ་ཉེས་འགྲོལ་བཏང་ནུག། ཏེ་རྩོད་གཞི་དེ་གི་ཐད་ཁར་ལུ་ཁྲིམས་ཀྱི་འདུན་ས་གིས་འཁྲུན་ཆོད་དེ་གཟའ་མིག་དམར་གྱི་ཚེ་བཏོན་ཡོདཔ་ཨིན་པས། ཏེ་ད་ལས་ཕར་ཨམ་སྲུ་དེ་རྒྱ་གར་གྱི་ས་མཚམས་ཁྲོམ་ཇའི་སྒང་ལུ་སྐྱེལ་ནི་ཨིནམ་ད་ཏེ་དེ་མོ་ར་འབྲུག་ལུ་འགོ་ཐོག་ས་གོ་དེ་ཁ་ལས་ཏེ་འཛུལ་འོངམ་འབད་ནི་དེ་གིས་ཨིན་མས། སྤྱི་ཟླ་དང་པའི་སྤྱི་ཚེས་29གི་ཚེ་ཨམ་སྲུ་དེ་གིས་ཕུན་ཚོགས་གླིང་ལུ་ཡོད་པའི་ཕྱི་མི་ནང་སྤྱི་ཡིག་ཚང་ནང་ཐོ་བཀོད་མ་འབད་བར་འབྲུག་ལུ་ས་མཚམས་ཁྲོམ་ཇའི་སྒང་ལས་སྦེ་འཛུལ་ཡོདཔ་ཨིན་མས། དེ་ལས་ཨམ་སྲུ་དེ་གིས་ཕུན་ཚོགས་གླིང་ལས་ཐིམ་ཕུག་བརྒྱུད་དེ་སྤ་རོ་ཚུན་ཚོད་གླ་འཁོར་ནང་འགྲོ་འགྲུལ་འབད་དེ་ཡོདཔ་མ་ཚད་ཞག་གཅིག་སྤ་རོ་གནམ་གྲུ་ཐང་གི་ཉེ་འདབས་ལུ་ཡོད་པའི་ཟ་ཁང་ཅིག་ནང་སྡོད་ནུག་ཟེར་ཨིན་མས། ཨིན་རུང་མོ་གིས་ཟ་ཁང་དེ་ནང་ལས་ཞབས་ཏོག་ལེན་ཡོད་མི་ལུ་འཐུས་ཚུ་ག་ནི་ཡང་མ་སྤྲོདཔ་ཨིན་མས། ཏེ་ཉིནམ་ནངས་པ་གི་ཚེ་མོ་གིས་འབྲུག་པའི་ཨམ་སྲུ་ཅིག་གི་ལམ་ཡིག་རྙིངམ་ཅིག་ལག་ལེན་འཐབ་སྟེ་གནམ་གྲུ་ནང་འཛུལ་ནི་གི་པར་རྐྱབ་ནུག། དེ་གིས་སྦེ་ཁྲིམས་སྲུང་འགག་པ་གིས་མོ་ལུ་གཡོ་སྒྱུ་དང་མགུ་སྐོར་དེ་ལས་ཞབས་ཏོག་ཚུ་སྤྱོད་མི་ལུ་འཐུས་མ་སྤྲོད་མི་དང་རྒྱལ་ཁབ་ནང་ཚུལ་མིན་གྱི་སྒོ་ལས་འཛུལ་ཡོད་པའི་ཉེས་འཛུགས་ཚུ་བཀལ་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་ཁྲིམས་ལུགས་དང་འཁྲིལ་ཏེ་སྒྲུབ་བྱེད་ཚུ་བསྐྱར་ཞིབ་འབད་བའི་སྐབས་སྐྱེས་ལོ་37ལང་མི་ཨམ་སྲུ་དེ་ལུ་ཉེས་འཛུགས་བཀལ་མི་ཆ་མཉམ་ར་གནས་འགལ་མེདཔ་སྦེ་མཐོང་སྟེ་འདུག། ཏེ་མངོན་མཐོ་ཁྲིམས་ཀྱི་འདུན་ས་གིས་འབྲུག་རྒྱང་བསྒྲགས་ལས་འཛིན་ལུ་རྩོད་གཞི་དེ་གི་འཁྲུན་ཆོད་བྱིན་མི་དེ་ནང་ཨམ་སྲུ་དེ་ལུ་གནས་འགལ་མ་ཕོག་པའི་གནད་དོན་དེ་ག་ཅི་ལས་བརྟེན་ཏེ་ཨིན་ན་བཀོད་དེ་མིན་འདུག། དེ་དང་གཅིག་ཁར་ཁྲིམས་ཀྱི་འདུན་ས་ལས་འབྲུག་གི་ཕྱི་མི་ནང་སྤྱི་བཅའ་ཁྲིམས་ཀྱི་དོན་ཚན་108དང་འཁྲིལ་ཏེ་མོ་ར་འགོ་ཐོག་འོང་སའི་ས་གོ་ནང་བསྐྱལ་དགོ་པའི་བཀའ་རྒྱ་གནང་ནུག། མ་གཞི་རྩོད་གཞི་ཆེ་མི་དེ་གིས་ཨམ་སྲུ་དེ་རྒྱ་གར་གྱི་མི་ཁུངས་ཨིན་ན་མེན་ན་གི་ཐད་ཁར་བདེན་ཁུངས་བཀོད་མ་ཚུགས་རུང་མོ་ར་འབྲུག་ལུ་རྒྱལ་ཁོངས་ལས་སྦེ་འཛུལ་ཏེ་ཡོདཔ་ལས་ལོག་ཁྲོམ་དེ་ནང་ར་བསྐྱལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བསམ་ར་རྒེད་འོག་ཏེ་ཚོ་བདུན་སྤྱི་འོག་གི་ནང་ལུ་བཟའ་ཆུ་མ་ལང་པའི་གི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། ཏེ་མི་ཚུ་གིས་སླབ་མིའི་ནང་ཆུ་མེད་པའི་སྒང་ལས་གཙང་སྦྲ་ཚུ་བཏོན་མ་ཚུགས་པའི་ཁར་སོ་ནམ་གྱི་ལཱ་འབད་ནི་དེ་ཡང་ལཱ་ཁག་འདུག་ཟེར་བཤད་ཅི། ལགཤྨི་ནཱ་ར་ཡན་གྱི་ཆུ་འདི་ཁོ་རའི་ཁྱིམ་གྱི་ལྟག་ལུ་ཡོད་པའི་ཨ་ནི་ཆུ་རྫིང་ཆུང་ཀུ་ཅིག་ནང་ལས་འོང་དོ་ཡོདཔ་ད་དེ་ཡང་སྐམ་ནི་གུ་ཐུག་སྟེ་ཡོདཔ་ཨིན་མས། ཏེ་ཁོ་གིས་སླབ་མིའི་ནང་ཆུ་འདི་གིས་ནང་མི་བཟའ་ཚང་གསུམ་འབད་མི་ལུ་ཡང་ལང་ཚུགས་པ་ལུ་ལཱ་ཁག་འདུག་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ཐོན་མི་སྒང་ལས་མི་ཚུ་གིས་སོ་ནམ་དང་སྒོ་ནོར་གྱི་ལཱ་ཚུ་འབད་ནི་ནང་ཐོ་ཕོགཔ་མས་ཟེར་ཨིན་མས། ཆུ་འཐུང་ས་གི་འདི་ད་ཆུང་ཀུ་ཅིག་མེན་ན་ཟེར་མི་ཨིན་པས། འདི་གིས་ད་ལྟོ་ད་ནཱ་གི་ནང་ལུ་ཆུ་གི་དཀའ་ངལ་ཚུ་སྐམ་འདུག། དེ་ལས་ཆུ་འཐུང་ས་གི་གནམ་མེད་ས་མེད་དཀའ་ངལ་ཡོད་ལགས། ཨ་ནི་འདི་ཨ་ནི་འཐུང་ས་མ་ལངམ་ད་ར་དེ་ལས་འདི་ཆུང་ཀུ་ད་ར་ད་ཨ་ནི་ཇག་ཅིག་ཇག་ཅིག་སྦེ་ད་ཨ་ནི་ཇར་ཀིན་ཇར་ཀིན་ནང་བཅུག་བཞག། དེ་ལས་ཨ་ནི་སྦེ་འཐུང་དོ་ལགས། ཨ་ནི་འདི། ད་རེས་གཡུས་ཁ་ལས་ཕར་ཡོད་པའི་ཆུའི་ཀ་ལི་ཚུ་རྩ་ཆག་སྟེ་ཡོདཔ་ད་ཀ་ལི་ཚུ་སྤྱི་ལོ་2021ལུ་རྐྱབ་མི་ལས་ཚུ་སྐམ་ཀྲོ་ཀྲོ་སྦེ་ར་ལུས་སོཔ་ཨིན་མས། མི་ལ་ལུ་ཅིག་གིས་སླབ་མིའི་ནང་བསམ་ར་རྒེད་འོག་བདག་སྐྱོང་གིས་ཚོ་བདུན་སྤྱི་འོག་གི་དོན་ལས་སྤྱི་ལོ་2021ལུ་ཀ་ལ་ན་དི་གཙང་ཆུ་ལས་ཆུ་འཐེན་ཡོདཔ་ཨིན་རུང་ཆུའི་རྐ་འདི་བརྟན་ཏོག་ཏོ་ཅིག་མེདཔ་ལས་ཆུ་མ་ལྷོད་ཟེར་བཤད་ཅི། གཞུང་གིས་བཏོན་མི་འདི་ཆུ་འདི་ཕར་བཏོག་བཏང་མས། ཁ་ཕར་བཏང་ཚུར་བཏོག་བཏང་མས། མི་འོང་ནི་ར་མེད་ལགས། ཆུ་མ་ལང་པར་དཀའ་ངལ་འདི་གནམ་མེད་ས་མེད་འདུག་ལགས། ཏེ་ཕར་ང་བཅས་ནི་བསྡོམས་སྦེ་ཆུང་ཀུ་ཅིག་ནཱ་ང་གིས་བཏོནམ་ད་ལུ་ཆུ་ཕར་མི་འོང་པས། ཏེ་ང་གིས་ཏེ་འོག་ས་སྦེ་ཏེ་ཕར་རྐྱབ་དེ་ལས་ཕར་འོང་མས། ཨ་ནི་སྦེ་ར་ཨིན་ལགས། དཀའ་ངལ་འདི་ང་བཅས་བེ་ཇི་ཊེ་བཱལ་འདི་ཨ་ཙི་ཀལ་ཊི་ཝེ་ཤཱན་ཨ་ཙི་ལཱ་ཁག་བཏང་མས། ད་ལྟོ་ང་བཅས་པར་སོ་ནཱལ་ཆུ་གི་འདི་འཐུང་ནི་འདི་ཨ་ཙི་འདུག་པས་ལགས། But other than drinking, it's problem ཡོད་ལགས། ཅིག་ཨེག་རི་ཀལ་ཅར་འདི་ཚུ་ནང་ཨ་ཙི་པོརོབ་ལེམ་ཐོན་མས་ལགས། ཨེག་རི་ཀལ་ཅར་པ་ལཱས་ང་བཅས་ཨ་ནི་ཝ་ཊར་ཕི་ཤ་རི་པོརོ་ཇེཀཊ་འདི་ཚུ་ནང་ཨ་ཙི་ལཱ་ཁག་བཏང་མས་ལགས་སར། ཏེ་དཀའ་ངལ་འདི་སེལ་ནི་གི་དོན་ལས་བསམ་ར་རྒེད་འོག་བདག་སྐྱོང་གིས་སྤྱི་འོག་འདི་གི་དོན་ལུ་ཆུ་འདི་ལབ་ཙ་ཁ་ཟོ་ཇུ་གཡུས་ཚན་ནང་ལས་འཐེན་ནི་གི་ལཱ་བཀོ་ཡོདཔ་ཨིན་མས། ད་རེས་ཚོ་བདུན་སྤྱི་འོག་ནང་ཁྱིམ་གུང་པ་བདུན་དང་མི་རློབས་20དེ་ཅིག་ཡོདཔ་ཨིན་མས། གཞིས་སྤོ་འབདཝ་ད་ལུ་ད་གུང་པ་བདུན་དེ་ཅིག་ཟེར་ཞུ་ནི་ལགས། དེ་གིས་མ་དོ་བར་ད་ས་ཉོ་མི་ད་གུང་པ་10དེ་ཅིག་ཟེར་ཞུ་ནི་ལགས། ད་བསྡོམས་ཏེ་གིས་སྦེ་ད་ང་བཅས་གུང་པ་17དེ་ཅིག་ལྷག་མི་གི་མ་དངུལ་འབུམ་ལྔ་དེ་ཅིག་བཞག་སྟེ་གིས་ཡོད་ཟེར་ཞུ་ནི་ལགས། དེ་གིས་མ་དོ་བར་ང་བཅས་ད་འབུམ་ལྔ་གིས་སྦེ་ད་ཀི་ལོ་མི་ཊར་3དེ་ཅིག་གི་ས་གོ་ནང་ལས་ད་ང་བཅས་དུས་ཅི་ལས་འགུལ་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ཆུའི་ཀ་ཁར་ཆུ་འཐེན་ནི་གི་མཐུན་རྐྱེན་དང་ཆུ་ལི་ཊར་2050ཤོང་བའི་ཆུ་མཛོད་ཁང་ཅིག་རྐྱབ་ཚར་ཏེ་ཡོདཔ་ད་ད་རེས་ཆུ་དུང་འཐེན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ལཱ་འདི་ཡང་ཟླཝ་གཅིག་གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རེས་ཐིམ་ཕུ་ལུ་ཏེ་རྒྱལ་ཡོངས་གསར་གཏོད་ཀྱི་འགྲན་བསྡུར་གྱི་ནང་ལས་སྤ་རོ་དབང་གསལ་སྤེལ་ཁང་དང་ཏེ་དབང་འདུས་ཕོ་བྲང་ཁོ་ཐང་ཁ་སློབ་གྲྭ་ཆུང་བ་གིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་སློབ་གྲྭ་དང་སྤེལ་ཁང་དེ་ལས་ན་གཞོན་ལྟེ་བ་12ཀྱིས་གྲལ་ཁར་གཏོགས་ཡོདཔ་ཨིན་པས། ལས་རིམ་འདི་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབྲུག་ན་གཞོན་གོང་འཕེལ་མ་དངུལ་དང་བློ་ལྡན་གཞི་ཚོགས་ཏེ་དེ་ལས་འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་ཚུ་དང་གཅིག་ཁར་མཉམ་རུབ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། རྒྱལ་ཡོངས་གསར་གཏོད་ཀྱི་འགྲན་བསྡུར་གྱིས་མི་སྡེ་དང་འབྲེལ་བའི་གསར་གཏོད་དྲག་ཤོས་དྲུག་རྒྱལ་ཡོངས་གསར་གཏོད་འགྲན་བསྡུར་གྱི་དོན་ལུ་གདམ་ཁ་རྐྱབ་ནུག། གདམ་ཁ་འདི་ཡང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་65དང་ན་གཞོན་ལྟེ་བ་10གྱི་གྲས་ལས་རྐྱབ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་འགྲན་བསྡུར་འདི་ཡང་གཞོན་སྐྱེས་དང་ན་གཞོན་ཚུ་ལུ་རིག་རྩལ་དང་ཤེས་ཡོན་བྱིན་ནི་ནང་བློ་སྟོབས་ཐོབ་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ལས་རིམ་འདི་གིས་འབྲུག་ན་གཞོན་རིག་རྩལ་དང་ལག་གཡོག་གི་གོ་སྐབས་ལས་འགུལ་བརྒྱུད་དེ་འགོ་འདྲེན་འཐབ་ཡོདཔ་ད་ལས་འགུལ་འདི་ཡང་གཞོན་སྐྱེས་དང་ན་གཞོན་ཚུ་ལུ་མི་ཚེའི་རིག་རྩལ་བྱིན་ནི་གི་དོན་ལུ་ན་ཧིང་ལས་འགོ་བཙུགས་ཡོདཔ་ཨིན་མས། Children are made to ཨ་ལོ་ཚུ་ལུ་རིག་རྩལ་གྱི་ལག་ཆ་མ་འདྲཝ་ཚུ་ལག་ལེན་འཐབ་བཅུག་སྟེ་ཡོདཔ་ལས་མི་སྡེ་གི་གསར་གཏོད་ཚུ་འགྲན་བསྡུར་འབད་ནི་གི་གོ་སྐབས་བྱིན་ཡི། དེ་གིས་སྦེ་ཁོང་ཆ་ཁྱབ་ཀྱིས་དཀའ་ངལ་ཚུ་ངོས་འཛིན་འབད་ནི་ནང་ཕན་ཐོགས་བྱུང་ནུག། ཁོང་ཆ་ཁྱབ་ཀྱིས་ཐབས་ཤེས་གསརཔ་ཚུ་ལས་འགུལ་སྦེ་བཟོ་སྟེ་མི་སྡེ་གི་དཀའ་ངལ་ཚུ་སེལ་ནི་ལུ་རྩ་འགེངས་མས། Their schools, community and nation at large. ཏེ་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20ཐོབ་ཡོདཔ་མ་ཚད་ཨང་གཉིས་པ་ལུ་དངུལ་ཀྲམ་འབུམ་གཅིག་དང་ཨང་གསུམ་པ་ལུ་སྟོང་ཕྲག་80བྱིན་ནུག། ཏེ་ལས་རིམ་ནང་དབང་སེལ་སྤེལ་ཁང་གིས་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་ལག་གཡོག་གི་གོ་སྐབས་བཟོ་ནི་དང་པ་ཏྲ་དང་རང་ལུགས་ཀྱི་སྒྱུ་རྩལ་ཚུ་གསལ་སྟོན་འབད་ཡོདཔ་ཨིན་མས། དེ་བཟུམ་སྦེ་ཁོ་ཏོག་ཁ་སློབ་གྲྭ་ཆུང་བ་གིས་ཡང་ཨི་ཀོ་ཌསཊ་ཀ་ལེཀ་ཊར་ཟེར་སློབ་ཁང་ཚུ་ནང་ཐལཝ་ཚུ་འཕྱག་ནི་གི་ཐབས་ཤེས་འདི་གསལ་སྟོན་འབད་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་མ་དངུལ་གྱི་རྒྱབ་སྐྱོར་ཚུ་ཐོབ་པ་ཅིན་ཁོང་རའི་ཐབས་ཤེས་ཚུ་ལག་ལེན་འཐབ་ནི་གི་ལཱ་འགོ་སོ་ཡོད་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་དེ་བཟུམ་གྱི་ལས་རིམ་ཚུ་ལས་བརྟེན་བློ་སྟོབས་དང་སེམས་ཤུགས་ཚུ་ཡར་དྲག་གཏང་ནི་ནང་ཕན་ཐོགས་འབྱུངམ་མས་ཟེར་ཨིན་མས། A platform like National Innovative Challenge provides དེ་བཟུམ་མའི་ལས་རིམ་ཚུ་གིས་རྣ་བའི་དབང་པོ་ལུ་ཐོ་ཕོག་མི་ན་གཞོན་ཚུ་ལུ་གཞན་མི་ན་གཞོན་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ལྷབ་སྦྱང་འབད་ནི་གི་གོ་སྐབས་བྱིནམ་ཨིན་མས། དེ་བཟུམ་སྦེ་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་ཡང་སྟོན་ནི་གི་གོ་སྐབས་ཐོབ་པས། དེ་གིས་སྦེ་ཁོང་ལུ་བློ་སྟོབས་དང་སེམས་ཤུགས་ཐོབ་ནི་ནང་ལུ་ཕན་ཐོགས་འབྱུངམ་མས། They can showcase their skills and talents. It also helps boost their confidence and self-esteem. This is the first time གཞན་མི་སློབ་ཕྲུག་ཚུ་དང་གཅིག་ཁར་དོ་འགྲན་འབད་ནི་གི་གོ་སྐབས་ཐོབ་མི་འདི་ད་རིས་འགོ་དང་པ་ཨིན། དེ་གིས་སྦེ་ང་བཅས་ཀྱིས་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ལག་གཡོག་གི་གོ་སྐབས་ཚུ་བཟོ་ཚུགས་པའི་རེ་བ་ཡོད། Deafness and hard of hearing. གཞན་མི་སི་ཀུལ་ནང་འབག་ནི་གི་པི་ལཱན་ཡོད་ལགས། བཟོ་ཚུགས་པ་ཅིན་ཏེ་འདི་བཟོ་མ་ཚུགས་པ་ཅིན་འདི་ཡང་ང་བཅས་ཀྱིས་ཀི་ལཱསི་ནང་རེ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 ་སྦེ་བཟོ་བཞག། དེ་ལས་ང་བཅས་ཀྱིས་ཨ་ནི་ང་བཅས་ཀྱིས་ར་ཌིསི་ཀཱས་རྐྱབ་ཞིནམ་ད་སྦེ་ཅ་ལ་ཚུ་འཚོལ་དེ་ལས་ག་ར་ར་ཁྱབ་སྦེ་བཟོ་ནི། We don't get much opportunity to apply ང་བཅས་ཀྱི་སློབ་ཁང་ནང་ལྷབ་མི་ཚུ་དངོས་སུ་སྦེ་ལག་ལེན་འཐབ་མི་ཚུགས་དོ་ཡོདཔ་ལས་དེ་བཟུམ་གྱི་ལས་རིམ་ཚུ་ནང་དངོས་སུ་སྦེ་ལག་ལེན་འཐབ་སྟེ་རིག་རྩལ་ཚུ་སྟོན་ནི་གི་གོ་སྐབས་ཐོབ་པས། Real life problem solving skills like manual work. ཏེ་འབྲུག་ན་གཞོན་རིག་རྩལ་དང་ལག་གཡོག་གོ་སྐབས་ལས་འགུལ་གྱིས་དུས་རབས་21པའི་རིག་རྩལ་གསརཔ་ཚུ་ལག་ལེན་འཐབ་སྟེ་ན་གཞོན་སྟོང་ཕྲག་བཞི་ལྷགཔ་ཅིག་ལུ་དབང་ཆ་བྱིན་ནི་ནང་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་གི་མི་སེར་སོ་ནམ་པ་ཚུ་ཏེ་ད་ལྟོ་ཚུན་ཚོད་འཚོ་བ་གཙོ་བོ་ཚལ་ལུ་དང་གེ་ཛ་ལུ་བརྟེན་ཏེ་སྡོད་ནུག། ཨིན་རུང་ཏེ་དུས་ཅི་ལས་རྒེད་འོག་འདི་ནང་གི་མི་སེར་ཚུ་གིས་ཨོཡསི་ཊར་ཤ་མུ་གི་ལཱ་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་ཤ་མུ་གི་ལཱ་འབད་མི་གཡུས་ཚན་གསུམ་གྱི་མི་སེར་ཚུ་གིས་སླབ་མི་ནང་ཤ་མུ་འདི་ཏེ་འོང་འབབ་ལེགས་ཤོམ་བཟོ་ཚུགས་པའི་གི་ཚོང་ལཱ་ཅིག་ཨིན་མས་ཟེར་བཤད་ཅི། འབབ་ཐང་གཡུས་ཚན་ནང་ལས་འཐུས་མི་གསུམ་ཡོད་མི་སྡེ་ཚན་གཅིག་གིས་ཨོཡསི་ཊར་ཤ་མུ་གི་ལཱ་འདི་གནས་སྐབས་ཀྱི་ཁྱིམ་རྐྱབ་སྟེ་འབད་དོ་ཡོདཔ་ཨིན་མས། དེ་ཡང་གཡུས་ཁའི་མི་གཅིག་ལུ་ཤ་མུའི་ལཱ་འབད་ཐངས་ཀྱི་སྦྱོང་བརྡར་ཐོབ་པའི་ཤུལ་ཚོང་ལཱ་འདི་དུས་ཅི་སྤྱི་ཟླ་དང་པའི་ནང་ལས་འབད་ནི་འགོ་བཙུགས་ནུག། ཏེ་ང་ར་རང་མགོ་རང་འདྲོངས་ཅིག་སྡོད་དགོ་པ་ཅིན་ཏེ་ཨ་ནི་བཟུམ་སྦེ་ཏེ་ལག་ལེན་འཐབ་དགོ་པས་ཟེར་མནོ་སྟེ་ཏེ་ཨ་ནི་བཟུམ་ཏེ་ཨོཡསི་ཊར་མ་ཤ་རུམ་ཟེར་མི་འདི་ཏེ་ང་ར་དང་དེ་ལས་ངེའི་མཉམ་རོགས་གཉིས་ཏེ་བསྟུན་གྲོས་རྐྱབ་སྦེ་ཏེ་ཨ་ནི་འདི་མོ་བཏབ་ཀྱི་དོན་ལས་དུས་ཅི་ཏེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་ཅིག་ཡོན་ཏན་རང་ལུ་མ་བལྟ་འབད་ནི་དེ་གིས་ཨ་ཙི་ཅིག་ལས་ལཱ་གཡོག་ཐོབ་པ་ཡང་ལཱ་ཁག་མེད་ལཱ་ཁག་བཏང་མས་ལགས། དེ་འབད་ནི་དེ་གིས་ད་ཉམས་མྱོང་ཡོད་མི་ཚུ་དང་གཅིག་ཁར་ཨ་ནི་བཟུམ་སྦེ་འཚོ་བ་སྐྱོང་ནི་གི་དོན་ལས་ལཱ་རེ་འབད་ཨ་ནི་བཟུམ་སྦེ་རང་མགོ་རང་འདྲོངས་སྦེ་སྡོད་ཚུགས་པ་ཅིན་མནོ་སྟེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན། ཏེ་གཡུས་ཁའི་མི་ཚུ་གིས་ཤ་མུའི་ལཱ་འབད་ནི་གི་དོན་ལུ་སོག་མ་ཚུ་ནོར་བུ་སྒང་རྒེད་འོག་དང་ས་མཚམས་ཕྱི་ཁ་ལས་ལེན་དོ་ཡོདཔ་ཨིན་མས། སྡེ་ཚན་འདི་གིས་ས་གནས་ནང་ཤ་མུ་ཀེ་ཇི་30དེ་ཅིག་བཙོང་ཡོདཔ་ད་ཤ་མུ་ཀེ་ཇི་རེ་ལུ་དངུལ་ཀྲམ་200དང་250དེ་ཅིག་སྦེ་བཙོང་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་ཚོང་ལཱ་འདི་ཁེབ་ས་ཡོད་པའི་ཚོང་འབྲེལ་ཅིག་འབདཝ་ལས་ཁོང་གིས་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད་ཟེར་ཨིན་མས། ཨ་ནི་བཟུམ་སྦེ་ཏེ་འབད་ཚུགསཔ་སྦེ་འབདཝ་ད་ལུ་ཏེ་ཤུལ་ལས་ཨ་ནི་འདི་མོ་བཏབ་ཀྱི་དོན་ལས་རྐྱངམ་ཅིག་ང་བཅས་ཀྱིས་འབད་འབདཝ་ཨིན། དེ་ལས་ང་བཅས་ཀྱིས་དོ་རུང་རྒེད་འོག་བདག་སྐྱོང་ནང་ཞུ། ཏེ་ཨ་ནི་བཟུམ་སྦེ་རྒེད་འོག་བདག་སྐྱོང་གིས་སྦེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱིས་ཨ་ནཱ་ལས་ཕར་ཏེ་རྒྱ་སྐྱེད་འབད་ནི་སྦེ་ངེ་བསྟུན་གྲོས་རྐྱབ་སྟེ་ཡོད་ཟེར་ཞུ་ནི་ལགས། ཤ་མུ་ལེགས་ཤོམ་ཅིག་སྦེ་ཐོན་སྐྱེད་ལེགས་ཤོམ་ཅིག་སྦེ་ཐོན་ཚུགས་པ་ཅིན་ཏེ་ཁོང་དང་མཉམ་ག་དེ་འབད་ས་ཅི་རུང་ད་ཨ་ཙི་ཅིག་འདི་དོ་འགྲན་འབད་ཚུགས་མནོ་བའི་རེ་བ་དང་རེ་ཆེ་བསྐྱེད་དེ་ར་ནཱ་ལས་ཕར་རྒྱ་སྐྱེད་བཏང་སྟེ་གིས་མངམ་སྦེ་བཙུགས་ནི་གི་རེ་བ་ཨིན་ཟེར་ཞུ་ནི་སྦེ་ཨིན། འདི་དང་གཅིག་ཁར་སྡེ་ཚན་གྱི་འཐུས་མི་ཚུ་གིས་གཞན་མི་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཨོཡསི་ཊར་ཤ་མུ་གི་ལཱ་འབད་ནི་ནང་བློ་སྟོབས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀོད་སྒྲིག་གིས་ཕུལཝ་ཨིན། པདྨ་དགའ་ཚལ་བཟོ་སྤེལ་རྒེད་འོག་ཁྱི་ནག་གྲངས་གཞི་གསར་ལས་འགུལ་གྱིས་ཏེ་མི་སེར་ཚུ་ལུ་ནོར་གྱི་རིགས་ལེགས་ཤོམ་ཚུ་ཐོབ་སྟེ་ཡོདཔ་ལས་དེ་གིས་ཏེ་ཕན་སྦོམ་སྦེ་ཐོགས་དོ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་གིས་ན་ཧིང་ཁྱི་ནག་གྲངས་ཀྱི་མི་སེར་ཚུ་ལུ་འོང་འབབ་ཡར་སེང་གི་དོན་ལུ་ནོར་ཚུ་སྟོང་པ་སྦེ་བྱིན་ནུག། ཏེ་ད་རུང་གཡུས་ཚན་དེ་ནང་གི་མི་ཚུ་ནོར་གྱི་རིགས་ལེགས་ཤོམ་ཚུ་ཏེ་གསོ་ནི་གི་དང་འདོད་བསྐྱེད་བཅུག་ནི་གི་དོན་ལས་རྫོང་ཁག་སྒོ་ནོར་ལས་ཚན་གྱིས་ཕ་སོན་ཁབ་ཀྱི་ཞབས་ཏོག་བྱིན་ནི་གི་ཏེ་སྦྱོང་བརྡར་ཡང་བྱིན་ནུག། ཁྱི་ནག་གྲངས་འདི་པདྨ་དགའ་ཚལ་ལས་ཀི་ལོ་མི་ཊར་22དེ་ཅིག་གི་ས་ཁར་ཨིནམ་ད་ཏེ་གཡུས་འདི་ནང་གཞི་གསརཔ་ཆགས་མི་ཚུ་གི་གྲངས་སུ་པདྨ་དགའ་ཚལ་གྱི་ས་གི་ཁུག་ཚུ་ནང་ལས་ཁྱིམ་གུང་པ་50དེ་ཅིག་ཡང་ཡོདཔ་ཨིན་མས། ཏེ་ནོར་ཐོབ་མི་ཚུ་གི་གྲས་ལས་གཅིག་མོ་ཁྱི་ཨིནམ་ད་ཟླཝ་དག་པ་ཅིག་གི་ཧེ་མ་མོ་གིས་བ་འདི་གི་བུ་ཆུ་མོ་ཅིག་ཚར་ནུག། ཏེ་མོ་ཁྱི་གིས་སླབ་མི་ནང་ནོར་རིགས་ལེགས་ཤོམ་ཅིག་ཡོད་ནི་དེ་གིས་ཨོམ་དང་མར་དར་ཚིལ་ཚུ་ཉོ་མ་དགོ་པར་སྟབས་བདེ་ཏོག་ཏོ་བཟོ་ཡི་ཟེར་ཨིན་མས། བ་ཅིག་བཞོ་ནི་ཡོདཔ་ད་ར་དྲག་པས། ཨ་ལུ་ཚུ་གི་དོན་ལུ་གཞན་ཁ་ལས་ཉོ་མི་དགོ་པས། ཏེ་མོ་ཁྱི་བཟུམ་སྦེ་གཡུས་འདི་ནང་ནོར་རིགས་ལེགས་ཤོམ་གསོ་མི་དག་པ་ཅིག་ཡང་ཡོདཔ་ཨིན་མས། ནོར་ཅིག་སྟོང་པ་སྦེ་བྱིན་མི་ལུ་དགའ་ཚོར་སྦོམ་ཡོད། ད་ལས་ཕར་ནོར་གྱི་ཐོན་སྐྱེད་ཚུ་ཨ་ཙི་རེ་བཙོང་ཚུགས་ནི་མས། ང་བཅས་བ་འདི་ཐོབ་པའི་སྒང་འབོ་ཆུ་ཚར་ནི་སྦེ་འདུག། ད་རེས་འདི་གིས་ང་བཅས་ལུ་ཕན་ཐོགས་ཏེ་ཡོད། ཏེ་ཨོམ་ཡང་ཨ་ཙི་རེ་བཙོང་ཚུགས་པས། ཨོམ་ལ་ལུ་ཅིག་ང་བཅས་ར་འཐུང་དོ་ཡོདཔ་ལས་ག་ར་བཙོང་མི་ཚུགས་པས། ད་རུང་མར་དང་དར་ཚིལ་ཡང་བཙོང་དོ། མི་ཚུ་གིས་ནོར་གསོ་ནིའི་དང་འདོད་ར་ཡོད་པ་ཅིན་ད་ལས་ཕར་ཡང་ནོར་གྱི་རིགས་ལེགས་ཤོམ་ཚུ་ཐོབ་ཚུགས་ནི་ཨིན་མས། དེ་ཡང་ཨོམ་གྱི་ཐོན་ཤུགས་ཆེ་བའི་ནོར་གྱི་རིགས་བཏོན་ནི་གི་དོན་ལས་ཕ་སོན་ཁབ་ཀྱི་ཞབས་ཏོག་བྱིན་མི་ཅིག་ཡང་ཡོདཔ་ཨིན་མས། ཕ་སོན་ཁབ་ཀྱི་ཞབས་ཏོག་འདི་སྒོ་ནོར་འགོ་དཔོན་ཚུ་གིས་འགོ་བཙུགས་ཡི། ཏེ་ང་བཅས་ཀྱིས་ཞབས་ཏོག་འདི་ལེན་ནི་མནོ་བསམ་ཡོད། འདི་གིས་ང་བཅས་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ། ད་ལས་ཕར་ཕ་སོན་ཁབ་ཀྱི་ཞབས་ཏོག་འདི་ལེན་ནི་ཨིན། ད་ལྟོ་ཚུན་ཚོད་དེ་བཟུམ་མའི་ཞབས་ཏོག་མེདཔ་ལས་ལེན་མ་ཚུགས། ན་ཧིང་སྤྱི་ཟླ་དྲུག་པའི་གི་ནང་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་ཁྱི་ནག་གྲངས་གཡུས་ཚན་གྱི་མི་ཚུ་ལུ་ནོར་28བཀྲམ་ནུག། ད་རུང་སང་ཕོད་ལས་ཁོང་མང་ཤོས་ཅིག་ལུ་རིགས་ལེགས་པའི་བུ་ཆུ་རེ་རེ་ཐོབ་ནི་ཨིན་མས། ཁྱི་ནག་གྲངས་ཀྱི་མི་ཚུ་ཡང་སྤྱི་ལོ་2011ལུ་རྒྱལ་ཡོངས་གཞི་གསར་ལས་རིམ་དང་འབྲེལ་ཁྱི་ནག་གྲངས་ལུ་གཞི་གསརཔ་ཆགས་ཏེ་ཡོདཔ་ཨིན། ལས་རིམ་དེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་ཚེ་རིང་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མགར་ས་ལུ་ན་ནང་ལུ་གནམ་གྲུ་ཧེ་ལི་ཀོབ་ཊར་ཐུག་རྐྱེན་བྱུང་མི་གི་ཐད་ཁར་འགོ་ཐོག་གི་ཞིབ་དཔྱད་འབད་བའི་སྐབས་ཐུག་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཤེས་མ་ཚུགས་པར་འདུག། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ཕྱི་རྒྱལ་གྱི་ཨམ་སྲུ་ཅིག་གིས་འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ནང་ཡིག་ཆ་ཚུ་མེད་པར་འཛུལ་ཡོད་པའི་རྩོད་གཞི་འདི་ཉེས་འབྲེལ་བཏང་ནུག། ཐིམ་ཕུག་ལུ་རྒྱལ་ཡོངས་གསར་གཏོད་ཀྱི་འགྲན་བསྡུར་ནང་ལས་དབང་གསལ་པད་ཁ་དང་ཏེ་ཁོ་ཐང་ཁ་སློབ་གྲྭ་ཆུང་བ་གིས་རྒྱལ་ཁ་ཐོབ་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་ལུ་ཏེ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་དང་ཤར་ཏེ་དེ་ལས་ལྷོ་ཁ་ཐུག་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལས་རིམ་གྱི་ནང་ལུ་མོང་སྒར་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ར་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ད་ད་རིས་ང་བཅས་ཏེ་མོང་སྒར་རྫོང་ཁག་ནང་ལས་ཏེ་འདེམས་ངོ་ཚུ་དང་གཅིག་ཁར་ལུ་རྩོད་འགྲན་གྱི་ལས་རིམ་འདི་ཏེ་དོན་ཚན་ སྤྱིར་བཏང་གི་སྒྲིག་གཞི་འདི་ཏེ་ང་བཅས་ར་ག་ཨིནམ་སྦེ་ར་ཏེ་འདི་ལུ་འགྱུར་བ་རྩ་དང་སྤུ་ལས་ར་མེད། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བཟོ་སྟེ་ཡོད་པའི་སྒྲིག་གཞི་ལྟར་དུ་འབད་ཞིནམ་ད་ལུ་ཏེ་ད་རིས་ནཱ་ལོག་ཅི་ར་ཞུ་དགོ་པས། ཏེ་ད་ང་བཅས་མི་ངོམ་བདུན་ཡོདཔ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ལས་རིམ་གྱི་ཤོག་ཐེངས་འདི་འབད་བ་ཅིན་གཉིས་སྦེ་ཏེ་བཅའ་སྒོ་རྐྱབ་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། དང་པ་འདི་ཏེ་ཕུལ་ཚར་ཏེ་གིས་སྦེ་ཡོད། ད་གཉིས་པ་གི་ནང་ད་རིས་ཡོངས་བསྡོམས་འདེམས་ངོ་བདུན་ཡོད་ས་ལས་ད་ཅི་བཞི་གི་ལས་རིམ་འདི་ནཱ་ལས་མར་ཕུལ་ཏེ་གིས་སྦེ་ཡོད། ད་འདེམས་ངོ་གསུམ་གྱི་ལས་རིམ་འདི་ཏེ་ནཱ་ལས་མར་ཕུལཝ་ཨིན་ཟེར་ཞུ་ནི། ཏེ་དེ་ནང་ལུ་ཏེ་ད་ཧིང་ཐུང་ཤིན་ཐུང་ཅིག་གི་ཁྱད་པར་མ་གཏོགས་ཏེ་ཨང་དང་གདམ་ཁ་རྐྱབ་ཐངས་དང་དྲི་བ་གི་གདམ་ཁ་རྐྱབ་ཐངས་འདི་ཚུ་གོ་རིམ་ག་ཨིནམ་སྦེ་ར་ཏེ་ང་བཅས་གཞན་མི་ག་དེ་སྦེ་ཕུལ་དོ་གོ་ཨ་ནི་ལམ་ལུགས་ལྟར་དུ་སྦེ་ར་ཏེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ད་ཤོག་ཐེངས་གཉིས་པ་འདི་ཏེ་འགོ་བཙུགས་སྦེ་འབདཝ་ད་ལུ་ཏེ་མ་པ་ད་སྒྲིག་གཞི་དང་ལམ་ལུགས་འདི་ཚུ་ང་བཅས་ཏེ་ཧིང་སངས་ས་སྦེ་ཞུ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་མཁྱེན། ད་ཨ་ནི་སྦེ་འབདཝ་ད་སྒྲིག་གཞི་ལམ་ལུགས་ལྟར་དུ་སྦེ་ར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་དང་པ་ར་ང་རའི་ཁ་ཐུག་ལས་ངོ་སྤྲོད་ཕུལ་དགོཔ་སྦེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ཤོག་ཐེངས་གཉིས་པའི་གི་ནང་ལུ་ག་ག་ཡོད་ག་ཏེ་ང་བཅས་ངོ་སྤྲོད་རིམ་པ་བཞིན་དུ་སྦེ་ཕུལ་གེ། མི་ངོམ་གསུམ་ཡོད་ཟེར་ཞུ་ནི། མི་ངོམ་གསུམ་སྦེ་འབདཝ་ད་ལུ་ད་ཅི་གི་ནང་ཨིནམ་འདྲཝ་ཅིག་འབད་བ་ཅིན་ཨང་གྲངས་སྤྱིར་བཏང་སྦེ་གདམ་ཁ་རྐྱབ་སྟེ་གིས་སྦེ་འགྱོཝ་ད་ལུ་འདི་ཨང་གྲངས་ལྔ་པ་འདི་ཁོ་ར་གིས་གདམ་ཁ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་གི་ནང་གོ་རིམ་ནང་ཨིན་པ་ཅིན་གོ་རིམ་དང་པ་ནང་ཨིན་ལགས། ད་ཅི་ང་བཅས་ཨང་གྲངས་མི་བདུན་སྦེ་གདམ་ཁ་རྐྱབ་པའི་གི་གྲངས་སུ་ལུ་ཨང་གྲངས་ལྔ་པ་འདི་ལགས། ད་ལྟོ་ཨིན་པ་ཅིན་གོ་རིམ་དང་པ་བཀྲ་ཤིས་དཔལ་འབྱོར། ད་བཀྲ་ཤིས་དཔལ་འབྱོར་གྱི་ཤེས་ཚད་འདི་ཚོང་འབྲེལ་དང་བདག་སྐྱོང་ནང་ལུ་ཏེ་གཙུག་ལག་གི་ཤེས་ཡོན་དེ་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་ཏེ་ངན་བྱུས་དང་སྐྱིན་འགྲུལ་ཚོང་ལས་ནང་ལུ་ལོ་ངོ་11ལྷགཔ་ཅིག་ཏེ་ཕྱག་ཞུ་བའི་གི་ཉམས་མྱོང་ཏེ་དེ་སྦེ་ཚུད་དེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨང་གྲངས་ད་ཅི་མི་ངོམ་ལྔ་སྦེ་མི་ངོམ་བདུན་སྦེ་འབདཝ་ད་ལུ་ཨང་གྲངས་དྲུག་པ་འདི་གདམ་ཁ་རྐྱབ་སྟེ་གིས་སྦེ་ཡོད། ད་ལྟོ་འབད་བ་ཅིན་གོ་རིམ་གཉིས་པ་ནང་ལུ་ལགས། བསོད་ནམས་དཔལ་འཛོམས། བསོད་ནམས་དཔལ་འཛོམས་ཀྱི་ཁ་ཐུག་ལས་ཏེ་རྫོང་ཁ་དང་ས་ཆ་རིག་པ་ནང་ལུ་ནང་རིག་གཙུག་ལག་གཞི་རིམ་གྱི་ཤེས་ཚད་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ཉམས་མྱོང་གི་གྲས་ལས་ཉམས་མྱོང་མཇུག་ར་ཏེ་ལོ་ལྔའི་རིང་ལུ་རྒྱལ་ཡོངས་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ད་ད་ཅི་མི་ངོམ་བདུན་སྦེ་འབདཝ་ད་ཨང་གྲངས་བདུན་པ་གདམ་ཁ་རྐྱབ་མི་ད་ལྟོ་རྒྱལ་གྱི་རིམ་པ་ནང་ལུ་རྒྱལ་གསུམ་པ་ལགས། གསུམ་པ་ནང་བཞུགས་མི་འདི་ཚེ་རིང་རྡོ་རྗེ་ལགས། ཚེ་རིང་རྡོ་རྗེ་གིས་ཚོང་འབྲེལ་འཛིན་སྐྱོང་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་འཐབ་སྟེ་གིས་སྦེ་ཏེ་ལོ་ངོ་མང་རབས་ཅིག་ཏེ་ཚོང་འབྲེལ་འཐབ་སྟེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འདི་སྤྱིར་བཏང་གི་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་མིང་ཏེ་དེ་ལས་ཤེས་ཚད་ཀྱི་ནང་ལས་མཐོ་ཤོས་ལཱ་གི་ཉམས་མྱོང་མཇུག་ངོ་སྤྲོད་གསུམ་འདི་ཏེ་འདི་ལུ་གཞི་བཞག་སྟེ་གིས་སྦེ་ང་ར་གིས་དང་པ་ར་ཁོང་ར་གི་ངོ་སྤྲོད་ཕུལ་དགོཔ་འདི་ཚུ་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་རིམ་པ་དང་འཁྲིལ་ཏེ་གིས་སྦེ་དང་པ་ར་བཀྲ་ཤིས་དཔལ་འབྱོར་གྱི་ཁ་ཐུག་ལས་ཏེ་སྐར་མ་5འི་རིང་ལུ་ཁས་བླངས་གསལ་བསྒྲགས་འདི་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། ད་ད་རིས་གཟའ་སྐར་འཕྲོད་སྦྱོར་ག་ནི་བ་བཟང་པོའི་གི་ཉིནམ་དང་འབྲེལ་བཙག་འཐུ་ལྷན་ཚོགས་ཀྱི་གནང་བ་དང་འཁྲིལ་མི་མང་རྩོད་བསྡུར་ལས་རིམ་འགོ་འདྲེན་འཐབ་སར་བྱོན་གནང་མི་བཙག་འཐུ་འགོ་འདྲེན་སྤྱི་ཁྱབ་དང་ལས་ཁུངས་ཁག་གི་འགོ་དཔོན། སློབ་གྲྭའི་སློབ་དཔོན་དང་སློབ་ཕྲུག། ཚོང་པ་དང་རྒེད་འོག་17གྱི་རྒཔོ། དམངས་མི། ཚོགས་པ་དང་ཕྱིའི་རྒྱལ་ཁབ་ནང་ལས་ཕར་བཞུགས་མི་མོང་སྒར་རྫོང་ཁག་གི་མི་སེར་ཆེ་འབྲིང་ཆུང་གསུམ་དང་བརྙན་མཐོང་ལས་རིམ་གཟིགས་གནང་མི་ག་ར་ལུ་སྔགས་ཚང་རྒེད་འོག་ཡ་ཏི་སྤང་ཐང་ལས་ངོ་མིང་བཀྲ་ཤིས་དཔལ་འབྱོར་ང་གི་ཧོངས་ཐོག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ང་རའི་ཤེས་ཚད་འབད་བ་ཅིན་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་གཙུག་ལག་གཞི་རིམ་ཚོང་འབྲེལ་བདག་སྐྱོང་དང་དེ་གི་ཤུལ་ལས་ཨོསི་ཊྲེ་ལི་ཡ་ཀེན་བེ་ར་གཙུག་ལག་སློབ་སྡེ་ནང་ལས་གཙུག་ལག་གོང་མའི་མཐོ་རིམ་ནང་ལུ་ཡོན་ཏན་སྦྱང་བརྩོན་འབད་ཡི་ཟེར་ཞུ་ནི་ཨིན་ལགས། དེ་གི་ཤུལ་ལས་ང་རའི་ལཱ་གི་ཉམས་མྱོང་ལུ་འབད་བ་ཅིན་ལོ་ངོ་བཅུ་ཕྲག་ལྷག་ཙམ་ཉིན་བཅོལ་དང་སྐྱིན་འགྲུལ་ཚོང་རིགས་ནང་ལུ་ལཱ་འབད་ཡི་ཟེར་ཞུ་ནི། འདི་ལུ་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། ད་རེས་ང་ར་ལུ་ལཱ་དང་གཡོག་ཡོད་དེ་གིས་ར་འབད་རུང་རྒྱབ་ཁར་བཅུག་སྟེ་གིས་སྦེ་གདོང་བཟང་སྟེ་གིས་སྦེ་ང་བཅས་རའི་མོང་སྒར་རྫོང་ཁག་གི་མི་སེར་ཆེ་འབྲིང་ཆུང་གསུམ་ཡོངས་ལུ་སྐུ་མདུན་ལུ་ཏེ་ང་རའི་ཧོངས་ཐོག་ལས་དུས་ཅི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཅའ་མར་གཏོགས་ནི་གི་དོན་ལུ་ནཱ་བུ་གི་སྐུ་མདུན་ལུ་བཅར་ཏེ་གིས་སྦེ་ཚོགས་རྒྱན་གྱི་རྒྱབ་སྐྱོར་ཞུ་བ་ཨིན་ཟེར་ཞུ་ནི་ཨིན་ལགས། ང་ར་བཙག་འཐུ་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་འདི་ཡང་དང་པ་ར་ང་བཅས་རའི་མི་དབང་རིམ་བྱོན་ཚུ་གི་དབུ་ཁྲིད་དང་མཛད་བྱ་བཟང་པོའི་ཚུ་གིས་སེམས་ཤུགས་བསྐྱེད་བྱིནམ་མ་ཚད། གཉིས་པ་ང་ར་དང་ ང་རའི་བཟའ་ཚང་ལུ་ཡང་སྟབས་མ་བདེཝ་ག་ནི་ཡང་མེད་པའི་གི་དུས་ཚོད་ནང་ལུ་ལོ་དང་ན་ཚོད་ལས་འབད་དེ་གིས་ར་འབད་རུང་གཞོན་ཡང་མ་གཞོན་རྒས་ཡང་མ་རྒས། ད་ལྟོ་འགན་ཁུར་ག་ཅིའི་ཐད་ལས་འབད་དེ་གིས་ར་འབད་རུང་བག་ཐོན་པའི་གི་ནམ་དུས་ལུ་མོང་སྒར་རྫོང་ཁག་དང་མི་སེར་ཡོངས་དང་གཞུང་ཞབས་པ་ལུ་ཕྱག་ད་རིས་མ་ཞུ་ནམ་ཞུ་ནི་སྨོ་ཟེར་ང་གིས་ཧོང་ཏོ་ལས་གདོང་བཟང་སྟེ་གིས་སྦེ་ནཱ་བུ་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། གཉིས་པ་གསུམ་པ་ཐད་ཁར་ལྷོདཔ་ད་ལུ་ད་རིས་ང་བཅས་ཀྱི་གཞུང་གི་ཁ་ཐུག་ལས་འབད་དེ་གིས་ར་འབད་རུང་ལམ་ལུགས་གསརཔ་ལེགས་བསྒྱུར་དང་གཞི་བསྒྱུར་གྱི་སྐོར་ལས་ལས་རིམ་སྣ་ཚོགས་མཛད་གནངམ་ཨིན་པས། འདི་ལུ་ཡང་ང་གིས་ཧོང་ཏོ་ལས་རྒྱབ་སྐྱོར་དང་རྒྱབ་སྣོན་ཕུལ་ནི་གི་དོན་ལུ་བཅའ་མར་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ད་དུས་ཅི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་ནང་ལུ་མོང་སྒར་རྫོང་ཁག་གི་ཕམ་སྤུན་ཆ་ཡོངས་ཀྱིས་ང་ལུ་ཐུགས་གཏད་དེ་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ང་བཙག་འཐུ་གྲུབ་ད་ལུ་ང་རའི་ཁས་བླངས་ཡང་ཁག་བདུན་གུ་གཞི་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། དང་པ་འབྲུག་གི་རྩ་ཁྲིམས་ཆེན་མོ་དང་རྒྱལ་ཡོངས་ཚོགས་སྡེའི་བཅའ་ཁྲིམས་ཀྱི་དགོངས་དོན་ལྟར་ཁྲིམས་གསར་བརྩམ་དང་སྲིད་བྱུས་ལེགས་བཅོས་འབད་ནི་ཨིན་ཟེར་ཞུ་ནི་ཨིན་ལགས། གཉིས་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འབྲུག་རྒྱལ་ཁབ་འདི་གོང་འཕེལ་ཅན་གྱི་འབྲུག་རྒྱལ་ཁབ་ཀྱི་དམིགས་ཡུལ་སྒྲུབ་ནིའི་དོན་ལུ་སྲིད་བྱུས་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི་ཨིན་ལགས། གསུམ་པ་སྤྱི་གཡོགཔ་ཚུ་སེམས་ཤུགས་བསྐྱེད་ནི་གི་དོན་ལུ་སྲིད་བྱུས་བསྐྱར་ཞིབ་འབད་དེ་མི་མང་ཞབས་ཏོག་གི་གནས་ཚད་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། བཞི་པ་སྲིད་བྱུས་བསྐྱར་ཞིབ་ཐོག་ལས་སོ་ནམ་དང་སྒོ་ནོར་ཐོན་སྐྱེད་ཡར་དྲག་བཏང་སྟེ་བཟའ་འཐུང་ཉེན་སྲུང་དང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་དབུལ་ཕོངས་མར་ཕབ་ཡང་ན་རྩ་མེད་བཏང་ནི་ཨིན་ཟེར་ཞུ་ནི་ཨིན་ལགས། ལྔ་པ་ཚོང་ལཱ་གི་སྲོལ་གོང་འཕེལ་བཏང་ནི་དང་ན་གཞོན་ཚུ་ལུ་གཡོག་གི་གོ་སྐབས་ལངམ་སྦེ་བཟོ་ནི་སྲིད་བྱུས་བསྐྱར་ཞིབ་འབད་དེ་ཕྱི་རྒྱལ་འགྱོ་ནི་ལས་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། བདུན་པ་སྲིད་བྱུས་བསྐྱར་ཞིབ་ཐོག་ལས་ཚེ་སྲོག་ཉེན་བཅོལ་མ་དངུལ་ཐོབ་ལམ་ཚུ་ཡར་སེང་འབད་ནི་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་གིས་གོང་ལུ་ཞུ་མི་གི་ཁས་བླངས་ཚུ་ལྟ་མ་ཏེ་དུས་ཚོད་དང་བསྟུན་ཏེ་གིས་སྦེ་ཏེ་རིམ་པ་བཞིན་དུ་སྦེ་ར་ཁུངས་བཟང་སྟེ་གིས་སྦེ་ང་གིས་ཧོང་ཏོ་ལས་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ཏེ་སྐར་ཆ་དག་པ་ཅིག་ཡོད་རུང་ཡོད། ཏེ་ཨིན་རུང་ཨིན་རུང་ཏེ་དེ་གི་ཧེ་མ་མཇུག་བསྡུ་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་དྲི་ལན་གྱི་རིམ་པ་འདི་ཏེ་འདེམས་ངོ་ནང་འཁོད་ལུ་ཨིན། ད་ཨ་ནི་སྦེ་འབདཝ་ད་ལགས། ཚེ་རིང་རྡོ་རྗེ་ལུ་གོ་སྐབས་ལགས། ལགས་སོ། བཀའ་དྲིན་ཆེ་ལགས། ངེའི་མཉམ་རོགས་འདི་གིས་ཁས་བླངས་གསལ་བསྒྲགས་འདི་ཚུ་མ་བཏུབ་བཏུབ་སྦེ་ཕྲ་ཞིང་ཕྲ་བ་སྦེ་ར་བརྩམས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཡི་རངས་ཡི་ལགས། ད་ཁས་བླངས་ཀྱི་ནང་ལས་མཇུག་གི་ཁས་བླངས་འདི་ལགས། ང་བཅས་ཚེ་སྲོག་མ་དངུལ་གྱི་སྐོར་ལས་ཨིན་མས་ལགས། འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ཧེ་མ་ཕྱག་ལཱ་མཛད་ས་ཡང་ཨིང་སྐད་ནང་འབད་བ་ཅིན་ཨིན་ཤུ་རེནསི་ནང་ཨིན་མས། ཨ་ནི་འབད་ནི་འདི་གིས་ནཱ་གི་ཁ་ཐུག་ལས་འབད་བ་ཅིན་ཚེ་སྲོག་མ་དངུལ་ཡར་སེང་འབད་ནི་གི་ཐབས་ལམ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཅིག་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། དྲི་བ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ངེ་གི་མཉམ་རོགས་ཚེ་རིང་རྡོ་རྗེ་ལུ་ལགས། ད་སྲིད་བྱུས་བསྐྱར་ཞིབ་ཐོག་ལས་ཚེ་སྲོག་ཉེན་བཅོལ་མ་དངུལ་ཐོབ་ལམ་ཡར་སེང་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ང་གིས་ཁས་བླངས་ཨིན་ཟེར་ཞུ་ནི་ལགས། ད་འདི་ཞུ་དགོ་མི་འདི་ཡང་ང་བཅས་ར་ག་ར་ཨིན་དེ་གིས་ར་འབད་རུང་འཛམ་བུ་གླིང་ནང་ལུ་རིན་ཆེན་གསེར་ལས་དཀོན་མི་མི་ལུས་རིན་པོ་ཆེ་འདི་ཨིན་ཟེར་ཞུ་ནི་ཨིན་ལགས། ད་ཚར་གཅིག་སྐྱེས་ཚར་ཞིནམ་ལས་ལས་ཀྱིས་ར་ཤི་དགོ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ར་ག་ར་ཨིན་དེ་གིས་ར་འབད་རུང་ཕམ་སྤུན་ཆ་འབད་དེ་འབད་རུང་ཡབ་དང་ཡུམ་ཨ་པ་དང་ཨའི་ག་ཨིན་དེ་གིས་ར་འབད་རུང་འགྱོཝ་ད་ལུ་ཤིཝ་ད་ལུ་ང་བཅས་ར་དགེ་བ་དགེ་རྩ་བཏང་སྟེ་གིས་འབད་དེ་གིས་ར་འབད་རུང་འདི་ལུ་གནམ་མེད་ས་མེད་གཡུས་ཁ་ལས་ཕར་བཞུགས་མི་གི་ཕམ་སྤུན་ཆ་ཆ་ཁྱབ་ལུ་དཀའ་ངལ་དང་སྐྱིད་སྡུག་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་ད་རྒྱལ་ཁབ་ནང་ལུ་ཚེ་སྲོག་མ་དངུལ་ད་ལྟོ་སྟོང་ཕྲག་30ལས་ལྷགཔ་ཐོབ་ནི་མིན་འདུག་ཟེར་ཞུ་ནི་ཨིན་ལགས། ད་འདི་ལུ་ཡར་སེང་འབད་དེ་གིས་སྦེ་སྲིད་བྱུས་བསྐྱར་ཞིབ་ཐོག་ལས་གཞུང་ག་བྱོན་ཏེ་གིས་ར་འབད་རུང་འདི་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་རབ་ཏུ་བྱུང་པ་ཅིན་འབུམ་2དེ་ཅིག་འདི་མ་ཚུད་དེ་གིས་ར་འབད་རུང་གཅིག་འབུམ་50དེ་ཨིན་ངེས་ཐོན་ངེས་སྦེ་ར་ཏེ་ང་བཅས་ཧོང་ཏོ་ལས་རྒྱབ་སྐྱོར་ཕུལ་ཚུགས་ནི་གི་ས་གོ་ཅིག་ཡང་མཇལ་ཡི། ཕུལ་དགོཔ་ཅིག་ཡང་འདུག་ཟེར་མནོ་སྟེ་ཨིན་ཟེར་ཞུ་ནི་ཨིན་ལགས། ད་འདི་གི་ཞུ་དགོ་མི་གི་རྒྱབ་ཁུངས་འདི་ཡང་ ཏེ་ང་རའི་ཧོངས་ཐོག་ལས་ཏེ་མིག་མཐོང་ལག་བཟུང་གི་ཏེ་ཉམས་མྱོང་ཅིག་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་སེམས་ཅན་ནོར་ཅིག་ཤི་སོང་པ་ཅིན་ཏེ་ཤ་ལས་བརྟེན་ཏེ་གིས་སྦེ་ཏི་རུ་འོང་འབབ་སྟོང་ཕྲག་50 60་ཐོབ་ནི་ཨིན་མས་ཟེར་ཞུ་ནི་ལགས། བཙོངམ་ད་ལུ་ད་ང་བཅས་ར་མི་ལུས་རིན་པོ་ཆེ་འདི་ཤིཝ་ད་ལུ་སྟོང་ཕྲག་30་ལས་ལྷག་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཡོད་མི་མི་ཅིག་འབད་དེ་གིས་འབད་བ་ཅིན་འབུམ་གཉིས་དང་གསུམ་དེ་ཅིག་ག་ནི་ཡང་མེན་པས་ཟེར་ཞུ་ནི་ཨིན་ལགས། ད་ང་བཅས་བཟུམ་ཅིག་ཕམ་ཉམ་ཆུང་ཆ་ཁྱབ་མི་སེར་ཉམ་ཆུང་ཆ་ཁྱབ་མེད་མི་མི་འདི་འབད་བ་ཅིན་གཅིག་འབུམ་50་གིས་ཏེ་ལང་ར་ལང་ནི་མས་ཟེར་མནོ་བསམ་བཏང་སྟེ་ཨིན་ཟེར་ཞུ་ནི། འདི་ཞུ་དགོ་མི་འདི་ཡང་ང་བཅས་ར་རྒྱལ་ཁབ་ནང་ལུ་ ལགས། ད་ང་བཅས་ཚད་འཛིན་ཅིག་འབད་གེ་ལགས། དེ་མེན་པ་ཅིན་ཏེ་ཡོད་ཅིག་དུས་ཚོད་འདི་དེ་ནང་ར་མཇུག་བསྡུ་ནི་མས། ལགས། བསོད་ནམས་དཔལ་འཛོམས་ལུ་གོ་སྐབས་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་འདེམས་ངོ་མཉམ་རུབ་ཀྱི་ཁ་ཐུག་ལས་ཅིག་ཁས་བླངས་གསལ་བསྒྲགས་འདི་ད་ང་བཅས་ར་སྐྱིན་འགྲུལ་གྱི་སྐྱེད་འདི་ཚུ་སེལ་ནི་གི་ནང་ལུ་ཡང་དེ་སྦེ་ཞུ་གནང་དེས་ཟེར་ཞུ་ནི་ཨིན་ལགས། འདི་ནང་ལུ་ད་ང་ར་གི་ཁ་ཐུག་ལས་མ་པ་དྲི་བ་སྦེ་མེན་པར་དོགས་སེལ་ཕུལ་ནི་གི་ཏེ་གོ་སྐབས་ཕུལ་གེ་ཟེར་ཞུ་ནི་ཨིན་ལགས་མཉམ་རུབ་ལུ། ཏེ་འདི་ཡང་དང་པ་ཅིག་ལུ་ཏེ་ང་བཅས་ར་གི་སྐྱིན་འགྲུལ་གྱི་བཅའ་ཁྲིམས་2081་ཅན་མ་དང་དེ་བཟུམ་སྦེ་ར་དེ་ལས་Financial Service Act ཟེར་ཡང་ཡོད་ལགས། དེ་བཟུམ་སྦེ་ར་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་དང་དེ་ལས་ད་འབྲུག་གི་ཉེས་འགེལ་ཁྲིམས་དེབ་འདི་ཚུ་དང་གཅིག་ཁར་ལུ་ཏེ་ལྟ་བགྲང་སྟེ་གིས་སྦེ་ཏེ་མཐུན་སྒྲིག་འདི་ཚུ་ག་དེ་སྦེ་ར་ནཱ་གིས་ཞིབ་འཚོལ་གནང་ཡི་ག། འདི་ཚུ་ཏེ་མཐུན་སྒྲིག་འབད་ནི་གི་ཐབས་ལམ་འདི་ཚུ་ག་དེ་སྦེ་ར་ཏེ་སྒྲིག་ནི་ཨིན་ན་གི་སྐོར་ལས་ཏེ་ད་གསུང་གནང་པ་ཅིན་ད་ང་བཅས་ར་མི་སེར་ལུ་ཏེ་གོ་བ་བརྡ་སྤྲོད་འབད་ནི་ནང་ལུ་ཡང་ཁེ་ཕན་འབྱུང་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་གོ་སྐབས་ཕུལ་དོ་ལགས། ལགས་ལགས། ད་དྲི་བ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། མ་གཞི་ང་རའི་ཁས་བླངས་འདི་སྲིད་བྱུས་བསྐྱར་ཞིབ་འབད་དེ་ཁང་ཁྱིམ་དང་རང་སོའི་སྡོད་ཁྱིམ་རྐྱབ་ནིའི་དོན་ལུ་ཏེ་གུ་ཡངས་ཀྱི་སྐྱིན་འགྲུལ་ལས་རིམ་ཚུ་གཞི་བཙུགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ང་གིས་ཨ་ནེ་སྦེ་ཏེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་འདི་ལུ་ཏེ་ད་ང་བཅས་ར་སྐྱིན་འགྲུལ་གྱི་སྐྱེད་འདི་ཡར་སེང་ནི་གི་མེན་པར་འབད་ཞིནམ་ལས་ཏེ་མར་ཕབ་ནི་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ད་གུ་ཡངས་ཀྱི་སྐྱིན་འགྲུལ་ཟེར་ཞུ་དགོ་མི་འདི་ཡང་ང་བཅས་ར་གཡུས་སྒོ་ནང་ལས་ཕར་འབད་དེ་འབད་རུང་ད་ལྟོ་ཁྱིམ་རྐྱབ་ད་ལུ་ཏེ་ཁྱིམ་གྱི་ཏེ་སྐྱེད་འདི་ང་བཅས་ར་ཁྲོམ་ཐང་ཁྲོམ་ཚུ་ནང་ལས་ཕར་ཞུ་མི་གི་ཁྱིམ་གྱི་ཏེ་སྐྱེད་ཁྱིམ་རྐྱབ་ད་གི་སྐྱིན་འགྲུལ་གྱི་སྐྱེད་ཏེ་ཅོག་ར་འཐདཔ་ཅིག་སྦེ་ར་དེ་སྦེ་ཐོབ་སྟེ་གི་ར་འདུག་ཟེར་ཞུ་ནི་ལགས། དེ་སྦེ་གནང་སྟེ་འདུག་ལགས་ཡར་ལས། དེ་འབདཝ་ད་ལུ་འདི་གིས་འདྲ་མཉམ་ཅིག་མ་མཐོང་ཟེར་ཞུ་ནི་ང་གི་ཧོངས་ཐོག་ལས། ད་མ་མཐོང་མི་འདི་ཡང་ང་བཅས་ར་ཁྲོམ་ནང་ལུ་ཞུ་མི་འདི་ཚུ་འབད་བ་ཅིན་དེ་ལས་ཁྱིམ་རྐྱབ་ཚར་བའི་ཤུལ་ལས་ཁང་གླ་འདི་ཐོབ་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གཡུས་ཁ་ལུ་གཡུས་སྒོ་ནང་ལས་ཕར་འབད་བ་ཅིན་ཁང་ཁྱིམ་རྐྱབ་ད་ལུ་དེ་གི་སྐྱིན་འགྲུལ་གྱི་སྐྱེད་ཡང་ཏེ་ཁྲོམ་ནང་སྡོད་མི་དང་ཅོག་ར་འཐདཔ་སྦེ་ཐོབ་ད་ལུ་ཏེ་ཁང་ཁྱིམ་རྐྱབ་སྟེ་གི་འབད་དེ་འབད་རུང་ཁང་གླ་ནང་སྡོད་མི་མེད་ནི་དེ་གིས་དེ་ལུ་སྐྱིད་སྡུག་འདྲ་མཉམ་ཅིག་ཏེ་མ་མཐོང་ནི་དེ་གིས་ཏེ་ང་གིས་ཨ་ནེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་དོན་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ལགས། བཅུད་བསྡུ་ཙམ་ཅིག་སྦེ་གསུང་གནང་། ལན་ནི་ཐད་ཀར་དུ་གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་ཟེར་རུང་ཅོག་ར་འཐད་ལགས། ད་ཅི་བསམ་མ་ཚུགསཔ་བཟུམ་ཅིག་ཟེར་ཞུ་ནི་སྦེ་ཨིན་ལགས། ང་ཚང་གི་འདེམས་ངོ་ད་འཕྲོ་མཐུད་སྦེ་ཚེ་སྲོག་དམངས་ཀྱི་སྐོར་ལས་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ལགས། ད་ཅི་ད་འཕྲོ་མཐུད་དེ་གིས་སྦེ་ང་གིས་ཞུ་མི་འདི་ང་བཅས་ར་ཚེ་སྲོག་མ་དངུལ་འདི་སྟོང་ཕྲག་30་ལས་ཡར་སེང་རྐྱབ་ནི་ཟེར་ཞུ་མི་འདི་ཏེ་ང་བཅས་ར་མི་སྡེ་ཚུ་ཤི་ནཝ་ཚཝ་ཕོགཔ་ད་ལུ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར། ད་ང་བཅས་ཀྱིས་ཏེ་སྟོང་ཕྲག་30་ལས་ཡར་སེང་རྐྱབ་སྟེ་གིས་སྦེ་གཅིག་འབུམ་50་ལུ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ག་ར་ལུ་ཏེ་གཡུས་ཁའི་མི་སེར་ཆ་ཁྱབ་ལུ་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་གོ་སྐབས་འདི་ཏེ་ཨང་གྲངས་ནང་ལས་གོ་རིམ་གཉིས་པ་བསོད་ནམས་དཔལ་འཛོམས་ལུ་ཕུལ་གེ། ད་ཅི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ལགས། ང་བཅས་དྲི་བ་འདི་ཚུ་དྲིས་ལན་གསུང་པའི་སྐབས་ལུ་ཐད་ཀར་དུ་ར་གསུང་བཀའ་དྲིན་བསྐྱང་གནང་ལགས། དེ་མེནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ང་བཅས་དྲི་བ་གཅིག་གིས་ར་དུས་ཚོད་འདི་རྫོགས་སྦེ་སྦེ་ཏེ་ཨ་ནི་གི་གནས་སྟངས་ཅིག་བྱུངམ་མས། ད་ཨ་ནི་ཅིག་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ལགས། ལགས། འགོ་བཙུགས་བཀའ་དྲིན་བསྐྱང་གནང་ལགས། ལགས། དང་པ་ར་ད་ང་བཅས་ར་གི་སྤྱི་གཙུག་བུ་གི་ཉི་ཟླ་དྲིན་ཅན་གྱི་ཕ་མ་སྤྱན་རས་གཟིགས་ཀྱི་རྣམ་སྤྲུལ་མ་འོངས་མངོན་གཟིགས་ཅན་གྱི་རྒྱལཔོ་ཡབ་སྲས་གཉིས་དང་དེ་ལས་ང་བཅས་ར་སངས་རྒྱས་བསྟན་པ་གི་བདག་པོ་སྐྱབས་རྗེ་ཡིད་བཞིན་ནོར་བུ་ཞབས་ལུ་ཏེ་སྒོ་གསུམ་གུས་པའི་གི་སྒོ་ལས་ཏེ་ལུས་ངག་ཡིད་གསུམ་གྱི་སྒོ་ལས་ཏེ་གུས་ཞབས་ཀྱི་སྒོ་ལས་སྦེ་ད་རིས་རང་ཟླ་གཉིས་པའི་གི་ཚེས་10་གཟའ་སྐར་འཕྲོད་སྦྱོར་བཟང་བའི་གི་ཉིནམ་དང་འབྲེལ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་རྩེད་འགྲན་གཟིགས་པར་བྱོན་གནང་མི་བོང་སྒར་རྫོང་ཁག་གི་བཙག་འཐུ་སྤྱི་ཁྱབ་ཀྱི་ དབུ་མཛད་དེ་སྐུ་མགྲོན་ལྷན་རྒྱས་ཡོངས་དང་ལྷག་པར་དུ་མོང་སྒར་རྫོང་ཁག་གཞུང་སྒར་ཚོགས་སྡེ་གི་མི་སེར་ཡོངས་དང་དེ་ལས་རྒྱང་མཐོང་བརྙན་ཐུང་ལས་རིམ་གཟིགས་ཞུ་མི་དང་རྒྱང་བསྒྲགས་རེ་ཌི་ཡོ་སྙན་གསན་ཞུ་མི་དེ་ལས་འབྲུག་མི་ཕྱི་རྒྱལ་ཁབ་ནང་ཕྱག་ལཱ་དང་ཤེས་ཡོན་སྦྱངས་ཏེ་བཞུགས་མི་ཡོངས་ལུ་ཏེ་ངོ་མིང་བསོད་ནམས་དཔལ་འཛོམས་རྩ་མང་རྒེད་འོག་ཨི་སྦྲང་མ་གླིང་ལས་ཏེ་སྐུ་གཟུགས་གི་མི་ངོམ་གྱིས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དབྱིན་ལོ་2018ལུ་ང་བཅས་འདེམས་ངོ་13གྱི་གྲས་ལས་མང་པོའི་སྦུག་ལས་འཐུ་ཉུང་པོའི་སྦུག་ལས་བཙག་སྟེ་གིས་སྦེ་འདས་པའི་ལོ་ངོ་ལྔ་གི་རིང་ལུ་དམ་ཚིག་ལྷད་མེད་ཀྱི་སྒོ་ལས་གཞུང་རྩ་བ་གསུམ་ལུ་ཕྱག་ཕྱི་ཞབས་ཏོག་ཞུ་ནི་དང་ལྷག་པར་དུ་མོང་སྒར་རྫོང་ཁག་རྒེད་འོག་17གྱི་མི་སེར་ཡོངས་ཀྱི་སྐུ་གསུང་ཐུགས་ཀྱི་མགྲིན་ཚབ་འབད་དེ་ག་ནི་བ་རྩ་ཆེ་བའི་གི་རྒྱལ་ཡོངས་ཚོགས་སྡེ་གི་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནི་གི་འགན་ཁུར་དང་གོ་སྐབས་གནང་མི་འདི་ལུ་དང་ད་ལྟོ་ཚུན་ཚོད་འཐུས་ཤོར་འགན་ཤོར་བར་ཆད་ག་ནི་ཡང་མེད་པར་གྲུབ་འབྲས་ཅན་ཅིག་དང་མཐར་འཁྱོལ་ཅན་སྦེ་ཏེ་ཕྱག་ཞུ་ཚུགས་མི་འདི་ཡང་གཙོ་བོ་ར་ཕོ་རང་གིས་རང་སྒྲུབ་དང་མོ་རང་གིས་རང་སྐྱོབ་སྦེ་མེན་པར་མི་སེར་རེ་རེ་བཞིན་དུ་གི་སྐུ་ཚེ་དབང་ཐང་དང་བསོད་ནམས་དང་རྒྱབ་སྐྱོར་བྱམས་པ་དང་བརྩེ་བ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་ལུ་སེམས་ཀྱི་ཧིང་ཆ་ནང་ལས་ར་བསམ་བརྗོད་ལས་འདས་པའི་གི་ནམ་ཡང་བརྗེད་པ་ཕངས་པའི་གི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ལོ་ངོ་ལྔ་ཕྱག་ཞུ་བའི་གི་རིང་ལུ་གཞུང་མང་སྒེར་གསུམ་ལས་སྡེ་ཁག་ཚུ་དང་གྲོས་བསྟུན་དང་མཉམ་འབྲེལ་མོང་སྒར་རྫོང་ཁག་གི་རྒེད་འོག་17སྤྱི་འོག་89 གཡུས་ཚན་720ལུང་ཕྱོགས་ཡིག་ཚང་དང་སློབ་གྲྭ་ཁག་དེ་ལས་ལྷ་ཁང་དགོན་སྡེ་དང་ཏེ་ས་གོ་ལ་ལུ་ཅིག་ནང་ལུ་གཡུས་སྒོ་འབད་དེ་དེ་ལས་ལ་ལུ་ཅིག་ནང་ལུ་ཆིབས་གུང་པ་འབད་དེ་ར་ང་ར་གི་དོན་རྐང་བཙུགས་ཏེ་གིས་སྦེ་མིག་ཏོ་གིས་བལྟ་རྐངམ་གིས་བཀོ་འབྲེལ་བ་ལོག་ཅི་ལོག་ཅི་འཐབ་སྟེ་གིས་སྦེ་དཀའ་ངལ་དང་གདོང་ལེན་བྱ་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་སྒྲིག་ཅི་ཟེར་ཞུ་ནི་ཨིན་ལགས། ཐད་ཀར་དུ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་འཁྲི་དང་འགན་ཁུར་དེ་ལས་བཅའ་ཁྲིམས་བརྩམ་ནི་དང་སྲིད་བྱུས་བསྐྱར་ཞིབ་ཀྱི་འགན་ཁུར་གྱི་ཁུར་ཆ་འབག་པ་གིས་མ་ཚད་ཨམ་སྲུ་ཅིག་འབད་བ་ལས་བརྟེན་ཏེ་ཨམ་སྲུ་དང་འབྲེལ་བའི་གི་དཀའ་ངལ་དང་བུ་གཞི་ཕམ་ཅིག་འབད་བ་ལས་བརྟེན་ཏེ་ཨ་ལུ་དེ་ལས་ན་གཞོན་ཚུ་དང་འབྲེལ་བའི་གི་ཁྲིམས་ལུགས་དང་སྲིད་བྱུས་ཚུ་བསྐྱར་ཞིབ་དཔེ་འབད་བ་ཅིན་སྐྱེ་བོ་ནག་ཚོང་གི་འབྲེལ་བའི་གི་དཀའ་ངལ་སྲིད་བྱུས་བསྐྱར་ཞིབ་དེ་བཟུམ་སྦེ་ར་སེམས་ཁམས་འཕྲོད་བསྟེན་དང་དེ་ལས་ཨ་ལུ་སློབ་ཕྲུག་ཨ་ལུ་འདི་ཚུ་སློབ་གྲྭ་ནང་ལས་འཐོན་སྡོད་པའི་གི་དཀའ་ངལ་འདི་ཚུ་གུ་ལུ་ཏེ་ང་གིས་ག་དེ་དྲག་དྲག་ཏེ་བཅའ་མར་གཏོགས་ཏེ་གིས་སྦེ་འབྲེལ་གཏོགས་འབད་དེ་གིས་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེ་གིས་མ་ཚད་མི་སེར་གྱི་ངོ་ཚབ་ཟེར་བའི་གི་སྒང་ལས་མི་སེར་དང་གཅིག་ཁར་ལུ་འབྲེལ་བ་དང་མཐུན་ལམ་འདི་གནམ་མེད་ས་མེད་ཁག་ཆེ། ང་ར་གི་ཁ་ཐུག་ལས་ད་རྒྱལ་ཡོངས་ཚོགས་སྡེ་གི་ལམ་སྟོན་དང་འཁྲིལཝ་ད་ལུ་ད་འདེམས་ཁོངས་ནང་ལས་ཕར་ལྟ་སྐོར་འདི་ཚར་10ཧེ་དགོ་འདི་ཧེ་དགོཔ་ཨིན་ཏེ་འབད་ས་ཅིག་རུང་ཏེ་ང་གིས་ལ་ལུ་ས་གོ་འདི་ཚུ་ནང་ལས་ཕར་ཏེ་ཧ་ལམ་ཚར་11་12དེ་ཅིག་དེ་སྦེ་བསྐོར་ཏེ་གིས་སྦེ་མི་སེར་དང་གཅིག་ཁར་ལུ་འབྲེལ་བ་འཐབ། མི་སེར་གྱི་ཁ་ཐུག་ལས་འབད་རུང་ཡང་ཏེ་ང་ར་གིས་ཉམ་ཆུང་གི་སྒོ་ལས་ཕྱག་ཞུ་སྦེ་འབདཝ་ད་ལུ་གཡང་ཟ་བག་ཟ་ག་ནི་ཡང་མེད་པར་བསམ་འཆར་དང་ཚ་གྱང་གདོང་ལེན་འདི་ཚུ་ཏེ་གྲོས་བསྟུན་འབད་དེ་ར་ཏེ་དེ་སྦེ་གནམ་མེད་ས་མེད་ལེགས་ཤོམ་སོང་ཡི་ཟེར་ཞུ་ནི་ཨིན་ལགས། ད་ང་ལུ་ཡིད་ཆེས་དང་བློ་གཏད་ཀྱི་སྒོ་ལས་འགན་ཁུར་འཕྲོ་མཐུད་དེ་གནངམ་འདྲཝ་ཅིག་འབད་བ་ཅིན་དང་པ་རྒྱལ་ཁབ་ནང་ལུ་བཅའ་ཁྲིམས་གྱངས་ཁ་ལེ་ཤ་སྦེ་ཡོད་མི་དང་དེ་ལས་བཅའ་ཁྲིམས་འདི་ཚུ་ལག་ལེན་འཐབ་ད་ལུ་སྟབས་མ་བདེཝ་ཡོད་མི་འདི་ཚུ་དེ་བཟུམ་སྦེ་ར་ཏེ་བཅའ་ཁྲིམས་ཨ་མ་དང་དེ་ལས་ཡན་ལག་གི་བཅའ་ཁྲིམས་དང་ཟུར་ཁྲིམས་དཔེ་འབད་བ་ཅིན་བཅའ་ཡིག་དང་སྒྲིག་གཞི་ལམ་སྟོན་དང་བྱ་བའི་གི་གནས་ཚད་འདི་ཚུ་མཐུན་འགྲིག་མེད་པ་ལས་བརྟེན་ཏེ་བྱ་སྟབས་མ་བདེཝ་ཡོད་མི་ཚུ་ཡང་སེལ་ཐབས་ལུ་དམིགས་ཏེ་གིས་སྦེ་ཏེ་མི་སེར་མགུ་འཐོམ་ནི་དང་བརྡབ་གསིག་མ་འགྱོ་ནི་འདི་གི་དོན་ལུ་ཏེ་ང་ར་གི་ཁ་ཐུག་ལས་ཁྲིམས་ལུགས་བསྟར་སྤྱོད་འདི་ཚུ་མཐུན་འགྲིག་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ལུ་འབད་བ་ཅིན་འདེམས་ཁོངས་ཀྱི་དཀའ་ངལ་ཅིག་ང་བཅས་རའི་མི་སེར་སོ་ནམ་པ་འདི་ཚུ་དྲོ་པ་དཀར་གྱིས་བཅད་ཕྱི་རུ་ནག་གིས་བཅད་དེ་གིས་སྦེ་ཏེ་ལཱ་འབད་བའི་གི་མཐའ་མ་ལུ་རི་དྭགས་སེམས་ཅན་གྱི་གནོདཔ་བཀལ་བའི་གི་དཀའ་ངལ་འདི་ཏེ་ང་ར་གི་ཁ་ཐུག་ལས་སེལ་ཐབས་སྒྲིག་སྟེ་གིས་སྦེ་ཏེ་སྲིད་བྱུས་བསྐྱར་ཞིབ་དང་དེ་ལས་ལོ་ལྔའི་འཆར་གཞི་13པ་བསྐྱར་ཞིབ་ཀྱི་སྐབས་ལུ་ཏེ་ལས་སྣ་གི་རྒྱབ་སྐྱོར་འདི་ཚུ་ཡང་ག་དེ་དྲག་དྲག་ཐོབ་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་སྦེ་དེ་ལས་གཞུང་ལུ་ང་གིས་ཞུ་བ་དང་ཁ་སྐོང་གི་རྒྱབ་སྐྱོར་དེ་ལས་གྲོས་འདེབས་འདི་ཚུ་ཕུལ་ནི་ནང་ལུ་མཐུན་འགྱུར་འབད་འོང་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ར་ད་ལྟོ་ཚུན་ཚོད་ང་ར་ལུ་ཏེ་ལས་སྡེ་ཁག་དང་དེ་ལས་མ་དངུལ་གྲོགས་རམ་གྱི་ལས་སྡེ་དང་ལས་འགུལ་འདི་ཚུ་དང་གཅིག་ཁར་ལུ་ཏེ་མི་སེར་གྱི་བཀའ་དྲིན་གྱི་སྐུ་དྲིན་ལས་སྦེ་ཕྱག་ཞུ་བའི་གི་ནམ་དུས་ལུ་མཐུན་ལམ་དང་ངོ་ཤེས་འདྲིས་ཤེས་ཡོད་མི་འདི་ཚུ་ཡང་ལག་ལེན་འཐབ་སྟེ་གིས་སྦེ་འཕྲོ་མཐུད་དེ་ར་ཕྱག་ཞུ་ནི་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། ལགས། ད་དྲི་བ་དྲི་ནི་གི་གོ་སྐབས་སྐར་མ་6གི་རིང་ལུ་ལགས། ཕྱག་ཡར་སེང་སྟེ་བཀའ་དྲིན་ལགས། ཚེ་རིང་རྡོ་རྗེ་ལུ་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ངེའི་མཉམ་རོགས་འདེམས་ངོ་བསོད་ནམས་དཔལ་འཛོམས་ཀྱིས་གནམ་མེད་ས་མེད་ད་ལྟོ་ཚུན་ཚོད་ཀྱི་བར་ན་ལུ་འཐུས་ཤོར་གང་ཤོར་མེད་པར་ང་བཅས་ན་གཞོན་ལུ་དཔེ་སྟོན་བཟང་པོ་སྟོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ནཱ་ལས་ཕར་ད་ནཱ་གི་ ག་དེམ་ཅིག་སྦེ་ལོག་སྟེ་ར་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ད་རུང་ཆ་རྐྱེན་གསརཔ་བཞེས་པའི་ནམ་འདི་ལུ་མི་སྡེ་ཚུ་ལུ་ཕན་ཐབས་ཆེ་བའི་ཁྲིམས་གསརཔ་ག་ཅི་ར་བསྐྱར་ཞིབ་དང་གསརཔ་ག་ཅི་ར་བཞེངས་དགོཔ་ཁག་ཆེཝ་འདུག་ག། ཨ་ནི་ཅིག་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་སོ། འདེམས་ངོ་མཉམ་རོགས་ལུ་ཏེ་ང་བཅས་ར་མི་སེར་གྱི་ཁེ་ཕན་ལུ་དམིགས་ཏེ་གིས་སྦེ་དོགས་སེལ་འབད་ནི་གི་གོ་སྐབས་གནང་མི་འདི་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ང་ར་གིས་དཔེ་ཅིག་བཞག་སྟེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གི་ཞིང་གི་ལཱ་འབད་དེ་འབད་ས་ཅིག་རུང་ཡང་ད་རིས་གླང་མོ་ནངས་པ་ལི་ལུ་གནངས་ཚེ་སོན་ས་ཁར་བཙུགས་དོ་བཟུམ་སྦེ་ཏེ་རིམ་པ་བཞིན་དུ་འབད་དགོ་པའི་གི་ལཱ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ད་ལཱ་གི་འཕྲོ་གི་ཐད་ལས་འབད་རུང་ཡང་ད་ལྟོ་ང་ར་རྒྱལ་ཡོངས་ཚོགས་སྡེ་ནང་ལུ་མི་སྡེ་དང་ལམ་སྲོལ་ཚོགས་ཆུང་གི་ཁྲི་འཛིན་སྦེ་ཕྱག་ཞུ་བའི་གི་ནམ་འདི་ལུ་ཅིག་ང་བཅས་ར་གི་རྒྱལ་ཁབ་འདི་ད་ལམ་སྲོལ་དང་ཆོས་ལྡན་ལམ་སྲོལ་དང་ཆོས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་རུང་ཡང་ད་ལྟོ་ཚུན་ཚོད་ཏེ་ལམ་སྲོལ་གྱི་བཅའ་ཁྲིམས་ཅིག་མེད་ཟེར་ཞུ་ནི་ཨིན་ལགས། ད་ལམ་སྲོལ་གྱི་བཅའ་ཁྲིམས་འདི་ད་ལྟོ་བཅའ་ཡིག་སྦེ་ཡོད། དེ་འདི་ད་ང་ར་གི་ཁ་ཐུག་ལས་འཕྲོ་མཐུད་དེ་ར་ཕྱག་ཞུ་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་བཅའ་ཁྲིམས་འདི་བཅའ་ཡིག་འདི་ཡང་བཅའ་ཁྲིམས་ལུ་བསྒྱུར་ཏེ་གིས་སྦེ་ཏེ་མི་སེར་ག་ར་གི་ཕན་ཐོགས་ཅན་གྱི་ཁྲིམས་ཅིག་ལུ་བསྒྱུར་ཏེ་གིས་སྦེ་ཏེ་ཁེ་ཕན་སྤྱོད་ཚུགསཔ་སྦེ་བཟོ་ནི་ཨིན་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ལུ་འབདཝ་ད་ལུ་ད་མ་པ་ང་བཅས་ར་གི་ཁྲིམས་ཀྱི་སྟེགས་སོ་ལི་གཱལ་ཨེཌ་ཟེརཝ་མས་ལགས། མ་པ་རྒྱལ་པོའི་གི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་གི་ཏེ་སྐུ་དང་གྲིབ་མ་དང་ཏེ་ང་བཅས་ར་མི་སེར་ཡོངས་ལུ་བྱམས་བརྩེ་དང་བརྩེ་བ་གི་སྒོ་ལས་ཏེ་ད་ལྟོ་ལི་གཱལ་ཨེཌ་ཟེར་ཏེ་ཁྲིམས་ཀྱི་སྟེགས་སོ་གི་ཞབས་ཏོག་གི་ཏེ་ཞབས་ཏོག་འདི་ཚུ་ཡང་གཞི་བཙུགས་འབད་དེ་གིས་དེ་གིས་ང་བཅས་མི་སེར་ཉམ་ཆུང་ཆོས་ཡོན་ཏན་མ་སྦྱང་མི་དེ་བཟུམ་སྦེ་ར་ཁྲིམས་ཀྱི་རིང་ལུགས་ཀྱི་སྐོར་ལས་ཧ་མ་གོ་མི་འདི་ཚུ་ལུ་གནམ་མེད་ས་མེད་ཁེ་ཕན་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་གི་ཐད་ལུ་འབད་རུང་ཡང་ང་ར་གི་ཧོངས་ལས་མི་དབང་རྒྱལ་པོའི་གི་སྲསམོ་ལུ་ཏེ་ང་བཅས་མི་སེར་ཡོངས་ཀྱི་ཏེ་ངོ་ཚབ་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་གིས་འགན་ཁུར་འཕྲོ་མཐུད་དེ་ར་ཏེ་ཐོབ་འདྲཝ་ཅིག་འབད་བ་ཅིན་ནཱ་ལས་ཡར་ད་ཏེ་ཁྲིམས་ཀྱི་སྟེགས་སོ་གི་བཅའ་ཁྲིམས་འདི་བཞེངས་ནི་གི་ནང་ལུ་ཡང་ཏེ་ང་ར་གིས་རྩ་འགེངས་འོང་ཟེར་ཞུ་ནི། དེ་གིས་ང་བཅས་ལུ་ག་དེ་སྦེ་ཕན་ཐོགས་སྨོ་ཟེར་འདྲཝ་ཅིག་འབད་བ་ཅིན་ད་ལྟོ་ཡང་ཏེ་ཕུལ་དང་ཕུལ་བཞིན་དུ་ཡོད་པའི་གི་ཞབས་ཏོག་གུ་ལུ་ད་རུང་ང་བཅས་ར་གི་མི་སེར་ཉམ་ཆུང་འོང་འབབ་མེད་མི་ལགས། དེ་ལས་འདི་བཟུམ་སྦེ་ར་རྒྱབ་ཁ་ལས་རྒྱབ་ཐག་སྒྲིང་སྒྲིང་མེད་མི་ཕམ་སྤུན་ཆ་སྒྲིང་སྒྲིང་མེད་མི་འདི་ཚུ་ལུ་ཏེ་ད་ཁྲིམས་ཀྱི་སྟེགས་སོ་ཟེར་ཏེ་ཁྲིམས་ཁང་ནང་ལུ་ཏེ་འགྱོ་དགོ་དེ་འབད་རུང་ཡང་འདི་དང་འབྲེལ་བའི་གི་ཡིག་ཆ་དང་དེ་ལས་གཞན་མི་གི་ཞབས་ཏོག་རྒྱབ་མི་གི་ཞབས་ཏོག་འདི་ཚུ་ཡང་རིན་མེད་སྟོང་པ་སྦེ་ཏེ་ཕུལ་ནི་གི་ནང་ལུ་ཁེ་ཕན་འབྱུང་འོང་ཟེར་ཞུ་ནི་ཨིན་ལགས། དེ་གིས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ཁྲིམས་གཉིས་འདུག་ཟེར། ད་མི་དབང་མངའ་བདག་རིན་པོ་ཆེ་གིས་འབད་རུང་ཡང་ཐུགས་ཀྱི་ཚང་བྱང་འདི་འདི་ཨིན་ཟེར་ཞུ་ནི་ཨིན་ལགས། དེ་ཚུ་ཡང་སེལ་ཐབས་ལུ་སྒྲིག་སྟེ་གིས་སྦེ་དྲང་ཁྲིམས་ལྷན་སྡེ་གི་སྒོ་ལས་འདྲ་མཉམ་དང་དྲང་བདེན་ཏེ་ང་བཅས་ག་ར་ལུ་ཐོབ་ནི་གི་ནང་ལུ་ཁེ་ཕན་སྦོམ་སྦེ་ར་འབྱུང་ཟེར་ཞུ་ནི་ཨིན་ལགས། ལགས། དྲི་བ་ཡོད་ག་ལགས། བཀྲ་ཤིས་དཔལ་འབྱོར་ཁ་ཐུག་ལས་ལགས། ད་ངེ་གི་མཉམ་རོགས་བསོད་ནམས་དཔལ་འཛོམས་ཀྱིས་ཏེ་གསུངམ་ཨིན་པས། གོམས་འདྲིས་ལྟ་སྐོར་ནང་ལུ་ཚར་11་རེ་ལྷོད་ཅི་ཟེར་ཨ་ནེ་སྦེ་གསུངས་དེས་ཟེར་ཞུ་ནི་ལགས། ད་ང་བཅས་ར་འབད་དེ་གིས་ར་འབད་རུང་དང་བྱ་ངོ་སྤྲོད་ཀྱི་ལས་རིམ་དང་སྤྱི་སྙོམས་འཛོམས་འདུ་ནང་ལས་ཕར་འགྱོཝ་ད་ལུ་ང་བཅས་ར་མི་སེར་ཆ་ཁྱབ་ཀྱིས་ག་ཅི་གསུངམ་སྨོ་ཟེར་བ་ཅིན་ཁྱེད་ཆ་ཁྱབ་དྲག་ཤོས་མ་ཐོབ་ད་ཙམ་ཅིག་ཏེ་ང་བཅས་གདོང་ཁར་ཧ་ཧ་ཧུ་ཧུ་སྦེ་བཅར་དོ་ཟེར། ཐོབ་བྱིནམ་ལས་ཏེ་ང་བཅས་གདོང་ཁར་ཐོན་ནི་འདི་ཕར་བཞག། འགྲུལ་འཕྲིན་ཅིག་བཏང་སྟེ་འབད་རུང་ལན་སླབ་མ་བཏུབ། འཐུ་མ་བཏུབ། ཅེཊ་ནང་ལས་ཕར་འབད་དེ་གིས་ར་འབད་རུང་ལན་གསལ་ག་ནི་ཡང་མིན་འདུག་ཟེར་བའི་གི་ཏེ་ཨ་ནེ་སྦེ་གསུངམ་མས་ཟེར་ཞུ་ནི་ལགས། ད་ཁ་ཤས་ཅིག་གིས་གསུངམ་ད་ལུ་ཏེ་ང་གི་ཧོངས་ཐོག་ལས་ཏེ་ནཱ་གི་ཚར་11་ལས་11་རེ་གཡུས་ཁ་ལས་ཕར་ལྷོད་ཅི་ཟེར་མི་འདི་ཏེ་མི་སེར་གྱི་དོན་ལུ་ཏེ་བདེན་དཔྱད་ཅིག་མཛད་གནང་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས་མཉམ་རོགས་ལུ། འདི་གནམ་མེད་ས་མེད་ད་དོགས་པ་ནཱ་གི་དོགས་པ་ཨིན་མས་ཟེར་ཞུ་ནི། དོགས་པ་འདི་སེལ་དགོ་ལགས། ཏེ་ཆུ་ང་བཅས་ར་ཕྱི་མ་དགཔ་ཆུ་གིས་ཤེས། ནང་མ་དགཔ་གཏམ་གྱིས་ཤེས་ཟེར་དོ་བཟུམ་སྦེ་གཏམ་ཚིག་གསུམ་བརྡ་ལན་མ་བྱིན་ཕ་དང་བུ་ཡང་ངོ་མི་ཤེས། དེ་གིས་ང་ལུ་དོགས་སེལ་ཕུལ་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་ཚུན་ཚོད་འདི་མི་སེར་གྱིས་ང་ལུ་དེ་སྦེ་གསུང་མི་མ་ཐོན་ཟེར་ཞུ་ནི་ཨིན་ལགས། ད་ད་རིས་ནངས་པ་བཙག་འཐུ་གི་བྱ་བའི་གི་གོ་རིམ་འདི་ཚུ་འགོ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་གཅིག་དང་གཉིས་ཀྱིས་དེ་སྦེ་གསུངས་པ་ཅིན་བདེན་དཔྱད་འདི་ཡང་མི་སེར་གྱིས་ར་མཛད་དགོ་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་ཏེ་བདེན་དཔྱད་མཛད་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ལུ་ཏེ་ད་ལྟོ་ཚུན་ཚོད་ འདེམས་ཁོངས་ལྟ་སྐོར་འོང་བའི་གི་སྙན་ཞུ་མི་སེར་གྱི་བསམ་འཆར་དང་དེ་ལས་གདོང་ལེན་དང་དཀའ་ངལ་འདི་ཚུ་ང་ལུ་བཀོད་མི་འདི་ཚུ་ཕར་ལུ་སྙན་ཞུ་ཕུལ་ཏེ་ཡོད་མི་འདི་ཚུ་ནཱ་གིས་གཟིགས་ནི་ཟེར་རུང་ང་ལུ་ཕུལ་ཆོག་ཆོག་ཡོད་ཟེར་ཞུ་ནི། དེ་མ་ཚད་ང་ར་གི་ད་ཕེསི་བུཀ་གདོང་དེབ་དང་དེ་ལས་ཝི་ཅེཊ་ཊེ་ལི་གརམ་ཨིནསི་ཊ་གརམ་ནང་ལས་ཕར་ཡོད་མི་ཏེ་ང་ར་དང་གཅིག་ཁར་འབྲེལ་བ་ཡོད་མི་དང་དེ་ལས་ཨི་གོ་ནང་ལས་ཕར་ཡོད་མི་འདི་ཚུ་གིས་ཏེ་ག་ར་གིས་ང་ལུ་ད་ལྟོ་ཚུན་ཚོད་ལེགས་ཤོམ་ཏེ་ད་གནམ་མེད་ས་མེད་ཏེ་ང་བཅས་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་ཅི་ཟེར་གསུངས་ཏེ་ར་ཡོད་ལགས། ཨིན་དེ་འབད་ས་ཅིག་རུང་ཡང་ད་ང་ར་དང་གཅིག་ཁར་ལུ་མི་སྡེ་བརྡ་བརྒྱུད་ནང་ལས་ཕར་འབྲེལ་བ་མེད་མི་དེ་བཟུམ་སྦེ་ར་ཏེ་འཕྲལ་འཕྲལ་ང་བཅས་ར་གི་མི་སེར་གྱི་ཏེ་ལཱ་དང་གཡོག་གིས་མ་བཙག་པར་ང་བཅས་ཕར་ལུ་བཅར་ཏེ་འབད་རུང་རེས་ཉིནམ་འདི་ཏེ་འཛོམས་འདུ་ནང་ལྷོད་མ་ཚུགས་མི་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་ང་ར་གི་ཁ་ཐུག་ལས་ད་རིས་སེལ་ནི་གི་གོ་སྐབས་ཅིག་ཨིན་མས་ཟེར་ཞུ་ནི་ཨིན་ལགས། ང་གིས་ད་ང་བཅས་མོང་སྒར་རྫོང་ཁག་འདི་ག་ནི་བ་སྦོམ་པའི་གི་རྫོང་ཁག་ཅིག་ཨིན་དེ་འབད་རུང་ཡང་གཡུས་ཚན་ལ་ལུ་ཅིག་ནང་ལས་ཕར་གཡུས་སྒོ་གཡུས་སྒོ་སྦེ་དཔེ་འབད་བ་ཅིན་མང་གླིང་དང་རེ་ས་ཀ་ལ་པང་རོག་འདི་ཚུ་འདི་ཏེ་ཁོང་གཅིག་འོག་གཅིག་གི་ཏེ་གཡུས་ཚན་ཨིན་འདི་ཨིན་དེ་འབད་ས་ཅིག་རུང་ང་ར་གིས་གཡུས་སྒོ་གཡུས་སྒོ་སྦེ་བཅར་ཏེ་གིས་སྦེ་མི་སེར་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ཏེ་དེ་སྦེ་འབད་བའི་གི་ཏེ་ང་ར་གི་པར་དང་དེ་ལས་པར་སྐྲུན་འདི་ཚུ་དང་དེ་ལས་འདི་ཚུ་ངེ་གི་གདོང་དེབ་ཕེསི་བུཀ་ནང་ལུ་ནཱ་གིས་གཟིགས་ཏེ་ར་འབད་རུང་ཡང་མཇལ་ཚུགསཔ་སྦེ་ཡོད་ཟེར་ཞུ་ནི་ཨིན་ལགས། ད་སྤྱི་ཚེས་དང་སྦྲགས་ཏེ་གིས་སྦེ་ར་ལགས། ལགས་ལགས། ལགས། བཀའ་དྲིན་ཆེ་ལགས། ད་ཨ་ནེམ་སྦེ་འབདཝ་ད་དྲི་ལན་གྱི་ཏེ་རིམ་པ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་པས་ལགས། ད་གོ་སྐབས་འདི་འདྲ་མཉམ་སྦེ་ར་ཏེ་ཚེ་རིང་རྡོ་རྗེ་ལུ་ཁས་བླངས་ཀྱི་སྐར་མ་5་གི་གོ་སྐབས་ཕུལ་གེ་ལགས། ད་རེས་རང་ཟླ་གཉིས་པའི་ཚེས་10་རང་ལོ་གནམ་ལོ་ཡོས་ལོ། ཟླ་གཉིས་པའི་ཚེས་10་ནང་ལུ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཡོངས་ཚོགས་སྡེ་གི་ཐེངས་བཞི་པའི་བཙག་འཐུ་ནང་བྱོན་གནང་མི་ང་བཅས་ར་མོང་སྒར་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་མཛད་པའི་ག་ནི་བ་ཚོགས་བསགས་བསགསཔ་དམངས་གཙོའི་རིང་ལུགས་ལུ་ཞལ་འདེབས་སྦོམ་སྦེ་ཕུལ་ཚུགས་མི་རྫོང་ཁག་ང་ར་མོང་སྒར་རྫོང་ཁག་གི་རྒེད་འོག་17་གྱི་མི་སེར་ཡོངས་ལུ་སྒོ་གསུམ་གུས་པའི་གི་སྒོ་ལས་འདེམས་ངོ་ཚེ་རིང་རྡོ་རྗེ་བློ་བདེ་ར་སྣ་བུག་གི་སྐྱིན་དུང་ལུ་ཚར་གཅིག་བཅའ་དབང་བཅའ་དོ་ཟེར་ཞུ་ནི་སྦེ་ཨིན་ལགས། ད་མདང་ཞག་གདམ་ངོའི་འཛོམས་འདུ་སྐབས་ལུ་ཡང་ང་ར་ལྕགས་མཁར་རྒེད་འོག་གི་མི་སེར་ཡོངས་ཀྱིས་ཐུགས་གཏད་དེ་འདེམས་ངོ་སྦེ་གདམ་འཐུ་གྲུབ་གནང་མི་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་བཙག་འཐུ་ཟེར་ཞིནམ་ལས་མི་སེར་ལུ་ཕྱག་ཞུ་ནི་གི་དོན་ལུ་བཅའ་མར་གཏོགས་དགོ་ཟེར་ཞུ་ནི་སྦེ་ཨིན་ལགས། 2013་གྱི་བཙག་འཐུ་ནང་ལུ་ཡང་དྲ་མིག་རྩི་ནག་ཚང་འདེམས་ཁོངས་ལས་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཡང་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་དང་ཆ་འདྲཝ་སྦེ་2018་ཀྱི་བཙག་འཐུ་ལུ་ཡང་ཕར་ང་ར་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་སྦེ་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དེ་སྒང་ལུ་ཡང་ང་གིས་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་བཙག་འཐུ་ཟེར་ཞིནམ་ལས་མི་སེར་ལུ་ཕྱག་ཞུ་ནི་སེམས་ཤུགས་ར་ཡོད་པ་ཅིན་ཐ་ན་བཙག་འཐུ་ག་ཅི་ནང་འབད་རུང་བཅའ་མར་གཏོགས་དགོ་ཟེར་ཞུ་ནི་སྦེ་ཨིན་ལགས། ཐོབ་གོ་ས་དང་འགན་འཁྲི་འགན་ཁུར་ཚུ་བལྟ་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་དེ་གིས་2021་གི་བཙག་འཐུའི་སྐབས་ལུ་ཡང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ང་གིས་མཐར་འཁྱོལ་མ་ཚུགས་ལགས། ཚར་གསུམ་གསུམ་དེ་ཅིག་ཕམ་ཕམ་གྱི་ཉམས་མྱོང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ཅིག་འབད་བ་ཅིན་ཏེ་ནཱ་ཤར་ཕྱོགས་མོང་སྒར་རྫོང་ཁག་གི་རྒེད་འོག་17་གྱི་མི་སེར་ཡོངས་ཀྱིས་ང་ལུ་དགེ་སྐོས་ཀྱི་ཉམས་མྱོང་ཅིག་ཡང་གནང་འོང་མནོ་བའི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་དེ་ཅིག་ང་ར་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་མི་གནད་དོན་འདི་ང་བཅས་ར་དང་པ་འདེམས་ངོ་སྦེ་བཅའ་མར་གཏོགས་པའི་སྐབས་ལུ་དང་པ་ར་ལྟ་བ་དང་གཞི་རྩ་ཅིག་སྒྲིང་སྒྲིང་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། ལྟ་བ་དང་གཞི་རྩ་སྒྲིང་སྒྲིང་བཟོ་བའི་ནམ་དུས་ལུ་དང་པ་སྣང་བ་གང་ཤར་གྱི་ཐོག་ལས་ལྟ་བ་རེ་བཟོ་དོ་འདྲཝ་ཅིག་འབད་བ་ཅིན་མཇུག་མཐའ་མཇུག་ལུ་མི་སེར་ལུ་ཕན་མི་ཐོགས་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་དེ་གིས་ཞིབ་འཚོལ་ཅིག་རྐྱབ་སྦེ་ལྟ་བ་ག་ཅི་བཞག་ཡི་གོ་ཟེར་བ་ཅིན་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་དོན་ལུ་མི་སེར་གྱི་རེ་འདུན་དང་བསམ་འཆར་སྒྲུབ་ནི་གི་དོན་ལུ་ལུས་ངག་ཡིད་གསུམ་བུ་ནུ་བཙུགས་ཏེ་གིས་སྦེ་ལས་རྒྱུ་འབྲས་བུ་ལུ་བཙུགས་ཏེ་གིས་སྦེ་ཐ་དམ་ཚིག་དཔང་བཙུགས་ཏེ་ཕྱག་ཞུ་ནི་གི་ཁས་བླངས་དམ་བཅའ་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ཁས་བླངས་གསལ་བསྒྲགས་ཟེར་རུང་ནཱ་བུ་འདི་ཚུ་ལུ་ཁས་བླངས་གསལ་བསྒྲགས་དང་ཁས་བླངས་དམ་བཅའ་ཞུ་འདྲཝ་ཅིག་འབད་བ་ཅིན་གཙོ་བོ་ར་མི་སེར་གྱི་བསམ་འཆར་དང་རེ་འདུན་ཚུ་སྒྲུབ་དགོ་པ་ཅིན་ཚོགས་ཁང་ཆེནམོ་ནང་བཞུགས་པའི་སྐབས་ལུ་སྲིད་དང་འབྲེལ་བ་མེད་པར་ཕྱག་ཞུ་ནི་གི་ཁས་བླངས་དམ་བཅའ་ཅིག་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་རེས་དེང་སང་གི་འདི་ལུ་འདི་རྣམས་མ་འགྱུར་མི་རྣམས་འགྱུར་ཟེར་རང་གི་སྲིད་ཀྱི་དབང་དུ་ཚུད་མ་ཚོགས་འདུ་གི་ཁྲིམས་བཟོ་བའི་སྐབས་ལུ་ང་བཅས་ཚོགས་སྡེ་གི་བསྐྱར་ཞིབ་འབད་བའི་ནམ་དུས་ལུ་སྲིད་ཀྱི་དབང་དུ་ཚུད་དེ་ཐལ་སོང་པ་ཅིན་མཇུག་མཐའ་མཇུག་ལུ་སྐུ་གྱོང་ག་ལུ་ཕོགཔ་སྨོ་ཟེར་བ་ཅིན་ཁྱེད་མི་སེར་འདི་ཚུ་ལུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་ང་གིས་ཁས་བླངས་དང་པ་ར་འདི་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་གཉིས་པ་གཞུང་གི་སྲིད་བྱུས་དང་ལམ་ལུགས་ཚུ་རྩ་ཁྲིམས་ཆེནམོ་དང་འབྲེལ་བ་ཡོདཔ་སྦེ་བཟོ་ནི་གི་ཁས་བླངས་ཅིག་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་དེང་སང་གི་འདི་ལུ་ད་ལྟོ་ཚུན་ཚོད་འདི་ འཐུས་མི་འདི་ཚུ་གིས་མ་བཏུབ་བཏུབ་སྦེ་ཕྱག་ལཱ་མཛད་ཟེར་ཞུ་ནི་སྦེ་ཨིན་ལགས། དེང་སང་གི་འདི་ལུ་མ་རྒྱལ་ཡོངས་ཚོགས་འདུ་གི་ཁྲིམས་བརྩམ་པའི་སྐབས་ལུ་རང་གི་ཁེ་ཕན་ལུ་ད་སྲིད་ཀྱི་དབང་དུ་ཐལ། རྩ་ཁྲིམས་ཆེནམོ་དང་འབྲེལ་བ་མེད་པའི་ཁྲིམས་རེ་བརྩམས་བརྩམས་འདི་ཚུ་ང་བཅས་ཀྱིས་ཆ་འཇོག་མཛད་དཔ་འདྲཝ་ཅིག་འབད་བ་ཅིན་མཇུག་མཐའ་མཇུག་ལུ་རྒུད་ཤོས་ཕམ་ཤོས་ར་མི་སེར་འདི་ཚུ་ལུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་ང་གིས་ཁས་བླངས་ཅིག་བཞག་དགོ་མི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་ལོ་གཅིག་བ་ལོ་གཅིག་ཡར་སེང་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་སེལ་ཐབས་ཀྱི་དོན་ལུ་འདི་ལུ་ཡང་ང་གིས་གདོང་ལེན་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་བཅས་སྐབས་སུ་བབ་པ་གཞུང་གིས་ལགས། འཆར་གཞི་དང་ལས་སྣ་བརྩམས་བཞག་མི་འདི་ཚུ་ལུ་ཡང་རྒྱབ་སྐྱོར་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དཔྱེ་སྦེ་ཞུ་བ་ཅིན་ང་ར་ཐང་རོང་རྒེད་འོག་གི་མི་སེར་འདི་ཚུ་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཤེལ་ཆུ་ངང་ལམ་གཞུང་ལམ་འདི་ལགས། འདི་ལུ་ཡང་ང་གིས་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་ང་ཡང་ཚོང་ལཱ་འབད་སྡོད་མི་མི་ཅིག་ཨིན་ལགས། མི་སྡེ་དཔལ་འབྱོར་འདི་ཚོང་ལཱ་གི་ཐོག་ལས་སྦེ་ཡར་རྒྱས་གོང་འཕེལ་གཏང་ནི་གི་དོན་ལུ་བརྩོན་ཤུགས་བསྐྱེད་ནི་གི་ཁས་བླངས་ཅིག་འདི་ང་གིས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ར་གྲོང་གསེབ་ལས་ཕར་བཞུགས་མི་མི་སེར་འདི་ཚུ་འཚོ་བ་སོ་ནམ་ལུ་བརྟེན་ཏེ་བཞུགས་མི་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། སོ་ནམ་གྱི་ཐོན་སྐྱེད་འདི་ཚུ་ཚོང་འབྲེལ་དང་འབྲེལ་བ་སྤུས་ཚད་དང་ལྡནམ་སྦེ་བཟོ་ནི་གི་ཁས་བླངས་ཅིག་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ན་བུ་འདི་ཚུ་གིས་ཁས་བླངས་ཨ་ནེ་སྦེ་ཕུལཝ་ད་ད་བསྐྱར་ཞིབ་དང་སྲིད་བྱུས་ཀྱི་ལོ་རྒྱུས་ཚུ་མི་འཐོན་པས་ཟེར་ཐུགས་བསམ་བཞེས་མ་ད་ཟེར་ཞུ་ནི་སྦེ་ཨིན་ལགས། སྲིད་བྱུས་དང་བསྐྱར་ཞིབ་ཀྱི་ཐོག་ལས་སྦེ་ཕྱག་ཞུ་ནི་གི་ཁས་བླངས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དྲི་བ་བཀྲ་ཤིས་དཔལ་འབྱོར་ཁ་ཐུག་ལས་གོ་སྐབས་ཕུལ་གེ་ལགས། ད་ངེའི་མཉམ་རོགས་ཚེ་རིང་རྡོ་རྗེ་གིས་ངོ་སྤྲོད་ཀྱི་ནང་ལུ་གསུངམ་ཨིན་པས། ད་ས་གནས་གཞུང་གི་ནང་ལུ་བཅའ་མར་གཏོགས་ཏེ་གིས་འབད་རུང་བཙག་འཐུ་མ་གྲུབ་ཟེར། ཚོགས་འདུ་དང་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གིས་འབད་རུང་བཙག་འཐུ་མ་གྲུབ་ཟེར་ཨ་ནེ་སྦེ་གསུངམ་ཨིན་པས། ད་ད་རེས་བཙག་འཐུ་མ་གྲུབ་སྟེ་གིས་ར་འབད་རུང་ལོག་ཅི་ལོག་ཅི་ཏེ་བཅའ་མར་གཏོགས་མི་གི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན། ཡང་ཅིན་འབདན་ཁྲིམས་ཨ་ནི་གིས་ཏེ་རྒྱལ་ཁབ་ལུ་ཕན་ཐོགས་ར་མ་ཐོགས་པས་ཟེར་ཐུགས་བསམ་ག་ཅི་ལས་བརྟེན་ཏེ་བཞེས་ཏེ་ཨིན་ན། ཏེ་འདི་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དྲི་ཞིམ་བསུང་དང་མ་ལྡན་ན། ཙན་དན་ཡིན་ཀྱང་ཆ་མི་བཞག་ཟེར། ཤིང་ལས་བྱས་པའི་སེང་གེ་འདི། བྱི་བྱི་འདྲ་རུ་སྙིང་པོ་མེད་ཟེར་དོ་བཟུམ་སྦེ་ལགས། གཙོ་བོ་ར་ལཱ་ག་ཅི་ར་འབད་རུང་ཁ་དང་ལགཔ་རྟགས་མཐུན་ཏེ་འབད་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་ང་སྐྱེས་ལོ་25་དེ་སྦེ་སྐབས་ལས་ར་ཞི་གཡོགཔ་ནང་ལུ་གོ་སྐབས་མ་ལེན་པར་ང་གིས་སྲིད་དོན་ཚོགས་པ་གཞུང་སྐྱོང་ཐོབ་མི་སྲིད་དོན་ཚོགས་པ་ཅིག་ལུ་བཅའ་མར་གཏོགས་ཡི་ལགས། ཨིན་རུང་ང་མཐར་འཁྱོལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་བཅའ་མར་གཏོགས་པའི་སྐབས་འདི་ལུ་ང་མི་སེར་འདི་ཚུ་ལུ་ཁས་བླངས་ག་ཅི་ཕུལ་དགོ་ཟེར་བ་ཅིན་ལགས། ང་ར་ཚེ་ལུ་འགལ་རྐྱེན་བར་ཆད་མ་བྱུང་པ་ཅིན་ང་གིས་ལོ་ན་ཚོད་65་མ་ལངམ་ཚུན་ཚོད་ང་གིས་བཅའ་མར་གཏོགས་ཏེ་ར་སྡོད་འོང་ཟེར་ཅིག་ཁས་བླངས་འདི་ཕུལ་ཟེར་ཞུ་ནི་སྦེ་ཨིན་ལགས། དང་པ་ར་ཁ་དང་ལགཔ་རྟགས་མཐུན་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་སྦེ། ཏེ་2018་ཀྱི་བཙག་འཐུའི་སྐབས་ལུ་ཡང་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ཡི་ལགས། ཨིན་རུང་ང་ར་རྒེད་འོག་ནང་ལས་མཐར་འཁྱོལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་རང་སེམས་ཕམ་མ་བྱུང་ཟེར་ཞུ་ནི་སྦེ་ཨིན་ལགས། སེམས་ཕམ་མ་བྱུང་ནི་འདི་གིས་མི་སེར་ལུ་ཕྱག་ཞུ་དགོ་པ་ཅིན་ཐ་ན་སྤྱི་འོག་ཚོགས་པ་གི་གོ་སྐབས་ཐོབ་རུང་ཕྱག་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་2021་ལུ་ས་གནས་གཞུང་གི་བཙག་འཐུ་ལུ་ཡང་བཅའ་མར་གཏོགས་ཡི་ལགས། ཨིན་རུང་བཙག་འཐུ་གྲུབ་མ་ཚུགས། བཙག་འཐུ་མ་གྲུབ་རུང་སེམས་མ་ཤི་ལགས། ད་ལྟོ་རྒྱལ་ཡོངས་ཚོགས་སྡེ་ནང་འདེམས་ངོ་སྦེ་ང་གིས་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། དུས་ཅི་ཤར་ཕྱོགས་མོང་སྒར་རྫོང་ཁག་གཞོང་སྒར་ཆ་འདི་གི་རྒེད་འོག་17་གྱི་མི་སེར་ཡོངས་ཀྱིས་ང་ལུ་ཚོགས་རྒྱན་གྱི་རྒྱབ་སྐྱོར་མ་གནང་སྟེ་འབད་རུང་2028་ལུ་ཡང་ང་གིས་ན་བུ་འདི་ཚུ་གི་སྐྱིད་སྡུག་ལུ་ཚར་གཅིག་བཅར་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་བཙག་འཐུ་བཙག་འཐུ་ཟེར་ཞིནམ་ལས་བཙག་འཐུ་ག་ཅི་ནང་ར་བཅའ་མར་གཏོགས་དགོ། ང་བཅས་ན་གཞོན་ཨིན་མས། ང་བཅས་ཨིང་སྐད་ནང་འབད་བ་ཅིན་ང་བཅས་ཀ་རི་ཡར་ལཱ་འགན་བཟུམ་ཅིག་སྦེ་ང་བཅས་ཀྱིས་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་འབད་བ་ཅིན་ང་བཅས་ར་ཐ་ན་མི་སེར་འདི་ཚུ་ཡང་ཐུགས་གཏད་འོང་ལགས། མི་ཨ་ནི་འདི་ད་ང་བཅས་ཨིང་སྐད་ནང་ཕལ་འཐེན་ཏེ་ར་ཚར་གསུམ་གསུམ་ཡར་སོ་ཡི། ད་ཧེ་མ་ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་སི་པི་ཟེར་བཟོ་བྱིན་ནི་ལགས། ད་དུས་ཅི་འབདན་སི་པི་རེ་བཟོ་བྱིན་དགོ་པས་ཟེར་ཐུགས་བསམ་བཞེས་མི་ཡང་ཐོན་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ལགས། བསོད་ནམས་དཔལ་འཛོམས་ལུ་ལགས། ལགས། འདེམས་ངོ་མཉམ་རོགས་ལུ་ཏེ་ཆུ་སེར་བ་ཉ་དམ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་དྲི་བ་སྦེ་མེན་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་དོགས་སེལ་དང་དེ་ལས་ཁ་སྐོང་ཞུ་ནི་གི་གོ་སྐབས་ཨིན་ཟེར་ཞུ་ནི་ཨིན་ལགས། ད་ནཱ་གིས་ད་ལྟོ་ཚུན་ཚོད་བཙག་འཐུ་གི་བྱ་རིམ་འདི་ཚུ་ནང་ལས་ཕར་གྲལ་གཏོགས་འབད་དེ་གིས་སྦེ་ཏེ་ཐོབ་པའི་གི་ཉམས་མྱོང་ལས་བརྟེན་ཏེ་གིས་སྦེ་ཏེ་བཙག་འཐུ་གྲུབ་མ་ཚུགས་ཏེ་ར་འབད་རུང་ཁྱེད་ར་སྒེར་པ་ཅིག་སྦེ་ཏེ་ཞུགས་པའི་གི་ནམ་དུས་ལུ་མི་སེར་དང་གཅིག་ཁར་ལུ་མཉམ་འབྲེལ་དང་རང་གི་གཡུས་སྒོ་ནང་ལུ་དེ་བཟུམ་སྦེ་ར་དེ་ལས་གཞན་མི་སེར་གྱི་འགོ་ཁྲིདཔ་ཚུ་དང་གཅིག་ཁར་ལུ་ཏེ་མཉམ་འབྲེལ་མཛད་དེ་གིས་སྦེ་ཕྱག་ཞུ་ནི་གི་གོ་སྐབས་དེ་ཚུ་ག་དེ་སྦེ་ར་ལེན་ཡི་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། དང་པ་ར་གཙོ་བོ་གཙོ་བོ་ར་ང་བཅས་ར་བཙག་འཐུ་ནང་བཅའ་མར་གཏོགས་པའི་ནམ་དུས་ལུ་དང་པ་ར་ང་བཅས་བཙག་འཐུ་ནང་བཅའ་མར་གཏོགས་དགོ་མི་གནད་དོན་འདི་དང་པ་ང་བཅས་ར་དམངས་གཙོའི་རིང་ལུགས་ལུ་ཞལ་འདེབས་ཕུལ་མི་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ནཱ་གིས་གསུངས་མི་མས་ལགས། ང་ར་གཡུས་སྒོ་ནང་ལས་ཕར་སྡོད་པའི་སྐབས་ལུ་ཏེ་ས་གནས་གཞུང་གི་འགོ་ཁྲིདཔ་འབད་རུང་ཏེ་ཚོགས་པ་འབད་རུང་ཉམས་ཅིག་ག་དེ་སྦེ་ང་གིས་མཐུན་ལམ་འདི་ཚུ་བཞག་ཡི་ག་ཟེར་དེ་སྦེ་གསུངས་མི་མས་སྨོ་ལགས། ང་ར་གཡུས་སྒོ་ནང་ལས་ཕར་སྡོད་པའི་སྐབས་ལུ་རང་ཤེས་ཤེསཔ་མཐོང་མཐོངམ་ཅིག་ཚོང་གི་ཚོང་ལཱ་གི་ཐོག་ལས་འབད་རུང་ཐ་ན་ང་ར་བཙག་འཐུ་མ་གྲུབ་ལགས། མ་གྲུབ་རུང་རང་གིས་འབད་ཚུགསཔ་ཅིག་རང་གིས་ཤེས་ཤེསཔ་མཐོང་མཐོངམ་ཅིག་རོགས་མ་ཤེས་མི་འདི་ཚུ་ལུ་རྒྱབ་སྐྱོར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཐ་ན་གཡུས་སྒོ་ནང་ལས་ཕར་བཞུགས་མི་ན་གཞོན་འདི་ཚུ་ལུ་ཡང་གནམ་མེད་ས་མེད་ང་གིས་བརྩོན་ཤུགས་བསྐྱེད་བཅུག་ཡི་ལགས། དེ་སྦེ་མ་བཞུགས་ཟེར། ཐ་ན་རང་བཙག་འཐུ་ནང་གོ་སྐབས་ཐོབ་པ་ཅིན་ཚོགས་པ་གི་བཙག་འཐུ་འབད་རུང་བཅའ་མར་གཏོགས་ད་ཟེར། དེ་དང་ཆ་འདྲཝ་སྦེ་གཙོ་བོ་ར་ང་བཅས་ར་ན་གཞོན་ཅིག་འབདཝ་ལས་བཙག་འཐུ་ནང་བཅའ་མར་གཏོགས་པའི་ནམ་དུས་ལུ་མང་གཙོའི་རིང་ལུགས་ལུ་ཞལ་འདེབས་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། མང་གཙོའི་རིང་ལུགས་ལུ་ལྟ་མ་ང་བཅས་ར་བསམ་པ་སེམས་ཀྱི་བཟང་པོ་ཐོག་ལས་ཡང་དག་པའི་ལྟ་བ་ལེན་ཏེ་ཞལ་འདེབས་མ་ཕུལཝ་འདྲཝ་ཅིག་འབད་བ་ཅིན་གོ་ད་གོ་ལས་ར་དམངས་གཙོའི་རིང་ལུགས་ལུ་བཅའ་མར་གཏོགས་པའི་སྐབས་འདི་ལུ་ང་བཅས་ཀྱི་ངན་ལྷད་ཀྱི་དབང་དུ་ཚུད་སོང་པ་ཅིན་དམངས་གཙོའི་རིང་ལུགས་ལུ་ཞལ་འདེབས་ཕུལ་མི་མེན་པར་སྲོག་བཅད་པའི་འདྲེ་བཟུམ་ཅིག་འགྱོ་ནིའི་ཉེན་ཁ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནེ་འབད་ནི་འདི་གིས་ང་གིས་ལོག་ཅི་ལོག་ཅི་བཅའ་མར་གཏོགས་ཡི། ལོག་ཅི་ལོག་ཅི་བཅའ་མར་གཏོགས་རུང་བཙག་འཐུ་མ་གྲུབ་མ་གཏོགས་ཏེ་ང་གིས་དེ་སྦེ་ངན་ལྷད་ཀྱི་ལཱ་ཡང་ག་ནི་ཡང་འབད་འབདཝ་མེད། ཏེ་ཕར་གཡུས་སྒོ་ནང་ལས་ཕར་ཡང་མཐུན་ལམ་གནམ་མེད་ས་མེད་ལེགས་ཤོམ་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་རུང་དྲི་བ་ཁ་སྐོང་གི་དྲི་བ་ཡོད་པ་ཅིན་ལགས། ལགས། བསོད་ནམས་དཔལ་འཛོམས་ལུ་གོ་སྐབས་ཕུལ་གེ། ལགས། བཀའ་དྲིན་ཆེ་ལགས། མ་པ་ད་ཅི་གི་དྲི་བ་གི་གུ་ལུ་ལྟ་སྟངས་དེ་ར་ཨིན་ཟེར་ཞུ་ནི་ཨིན་ལགས། ད་ནཱ་གིས་ད་ལྟོ་ཚུན་ཚོད་འདས་པའི་གི་ལོ་ངོ་མང་རབས་ཅིག་ནང་ལུ་ཏེ་བཙག་འཐུ་གི་བྱ་རིམ་ནང་ལུ་གྲལ་གཏོགས་འབད་འབདཝ་ད་ལུ་ཏེ་ང་བཅས་ར་ལྷག་བསམ་རྣམ་དག་གི་སྒོ་ལས་དང་དེ་ལས་རང་མོས་རྣམ་དག་གི་སྒོ་ལས་བཙག་འཐུ་བྱ་བ་འདི་ཚུ་ཏེ་འགོ་འདྲེན་འཐབ་དགོ་པ་ཅིན་ག་ཅི་འབད་དགོཔ་འདུག་ག། ཏེ་ལེགས་བཅོས་ག་ཅི་འབད་དགོཔ་འདུག་ག་ཟེར་བའི་གི་ཏེ་ད་དྲི་བ་ཅིག་ཨིན་ཟེར་ཞུ་ནི་ཨིན་ལགས། ད་གཙོ་བོ་ར་བཀའ་དྲིན་ཆེ་ལགས། ད་གཙོ་བོ་ར་ད་ལྟོ་ཚུན་ཚོད་རོགས་བཙག་འཐུ་ལྷན་ཚོགས་ཀྱི་ཕྱག་ལཱ་མཛད་ཐངས་ལུ་བལྟ་སྟེ་གནམ་མེད་ས་མེད་ཡི་རངས་དང་ཡིད་ཆེས་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མོང་སྒར་རྫོང་ཁག་ནང་འབད་བ་ཅིན་ད་ལྟོ་ཚུན་ཚོད་བཙག་འཐུ་འགོ་འདྲེན་འཐབ་པའི་ནམ་དུས་ལུ་འགལ་རྐྱེན་བར་ཆད་ག་ནི་ཡང་མ་བྱུང་ཟེར་ཞུ་ནི་སྦེ་ཨིན་ལགས། དེ་མ་བྱུང་མི་གནད་དོན་འདི་ཡང་དང་པ་ར་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་འདི་སྒྲིང་སྒྲིང་ཡོད་པའི་གྲངས་སུ་ཚུད་མས་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ང་བཅས་ར་མོང་སྒར་རྫོང་ཁག་ནང་ལུ་བཙག་འཐུ་ནང་ཕྱག་ལཱ་མཛད་མི་འདི་ཚུ་ག་ར་སྒྲིང་སྒྲིང་གཙང་གཙང་ཡོད་ནི་འདི་གིས་དེ་སྦེ་ང་བཅས་ར་ཐ་ན་རྒྱལ་ཡོངས་ཚོགས་སྡེ་གི་བཙག་འཐུ་འབད་རུང་འདྲ། ཚོགས་འདུ་གི་བཙག་འཐུ་འབད་རུང་འདྲ། ཐ་ན་ས་གནས་གཞུང་གི་བཙག་འཐུ་འབད་རུང་འདྲ། འགལ་རྐྱེན་བར་ཆད་ག་ནི་ཡང་མ་བྱུང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ཨ་ནི་གོ་རིམ་འདི་ང་བཅས་ར་ད་འདེམས་ངོ་ཚུ་ལུ་ཁས་བླངས་ཀྱི་གོ་སྐབས་ཕུལ། གོ་སྐབས་ཕུལ་ཞིནམ་ད་ལུ་ཏེ་ཨ་ནི་ཁས་བླངས་འདི་གུ་ལུ་དྲི་བ་དྲིས་ལན་འབད་ནི་གི་གོ་སྐབས་འདི་ཨིན་ཟེར་ཞུ་ནི། ད་ཨ་ནི་ང་བཅས་དམིགས་བསལ་གྱི་ཏེ་ལུགས་སྲོལ་སྦེ་ར་ཞུ་སྟེ་གི་སྦེ་ཡོད། དྲི་བ་གི་ལན་མ་ལྷོད་དེ་འབད་ཟེར་བཅུག་རུང་ཏེ་དྲི་བའི་ལན་ཆུང་ཆུང་སྦེ་བཅུག་སྟེ་འབད་ཟེར་བཅུག་རུང་ཏེ་འདེམས་ངོ་ནང་འཁོད་ལུ་ར་ཏེ་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་མི་འདི་ཁོང་ར་ལུ་ཞུ་སྟེ་གི་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་འདི་ཚུ་ག་དེ་སྦེ་ཕོག་དོ་ག་འདི་ཏེ་ང་བཅས་ར་མི་སེར་ཡོངས་ཀྱིས་ཏེ་གཟིགས་ས་ལུ་ཨིན་པས་ཟེར་ཞུ་ནི། ད་ད་ལྟོ་ང་བཅས་ཏེ་དོ་རུང་གནས་ཚུལ་གྱི་དུས་ཚོད་ཅིག་ལེན་སྦེ་འབད་ཞིནམ་ད་ལུ་ལོག་སྟེ་ར་ཏེ་སྐོར་ཐེངས་གཉིས་པ་དང་གསུམ་པ་ཏེ་ནཱ་ལས་རིམ་པ་བཞིན་དུ་སྒྲིག་སྟེ་གི་སྦེ་ཡོད། འགོ་འདྲེན་འཐབ་སྟེ་གི་སྦེ་ར་ཕུལ་འོང་། ད་ཨ་ནི་སྦེ་འབད་ནི་འདི་གིས་ནཱ་བུ་ཏེ་ནཱ་ར་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་། དངོས་མཐོང་དང་རྒྱང་བསྒྲགས་སྙན་གསན་གནང་མི་འདི་ཚུ་འཕྲོ་མཐུད་དེ་ར་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། Hi there, welcome to BBS News. I'm Sherab Dorji. Here are our top stories for the day. Preliminary investigation on Wache helicopter crash unable to establish the cause. Paro District Court acquits the foreign women who boarded plane without a boarding pass of all charges. And Wangsel Institute for the Deaf and Khotokha Primary School wins National Innovation Challenge. Now let's look at the details. The flight recorders in the Druk Air helicopter crash at Wache in Lunana earlier this month were removed for maintenance and were non-functional at the time of the accident. This is according to the Aircraft Accident Investigation Team's preliminary report. While the investigation is ongoing, the preliminary report contains no analysis or findings which will be included in the final report. According to the report, the Vision 1000 device, a flight data recorder, was removed for maintenance on the 1st of March, and the Drukair helicopter crashed 2 days later. The helicopter is normally equipped with Vision 1000 device. It collects inertial and positioning data, ambient acoustic data, and cockpit imagery. The device is critical in supporting accident investigations. In addition, the flight tracker device, which tracks and records the flight path every 15 seconds, also failed to record the final moments 2 minutes before the crash, according to the report. Further, the investigation team has recommended Drukair Helicopter Services to immediately ground the pilot who was involved in the accident from flying until further notice. The Drukair helicopter crash at Wache in Lunana killed a woman and her 18-month-old daughter. The father, the other daughter, and the pilot survived the crash with injuries. The chopper was heading towards Wache from Khuruthang in Punakha when the accident took place. Tsering Deki for BBS News. Now, if the local leaders of Dagana want to construct a new farm road or carry out any farm work related works in the villages, they have to submit the proposal in the beginning of the financial year to the district administration. Until now, the local leaders used to submit the proposals at their convenience, sometimes in the middle of the fiscal year, which delays construction works. This is because such proposals have to be discussed for endorsement and approval in the Dzongkhag Tshogdu. Till now, there was no specific date or month for the local leaders to submit the proposals. A few local leaders also said the wait is too long as the Dzongkhag Tshogdu is conducted only twice a year. When there are machines nearby, the construction cost will be reduced. Moreover, we can improve the work. But we have to get it approved from the Dzongkhag Tshogdu, which is taking time. To initiate any developmental activities, Gewog administrations have to plan as per the budgetary release forecast. But when it comes to farm road construction, it is inconvenient since Gewogs have to wait until the Dzongkhag Tshogdu approves the plan. Without much deliberation, with a show of hands, the House decided to do away with the existing trend of seeking farm road construction approval from the Dzongkhag Tshogdu. However, the House had to redeliberate on the agenda and overturned the decision after the district planning officer requested the House to look into the possibility of reconsidering the decision. The planning officer added that the condition of Dzongkhag Tshogdu as the approving authority is stated in the guidelines. If we don't follow the guidelines, acts, rules and regulations, we will be liable and face consequences during the auditing. Last year, during the auditing on farm roads and irrigation, we were reminded of developmental activities not being carried out as per the guidelines and relevant rules and regulations. Instead of doing away with Dzongkhag Tshogdu's approving authority, it would be better if we approve all the farm road related works in July. The House finally decided to submit all the farm road construction related approvals at the beginning of the fiscal year for budget endorsement and farm road approvals. The move is expected to solve the time-consuming procedure for farm road construction, and the local leaders need to plan accordingly. For Pema Tshewang, Kinzang Lhaden, BBS News. The Paro District Court has acquitted the foreign woman who was charged for illegally boarding the Druk Air flight bound for Bangkok in January of this year. The judgment was passed on Monday. She will now be deported to the neighboring border town of Jagong, where she first entered the country from. On 29th January, the woman entered the country through Jaigaon without registering at the immigration office in Phuentsholing. Then throughout her journey from Phuentsholing to Paro and until the airport, she travelled in taxis. She stayed at a hotel nearby the airport without clearing her meal and lodging bills. The next day, she attempted to board the flight to Bangkok using an old passport belonging to a Bhutanese woman. Subsequently, police charged the 37-year-old woman with illegal entry, deceptive practice, theft of service and larceny. According to the judgment, after reviewing the evidence and considering the law, the court found the defendant not guilty of all the charges. The summary of judgment given by the Supreme Court to BBS does not state why the woman was not found guilty. Meanwhile, the court has ordered her to be deported to her place of origin in accordance with Section 108 of the Immigration Act of the Kingdom of Bhutan. Although the prosecution was unable to prove in a court of law that the defendant is a citizen of India, she will still be deported to Jaigaon as it was her first point of entry. For Kinzang Lhaden, Sonam Pem for BBS News. The residents of Choden Gewog at Samar Gewog in Samdrup Jongkhar are facing an acute shortage of drinking water. The villagers say they are unable to maintain hygiene or practice farming due to water shortage. Lakshmi Narayan depends on this small stream above his house, which is also on the verge of drying up. He says it is not even enough for a family of three. Lakshmi says the severe water shortage issue is affecting the villagers in pursuing agricultural and livestock activities. ཆུ་འཐུང་ས་གི་འདི། Water is very small. I am unable to carry out my fishery works. The water is not even enough for drinking. I store water in cans and drums. The water taps in the village are almost rusted. The taps remained dry since their installation in 2021. Some villagers say the Samrang Gewog administration constructed a water source at Kalanadi River in 2021 for Choden Chiwog. But they never received water as the source was unreliable. We don't receive water from the source constructed by the government since water pipes have started to burst. Now we depend on the nearby stream and have to share with neighbors. So when I open water tap here, my neighbor doesn't receive water. Actually, right now we are having our own personal source that is enough for drinking. Other than drinking, we are having a tough time. For example, for agriculture purpose, we are having a tough time. To resolve the issue, the Samrang Gewog office is working to supply water for Choden residents from a new source at Lapcha Sorju stream. Samrang is the smallest gewog in Samdrup Jongkhar in terms of number of households, and Choden Chiwog has seven households with around 20 residents. ད་ད་ལྟོ་ནཱ་ད་ལོག་སྟེ་གཞིས་སྤོ་འབདཝ་ད་ལུ་ད་དགོན་པ་བདུན་དེ་ཅིག། Seven families have resettled here, and in addition, 10 people purchased land here. So, for the 17 households, the Gewog Tshogde decided to allocate 500,000 ngultrum to supply water from about 3 kilometers away. Works are underway. ལུ་ད་བསྟུན་ཏེ་སྦེ་ཇི་ཅིག་གི་ད་ཚོགས་ཨ་ནི་ང་བཅས་རྒེད་འོག་ཚོགས་སྡེ་གིས་དེ་ནང་ལུ་འགྲེལ་བཤད་ཞུ་འོང་པས་ལགས། The works to construct a water intake structure at the source and 2,050 liters of water tank have been completed. As of today, laying of the water pipe is ongoing. The work is expected to complete within a month. For Kinley Wangchuk in Samdrup Jongkhar, this is Kipchu for BBS News. The Wangsel Institute for the Deaf in Paro and the Khotokha Primary School from Wangdue Phodrang won the National Innovation Challenge held in Thimphu. A total of 12 participants from various schools, institutes and youth centers across the country took part in the challenge. The program was initiated by the Education and Skills Development Ministry in partnership with the Bhutan Youth Development Fund, Loden Foundation and UNICEF Bhutan. The National Innovation Challenge selected the top six social innovation ideas for implementation from the 12 that were shortlisted for the national challenge. The shortlisting was done from 65 schools and 10 youth centers. According to an official from the Education and Skills Development Ministry, the objective of the challenge is to encourage adolescents and young people to apply the skills and knowledge learned through the Adolescent Skills and Employability Bhutan project. The ASE project was launched last year to equip adolescents and young people with life skills that would empower them to seize opportunities, confront challenges, and access meaningful employment. Children are made to go through a series of UPSHIP tool where they get chance to learn lots of social innovation challenges. They try to understand and identify problem existing in their schools, community, and nation at large. And they are able to put up these skills creatively, innovatively into a project where they try to solve some community issues, challenges. The winners were awarded a fund of 120,000 ngultrum each. The first and second runners-up were awarded 100,000 ngultrum and 80,000 ngultrum respectively. Wangsel Institute for the Deaf pitched their ideas on the Deaf Employment Hub and showcased wood carvings and traditional arts. Likewise, Khotokha Primary School presented their idea of an eco dust collector which would vacuum dust from their classrooms. The participants said that they intend to work on their ideas with the fund. They also said that such programs are important for boosting self-esteem. A platform like National Innovative Challenge provides the youth with deafness and hard of hearing an opportunity whereby they can interact with other general students, learn from each other, create awareness about deaf culture and deaf identity. It also provides them with an platform where they can showcase their skills and talents. It also helps boost their confidence and self-esteem. This is the first time that we got opportunity to compete with other students. I feel lucky to have gotten this opportunity. We hope to be able to establish Deaf Employment Hub to support youth with deafness and hard of hearing. གཞན་མི་སི་ཀུལ་ནང་འབག་ནི་གི་པི་ལཱན། We plan to take it to other schools if we can make more of it. If we can't, we will make it for other classes in our school. We will discuss it and look for materials required and make enough of it to suffice in our school. We don't get much opportunity to apply the theory that we learn in class into practice, and such platforms allow us to put this into practice, allowing us to harbor some real-life problem-solving skills like manual work, which most of the students don't know about. The ASE project has helped empower more than 4,000 youths with a new set of 21st century skills such as communication skills, problem solving and decision making, among others, to address social issues in communities. Changa Dawa, BBS News. Until now, the farmers of Decheleng Gewog in Pema Gatshel depend on oranges and maize to sustain their livelihood. But from this year, a few villagers have started exploring other farming works like oyster mushroom cultivation. Three villagers who started the business said it is lucrative. A group of three villagers from Bapta cultivates oyster mushroom in a temporary shed. They started the business on trial basis in January after one of them received training. ཏེ་ང་ར་རང་མགོ་རང་འདྲོངས་ཅིག། If we want to be self-sufficient, I thought that we must take up such cultivation. So, along with my two friends, we started this oyster mushroom cultivation on a trial basis. ཏེ་ཏིང་ཏི་རྐྱབ་སྦེ་ཏེ་ཨ་ནི་འདི། As I do not have qualification, it is difficult to find a job these days. So I thought it would be better to work with experienced people. And I decided to join this project to become self-sufficient. They bring the spawns from Menchu in Norbugang Gewog and from India. The group has sold about 30 kilograms of mushroom in the locality. They earn about 200 to 250 ngultrum per kilogram. And for now, they said it is profitable and they want to expand the business. ཨ་ནི་བཟུམ་སྦེ་ཏེ་འབད་ཚུགསཔ་སྦེ། This is just a trial today. Now, we will seek support from the Gewog administration. And if we get the support, we have plans to expand. ཏེ་ཨ་ནི་བཟུམ་སྦེ། If the yield is good, we are hoping that we can compete in the market. So we also hope to expand the business. Since the group is the only cultivator of oyster mushroom in the Gewog, the people living nearby have been visiting them. In the meantime, they added that they are encouraging others to start similar business. For Thinley Dorji in Pema Gatshel, this is Kipchu for BBS News. In Pema Gatshel, the residents of Khenadang Rehabilitation Project in Zobel Gewog are reaping the benefits of having hybrid cattle. The district administration provided cattle free of cost to the Khinda residents last year to supplement their income and to encourage more households in the village to rear hybrid cattle. The district livestock sector also trained one of the residents in providing artificial insemination service. Khenadang is about 22 kilometers from Pemagatshel. The inhabitants of the resettlement project include around 50 households brought from remote parts of Pemagatshel. Mukhi is one of the cattle recipients. Her family's first and the only cow gave birth to a female calf a few months ago. Mukhi says owning a hybrid cow has made life comfortable as they don't have to buy milk and dairy products. It is better when we have a milking cow. Now we don't have to buy from others to feed our children. Like Mukhi, there are a few more households in the village rearing hybrid cattle. We are thankful for getting a cow for free. Now we can sell some dairy products. The cow was pregnant when we received it. Now it is benefiting us. We can also sell some milk. It is not possible to sell all as we need to keep for self-consumption as well. I also sell cheese and butter. If the residents are willing, they can rear more such hybrid cattle hereafter. They now have a technician who can provide artificial insemination procedures to produce better breed cattle, which will give more milk and dairy products. The technician has already started providing artificial insemination procedure. Livestock officials took the initiative to start artificial insemination service. We are thinking of taking the service now. We are hopeful that it will benefit us better. Now we will opt for artificial insemination. We will take the service as it is initiated by the government. Until now, we could not, as there weren't any such service. Pemagatshel District Administration distributed 28 cattle for the inhabitants of Khenadang Resettlement Village in June last year. Most of them will get a calf of better breed Jersey by next year. The residents of Khenadang resettled in the village as part of the National Rehabilitation Program in 2011. The program was initiated upon Royal Command to address poverty and improve livelihoods of landless and socio-economically disadvantaged people from across the country. For Thinley Dorji in Pemagatshel, Phuki, BBS News. A reminder of our headlines. Preliminary investigation on Wache helicopter crash unable to establish the cause. Paro District Court acquits the foreign woman who boarded plane without a pass of all charges. And Wangsel Institute for the Deaf and Khotokha Primary School wins National Innovation Challenge. And in weather updates from the NCHM, tomorrow is expected to be cloudy with light rainfall across the country and with moderate rain likely over the southern and central parts of the country. Light snowfall is likely over the high altitude areas and passes, and on Sunday and Monday, mostly cloudy weather with light rain towards the evening is expected over the country, with thunderstorms and lightning likely over southern parts. Light snowfall towards night hours over high altitude areas and passes is expected. Gusty winds are likely over the southern, western and eastern parts of the country during the next three days. And that is it from the newsroom tonight. More on our website, www.bbs.bt. We are also on Facebook, Twitter, Instagram and YouTube. Do follow us. The National Council debate from Mongar will continue after this. Keep watching. ལགས། ད་ང་བཅས་ཏེ་ནཱ་ལས་ཕར་ལོག་སྟེ་ར་ ཏེ་ད་མོང་སྒར་རྫོང་ཁག་ནང་ལས་འབད་ཞིནམ་ད་ལུ་ཏེ་ད་གཉིས་པ་ཤོག་ཐེངས་གཉིས་པའི་གི་ནང་ལུ་སྐོར་ཐེངས་ཏེ་གཉིས་པ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི། ད་སྐོར་ཐེངས་གཉིས་པའི་ནང་ལུ་ཨང་གྲངས་ཅིག་གདམ་ཁ་རྐྱབ་ཞིནམ་ད་ལུ་དེ་གི་དོན་ཚན་གུ་ལུ་གསལ་ཞུ་ཕུལ། ཏེ་དེ་ལས་གསལ་བཤད་དང་གཅིག་ཁར་དྲི་ལན་གྱི་རིམ་པ་འདི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་གོ་སྐབས་འདི་གོ་རིམ་བཞིན་དུ་སྦེ་ར་ཕུལ་གེ། ད་ཤོག་ཐེངས་གཉིས་པའི་གི་ནང་ལུ་ཏེ་ད་ནཱ་དང་པ་ནང་བཞུགས་མི་བཀྲ་ཤིས་དཔལ་འབྱོར་ལུ་ལགས། ད་ཅི་གདམ་ཁ་རྐྱབ་ས་མི་གི་འཕྲོ་མཐུད་འདི་ལྷག་ལུས་འདི་གཅིག་བཞི་དྲུག། ཨང་གྲངས་དང་པ་བཞི་པ་དྲུག་པ་འདུག་ལགས། དྲུག་པ་འདི་ཞུ། ལགས། ཨང་གྲངས་དྲུག་པ། ཨང་གྲངས་དྲུག་པ་འདི་རྩིས་ཞིབ་ཟེར་མས་ལགས། ཨོ་ཌིཊ། ལགས། ད་ངེ་གི་དོན་ཚན་འདི་ད་ཨོ་ཌིཊ་རྩིས་ཞིབ་ཀྱི་ཐོག་ལས་ཨིན་པས་ཟེར་ཞུ་ནི་ཨིན་ལགས། ད་རྩིས་ཞིབ་སླབ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་20་རྒེད་འོག་205་ནང་ལུ་ཏེ་རྩིས་ཞིབ་དང་འབྲེལ་བ་སྟབས་མ་བདེཝ་མང་ཤོས་ཅིག་ར་ཏེ་ད་ས་གནས་གཞུང་ནང་ལས་ཕར་ཏེ་ཐོན་ཏེ་གི་ཏེ་ཡོད་ཟེར་ཞུ་ནི། ཨིན་དེ་གིས་ར་འབད་རུང་ང་བཅས་ར་ལས་ཁུངས་དང་ལས་སྡེ་ག་ཏེ་ནང་ལས་ཕར་ཨིན་དེ་གིས་ར་འབད་རུང་ཏེ་རྩིས་ཞིབ་ལས་བརྟེན་ཏེ་སྟབས་མ་བདེཝ་ལ་ལུ་ལཱ་གཡོག་ལུ་ཡང་ཏེ་ཐོ་ཕོག་པའི་གི་ལ་ལུ་དགོངས་ཞུ་འབདཝ་ད་ལུ་ཡང་ཏེ་དགོངས་ཞུ་མ་དངུལ་འདི་ཚུ་ཡང་ཏེ་ཐོབ་མ་ཚུགས་པའི་གི་དཀའ་ངལ་འདི་ཚུ་ཏེ་བྱུང་སྟེ་གི་ར་ཡོད་ཟེར་ཞུ་ནི་ལགས། ད་ང་བཅས་རའི་རྒྱལ་ཁབ་ནང་ལུ་རྩིས་ཞིབ་འདི་ཁོང་ར་ཡིག་ཚང་གི་ཁ་ཐུག་ལས་རྩིས་ཞིབ་ལམ་ལུགས་འདི་ཚུ་གསལ་ཏོག་ཏོ་རྩིས་ཞིབ་སྒྲིང་སྒྲིང་ཡོདཔ་ལས་བརྟེན་ཏེ་གི་སྦེ་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་གཞན་མི་རྒྱལ་ཁབ་བཟུམ་ཅིག་འཐུས་མ་ཤོར་བར་ཡོད་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་འཐུས་མ་ཤོར་བར་སྦེ་ཡོད་ཟེར་ང་བཅས་ཀྱིས་བློ་གཏད་དེ་གི་སྦེ་ཞུ་ནི་གི་མེན་པས་ཟེར་ཞུ་ནི་ཨིན་ལགས། ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ཐོག་ལས་བཙུགས་ཏེ་ཏེ་ཁོང་གི་དབུ་བཞུགས་ཀྱི་ཐོག་ལུ་སྦེ་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་དང་ཏེ་ག་ཏེ་ཕར་ཨིན་དེ་ར་འབད་རུང་རྩིས་ཞིབ་ཀྱི་ཏེ་རྩིས་ཐོ་ག་ཅི་ཨིན་དེ་གིས་ར་འབད་རུང་སྒྲིང་སྒྲིང་སྦེ་ཏེ་ང་བཅས་ཡོད་མི་འདི་ཏེ་ཁོང་གིས་ཏེ་ཕྱག་ལཱ་ཕྱག་འགན་མ་བཏུབ་བཏུབ་སྦེ་ཏེ་བཞེས་པའི་གི་ཏེ་རྟགས་མཚན་དེ་ལས་བརྟེན་ཏེ་གི་བྱུངམ་ཨིན་པས་ཟེར་ཞུ་ནི་ཨིན་ལགས། ད་དེ་བཟུམ་རྩིས་ཞིབ་ནང་ལུ་ང་བཅས་འབྲུག་མི་ག་ར་གིས་ཨིན་དེ་གིས་ར་འབད་རུང་སྟབས་མ་བདེཝ་མ་ཐོན་ནི་གི་དོན་ལུ་ཏེ་ལཱ་འདི་འབད་བའི་སྐབས་ལུ་ཏེ་ང་བཅས་ར་སེམས་ཁ་ལུ་ལྕགས་བཀལ་ཞིནམ་ལས་ཨིནམ་དང་ཨིནམ་མེནམ་དང་མེནམ་ཏེ་ང་བཅས་ཀྱིས་བཞག་ཞིནམ་ལས་ཏེ་ཕྱག་ལཱ་གནང་དགོཔ་འདི་ཏེ་ག་ནི་བ་གལ་ཆེ་བས་ཟེར་ཞུ་ནི་ཨིན་ལགས། ཏེ་འདི་དང་འདྲཝ་སྦེ་ང་བཅས་རའི་རྩིས་ཞིབ་དབང་འཛིན་གྱི་ཧོངས་ཐོག་ལས་ག་དེ་དྲག་དྲག་སྟབས་བདེ་ཏོག་ཏོ་ཏེ་ང་བཅས་ཞུ་དགོཔ་ཨིན་དེ་གིས་ར་འབད་རུང་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ཕྱག་ལཱ་གནང་དགོ་པའི་གི་ལམ་ལུགས་དང་སྲིད་བྱུས་འདི་ཚུ་ཡང་ཏེ་ཁོང་གི་ཧོངས་ཐོག་ལས་ཡོད་ཟེར་ཞུ་ནི་ཨིན་ལགས། འདི་ལུ་ང་བཅས་ཆ་ཁྱབ་ཀྱིས་ཏེ་ཕྱག་ནི་འབད་དེ་གི་སྦེ་ཏེ་རང་གི་འགན་ཁུར་འདི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་འབད་བ་ཅིན་རྩིས་ཞིབ་ཀྱི་ཁ་ཐུག་ལས་འབད་དེ་གི་ར་འབད་རུང་ཏེ་སྟབས་མ་བདེཝ་ཏེ་གནམ་མེད་ས་མེད་མི་ཐོན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ཡོད་ལགས། དུས་ཚོད་སྐར་མ་1་དེ་ཅིག་འདུག་ལགས། མཇུག་བསྡུ་ཨིན་ན་ལགས། ད་དེ་ང་ར་གིས་ཏེ་དྲི་བ་དྲི་ནི་གི་གོ་སྐབས་འདི་ཨིན་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་དྲི་བ་གི་དུས་ཚོད་འདི་བཀག་སྟེ་གི་སྦེ་བཀའ་དྲིན་བསྐྱང་གནང་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རྩིས་ཞིབ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་རྒྱལ་གཞུང་ཏེ་རྩིས་ཞིབ་དབང་འཛིན་ཟེར་མི་ཅིག་བཙུགས་ཏེ་གི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ད་ང་བཅས་ར་ཚོགས་ཁང་ནང་ལུ་རྩིས་ཞིབ་ཀྱི་སྙན་ཞུ་འདི་དུས་དང་དུས་སུ་ལུ་ག་ཨིན་སྦེ་ཕུལ་ཚུགས་ཏེ་འདུག་ག་ཟེར་བ་ཅིན་དེ་ནང་ལུ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་སྤྱི་ལོ་2017་ཚུན་གྱི་ལོ་ལྟར་རྩིས་ཞིབ་སྙན་ཞུ་ནང་ལུ་མ་དངུལ་ལས་བརྟེན་པའི་གི་རྩིས་བདའ་མ་ཟུན་པ་ཞིནམ་ལས་རྩིས་ལེགས་ཤོམ་སྦེ་སེལ་མ་ཚུགས་པར་རྩིས་ཉོག་སེལ་མ་ཚུགས་པའི་གནད་དོན་ལེ་ཤ་ཅིག་ར་འདུག་ལགས། ད་འདི་ག་ཅི་ནང་ལས་བྱུང་ནུག་གོ་ཟེར་བ་ཅིན་ལ་ལུ་ཅིག་ཨ་ནི་མ་དངུལ་ལས་བརྟེན་པའི་རྩིས་རྐྱབ་འཕྲོ་ཁར་ར་མི་བྱང་དཔ་སྦེ། ལ་ལུ་ཅིག་ཁྲིམས་ཁང་ནང་ཐོགས་ཏེ་གི་སྦེ་ཁྲིམས་ཀྱི་རྩོད་གཞི་མཇུག་མ་བསྡུ་ལས་བརྟེན་ཏེ་གི་སྦེ་འདི་ཚུ་གི་རྩིས་ཧིང་སངས་ས་སྦེ་མ་ཐོབ་སྦེ་འབདཝ་ད་ལུ་ཏེ་འདི་ཚུ་ལོ་ལྟར་སྙན་ཞུ་འདི་ཚུ་བསྐྱར་ཞིབ་སྙན་ཞུ་འདི་ཚུ་ཏེ་དུས་ཚོད་ཁར་ལུ་རྩོད་རྙོགས་སེལ་ཏེ་གི་སྦེ་ཕུལ་མ་ཚུགས་པའི་གི་གནས་སྟངས་འདུག། ཨ་ནི་སྦེ་འབདཝ་ད་ལུ་ད་འདི་ཚུ་གནས་སྟངས་དཀའ་ངལ་སྦེ་ར་བཞག་ད་པ་ཅིན་མི་བཏུབ་པས་ལགས། ཨ་ནི་སེལ་ནི་གི་དོན་ལུ་ཐབས་ལམ་ག་ཅི་བཟུམ་ཅིག་དགོཔ་སྦེ་གཟིགསཔ་མས་ལགས། ལགས། ནཱ་གིས་དྲི་བ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རྩིས་ཞིབ་ཀྱི་ཏེ་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལུ་ཏེ་ཐབས་ལམ་ཟེར་ཏེ་གི་ར་འབད་རུང་ཏེ་ང་བཅས་ར་གཞུང་གི་ཧོངས་ཐོག་ལས་ར་འབད་དེ་གི་ར་འབད་རུང་འདི་ནང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ར་ཕུལ་ཏེ་གི་ར་ཡོད་ཟེར་ཞུ་ནི་ལགས། ད་ཨིནམ་ད་ལུ་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ཏེ་རྩིས་རྩོད་རྙོགས་ཡོད་མི་འདི་ཚུ་ཏེ་ད་དེ་དུས་ཐོག་ལུ་ཏེ་འབད་མ་ཚུགས་མི་འདི་ཡང་ང་བཅས་ལམ་ལུགས་དང་སྲིད་བྱུས་ཏེ་ད་ལྟོ་ཡོད་མི་འདི་གིས་ཏེ་མ་བཏུབ་ཨིན་ན་ཟེར་བ་ཅིན་བཏུབ་དོ་བཟུམ་ཅིག་ཡང་ཏེ་ཚོརཝ་མས་ཟེར་ཞུ་ནི་ལགས། ད་ཨིན་དེ་གིས་ར་འབད་རུང་ང་བཅས་ར་ད་ལྟོ་རྒྱལ་ཁབ་ནང་ལུ་ལེགས་བསྒྱུར་དང་གཞི་བསྒྱུར་ཏེ་བསྒྱུར་བཅོས་འོངམ་ད་ལུ་ཏེ་འདི་གིས་ཏེ་ཐབས་དང་གནས་སྐབས་གསརཔ་ཅིག་བཏོན་ཏེ་གི་སྦེ་ལོག་སྟེ་གི་ཏེ་ལེགས་ཤོམ་སྦེ་ར་འགྱོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ནཱ་གིས་གབ་ཚུགསཔ་སྦེ་ར་ཟེར་གསུངས་ཏེ་གི་སྦེ་འདུག། ཚོགས་ཁང་ནང་ལུ་གསུང་གྲོས་འདི་ཚུ་གནང་སྦེ་འབདཝ་ད་ཏེ་འདི་ཨ་ཙི་སྟབས་མི་བདེ་ཟེར། དེ་འབདཝ་ལས་བརྟེན་ཏེ་གི་སྦེ་ཁྲིམས་ཁང་ནང་ལུ་རྩོད་གཞི་ཆེ་བའི་གི་དུས་ཚོད་འདི་ག་དེ་ཉུང་ཉུང་བཟོ་དགོཔ་འདི་ཁག་ཆེ་ཡོད་ཟེར་བའི་གི་གྲོས་བསྡུར་འདི་ཚུ་ཕུལ་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ནཱ་གིས་སྟབས་མི་བདེ་ཟེར་མི་འདི་སྟབས་བདེ་ཏོག་ཏོ་ཁྲིམས་ལུགས་འདི་ཚུ་སྟབས་བདེ་ཏོག་ཏོ་ར་ཏེ་ཡོད་ཡོད་ཟེར་མི་འདི་གཞི་ག་ཅི་ལུ་བཞག་སྟེ་གསུངས་ཡི་ག་ལགས། ད་འདི་ཁྲིམས་ཁང་ནང་ལས་ཕར་རྩོད་གཞི་ཡོད་མི་འདི་ཚུ་ཏེ་ཨིན་པ་ཅིན་ད་འདི་ནང་ལུ་ཏེ་ད་མགྱོགས་དྲགས་སྦེ་ཏེ་ད་རྩོད་རྙོགས་འདི་ཚུ་སེལ་ནི་གི་ཐབས་ལམ་འདི་ཚུ་ཏེ་ང་བཅས་ར་དངུལ་དང་འབྲེལ་བའི་ནང་ལུ་ཏེ་ད་རེས་ནངས་པ་ཁྲིམས་ཁང་ནང་ལུ་ཡང་ཏེ་ཡར་ཐིམ་ཕུག་ལུ་འབད་དེ་གི་འབད་བ་ཅིན་ཐིམ་ཕུག་ཚོང་འབྲེལ་ཁྲིམས་ཁྲི་ཏེ་གཉིས་པ་སྦེ་ཏེ་དེ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། འདི་ཚུ་ཏེ་རྩོད་རྙོགས་འདི་ཚུ་མགྱོགས་པ་སེལ་ནི་གི་སེལ་ཐབས་ལུ་དམིགས་ཏེ་གི་སྦེ་ཏེ་རྩིས་དང་འབྲེལ་བའི་ནང་ལུ་སྟབས་མ་བདེཝ་ལེ་ཤ་ཡོད་ནི་འདི་གིས་འདི་ལུ་དཀའ་ངལ་སེལ་ཐབས་ཅིག་ཨ་ནི་བཟུམ་མཇལ་ཡི། འདི་ཚུ་ད་ལྟོ་འགོ་བཙུགས་པའི་གི་རྣམ་གྲངས་ཨིན་ཟེར་ཞུ་ནི་ལགས། ལགས། ད་ཅི་ནཱ་གིས་ས་གནས་གཞུང་གི་སྐོར་ལས་ཅིག་གསུངས་གནང་དེ་ལགས། རྩིས་ཞིབ་ཀྱི་སྐོར་ལས། ད་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ནམ་ར་རྩིས་ཞིབ་ཕུལ་ཏེ་འབད་ཟེར་བཅུག་རུང་ས་གནས་གཞུང་གི་ནང་ལུ་མ་དངུལ་ལོག་འགྱོ་བའི་དཀའ་ངལ་འདི་དུས་ཅི་ད་རུང་ཡང་དེ་ར་ཨིན་པས། སང་ཕོད་ད་རུང་ཡང་དེ་ར་ཨིན་པས་ལགས། ད་ཨ་ནི་འབདཝ་ད་ལུ་མ་དངུལ་ལོག་འགྱོ་བའི་དཀའ་ངལ་གྱི་རྩིས་ཞིབ་ག་དེམ་ཅིག་བཏོན་ཏེ་འབད་ཟེར་བཅུག་རུང་ཡང་ཏེ་དཀའ་ངལ་འདི་དེ་སྦེ་ར་སྡོད་ནུག། ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྩིས་ཞིབ་ཀྱི་སྙན་ཞུ་འདི་ལུ་ངོས་ལེན་མེད་དོ་བཟུམ་སྦེ་གི་ཚོར་སྣང་ཡང་བྱུངམ་མས་ལགས། གཙུག་སྡེ་ཚུ་གི་ཁ་ཐུག་ལས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་དམངས་རྩིས་ཚོགས་ཆུང་ནང་ཨིནམ་འདྲཝ་ཅིག་འབད་བ་ཅིན་ཚོགས་སྡེ་གིས་དེ་ནང་ལུ་འབྲེལ་གཏུགས་འབད་དེ་གི་སྦེ་ཏེ་དཀའ་ངལ་སེལ་ཐབས་ཀྱི་གནས་སྟངས་ཅིག་ག་ཅི་ཟེར་མས་ལགས། ལགས་བཀའ་དྲིན་ཆེ་ལགས། ད་ས་གནས་གཞུང་གི་ནང་ལས་ཕར་ཏེ་ད་དེ་བཟུམ་རྩིས་ཞིབ་ཀྱི་སྟབས་མ་བདེཝ་ཐོན་མི་འདི་ཏེ་གཙོ་བོ་ར་ཏེ་ང་རའི་ཁ་ཐུག་ལས་འབད་དེ་གི་འབད་བ་ཅིན་དང་པ་ས་གནས་གཞུང་ནང་ལས་ཕར་ཕྱག་ལཱ་གནང་མི་ཆ་ཁྱབ་ལུ་ཐོབ་དང་རིམ་པ་ཅིག་ཏེ་སྒྲིང་སྒྲིང་ཅིག་མེདཔ་བཟུམ་ཅིག་གི་ཏེ་མཇལ་ཡི་ཟེར་ཞུ་ནི་ལགས། ད་ཐོབ་དང་རིམ་པ་མེདཔ་མེན་མས། མ་གཞི་ནཱ་ལུ་ཡོད་མི་འདི་སྤྱོད་མ་ཚུགསཔ་མེན་མས་ལགས། མ་དངུལ་ལོག་འགྱོ་དེ་མས་པ་ལགས། ལགས། ད་དེ་བཟུམ་གྱི་མ་དངུལ་ལོག་འགྱོ་མི་འདི་ཏེ་ད་མ་གཞི་ཏེ་འབད་ཚུགས་པ་ཅིན་རབ་ཏུ་བྱུང་པ་ཅིན་ཏེ་ང་བཅས་ས་གནས་གཞུང་ནང་ལས་ཕར་ཏེ་འགོ་ཁྲིདཔ་འདི་ཚུ་ཏེ་ད་རེས་ནངས་པ་ཏེ་མཆོད་ཡོན་ཏེ་མངམ་སྐུ་ཡོན་བཞེས་མི་འདི་ཚུ་ཏེ་འོང་དགོཔ་གི་ཏེ་འདི་གནས་སྟངས་ཅིག་ཨིན་པས་ཟེར་ཞུ་ནི་ལགས། འདི་ཚུ་གིས་ང་བཅས་ར་འཆར་གཞི་དང་ལས་སྣ་ག་ཅི་ར་བརྩམས་ཏེ་གི་ར་འབད་རུང་སྒྲིང་སྒྲིང་སྦེ་ཏེ་ཡོན་ཏན་ཡོད་མི་དང་མེད་མི་གི་ཁྱད་པར་ལུ་ཏེ་ཁེ་ཕན་ལུ་གཟིགས་ཏེ་གི་འདི་ལུ་ཏེ་ཨིན་པས་ཟེར་ཞུ་ནི་ལགས། ལགས། ད་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་འབད་ཞིནམ་ད་ལུ་རྩིས་ཞིབ་དབང་འཛིན་ལུ་རྩིས་ཞིབ་འབད་མི་ཅིག་དགོ་པས་ལགས། ད་རུང་གཙུག་སྡེ་ཚུ་རྩིས་ཞིབ་དབང་འཛིན་གྱིས་རྩིས་ཞིབ་འབད། རྩིས་ཞིབ་ལུ་རྩིས་ཞིབ་འབད་མི་ཅིག། ད་ཨ་ནི་འབདཝ་ད་ཨ་ནི་འདི་དམངས་རྩིས་ཚོགས་ཆུང་གི་ཁ་ཐུག་ལས་གདམ་ཁ་རྐྱབ་སྟེ་གི་སྦེ་དེ་ནང་ལུ་བྱ་སྒོ་གི་རིམ་པ་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་གཞུང་གིས་བར་འཛུལ་འབད་བའི་གི་དཔེར་ན་སྲིད་དོན་ཚོགས་པ་གིས་བར་འཛུལ་འབད་དེ་གི་སྦེ་དེ་ནང་ལུ་རྩིས་འདི་ཚུ་མཐའ་འཁྱོལ་ཅན་ཅིག་འགྱོ་མ་ཚུགས་པའི་གི་དཀའ་ངལ་ལས་དུམ་གྲ་རེ་ཡོདཔ་སྦེ་བཀོད་དེ་གི་སྦེ་འདུག། ཨ་ནི་འབདཝ་ད་འདི་ཚུ་སེལ་ཐབས་ཅིག་ག་ཅི་ཟེར་མས་ལགས། ད་འདི་རྩིས་ཞིབ་གུ་ལུ་ཏེ་རྩིས་ཞིབ་ཏེ་མ་གཞི་ཏེ audits upon audits ཟེར་སླབ་དོ་བཟུམ་ཅིག་ཨིན་པས་ལགས། ད་ཨ་ནི་ནང་ལུ་ཏེ་གཞུང་གི་བར་འཛུལ་ཟེར་ཏེ་ཨིན་ཏེ་གི་ར་འབད་རུང་འདི་ནང་ལུ་ཏེ་སྲིད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ཆུང་ཀུ་ཅིག་སྦེ་མི་རློབས་ཆུང་ཀུ་ཅིག་སྦེ་ཏེ་གཞན་ག་དང་མི་འདྲ་ཡ་ལགས། རྒྱལ་ཁབ་ནང་ལུ་ང་བཅས་ར་ལམ་སྲོལ་འབད་དེ་འབད་རུང་ཅིག་ངེའུ་ཨིན་ཕར་ཨིན་ཟེརཝ་ད་ལུ་དེ་གི་སྟབས་མ་བདེཝ་འདི་ལས་ཁྱབ་མེན་ན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ཨང་དང་དང་པ་དེ་ནང་ལས་བཀྲ་ཤིས་དཔལ་འབྱོར་དང་གཅིག་ཁར་ལུ་དེ་ཅིག་སྦེ་ཕུལ་ཚར་ཡི། ད་བསོད་ནམས་དཔལ་འཛོམས་ལུ་ཨང་དང་དང་པ་དང་བཞི་པ་ལགས། བཞི་པ། བཞི་པ་ལགས་སོ། ཨང་གྲངས་བཞི་པ་འདི་རྒྱལ་ཡོངས་སྐད་ཡིག་དང་ཡི་གུ་ཟེར་མས་ལགས། National Language and Letter། ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་རྒྱལ་ཡོངས་ཚོགས་སྡེ་ནང་ལུ་མི་སྡེ་དང་ལམ་སྲོལ་ཚོགས་ཆུང་གི་འཐུས་མི་དེ་བཟུམ་སྦེ་ར་ཁྲི་འཛིན་འོགམ་དང་ཁྲི་འཛིན་སྦེ་རིམ་པ་བཞིན་དུ་ཕྱག་ཞུ་བའི་གི་ནམ་དུས་ལུ་མི་སྡེ་དང་ལམ་སྲོལ་དང་འབྲེལ་བའི་གི་དཀའ་ངལ་དང་སྟབས་བདེཝ་མ་བདེཝ་དེ་ཚུ་གུ་ལུ་ཡང་སྙན་ཞུ་དེ་ཚུ་ཕུལ་ཏེ་གི་སྦེ་ཏེ་བསྐྱར་ཞིབ་དེ་ཚུ་ཡང་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ད་ད་ལྟོ་གི་དྲི་བ་འདི་མནོ་མནོ་བའི་གི་ཤིང་ཁ་ལུ་ཏེ་བསམ་བསམ་པའི་གི་བྱ་ཟེར་དོ་བཟུམ་སྦེ་ར་ཏེ་ང་ར་ལུ་གོ་སྐབས་ཐོབ་པ་ལས་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་རྒྱལ་ཡོངས་སྐད་ཡིག་དང་ཡི་གུ་ཟེརཝ་ད་ལུ་ད་རྒྱལ་ཡོངས་སྐད་ཡིག་ཟེརཝ་ད་ལུ་མ་པ་ཅོག་ར་གཅིག་སྦེ་ལགས། ད་རྒྱལ་ཡོངས་ཀྱི་ཁ་སྐད་དང་དེ་ལས་ཡི་གུ་དེ་གཅིག་ཁར་སྦེ་ཨིན་མས་ཟེར་ཞུ་ནི་ཨིན་ལགས། ད་འདི་འདི་ང་བཅས་ར་ག་ར་གིས་ཏེ་མ་མཁྱེནམ་ཅིག་མེད་ཟེར་ཞུ་ནི་ཨིན་ལགས། ད་རྩ་ཁྲིམས་ཆེན་མོ་ནང་ལུ་ཡང་ཏེ་ང་བཅས་ར་གི་འབྲུག་གི་ཏེ་ད་ངོ་རྟགས་ཀྱི་ནང་ལུ་ཡང་ཏེ་དེ་སྦེ་ཚུད་དེ་ཡོད་པ་གིས་མ་ཚད་ཏེ་ང་བཅས་ར་ཏེ་འབྲུག་པའི་གི་མི་ཁུངས་ཅིག་ཨིན་པའི་གི་ཆ་ལས་ཏེ་ང་བཅས་རྒྱལ་ཡོངས་ཁ་སྐད་འདི་ཏེ་ག་ར་གིས་ཡར་དྲག་གཏང་དགོཔ་དང་དེ་ལས་ཉམས་སྲུང་འབད་དགོཔ་བདག་འཛིན་འཐབ་དགོཔ་ལག་ལེན་འཐབ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་རྫོང་ཁ་རྒྱལ་ཡོངས་ཁ་སྐད་རྫོང་ཁ་གི་ཐད་ལུ་འབད་རུང་ཡང་ང་བཅས་རྒྱལ་ཡོངས་ཚོགས་སྡེ་གི་འདས་པའི་གི་ཚོགས་ཐེངས་འདི་ཚུ་ནང་ལས་ཕར་ཐད་ཀར་དུ་འབྲེལ་བ་ཡོད་པའི་གི་མི་སྡེ་དང་ནང་སྲིད་བློན་པོ་ལུ་ཡང་ཏེ་སྒྲིག་འགལ་གྱི་མཛད་རིམ་འདི་ཚུ་འཐབ་སྟེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་ཡོངས་སྐད་ཡིག་འདི་ཚུ་ཉམས་འགྱོ་བའི་གི་ཚ་གྱང་འདི་ཚུ་ཡང་ཏེ་སྒྲིག་འགལ་གྱི་མཛད་རིམ་ཐོག་ལས་སྦེ་ཏེ་དེ་སྦེ་བཤད་ཅི་ཟེར་ཞུ་ནི་ཨིན་ལགས། འདི་ནང་ལུ་ད་འདི་ཚ་གྱང་ཅིག་ག་ཅི་འདུག་གོ་ཟེར་བ་ཅིན་ལགས། ད་རིས་ནངས་པ་ད་ང་བཅས་ར་ཡིག་ཚང་དང་ལས་སྡེ་ལས་འཛིན་ཁག་འདི་ཚུ་ནང་ལས་ཕར་ཏེ་ཅིག་ཏེ་ད་མི་ཌི་ཡ་ཟེརཝ་མས་ལགས། ད་ང་བཅས་ར་གི་རྒྱལ་ཡོངས་ཁ་སྐད་ཀྱི་ཐོག་ལས་མེན་པར་ཏེ་ཨིང་སྐད་འདི་ལུ་ཤུགས་ཆེ་སུ་ཅིག་སྦེ་དེ་སྦེ་འགྱོ་བའི་གི་ཏེ་ཚ་གྱང་འདུག་ཟེར་ཞུ་ནི་ཨིན་ལགས། ད་ཡི་གུ་གི་ཐོག་ལས་འབད་རུང་ཡིག་འགྲུལ་ཏེ་ང་བཅས་ར་ཡོངས་འབྲེལ་དང་ཏེ་དེ་བཟུམ་སྦེ་ར་ཨི་མེལ་ཟེརཝ་མས་ལགས། ཨི་མེལ་དང་དེ་ལས་གཞན་ད་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་མང་ཆེ་ཤོས་ཅིག་གིས་ར་ཏེ་ཨིང་སྐད་འདི་ལག་ལེན་འཐབ་སྦེ་འབདཝ་ད་ལུ་ཏེ་ང་བཅས་ར་མ་འོངས་ཀྱི་ཏེ་འགོ་ཁྲིདཔ་ཏེ་ད་ལྟོ་ཨ་ལོ་དང་ན་གཞོན་འདི་ཚུ་གིས་ཡང་ཏེ་འདི་ནང་ལུ་གནམ་མེད་ས་མེད་ཏེ་སྤྲོ་བ་མ་སྐྱེ་བའི་གི་ཏེ་ཚ་གྱང་ཅིག་འདུག་ཟེར་ཞུ་ནི་ཨིན་ལགས། འདི་ད་ལྟོ་གི་རྒྱབ་ཁུངས་དང་གནས་ཚད་ཀྱི་ཐད་ལུ་འབད་བ་ཅིན་ཨ་ནི་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ད་འབད་དགོཔ་གི་ཐབས་ལམ་འདི་ག་ཅི་འདུག་གོ་ཟེར་བ་ཅིན་འབད་བ་ཅིན་མ་པ་ང་བཅས་འབྲུག་གི་སྤྱི་ཚོགས་ཀྱི་ཧོངས་ལས་འདི་ཏེ་ཡིག་འགྲུལ་གྱི་ཐད་ལུ་འབད་རུང་འདྲ། དེ་ལས་ང་བཅས་ར་གི་གྲོས་བསྟུན་ཞལ་འཛོམས་དང་མཉམ་འབྲེལ་གྱི་ཞལ་འཛོམས་ག་ཅི་ཚོགས་ཏེ་ར་འབད་རུང་དེ་བཟུམ་སྦེ་ར་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་ག་ཅི་འབད་དེ་ར་འབད་རུང་ཏེ་རྒྱལ་ཡོངས་ཁ་སྐད་འདི་ལག་ལེན་འཐབ་སྟེ་གི་སྦེ་ཏེ་ཡར་དྲག་བཏང་བཏང་བཞིན་དུ་ར་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ད་ལྟོ་ཅིག་འདི་ང་བཅས་ར་གི་སློབ་གྲྭ་གི་རྩ་གཞུང་འདི་ཚུ་ནང་ལས་ཕར་འབད་རུང་ཡང་ཆོས་ཚན་འདི་ཚུ་མང་ཆེ་ཤོས་ཅིག་ཏེ་ད་ཨིང་སྐད་ཀྱི་ཐོག་ལས་འབད་བ་ལས་བརྟེན་ཏེ་སྦེ་ཏེ་ང་བཅས་ར་ན་གཞོན་ཨ་ལུ་དང་སློབ་ཕྲུག་ཨ་ལུ་འདི་ཚུ་གིས་ཏེ་ཨ་ཙི་ཅིག་རྒྱལ་ཡོངས་ཁ་སྐད་འདི་ལུ་སྤྲོ་བ་ཞན་སུ་ཅིག་སྦེ་འདུག་ཟེར་ཞུ་ནི། དེ་འབད་ནི་འདི་གིས་ད་ང་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཐབས་ལམ་བསྟེན་དགོཔ་འདི་ཡང་ཏེ་མ་པ་སྲིད་བྱུས་དང་ལམ་སྟོན་འདི་ཚུ་མེདཔ་མེན་ཟེར་ཞུ་ནི་ཨིན་ལགས། ཨིན་དེ་འབད་སུ་ཅིག་ར་ལག་ལེན་ངོ་མ་སྦེ་ལག་ལེན་འཐབ་པའི་གི་ནམ་དུས་དང་བསྟར་སྤྱོད་འབད་བའི་གི་ནམ་དུས་ལུ་ཏེ་འདི་ཚུ་ད་སྲིད་བྱུས་ཀྱི་ལྟ་དྲངས་ཏེ་གི་སྦེ་ར་དེ་སྦེ་འཐབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཡོངས་ཁ་སྐད་འདི་ཏེ་ཡར་དྲག་བཏང་ཚུགས་ཟེར་ཞུ་ནི་ཨིན་ལགས། ད་ད་རིས་ནངས་པ་ཅིག་ང་བཅས་ར་ད་བརྡ་བརྒྱུད་འདི་ཚུ་ནང་ལས་ཕར་BBS་དང་ཀུན་གསལ་དེ་ལས་གཞན་མི་འདི་ཚུ་ནང་ལས་ཕར་མ་པ་རྒྱལ་ཡོངས་ཁ་སྐད་འདི་ཏེ་ལག་ལེན་འཐབ་འཐབ་སྟེ་ར་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཨ་ལུ་འདི་ཚུ་ལུ་དུས་ཐུང་གི་ད་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་དུས་ཐུང་གི་གློག་བརྙན་དང་དེ་བཟུམ་སྦེ་ར་ཀར་ཊུན་དང་འདི་ཚུ་ཡང་ཏེ་ད་རྫོང་ཁ་གི་ནང་ལུ་ཏེ་ཚིག་འཇམ་ཏོང་ཏོ་བཙུགས་ཏེ་གི་སྦེ་ཏེ་ཨ་ལུ་འདི་ཚུ་གི་སྤྲོ་བ་སྐྱེ་ཚུགསཔ་དེ་ལས་ཨ་ནི་བཟུམ་སྦེ་ར་ཏེ་ཁོང་གིས་གོ་བ་ལེན་ཚུགས་པའི་གི་ཚིག་འདི་ཚུ་ཏེ་ལག་ལེན་འཐབ་སྟེ་གི་སྦེ་དེ་སྦེ་ཡར་དྲག་བཏང་དགོཔ་འདུག་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ང་ར་གི་དྲི་བ་འདི་ཏེ་ཞུ་གེ། རྫོང་ཁ་གོང་འཕེལ་ལྷན་ཚོགས་ཀྱིས་2017་ལུ་ལས་སྡེ་13་དང་རྫོང་ཁག་20་ནང་ལུ་ཏེ་ཞིབ་འཇུག་ཅིག་འགོ་འདྲེན་འཐབ་ནུག་ལགས། ཨ་ནི་འགོ་འདྲེན་འཐབ་སྦེ་འབདཝ་ད་ལུ་ཡིག་ཚང་དང་རྫོང་ཁག་སྤྱི་བསྡོམས་ལས་རྐྱབ་པ་ཅིན་10%་མ་གཏོགས་90%་དེ་ག་ར་ལཱ་ག་ཅི་ར་འབད་དེ་འབད་ཟེར་ཅི་རུང་གོ་བ་སྤྲོད་ལེན་ག་ཅི་ར་འབད་རུང་ཨིང་སྐད་ནང་ཨིན་པས་ཟེར་བཀོད་དེ་གི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ནཱ་གིས་ཁྲིམས་དང་སྲིད་བྱུས་ཡོད་ཟེར་གསུངས་ཏེ་ཏེ་དེ་ནང་ལུ་ལག་ལེན་མི་འབད་ཟེར། ད་ལག་ལེན་མ་འཐབ་དོ་ཅིག་འབད་བ་ཅིན་དེ་ནང་འགན་ཁུར་དང་འགན་འཁྲི་འདི་བཀལ་དགོཔ་འདི་ཁག་ཆེ་ནི་ཨིན་མས། འགན་ཁུར་དང་འགན་འཁྲི་འདི་སྲིད་བྱུས་དང་ཁྲིམས་ཀྱི་ཐོག་ལས་བཀལ་དགོཔ་ལས་བརྟེན་ཏེ་གི་སྦེ་ག་ཅི་བཟུམ་ཅིག་མཛད་ནི་གི་ཐབས་ལམ་ཅིག་གཟིགསཔ་མས་ག་ཟེར་ལགས། ལགས། ཁ་སྐོང་གི་ཏེ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ སྲིད་བྱུས་དང་ལམ་སྟོན་བཅའ་ཁྲིམས་ཀྱི་ཐོག་ལས་ཡོད་དེ་ར་འབད་རུང་ལག་ལེན་མ་འཐབ་པ་ཅིན་ཏེ་ད་མ་པ་ཅིག་གཙོ་བོ་ར་ཏེ་ང་ར་གི་ཁ་ཐུག་ལས་ཏེ་ད་ཉེས་བྱ་དང་འགན་འཁྲི་བཀལ་དགོཔ་མི་འཇལ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་འབད་བ་ཅིན་ང་བཅས་ར་ག་ར་འབྲུག་པའི་གི་མི་ཁོངས་ཨིན་པའི་གི་ཁར་ལུ་ཏེ་ང་བཅས་ར་གི་རྒྱལ་ཡོངས་ཁ་སྐད་འདི་གཅིག་དང་མ་འདྲ་བའི་གི་ཁྱད་ཆོས་བཟང་པོ་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ཀྱི་དོན་ལུ། དེ་འབད་ནི་འདི་གིས་ད་ཉེས་བྱ་དང་དེ་ལས་འགན་འཁྲི་ཚུ་བཀལ་ཏེ་མེན་པར་ཏེ་སེམས་ཤུགས་དང་བློ་སྟོབས་དེ་ལས་རང་གི་ཁ་སྐད་འདི་ལུ་སྤྲོ་བ་འདི་ཏེ་རང་བཞིན་གྱིས་སྦེ་ར་འོང་བཅུག་ནི་གི་ཐབས་ལམ་འདི་ཚུ་སྒྲིག་དགོཔ་ཡོད་ཟེར་ཞུ་ནི་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ཨ་ནི་དུས་ཐུང་གི་གློག་བརྙན་དང་དེ་བཟུམ་སྦེ་ར་ང་བཅས་ར་གི་ཨ་ལོ་དང་ན་གཞོན་ཏེ་ད་ལྟོ་ECCD་ཟེར་ཨ་ལོ་གཅེས་སྐྱོང་ལྟེ་བ་འདི་ཚུ་ནང་ལས་ཕར་འབད་རུང་ཡང་ཧེ་མ་བ་ལྷག་སྦེ་ཏེ་ད་རེས་ནངས་པ་པར་དང་སྦྲགས་ཏེ་གིས་སྦེ་ཏེ་དགའ་ཏོག་ཏོ་སྦེ་ཨ་ལོ་འདི་ཚུ་གིས་ལྟཝ་ཅིག་ར་གནམ་མེད་ས་མེད་སེམས་དགའ་ཏོག་ཏོ་སྦེ་ཏེ་རྫོང་ཁ་གི་ཚིག་འདི་ཚུ་ཡང་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ངེ་གི་དྲི་བ་འདི་ང་བཅས་ཡིག་ཚང་ཚུ་ནང་ཨིན་ཟེར་ཞུ་ནི་སྦེ་ཨིན། ད་ཅི་ཞིབ་འཇུག་གི་འདི་ད་ཨ་ནི་སྦེ་འབདཝ་ད་གཅིག་འདི་ནཱ་གིས་གསུངམ་ཨིན་པས། སྤྲོ་བ་བསྐྱེད་བཅུག་དགོ་པས་ཟེར་སེམས་ཤུགས་དགོ་པས་ཟེར། སེམས་ཤུགས་དགོཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་ཐོབ་ཐང་དང་དེ་ལས་བརྟེན་ཏེ་གིས་སྦེ་གོ་སྐབས་འདྲ་མཉམ་དགོ་པས་ལགས། རྫོང་ཁ་གི་ཤེས་ཚད་ཡོད་མི་ཚུ་ལུ་ལཱ་གཡོག་གི་གོ་སྐབས་འདྲ་མཉམ་མེད་པའི་དཀའ་ངལ་འདི་ད་ལྟོ་ཡང་དེ་སྦེ་ར་འདུག། ད་ཨ་ནི་སྦེ་འབདཝ་ད་ལུ་ལཱ་གཡོག་འདི་མེདཔ་འདྲཝ་ཅིག་འབད་བ་ཅིན་སྤྲོ་བ་བསྐྱེད་མི་གི་སེམས་ཤུགས་འདི་ག་དེ་སྦེ་བསྐྲུན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མ་པ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་གི་རྒྱལ་ཡོངས་ཁ་སྐད་འདི་ད་ལཱ་གཡོག་གི་གོ་སྐབས་ལུ་རྐྱངམ་ཅིག་དམིགས་ཏེ་གིས་སྦེ་ཏེ་ལྷབ་དགོཔ་སྦྱང་བརྩོན་འབད་དགོཔ་ཨིན་ན་ཟེར་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་འདི་ཚ་གྱང་ལང་དགོ་པའི་གི་གཞི་ཅིག་ལུ་འགྱོ་ནི་མས་ཟེར་ཞུ་ནི་ཨིན་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་རྩ་ཁྲིམས་ཆེན་མོ་ནང་ལུ་ཡང་ཏེ་ང་བཅས་ར་འབྲུག་མི་རེ་རེ་བཞིན་དུ་གི་གཞི་རྟེན་འགན་ཁུར་འདི་ཏེ་རང་གི་ངོ་རྟགས་འདི་ཚུ་བདག་འཛིན་འབད་དགོ་པའི་གི་ཏེ་འགན་ཁུར་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་ང་བཅས་ར་ག་ར་གིས་གཞི་རྟེན་ཐོབ་དབང་འདི་ལུ་སྤྲོ་བ་བསྐྱེད་དོ་བཟུམ་སྦེ་གཞི་རྟེན་འགན་ཁུར་འདི་ལུ་ཡང་ཚ་གྱང་འབག་སྟེ་གིས་སྦེ་ཏེ་རང་གིས་རང་ཏེ་དབྱེ་དཔྱད་འབད་དེ་གིས་སྦེ་འབྲུག་མི་ཨིན་པའི་གི་ཆ་ལས་ཏེ་འདི་ཚུ་འགན་ཁུར་འབག་དཔ་འདྲཝ་ཅིག་འབད་བ་ཅིན་ཏེ་ང་གིས་འབད་བ་ཅིན་ཏེ་གནམ་མེད་ས་མེད་འགན་འཁྲི་བཀལ་ཏེ་གིས་སྦེ་ཏེ་བཅའ་ཁྲིམས་ཀྱི་ཐོག་ལས་སྦེ་དབང་ཆེན་དབང་བཙོང་འབད་དགོཔ་མིན་ནུག་ཟེར་ཞུ་ནི་ཨིན། ལགས། ད་ད་ལྟོ་ང་བཅས་ར་རྒྱལ་ཁབ་ནང་ཨིན་པ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཟེར་འདུག་ལགས། དེ་བཟུམ་སྦེ་ར་ཤེས་རིག་ལྷན་ཁག་ཟེར་འདུག། རྒྱལ་གཞུང་འཛིན་སྐྱོང་སློབ་སྡེ་ཟེར་འདུག་ལགས། ཨ་ནི་གསུམ་གྱི་བར་ན་ལུ་ཡི་གུ་འབྲི་ནི་གི་ནང་ལུ་ཡི་གུ་དེབ་གཅིག་སྦེ་མེན་པར་ཞིནམ་ལས་རེ་རེ་གིས་རེ་རེ་སླབ་སྟེ་གིས་སྦེ་ཁུངས་བཀལ་ཏེ་གིས་སྦེ་ཨ་ལུ་ཚུ་མགུ་འཐོམ་དགོ་པའི་གི་གནས་སྟངས་ཅིག་ཨིན་པས་ཟེར་བའི་གི་གནད་དོན་འདི་བཀོད་དེ་ར་འདུག་ལགས། ད་ཨ་ནི་སྦེ་འབདཝ་ད་ཡིག་དེབ་གཅིག་མཚུངས་བཟོ་དགོཔ་འདྲཝ་ཅིག་འབད་བ་ཅིན་ཧེ་མ་ཡང་ཕྱག་ཞུ་སྟེ་གིས་སྦེ་ད་ལམ་སྲོལ་གྱི་དེ་ནང་ལུ་ཕྱག་ཞུ་སྟེ་གིས་སྦེ་ཡོད་ཟེར་མས། ཡིག་དེབ་གཅིག་མཚུངས་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ག་ཅི་གཟིགས་ཅི་ལགས་ཧེ་མ། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་སློབ་དཔོན་ཕུར་པ་ཏེ་ནཱ་ར་འབད་རུང་ཡང་ཏེ་རྫོང་ཁ་གི་མཁས་མཆོག་ཅིག་ཨིན་པ་གིས་མ་ཚད་ཏེ་ཆོས་དང་འབྲེལ་བའི་གི་མི་ངོམ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ནཱ་གིས་ཚ་གྱང་བཞེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ཚ་གྱང་ཟེར་རུང་ཡང་འདི་འདི་ར་ཨིན་ཟེར་ཞུ་ནི། ང་ར་འབད་བ་ཅིན་ཏེ་རྫོང་ཁ་དང་འཛམ་གླིང་རྒྱས་བཤད་ཀྱི་ཏེ་ཟུང་འབྲེལ་གྱི་ཤེས་ཚད་འདི་ཏེ་སྦྱང་སྦེ་འབདཝ་ད་ལུ་ཏེ་ང་ར་ལུ་ཐད་ཀར་དུ་ཏེ་རྫོང་ཁ་གི་ཤེས་ཚད་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཁྲིམས་བཟོ་གི་ལས་སྡེ་ནང་ལུ་འབྲེལ་བ་ཡོད་ར་ཡོད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་ར་གིས་ལོ་ངོ་ལྔ་གི་རིང་ལུ་ཕྱག་ཞུ་བའི་གི་སྐབས་ལུ་ཁྲིམས་བཟོ་དང་འབྲེལ་བའི་གི་ཏེ་ང་བཅས་ར་གི་བཅའ་ཁྲིམས་འབད་རུང་འདྲ་སྲིད་བྱུས་བསྐྱར་ཞིབ་འབད་དེ་གིས་འབད་རུང་འདྲ་དེ་ལས་འཛམ་གླིང་གི་མཐུན་གྲོགས་དང་འགན་འཛིན་འདི་ཚུ་བསྐྱར་ཞིབ་འབད་དེ་ར་འབད་རུང་ཏེ་དེབ་འདི་ཚུ་དང་ཡི་གུ་གི་སྡེབ་སྦྱོར་དང་དེ་བཟུམ་སྦེ་ར་ལྷག་བཅས་འབྲེལ་སྒྲ་འདི་ཚུ་གཅིག་ལས་ཆུང་ཀུ་གཅིག་ལས་ར་འགོ་བཙུགས་ཏེ་གནམ་མེད་ས་མེད་ཀྱི་ཏེ་ལེགས་ཤོམ་སྦེ་ཏེ་འདི་ནང་ལུ་བརྩོན་ཤུགས་བསྐྱེད་དེ་གིས་སྦེ་ར་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ཁྲིམས་བཟོ་གི་ཚོགས་ཁང་ཅིག་འབདཝ་ད་ལུ་ཏེ་ང་བཅས་ཀྱིས་སྐད་སྒྱུར་འདི་ཚུ་ཡང་འབད་དགོ་པའི་གི་སྐད་སྒྱུར་འབད་དགོ་པའི་གི་ལཱ་ཡང་ཏེ་ང་བཅས་འཐུས་མི་འདི་ཚུ་གི་འགན་ཁུར་ཡོད་ཟེར་ཞུ་ནི། དེ་འབད་ནི་འདི་གིས་སྐད་སྒྱུར་གྱི་ཐད་ལུ་འབད་རུང་ཡང་ཏེ་ཡི་གུ་གཅིག་མཚུངས་བཟོ་ནི་གི་དོན་ལུ་ང་བཅས་ད་ཨ་ནི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་གནང་སྟེ་ཡོད་མི་གི་དེབ་ཏེ་ཨིང་ལིཤ་རྫོང་ཁ་ཚིག་མཛོད་ཌིག་ཤ་ན་རི་འདི་ལག་ལེན་འཐབ་སྟེ་གིས་སྦེ་ར་ཏེ་ང་བཅས་ཀྱིས་དེ་སྦེ་འབད་དོ་ཟེར་ཐབས་ལམ་སྒྲིག་དོ་ཟེར་ཞུ་ནི་ལགས། ངེའི་དྲི་བ་འདི་ད་སོ་སོ་ཡར་སོངམ་བཟུམ་ཅིག་སྦེ་ཨིན་ལགས། མཇུག་ར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་2020ལུ་རྫོང་རྒྱུགས་ཀྱི་ལས་རིམ་ཅིག་བཟོ་སྟེ་གིས་སྦེ་འདུག་ལགས། རྫོང་ཁ་བརྟག་ཞིབ་ཀྱི་ཆོས་རྒྱུགས་ཅིག། ད་ཨ་ནི་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགོ་འདྲེན་འཐབ་ས་དེ་གིས་སྦེ་འདུག། ད་ཡོདཔ་ཅིག་ང་བཅས་ར་གཞུང་ནང་ལུ་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་ལུ་འདི་དགོ་པས་ཟེར་སྦེ་འབདཝ་ད་འདི་ཆ་འཇོག་ཅིག་མ་འབད་བར་བཞག་ནུག། ནཱ་གིས་ག་ཅི་ཚོར་མས་ལགས། ལགས། ད་དུས་ཚོད་ཀྱི་ཚང་སོངམ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་ངེ་གི་དྲི་བ་གི་ལན་འདི་ཤུལ་ལས་ཏེ་ང་བཅས་ར་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་ནཱ་མཛད་གནང་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི། ལགས། ད་ག་རུ་ཅོ་རུ་གདམ་ཁ་རྐྱབ་དགོ་མི་འདི་ཚེ་རིང་རྡོ་རྗེ་ཨིན་པས་ལགས། ཨང་གྲངས་དང་པ་འདི་ཨིན། ཨང་གྲངས་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ཚོགས་ཟེར་པར་ལི་མེནཊ་ལགས། ལགས་སོ་བཀའ་དྲིན་ཆེ་ལགས། ད་སྤྱི་ཚོགས་ཀྱི་སྐོར་ལས་ཨིན་མས་ཟེར་ཞུ་ནི་ཨིན་ལགས། ད་རེས་ཀྱི་ནང་ལུ་འབད་བ་ཅིན་ང་བཅས་ར་སྤྱི་ཚོགས་འབདཝ་ད་ལུ་དང་པ་ར་སྤྱི་ཚོགས་ནང་ལུ་རྣམ་པ་གཉིས་ཡོད་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་ཟེར། དང་པ་ར་དེ་ནང་ལུ་སྤྱི་ཚོགས་ཟེར་བའི་སྐབས་འདི་ལུ་ང་བཅས་ར་དང་པ་ར་རྒྱལ་ཡོངས་ཚོགས་སྡེ་གི་འགན་འཁྲི་ག་ཅི་ཨིན་ན་འགན་ཁུར་ག་ཅི་ཨིན་ན་དེ་མཁྱེན་དགོཔ་འདི་ཡང་གལ་ཆེ་ཟེར་ཞུ་ནི་ཨིན་ལགས། སྤྱི་ཚོགས་དང་འབྲེལ་བའི་གནས་སྟངས་འདི་ཚུ་ཡང་ག་དེ་སྦེ་འདུག་ག་ང་བཅས་ཀྱིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། མ་སྤྱི་ཚོགས་ལུ་རྣམ་པ་གཉིས་ཡོད་ས་ལས་གཅིག་རྒྱལ་ཡོངས་ཚོགས་འདུ་ཨིན་མས་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་གི་ཐོབ་དབང་འདི་ཁྲིམས་བཟོ་ནི་ཨིན་མས་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་ནི་དེ་འཆར་གཞི་ང་བཅས་ར་ཏི་རུ་གི་བཅའ་ཡིག་འདི་ཚུ་འཕྲི་སྣོན་མཛད་ནི་ཨ་ནི་འདི་ཚུ་རྒྱལ་ཡོངས་ཚོགས་འདུ་ལུ་ཕོག་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་འབད་ནི་ཏེ་གཞུང་གི་ཕྱག་ལཱ་ག་དེ་སྦེ་མཛད་མི་ག་ལྟ་རྟོག་འབད་ནི་ཨ་ནི་འདི་ཚུ་ང་བཅས་ར་སྤྱི་ཚོགས་ཀྱི་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ལུ་འགན་ཁུར་ཕོགཔ་ཨིན་མས། ཨ་ནི་འབད་ནི་འདི་གིས་ང་བཅས་ར་གཙོ་བོ་ར་སྤྱི་ཚོགས་ཟེར་མི་འདི་སློབ་གྲྭ་བཟུམ་ཅིག་སྦེ་ང་གིས་དཔེ་བཞག་འདྲཝ་ཅིག་འབད་བ་ཅིན་ང་བཅས་འཐུས་མི་འདི་ཚུ་འདི་སློབ་གྲྭ་གི་སློབ་ཕྲུག་བཟུམ་ཅིག་ཨིན་མས་ཟེར་ཞུ་ནི་ཨིན་ལགས། དེ་ལས་སྤྱི་ཚོགས་ཟེར་བའི་སྐབས་ལས་སྤྱི་ཚོགས་འདི་སློབ་གྲྭ་བཟུམ་ཅིག་ཨིན་མས་ལགས། ང་བཅས་མ་པ་དྲང་སྟེ་ར་ཞུ་བ་ཅིན་དེའི་ནང་ལུ་ང་བཅས་འཐུས་མི་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་འཐུས་མི་འདི་ཚུ་ཏེ་ཁྲིམས་བསྐྱར་ཞིབ་འབད་ས་ཁྲིམས་བཞེངས་ས་ཏེ་ང་བཅས་ར་ཅིག་ཨ་འདི་ཨིང་སྐད་ནང་འབད་བ་ཅིན་ང་བཅས་ར་ཚོགས་འཛོམས་ཚོགས་ས་ཨིང་སྐད་མེན་པར་ཚོགས་འཛོམས་ཚོགས་ས་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་སྤྱི་ཚོགས་ནང་ལུ་ཏེ་ཕྱག་ལཱ་ག་ཅི་ར་མཛད་རུང་ཏེ་ང་བཅས་ར་དམ་ཅིག་ལུ་གོང་མ་ལུ་གུས་ཞབས་ཡོད་ནི་འདི་གིས་ང་བཅས་ཀྱིས་ཏེ་ཁྲིམས་ཀྱི་ལམ་ལུགས་དང་ལྟར་ཏེ་ར་ཏེ་ཕྱག་ལཱ་མཛད་མས་ཟེར་ཞུ་ནི་ཨིན་ལགས། དེ་གི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་དང་གདོང་ལེན་འདི་ཚུ་ག་ཅི་ཡང་ང་བཅས་ཀྱིས་འབད་དགོཔ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་སྤྱི་ཚོགས་འདི་ནང་ལུ་ང་བཅས་ཀྱིས་ཐབས་ལམ་སེལ་ཐབས་ཀྱི་དོན་ལུ་ལགས། འཕྲལ་འཕྲལ་སྐབས་ང་བཅས་ར་འཐུས་མི་འདི་ཚུ་ཚོགས་འཛོམས་རེ་ཚོགས་པའི་སྐབས་འདི་ལུ་ང་བཅས་འདི་ཚུ་གཅིག་གིས་གཅིག་བར་ན་ཏེ་ང་བཅས་ར་མ་ཕབ་དང་མ་ཕབ་རེ་རྐྱབ་ནི་བཟུམ་སྦེ་དཀའ་ངལ་ལེ་ཤ་ཅིག་ར་ཐོན་མས། འཕྲལ་འཕྲལ་ཨིན་རུང་ཏེ་རོགས་ཚོགས་ཁང་ནང་གི་ཚོགས་དཔོན་དང་ཁྲི་འཛིན་འདི་ཚུ་གིས་མ་བཏུབ་བཏུབ་སྦེ་ཏེ་རོགས་ཨིན་པ་ཨིན་མེན་པ་མེན་མེནམ་འདི་གནམ་མེད་ས་མེད་ཕྱག་ལཱ་མཛད་མས་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ད་ལྟོ་ཚུན་ཚོད་འདི་གནམ་མེད་ས་མེད་དཀའ་ངལ་ཅིག་ཡང་བྱུང་བྱུངམ་ཅིག་མ་ཐོན། ད་ལས་ཕར་ཡང་མི་འབྱུང་འོང་ཟེར་མནོ་བསམ་དང་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ར་དང་པ་ར་ང་བཅས་ར་ལཱ་ག་ཅི་ར་མཛད་རུང་ལས་རྒྱུ་འབྲས་གུ་བཀལ་ཏེ་མཛད་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་སྤྱི་ཚོགས་ནང་ལས་ཕར་ཡང་ང་བཅས་ཀྱིས་ལས་རྒྱུ་འབྲས་གུ་བཀལ་ཏེ་ལཱ་འདི་ཚུ་ཏེ་ཕྱག་ཞུཝ་འདྲཝ་ཅིག་འབད་བ་ཅིན་མཇུག་མཐའ་མཇུག་ལུ་དཀའ་ངལ་དང་ཏེ་མཐའ་སྡུག་སི་སི་གི་གནས་སྟངས་ལུ་མི་ཐུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། སྐར་མ་གཅིག་ཡོད་ལགས། ཞུ་ཚར་ཡོད་ན། ལགས་སོ། ད་སྤྱི་ཚོགས་ཀྱི་འདི་སྐར་མ་གཅིག་ལྷག་ལུས་བཞག་སྟེ་གི་སྦེ་ཡོད་ཟེར་ཞུ་ནི། ད་དང་པ་ར་ང་ར་གིས་དྲི་བ་མ་ཞུ་བའི་གི་ཧེ་མ་ནཱ་གིས་སྤྱི་ཚོགས་ནང་ལུ་ཚོགས་སྡེ་དང་ཚོགས་འདུ་གཉིས་ཟེར་སྤྱི་ཚོགས་འདི་གཉིས་ཟེར་གསུངས་གནང་སྟེ་རྩ་ཁྲིམས་ཆེན་མོའི་གི་དགོངས་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་ཡོངས་ཚོགས་འདུ་རྒྱལ་ཡོངས་ཚོགས་སྡེ་གསུམ་ཚུདཔ་ཨིན་ཟེར་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་གཉིས་འདི་གཞི་ག་ཅི་ལུ་བཞག་སྟེ་གི་སྦེ་ཡང་འཛོལ་ཏེ་གསུངས་གསུངསམ་ཨིན་ན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཤེས་མི་འདི་ཤེས་ཟེར་ར་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་སློབ་དཔོན་ཕུར་པ་གིས་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ཡོན་ཏན་གསརཔ་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་སྤྱི་ཚོགས་ཀྱི་ལཱ་འགན་དང་འབྲེལ་བའི་གི་དཀའ་ངལ་འདི་དམ་སོ་ད་སྤྱི་ཚོགས་འདི་ཚོགས་འདུ་འདི་ད་ཁས་བླངས་སྲིད་བྱུས་ཀྱི་ཁ་ཐུག་ལུ་གནས་སྟངས་ཅིག་འབད་དགོཔ་ཅིག། ཚོགས་སྡེ་འདི་སྲིད་ལས་ཐ་དད་སྦེ་འབད་དགོ་མི་ཅིག། འདི་གཉིས་གཅིག་ཁར་ལུ་སྤྱི་ཚོགས་འདི་ཚུ་ལྷན་རྒྱས་འདི་ཚུ་ཚོགས་སྦེ་འབད་བའི་གི་གནས་སྐབས་འདི་ནང་ལུ་གཅིག་འདི་སྲིད་དོན་ཚོགས་པའི་གི་དམིགས་ཡུལ་སྒྲུབ་དགོ་མི་ཅིག་སྦེ། གཅིག་འདི་སྲིད་ལས་ཐ་དད་འབད་དགོ་མི་ཅིག་སྦེ་འབདཝ་ད་ལུ་འདི་གཉིས་ཀྱི་འགན་ཁུར་དང་འགན་འཁྲི་གི་ནང་ལུ་ཏེ་ཡོདཔ་ཅིག་གནས་སྟངས་ཀྱི་ནང་ལུ་སྟབས་བདེ་ཏོག་ཏོ་གི་གནས་སྟངས་ཡང་མེདཔ་བཟུམ་མའི་གི་ཚོར་སྣང་བྱུངམ་ཨིན་པས་ལགས། ད་ཨ་ནི་སྦེ་འབད་ནི་འདི་གིས་འདི་གཉིས་ཀྱི་འགན་ཁུར་ཕྱི་སེལ་རྐྱབ་དགོཔ་འདྲཝ་ཅིག་འབད་བ་ཅིན་མཐའ་མ་ཡལ་བར་འབད་དགོཔ་འདྲཝ་ཅིག་འབད་བ་ཅིན་ག་ཅི་ཟེར་མས་གོ་ལགས། ཐབས་ཤེས། ལགས་སོ་ལགས། བཀའ་དྲིན་ཆེ་ལགས། ད་གཙོ་བོ་ར་མ་པ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། རྒྱལ་ཡོངས་ཚོགས་འདུ་ཟེར་མི་འདི་ཁས་བླངས་གསལ་བསྒྲགས་འདི་ཚུ་སྦེ་ཁས་བླངས་འདི་ཚུ་སྒྲུབ་དགོཔ་ཨིན་མས་ལགས། ཏེ་ང་བཅས་རྒྱལ་ཡོངས་ཚོགས་སྡེ་འབད་བ་ཅིན་མ་གཞུང་གི་ཕྱག་ལཱ་མཛད་མི་འདི་ཚུ་སྲིད་དང་རྩ་ཁྲིམས་དང་འབྲེལ་བ་ཡོདཔ་སྦེ་མེད་པས་ག་ཏེ་བསྐྱར་ཞིབ་འབད་མས་ག་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ལཱ་མཛད་མས་ག་མ་མཛད་མས་ག་བསྐྱར་ཞིབ་འབད་ནི་འདི་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་སྲིད་ཀྱི་དབང་དུ་ཐལ་མ་རྒྱལ་ཡོངས་ཚོགས་འདུ་གི་ལཱ་རེ་མཛདཔ་འདྲཝ་ཅིག་འབད་བ་ཅིན་བདེན་པས་ཟེར་འབད་ད་རུང་ཏེ་མ་བཏུབ་ཅིག་མཇལ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་གཅིག་འདི་ནཱ་གིས་མཁྱེན་མཁྱེནམ་འོང་། སྤྱི་ཚོགས་ལྷན་བཞུགས་ནང་ལུ་གཏེར་ཁ་དང་ས་གཏེར་གྱི་བཅའ་ཡིག་2021ཅན་མ་འདི་གསུང་གྲོས་གནང་ནི་སྦེ་ད་ང་བཅས་ར་སྦུག་ན་བཙུགས་སྦེ་འབདཝ་ད་འདི་གཉིས་ནང་ལུ་ཏེ་ཞལ་འཆམ་བྱུང་མ་ཚུགསཔ་ལས་བརྟེན་ཏེ་གིས་སྦེ་བཅའ་ཡིག་འདི་ཏེ་ཕྱིར་འཕུལ་བཏང་སྟེ་གིས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་དེ་སྒང་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་དང་ཁྲིམས་ཀྱི་མཁས་མཆོག་ལ་ལུ་ཅིག་གིས་ཏེ་ཚོགས་དཔོན་ལུ་དེ་བཟུམ་མའི་དབང་ཆ་སྤྲོད་མི་འདི་ད་ང་བཅས་ར་ཁྲིམས་བཟོ་གི་བྱ་བའི་གནད་སྤྱོད་ལས་འགལ་བ་དང་རྩ་ཁྲིམས་ཆེན་མོ་གི་དགོངས་དོན་དང་འགལ་བ་ཨིན་ཟེར་གསུངས་ཏེ་འབད་ཟེར་ཅི་རུང་ད་ལྟོ་ཡང་ཨ་ནི་གཉིས་ཀྱི་གནས་སྟངས་འདི་ག་དེ་སྦེ་ཨིན་ན་ཁ་གསལ་ཅིག་བྱུང་མ་ཚུགས་པར་འདུག། དེ་བཟུམ་མའི་གི་གནས་སྟངས་བྱུང་འགྱོ་ཅི་འབད་བ་ཅིན་ནཱ་གི་ཐུགས་བསམ་ག་ཅི་ཡོདཔ་ལགས། ལགས་སོ། བཀའ་དྲིན་ཆེ་ལགས། ང་ར་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་རྩ་ཁྲིམས་ཆེན་མོ་ལས་འགལ་འགལཝ་རེ་ཏེ་ཁྲིམས་རེ་བརྩམས་ཏེ་རོགས་མཁས་མཆོག་འདི་ཚུ་གིས་གསུངས་པའི་ཁར་ལུ་མ་ཉནམ་འདྲཝ་ཅིག་འབད་བ་ཅིན་ང་བཅས་སྐྱེ་ས་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཆེ་མཐོ་ཁྲིམས་ཀྱི་གདན་ས་མངོན་མཐོ་ཁྲིམས་ཀྱི་གདན་ས་རྫོང་ཁག་ཁྲིམས་ཀྱི་གདན་ས་ཨ་ནི་བཟུམ་སྦེ་ནཱ་ང་བཅས་ཀྱི་ཁེ་དབང་ཅིག་ཡོདཔ་བཟུམ་ཅིག་ཨིན་ལགས། ང་གིས་ཏན་ཏན་སྦེ་འདི་ཞུ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས། གཅིག་དཀའ་ངལ་ཅིག་ག་ཅི་འདུག་གོ་ཟེར་བ་ཅིན་ཏི་རུ་དང་འབྲེལ་བའི་གི་འདི་ཚོགས་སྡེ་ལུ་གནམ་མེད་ས་མེད་འགན་ཁུར་མིན་འདུག་ལགས། འགན་ཁུར་མེད་དེ་འབད་ཟེར་ཅི་རུང་ཏི་རུ་དང་འབྲེལ་བའི་བཅའ་ཡིག་ཚུ་ཚར་གཅིག་སྙན་ཞུ་ཅིག་ཕུལ་ཞིནམ་ད་ལུ་དེ་གུ་གྲོས་འདེབས་རེ་ཕུལ་ནི་གི་གོ་སྐབས་རེ་འདུག་ལགས། དེ་འབདཝ་ད་ངོས་ལེན་ན་མི་ལེན་ན་འདི་ཏེ་གཞུང་གི་དབང་ཚད་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཡོདཔ་ཅིག་ཡར་ལས་ཐག་བཅད་ཚར་མི་འདི་མར་ལས་གྲོས་འདེབས་ཕུལ་རེ་འབད་ཟེར་ཅི་རུང་འགྱུར་བ་ཆེམ་ཅིག་མེད་པས། འབདཝ་ད་ལུ་ཁྲིམས་གཅིག་གི་ཆ་འཇོག་འབད་ནི་འདི་དོ་རུང་གཅིག་ལུ་སྤྲོད་དེ་གིས་སྦེ་དུས་ཚོད་ནར་འགྱངས་འགྱོ་བའི་གི་དཀའ་ངལ་ཅིག་གཟིགསཔ་ཨིན་པས། དེ་གིས་སྟབས་མ་བདེཝ་ཅིག་ག་ཅི་གཟིགསཔ་མས་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་དཀའ་ངལ་ཐོན་ས་ཅིག་མ་མཇལ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་དཀའ་ངལ་འདི་དེ་སྦེ་ར་ཡོད་ལགས། ཚོགས་སྡེ་ནང་ལུ་ཏི་རུ་གི་བཅའ་ཡིག་འདི་དབང་ཚད་མེདཔ་ལས་བརྟེན་ཏེ་གིས་སྦེ་ཡོདཔ་ཅིག་གསུང་གྲོས་གནང་བཟོ་བཏབ་ནི་ཙམ་ཅིག་གི་གོ་སྐབས་བཟུམ་ཅིག་སྦེ་དེ་སྦེ་ར་ཚོར་ཏེ་གིས་སྦེ་འདུག་ལགས། ལགས་སོ་ལགས། ད་ཕྲང་སྟེ་ར་ཞུ་དགོ་པས་ལགས། ད་སྐབས་སུ་བབ་པའི་གི་གཞུང་འདི་ལུ་དབང་ཚད་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཨིན་མས་ལགས། འཆར་དངུལ་བཀྲམ་མི་འདི། ཏེ་ཨ་ནི་གི་ལྡེ་མིག་འདི་ག་གི་ཕྱག་ལུ་འདུག་སྨོ་ཟེར་བ་ཅིན་མི་རྗེ་བློན་ཆེན་གྱི་ཕྱག་ལུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དབང་ཚད་འདི་སྐབས་སུ་བབ་པའི་གི་གཞུང་ལུ་ཨིནམ་འདྲཝ་ཅིག་འབད་བ་ཅིན་ནཱ་གིས་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་སྒྲུབ་ནི་ལུ་ཆ་རོགས་འབད་མི་ཚུགས་ནི་བཟུམ་མའི་གི་ཚོར་སྣང་ཤར་འོང་མས་ག་ལགས། འདི་གནས་སྟངས་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་གནས་སྟངས་དང་འཁྲིལ་ཏེ་ར་ལཱ་འབད་དགོ་ལགས། ཞིབ་འཚོལ་འབད་དགོ་དང་པ་ར། ད་ངེས་ཏིག་དགོཔ་ཡོདཔ་ཨིན་པ་ཅིན་འདི་ཁྲིམས་དང་འཁྲིལ་ཏེ་ར་ལཱ་འབད་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། ལགས། གཅིག་ཚོགས་སྡེ་གི་འགན་ཁུར་ལུ་གཞི་བཞག་སྟེ་ཞུ་གེ་ལགས། ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་འདི་ཨིན་པས་ལགས། ཁྲིམས་བཟོ་འབད་འབདཝ་ད་ལུ་མི་སེར་དང་བསྟུན་གྲོས་འདི་ཁག་ཆེ་ལགས། ཁྲིམས་ལག་ལེན་འཐབ་ས་གོ་འདི་ནང་ལུ་བསྟུན་གྲོས་འབད་དགོཔ་འདི་ཁག་ཆེ། དཔྱེ་སྦེ་བཞག་ཞུ་གེ། ས་གནས་གཞུང་གི་བཅའ་ཁྲིམས་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་2009ལུ་ར་འཕྲི་སྣོན་འབད་དེ་གིས་སྦེ་འདུག་ལགས། དེ་ལག་ལེན་འཐབ་མ་ཚུགསཔ་ལས་ར་དོ་རུང་2011ལུ་འཕྲི་སྣོན་འབད། དེ་ད་ལྟོ་ཡང་ལག་ལེན་འཐབ་མ་ཚུགསཔ་སྦེ་འབདཝ་ད་ལུ་ཁྲིམས་བཟོ་གི་འགན་ཁུར་འདི་མི་སེར་དང་བསྟུན་དགོ་པས། དེ་འགན་ཁུར་འདི་མཐིལ་ཕྱིན་སྦེ་མ་འབགཔ་འདྲ་མནོ་བའི་གི་ཚ་གྱང་ལང་མི་རེ་འདུག་ལགས། ལགས་སོ་ལགས། བཀའ་དྲིན་ཆེ་ལགས། དེ་ཡང་ནཱ་གིས་གསུངས་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་མཛད་མི་འདི་ཚུ་གིས་དེ་སྦེ་མཛད་ནུག་ཟེར་རྩ་དང་པོ་ལས་ར་ཞུ་ཞུཝ་མེན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཙོ་བོ་ར་ འབད་ནུག་ཟེར་མི་འདི་ང་གིས་ཞུ་དོ་བ་ལགས། གཙོ་བོ་ར་རང་དོན་ལྟ་སྟེ་རང་གི་སྣང་བ་གང་ཤར་གྱི་ཐོག་ལས་ང་ར་ར་ཨིན་ང་ར་ར་དྲག་ཟེར་ཕྱག་ལཱ་མཛད་མཛདཔ་མེན་ག་ཟེར། ད་གནམ་མེད་ས་མེད་དོགས་པ་ཅིག་ཡང་ཆགས་ཅི་ཟེར་ཞུ་ནི་སྦེ་ཨིན་ལགས། མི་སེར་འདི་ཚུ་མཉམ་གཅིག་བསྟུན་གྲོས་འབད་ས་གནས་གཞུང་གི་འགོ་ཁྲིདཔ་ག་བྱོན་ཏེ་འབད་རུང་བསྟུན་གྲོས་འབད་དེ་ཏེ་དེ་བཟུམ་སྦེ་ང་བཅས་བསྐྱར་ཞིབ་རེ་འབད་ཐོག་བསྐྱར་ཞིབ་རེ་འབད་འབདཝ་ཨིན་པ་ཅིན་འདི་ད་ལྟོ་ཚུན་ཚོད་དེ་སྦེ་མ་འགྱོ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་དུས་ཚོད་གང་མིན་འདུག་ལགས། དུས་ཚོད་གང་མེད་པས། འབད་ནི་དེ་གིས་ད་ཡོདཔ་ཅིག་དྲི་བ་ཞུ་ད་འདྲཝ་ཅིག་འབད་བ་ཅིན་ལན་མི་ཐོབ་ནི་མས་ལགས། དཀའ་ཚེགས་དག་པ་ཅིག་འདུག་གསུང་ནི་གི་སྤྱི་ཚོགས་གུ་ར་ཨིན་མས་ལགས། དེ་སྦེ་ལགས་སོ་ལགས། གཙོ་བོ་ར་ང་བཅས་ར་ས་གནས་གཞུང་མཉམ་གཅིག་བསྟུན་གྲོས་འབད་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནེམ་ཅིག་སྦེ་ད་ང་བཅས་ཀྱི་སྐོར་ཐེངས་གཉིས་པ་འདི་ཡང་ངེའི་ཁ་ཐུག་ལས་དྲི་བ་དོན་ཚན་ཅིག་ཕུལ། དོན་ཚན་འདི་གུ་ཏེ་གསལ་ཞུ་ཕུལ། གསལ་ཞུ་ཕུལ་ཞིནམ་ད་ལུ་ང་ར་དང་གཅིག་ཁར་དྲི་ལན་གྱི་རིམ་པ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་མཇུག་བསྡུ་གསལ་བཤད་ཀྱི་གོ་སྐབས་ཅིག་ཡོད། ད་ང་བཅས་ཀྱི་ལས་རིམ་གྱི་རིམ་པ་དང་འཁྲིལ་ཏེ་གིས་སྦེ་ལགས། བཀྲ་ཤིས་དཔལ་འབྱོར་གྱིས་མཇུག་བསྡུ་གསལ་བཤད་སྐར་མ་2ཀྱི་རིང་ལུ་གནང་བཀའ་དྲིན་བསྐྱང་གནང་ལགས། ད་ད་རིས་ནཱ་ལུ་བྱོན་གནང་མི་ག་ར་ལུ་རང་གི་སྐུ་སྒེར་གྱི་ཏེ་ཕྱག་ལཱ་ལེ་ཤ་ཅིག་ར་ཡོད་དེ་གིས་ར་འབད་རུང་ནཱ་ལུ་བྱོན་གནང་སྟེ་གིས་སྦེ་ཏེ་ཆ་རོགས་མཛད་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་འགྲེམས་ཐོག་ཚོགས་རྒྱན་བཙུགས་གནང་མི་ཡོངས་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་ར་གིས་བཅའ་མར་གཏོགས་དགོ་པའི་གི་དམིགས་ཡུལ་འདི་ཡང་ད་རེས་རང་དང་བཟའ་ཚང་གཉིས་ལུ་དཀའ་ངལ་དང་སྐྱིད་སྡུག་ག་ནི་ཡང་མེད་པའི་ནམ་དུས་ལུ་གཞུང་ཞབས་པ་དང་མི་སེར་ལུ་ད་རེས་ཕྱག་ཞབས་ཏོག་ཅིག་མ་ཞུ་ནམ་ཞུ་ནི་སྨོ་ཟེར་མནོ་བསམ་བཏང་སྟེ་གིས་སྦེ་ད་རེས་མོང་སྒར་རྫོང་ཁག་རྒེད་འོག་17གྱི་ཆེ་ཕམ་སྤུན་ཆ་ཡོངས་ཀྱི་སྐུ་མདུན་ལུ་ཏེ་བཅར་ཡི་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ནཱ་བུ་ཡོངས་ཀྱིས་ཏེ་ཚོགས་རྒྱན་གྱི་རྒྱབ་སྐྱོར་མ་བཏུབ་བཏུབ་སྦེ་ར་མཛད་གནང་འོང་མནོ་བའི་གི་རེ་བ་ལུ་དང་ནཱ་བུ་གིས་ཚོགས་རྒྱན་བཙུགས་གནང་མི་འདི་ང་གི་ཧོངས་ཐོག་ལས་ འཕྲོ་བརླག་ག་ནི་ཡང་མ་བཏང་པར་འབད་ཞིནམ་ལས་བསམ་པ་རྫོགས་ཏོག་ཏོ་སྦེ་ནཱ་བུ་བག་ཆགས་བཞག་ནི་ཡོདཔ་ཅིག་ང་གིས་ཧོངས་ཐོག་ལས་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། ད་ཅི་ང་བཅས་རའི་མི་སེར་ཆ་ཁྱབ་ཀྱིས་མཁྱེན་དགོཔ་འདི་ང་བཅས་ར་ལ་ལུ་ཅིག་བཅའ་མར་གཏོགསཔ་ད་ལུ་ཏེ་གཞུང་གཡོགཔ་ནང་ལས་ནུས་ཡོན་ཚང་ཞིནམ་ལས་འདི་ནང་ལུ་གོ་སྐབས་ལེནམ་ཨིན་མས་ཟེར་ཞུ་ནི་ལགས། ལ་ལུ་ང་བཅས་ག་ར་ཨིན་ཏེ་གི་ར་འབད་རུང་ལཱ་གི་གོ་སྐབས་བཟུམ་ཅིག་འཚོལ་ཏེ་གི་སྦེ་འདི་ནང་ལུ་བཅའ་མར་གཏོགས་མི་ཡང་འདུག་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཏེ་ལ་ལུ་གོ་སྐབས་ཚར་གཅིག་ཐོབ་སྟེ་གི་ར་འབད་དེ་གི་ར་འབད་རུང་ལོག་ཅི་ལོག་ཅི་གོ་སྐབས་ཞུ་མི་ཡང་ཏེ་བྱོནམ་ཨིན་པས་ཟེར་ཞུ་ནི་ཨིན་ལགས། ད་ཨིན་ཏེ་གི་ར་འབད་རུང་ང་གིས་ཧོངས་ཐོག་ལས་ང་བཅས་མི་སེར་ཆ་ཁྱབ་ཀྱིས་འོས་འབབ་ལྡན་མི་མི་ངོམ་ཅིག་རྒྱལ་ཁབ་དང་མི་སེར་ལུ་ཕན་ཐོགས་མི་གི་མི་ངོམ་ཅིག་ཉམས་མྱོང་ཤེས་ཡོན་ག་ཅི་གི་ཐད་ལས་ར་འབད་རུང་ཏེ་ལྕོགས་གྲུབ་ཡོད་མི་གི་མི་ངོམ་ཅིག་ལུ་བཙག་འཐུ་འབད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་བསོད་ནམས་དཔལ་འཛོམས་ལུ། ང་ར་ལུ་ལོ་ངོ་བདུན་དེ་ཅིག་སློབ་གྲྭའི་སློབ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་གུ་ཐད་ཀར་དུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ལོ་ངོ་ལྔ་གི་རིང་ལུ་ཕྱག་ཞུ་སྦེ་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་གི་ཚདམ་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་ཀྱི་ཚད་འདི་ག་ཏེ་ལས་བླུག་ནི་ཨིན་ན། དེ་བཟུམ་སྦེ་ཏེ་ཉམས་མྱོང་དང་སྦྱང་བ་གི་ཏེ་མར་བླུགས་ཏེ་གི་སྦེ་ཏེ་མི་སེར་དང་མཐུན་ལམ་དང་འབྲེལ་བ་གི་ཏེ་བདག་འཛིན་བླུགས་ཏེ་གི་སྦེ་ཏེ་ང་བཅས་ར་གི་འབྲུག་གི་བཅའ་ཁྲིམས་དང་དེ་ལས་ཁྲིམས་ཀྱི་རིང་ལུགས་འདི་ཁྲིམས་ཀྱི་རིང་ལུགས་ཀྱི་ཚདམ་འདི་ཏེ་ཞིམ་ཏོང་ཏོ་སྦེ་ང་བཅས་ག་ར་གིས་ཏེ་བཟའ་ཚུགསཔ་སྦེ་བཟོ་ནི་ནང་ལུ་ང་ར་གི་ཁས་བླངས་ཡོད་དམ་བཅའ་ཡང་ཡོད་ཟེར་ཞུ་ནི་ཨིན་ལགས། ད་ང་ར་སྐྱེས་ས་སྦོམ་ས་དེ་བཟུམ་སྦེ་ར་ཆོས་ཡོན་ཏན་སྦྱང་ས་ཡང་ཏེ་ནཱ་གཡུས་སྒོ་ནང་ལུ་ར་ཨིན་པ་གིས་མ་ཚད་ད་ལྟོ་ཚུན་ཚོད་མི་སེར་དང་འབྲེལ་བ་དང་མཐུན་ལམ་ཤ་ཞེན་དང་བྱམས་སྐྱོང་གི་ཁྱད་ཚད་དང་ཁྱད་ཆོས་ཀྱི་ལག་ཆ་འདི་ཡང་ཏེ་ཚང་ར་ཚང་ཟེར་ཞུ་ནི་ཨིན་ལགས། དེ་སྦེ་ཞུཝ་ད་ལུ་འདེམས་ངོ་མཉམ་རོགས་ཚུ་ལུ་ལྕོགས་གྲུབ་དང་ཉམས་མྱོང་མེད་ཟེར་ཞུ་རྩ་ལས་ར་མེན། ཨིནམ་ད་ལུ་ཤིང་བཟོ་བའི་དོན་ལུ་ཤིང་བཟོ་དང་དེ་ལས་རྡོ་བཟོ་གི་དོན་ལུ་རྡོ་བཟོ་དེ་བཟུམ་སྦེ་རྡོ་བཟོ་མཁས་དོ་བཟུམ་སྦེ་དང་ང་བཅས་ར་གི་ནང་ན་གི་ཁྱིམ་ནང་གི་ལཱ་འབད་ནི་ནང་ལུ་ནང་གི་ཨམ་མཁས་དོ་བཟུམ་སྦེ་ད་ལྟོ་ཁྲིམས་བཟོ་གི་དོན་ལུ་ཁྲིམས་བཟོ་གི་སྦྱང་བ་དང་ཉམས་མྱོང་ཡོད་མི་གི་མི་ངོམ་ཅིག་དང་མི་སེར་གྱི་འཐུས་མི་སྦེ་ཕྱག་ཞུ་ནི་གི་དོན་ལུ་མི་སེར་དང་འབྲེལ་བ་དང་དེ་ལས་མཉམ་འབྲེལ་མཐུན་ལམ་ཡོད་མི་ཅིག་ལུ་ར་ཏེ་ནཱ་གི་བུ་གིས་གོ་སྐབས་གནང་སྟེ་གི་སྦེ་གོ་སྐབས་ཟེར་ཞུཝ་མེན་ལགས། འགན་ཁུར་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་བཙག་འཐུ་གི་རིམ་པ་འདི་ཚུ་གི་ནང་ལས་ཕར་ཏེ་དུས་ཆེན་སྙིང་རྗེ་བསྐྱེད་དེ་གི་ཨའི་ཕངས་མས་ཟེར་མི་འདི་ཚུ་མེན་པར་དེ་བཟུམ་སྦེ་ར་གོ་སྐབས་སོར་ཏེ་གི་བྱིན་དགོ་ཟེར་གོ་སྐབས་ཀྱི་ཐང་ཡང་མེན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ཉམས་མྱོང་ལོ་ངོ་ལྔ་གི་རིང་ལུ་ཉམས་མྱོང་ཚུ་ཚུད་བཅུག་ཟེར་བའི་གི་ཏེ་ཉམས་མྱོང་སྦྱོང་བརྡར་གྱི་དཔེ་ཁང་ཡང་མེན། འབྲུག་གི་སྤྱི་ཚོགས་འདི་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་ཨིན་པ་གིས་མ་ཚད་ང་བཅས་ར་ཏེ་འདེམས་ཁོངས་ཀྱི་དཀའ་ངལ་དང་སྟབས་བདེ་སྡུག་འདི་ཚུ་སེལ་དགོ་པ་ཅིན་ཏེ་མི་སེར་དང་འབྲེལ་བ་དང་ཉམས་མྱོང་ཡོད་མི་མི་སེར་གྱི་འཐུས་མི་འདི་ལུ་ཏེ་གོ་སྐབས་སྦེ་མེན་པར་འགན་ཁུར་བཀལཝ་ཨིན་ཟེར་ཞུ་ནི་ཨིན་ལགས། ད་དེ་འབད་ནི་འདི་གིས་ཏེ་ང་ར་གི་ཁ་ཐུག་ལས་ཏེ་ང་བཅས་ར་མོང་སྒར་རྫོང་ཁག་མི་སེར་བསོད་ནམས་ཅན་ཡོངས་ལུ་ལགས། ཏེ་གདམ་ཁ་གནང་སྟེ་བཀའ་དྲིན་བསྐྱང་གནང་ཟེར་གསོལ་འདེབས་ཞུ་དོ་ལགས། ལགས། གོ་སྐབས་འདི་ཚེ་རིང་རྡོ་རྗེ་ལུ་ཕུལ་གེ་ལགས། ལེགས་པ་ལེགས་ཀྱང་སྙོམས་པ་གཙོ། སྙོམས་པ་ལེགས་ཀྱང་འཇུག་པ་གཙོ། འཇུག་པ་ལེགས་ཀྱང་དག་པ་གཙོ། དེས་ན་དག་པར་གཙོ་བོར་བཟུང་ཟེར་དོ་བཟུམ་སྦེ་བློ་སྣ་ཚོགས་ཁལ་གཅིག་ལྔ་ལས་འགོ་བཟུང་སྟེ་བཙག་འཐུ་ལུ་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ད་བཙག་འཐུ་རན་པའི་སྐབས་ལུ་ཉམ་ཆུང་བཟོ་སྟེ་རང་མགོ་རང་འདྲོངས་བཟོ་ཞིནམ་ལས་བཅའ་མར་ཡང་མ་གཏོགས་ཟེར་ཞུ་ནི་སྦེ་ཨིན་ལགས། ཡོད་ན་ཡོད་ཁེབ་ས་ཅིག་འདུག་ལཱ་འདི་མེད། ཡོད་ཀྱི་གོ་སྐབས་ཅིག་འདུག་ཟེར་ཡང་བཅའ་མར་མ་གཏོགས་ཟེར་ཞུ་ནི་སྦེ་ཨིན་ལགས། ཚར་གསུམ་ཕམ་སོང་རུང་མི་སེར་ལུ་ཕྱག་ཞུ་ནི་ཟེར་ར་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ཨིན་ལགས། ད་བཙག་འཐུ་རན་པའི་སྐབས་ལུ་ཉམ་ཆུང་བཟོ་སྟེ་ཡང་ནཱ་བུ་འདི་ཚུ་གི་སྐྱིན་དུ་ལུ་ང་གིས་ཕྱག་མ་བཅར་ཟེར་ཞུ་ནི་སྦེ་ཨིན་ལགས། དཔེ་འདི་དང་ཆ་འདྲཝ་སྦེ་དུས་ཅི་ང་ར་ཤར་ཕྱོགས་མོང་སྒར་རྫོང་ཁག་གི་མི་སེར་ཡོངས་ཀྱིས་འདེམས་ངོ་ཚེ་རིང་རྡོ་རྗེ་ལུ་ལྕོགས་གྲུབ་འདུག་ཟེར་བ་ཅིན་ཚོགས་རྒྱན་བཙུགས་གནང་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ནཱ་བུ་འདི་ཚུ་གིས་ང་ལུ་རྒྱབ་སྐྱོར་མཛད། ཁྲིམས་བཟོ་ལྷན་སྡེ་གི་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་བསམ་པ་སེམས་ཀྱི་བཟང་པོའི་སྒོ་ལས་ཡང་དག་པའི་ལྟ་བ་ལེན་ཏེ་ར་ནཱ་བུ་འདི་ཚུ་ལུ་ཕྱག་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ད་ནཱ་བུ་འདི་ཚུ་གིས་བཙག་འཐུ་འབད་བའི་ནམ་དུས་ལུ་ཚོགས་རྒྱན་བཙུགས་པའི་ནམ་དུས་ལུ་འདེམས་ངོ་སེལ་བའི་ནམ་དུས་ལུ་ད་ལོག་སྟེ་དེ་མིན་བཙག་འཐུ་འབད་ནི་མེདཔ་ཅིག་གི་འདེམས་ངོ་ཅིག་སེལ་གནང་ཟེར་ཞུ་ནི་གི་ང་གིས་ལགཔ་གཉིས་ཀྱིས་གཅིག་བཟོ་སྟེ་མོང་སྒར་རྫོང་ཁག་རྒེད་འོག་17གྱི་མི་སེར་ཡོངས་ལུ་གསོལ་འདེབས་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། དུས་ཚོད་སྐར་ཆ་དག་པ་ཅིག་ཡོད། ཨིན་རུང་ད་མཇུག་བསྡུ་དང་འདྲཝ་ཅིག་འབད་བ་ཅིན་ད་ཨ་ནེམ་ཅིག་སྦེ་ཏེ་ང་བཅས་དུས་ཚོད་འདི་མཇུག་བསྡུཝ་ཨིན་ཟེར་ཞུ་ནི། ད་ཨ་ནེ་སྦེ་འབདཝ་ད་ད་རིས་ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་སྒྲིག་བཀོད་དང་འཁྲིལ་ཏེ་གིས་སྦེ་ཏེ་ལས་རིམ་འདི་ངོ་སྤྲོད་ལས་འགོ་བཙུགས་ཏེ་གིས་སྦེ་ཁས་བླངས་ ཁས་བླངས་གུ་ལུ་དྲི་ལན། དེ་ལས་དམིགས་བསལ་གྱི་དོན་ཚན་ཅིག་ཕུལ་ཏེ་གི་སྦེ་དོན་ཚན་གུ་ལུ་ཏེ་དྲི་ལན་གྱི་རིམ་པ་འདི་ཚུ་ག་ར་ཏེ་འགོ་འདྲེན་འཐབ་སྟེ་གི་སྦེ་ད་ཤོག་ཐེངས་གཉིས་པ་འདི་ཡང་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ནཱ་ཤོག་ཐེངས་གཉིས་པ་ནང་ལུ་ཏེ་འདེམས་ངོ་གསུམ་ཡོད། འདེམས་ངོ་གསུམ་གྱི་ཁ་ཐུག་ལས་ཏེ་ད་ཞུ་དོ་བཟུམ་སྦེ་ར་ང་བཅས་ནཱ་ལས་ཕར་མཛད་ཆོག་མ་ཆོག་པའི་གི་ལམ་ལུགས་དང་སྒྲིག་གཞི་འདི་ཚུ་ཞུ་བཞིན་དུ་ཏེ་གསན་ཏེ་གི་སྦེ་ཚུལ་མཐུན་གྱི་སྒོ་ལས་ཏེ་དེ་ནང་ལུ་བཅའ་མར་གཏོགས། བཅའ་མར་གཏོགས་པ་མ་ཚད་རང་གི་ཏེ་ལྕོགས་གྲུབ་དང་འཇོན་ཐང་འདི་ཚུ་སྟོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། དེ་ལས་དེ་དང་འདྲཝ་སྦེ་ཏེ་ད་རེས་ང་བཅས་ལས་རིམ་ཕུལ་སའི་གི་ས་གོ་འདི་མོང་སྒར་ལས་ཨིནམ་ལས་བརྟེན་ཏེ་གི་སྦེ་ཏེ་མོང་སྒར་ལུ་ཏེ་རྫོང་བདག་གིས་གཙོས་ཏེ་གི་སྦེ་རྫོང་རབ་དང་ཏེ་དེ་བཟུམ་སྦེ་ར་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ང་བཅས་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད། དེ་ལུ་ཡང་ང་བཅས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། དེ་ལས་དེ་བཟུམ་སྦེ་ར་ད་རེས་ཕུལ་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མོང་སྒར་འབྲིང་རིམ་སློབ་གྲྭ་བར་མ་ནང་ཨིནམ་ལས་བརྟེན་ཏེ་གི་སྦེ་སློབ་གྲྭའི་དབུ་འཛིན་གྱིས་དབུ་གཙོས་ཏེ་གི་སྦེ་སློབ་ཕྲུག་ཚུ་དང་དེ་ལས་དེ་བཟུམ་སྦེ་ར་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཏེ་ནཱ་ལུ་བཅའ་སྒྲིག་ལས་འགོ་བཙུགས་ཏེ་གི་སྦེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད། དེ་ལུ་ཡང་ང་བཅས་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི། དེ་ལས་གཅིག་འདི་ཉེན་སྲུང་འདི་ཁག་ཆེ། ཉེན་སྲུང་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཏེ་ང་བཅས་ར་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ཉེན་སྲུང་འདི་ཚུ་ནང་ལུ་བཅའ་མར་གཏོགས་ཏེ་གི་སྦེ་ང་བཅས་ག་ཅི་ར་འབད་རུང་སྟབས་བདེ་ཏོག་ཏོ་བཟོ་གནང་སྟེ་གི་སྦེ་ཡོད། དེ་ལུ་ཡང་ཏེ་དགའ་ཚོར་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ཏེ་ང་བཅས་ར་ཡུན་བརྟན་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་གློག་མེ་འདི་ཨིན་པས། གློག་མེ་ལས་འཛིན་གྱི་ཁ་ཐུག་ལས་ཏེ་དུས་དང་དུས་སུ་བྱོན་ཏེ་གི་སྦེ་སྟབས་མ་བདེཝ་འདི་ཚུ་སེལ་གནང་སྟེ་གི་སྦེ་ཡོད། དེ་ལུ་ཡང་ཏེ་དགའ་ཚོར་ཡོད་ཟེར་ཞུ་ནི། ད་གཅིག་འདི་རྒྱུན་ལམ་འདི་ཨིན་པས་ལགས། རྒྱུན་ལམ་ཨིནམ་ལས་བརྟེན་ཏེ་གི་སྦེ་ཏེ་རྒྱུན་ལམ་ནང་ལུ་གཙོ་བོ་ཏེ་ད་གོབ་ཊེཀ་ཟེར་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ཏེ་ང་བཅས་ལུ་རྒྱུན་ལམ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད། དེ་ལུ་ཡང་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་དེ་ལས་ད་རེས་ནཱ་བྱོན་གནང་མི་ཡོངས་ཀྱི་ཁ་ཐུག་ལས་ཏེ་དང་པ་ཁག་ཆེ་བ་གཟིགས། ཁག་ཆེ་བ་གཟིགས་པ་མ་ཚད་གཉིས་པ་ཏེ་ད་རྒྱང་མཐོང་ནང་བལྟ་དོ་རུང་བཏུབ་པས། ཨིན་རུང་དངོས་སུ་སྦེ་ར་ཚར་གཅིག་བལྟ་ཚུགསཔ་འདྲཝ་ཅིག་འབད་བ་ཅིན་འདི་བསམ་རྫོགས་ནི་མས་ཟེར་མནོ་བའི་གི་ཐུགས་བཞེད་གནང་སྟེ་གི་སྦེ་ནཱ་བྱོན། བྱོན་པ་མ་ཚད་འདི་ཚུ་ཡང་སྒྲིག་གཞི་འདི་ཚུ་ཡང་ཚུལ་མཐུན་སྦེ་མཛད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་ཏེ་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ལགས། ད་ཡོདཔ་ཅིག་ང་བཅས་ཤར་ཕྱོགས་རྫོང་ཁག་གི་འདི་ཏེ་མཇུག་བསྡུ་སུ་བསྡུ་སུ་ར་མཚམས་ཏེ་དེ་སྦེ་འགྱོ་དོ་ཟེར་ཞུ་ནི། ད་ནངས་པ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྩོད་བསྡུར་རྩོད་འགྲན་གྱི་ལས་རིམ་འདི་ཏེ་སློབ་དཔོན་འཆི་མེད་ཀྱི་ཟླ་སྐར་ནང་ལས་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ཟེར་ཞུ་ནི། གནངས་ཚེ་ཏེ་སློབ་དཔོན་ཚེ་རིང་རྡོ་རྗེ་གི་ཁ་ཐུག་ལས་སྤུ་ན་ཁ་ལས་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ལགས། ད་ལྟོ་ཚུན་ཚོད་རྒྱབ་སྐྱོར་འདི་ཚུ་འཕྲོ་མཐུད་དེ་ར་ཏེ་གནང་སྟེ་གི་སྦེ་ཡོད་ལགས། རྒྱབ་སྐྱོར་གཟིགས་ཞུ་ནི་རྐྱངམ་ཅིག་མེན་པར་བསམ་འཆར་འདི་ཚུ་བཀོད་དེ་གི་སྦེ་བཅོ་ཁ་རྐྱབ་དགོ་ཨ་ནི་སྦེ་འདུག། བཏུབ་མ་བཏུབ་ཨ་ནི་སྦེ་འདུག་ཟེར་བའི་གི་ངོས་ལེན་དང་ཏེ་བསླབ་བྱ་ལམ་སྟོན་བཟང་པོ་འདི་ཚུ་ཡང་ཏེ་གནང་སྟེ་གི་སྦེ་ར་ཡོད། ཏེ་འདི་ཚུ་ང་བཅས་ཀྱི་སེམས་ཁར་ཏེ་དྲན་ཏེ་གི་སྦེ་ར་ཡོད་ཟེར་ཞུ་ནི། ད་ཨིན་རུང་གཙོ་བོ་ཏེ་ང་བཅས་སྒྲིག་གཞི་དང་ལམ་ལུགས་ཅིག་བཟོ་ད་པ་ལས་བརྟེན་ཏེ་གི་སྦེ་ཏེ་དེ་གུ་གནས་ཏེ་གི་སྦེ་འགྱོ་དགོ་པས། དེ་གུ་གནས་དགོཔ་ལས་བརྟེན་ཏེ་གི་སྦེ་ཏེ་དུམ་གྲ་རེ་ཐུགས་དང་འགལ་བ་རེ་བྱུང་སྲིད་དོ་ཡོདཔ་ཨིན་མས། ད་ཨ་ནི་སྦེ་འབདཝ་ད་ལུ་སྒྲིག་གཞི་དང་ལམ་ལུགས་འདི་ལས་བརྟེན་ཏེ་གི་སྦེ་རྒྱུ་དམངས་གཙོ་གི་རིང་ལུགས་འདི་བརྟན་ཏོག་ཏོ་རྒྱལ་ཡོངས་ཚོགས་སྡེ་གི་འདེམས་ངོ་འདི་ལྕོགས་གྲུབ་ཅན་ཅིག་ལུ་འགྱུར་ཚུགསཔ་འདྲཝ་ཅིག་འབད་བ་ཅིན་འདི་གི་ཁེ་ཕན་འདི་ར་ཁག་ཆེ་ཟེར་མནོ་བའི་གི་མནོ་བསམ་བཏངམ་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ཏེ་ད་ང་བཅས་ནཱ་ལུ་དུས་ཚོད་བདག་འཛིན་མི་གི་ཁ་ཐུག་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཨིན། ཏེ་དུས་ཚོད་འདི་ཚུ་བདག་འཛིན་ལེགས་ཤོམ་སྦེ་མཛད་གནང་ཡི། བཀའ་དྲིན་ཆེ་ལགས། ད་ང་བཅས་ར་དུས་ཚོད་འདི་ཁག་ཆེ། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ཀྱི་དུས་ཚོད་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ཏེ་ལས་རིམ་གཟིགས་ཏེ་སྙན་གསན་གནང་མི་ག་ར་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ལགས། Hi there, welcome to BBS News. I'm Sherab Dorji. Here are our top stories for the day. Preliminary investigation on Wate helicopter crash unable to establish the cause. Paro District Court acquits the foreign women who boarded plane without a boarding pass of all charges. And Wangsel Institute for the Deaf and Khotokha Primary School wins National Innovation Challenge. Now let's look at the details. The flight recorders in the Druk Air helicopter crash at Wate in Lunana earlier this month were removed for maintenance and were non-functional at the time of the accident. This is according to the Aircraft Accident Investigation Team's preliminary report. While the investigation is ongoing, the preliminary report contains no analysis or findings which will be included in the final report. According to the report, the Vision 1000 device, a flight data recorder, was removed for maintenance on the 1st of March, and the Druk Air helicopter crashed 2 days later. The helicopter is normally equipped with Vision 1000 device. It collects inertial and positioning data, ambient acoustic data, and cockpit imagery. The device is critical in supporting accident investigations. In addition, the flight tracker device, which tracks and records the flight path every 15 seconds, also failed to record the final moments 2 minutes before the crash, according to the report. Further, the investigation team has recommended Druk Air Helicopter Services to immediately ground the pilot who was involved in the accident from flying until further notice. The Druk Air helicopter crash at Wate in Lunana killed a woman and her 18-month-old daughter. The father, the other daughter, and the pilot survived the crash with injuries. The chopper was heading towards Wate from Khuruthang in Punakha when the accident took place. Tsering Deki for BBS News. Now, if the local leaders of Dagana want to construct a new farm road or carry out any farm work related works in the villages, they have to submit the proposal in the beginning of the financial year to the district administration. Until now, the local leaders used to submit the proposals at their convenience, sometimes in the middle of the fiscal year, which delays construction works. This is because such proposals have to be discussed for endorsement and approval in the Dzongkhag Tshogdu. Till now, there was no specific date or month for the local leaders to submit the proposals. A few local leaders also said the wait is too long as the Dzongkhag Tshogdu is conducted only twice a year. When there are machines nearby, the construction cost will be reduced. Moreover, we can improve the work. But we have to get it approved from the Dzongkhag Tshogdu, which is taking time. To initiate any developmental activities, Gewog administrations have to plan as per the budgetary release forecast. But when it comes to farm road construction, it is inconvenient since Gewogs have to wait until the Dzongkhag Tshogdu approves the plan. Without much deliberation, with a show of hands, the House decided to do away with the existing trend of seeking farm road construction approval from the Dzongkhag Tshogdu. However, the House had to redeliberate on the agenda and overturned the decision after the district planning officer requested the House to look into the possibility of reconsidering the decision. The planning officer added that the condition of Dzongkhag Tshogdu as the approving authority is stated in the guidelines. If we don't follow the guidelines, acts, rules and regulations, we will be liable and face consequences during the auditing. Last year, during the auditing on farm roads and irrigation, we were reminded of developmental activities not being carried out as per the guidelines and relevant rules and regulations. Instead of doing away with Dzongkhag Tshogdu's approving authority, it would be better if we approve all the farm road related works in July. The House finally decided to submit all the farm road construction related approvals at the beginning of the fiscal year for budget endorsement and farm road approvals. The move is expected to solve the time-consuming procedure for farm road construction, and the local leaders need to plan accordingly. For Pema Tshewang, Kinzang Lhaden, BBS News. The Paro District Court has acquitted the foreign woman who was charged for illegally boarding the Drukair flight bound for Bangkok in January of this year. The judgment was passed on Monday. She will now be deported to the neighboring border town of Jagong, where she first entered the country from. On 29th January, the woman entered the country through Jagong without registering at the immigration office in Phuentsholing. Then throughout her journey from Phuentsholing to Paro and until the airport, she travelled in taxis. She stayed at a hotel nearby the airport without clearing her meal and lodging bills. The next day, she attempted to board the flight to Bangkok using an old passport belonging to a Bhutanese woman. Subsequently, police charged the 37-year-old woman with illegal entry, deceptive practice, theft of service and larceny. According to the judgment, after reviewing the evidence and considering the law, the court found the defendant not guilty of all the charges. The summary of judgment given by the Supreme Court to BBS does not state why the woman was not found guilty. Meanwhile, the court has ordered her to be deported to her place of origin in accordance with Section 108 of the Immigration Act of the Kingdom of Bhutan. Although the prosecution was unable to prove in a court of law that the defendant is a citizen of India, she will still be deported to Jagong as it was her first point of entry. For Kinzang Lhaden, Sonam Pem for BBS News. The residents of Choden Gewog at Samar Gewog in Samdrup Jongkhar are facing an acute shortage of drinking water. The villagers say they are unable to maintain hygiene or practice farming due to water shortage. Lakshmi Narayan depends on this small stream above his house, which is also on the verge of drying up. He says it is not even enough for a family of three. Lakshmi says the severe water shortage issue is affecting the villagers in pursuing agricultural and livestock activities. ཆུ་འཐུང་ས་གི་འདི། Water is very small. I am unable to carry out my fishery works. The water is not even enough for drinking. I store water in cans and drums. The water taps in the village are almost rusted. The taps remained dry since their installation in 2021. Some villagers say the Samrang Gewog administration constructed a water source at Kalanadi River in 2021 for Choden Chiwog. But they never received water as the source was unreliable. We don't receive water from the source constructed by the government since water pipes have started to burst. Now we depend on the nearby stream and have to share with neighbors. So when I open water tap here, my neighbor doesn't receive water. Actually, right now we are having our own personal source that is enough for drinking. Other than drinking, we are having a tough time. For example, for agriculture purpose, we are having a tough time. To resolve the issue, the Samrang Gewog office is working to supply water for Choden residents from a new source at Lapcha Sorju stream. Samrang is the smallest gewog in Samdrup Jongkhar in terms of number of households, and Choden Chiwog has seven households with around 20 residents. ད་ད་ལྟོ་ནཱ་ད་ལོག་སྟེ་གཞིས་སྤོ་འབདཝ་ད་ལུ་ད་དགོན་པ་བདུན་དེ་ཅིག། Seven families have resettled here, and in addition, 10 people purchased land here. So, for the 17 households, the Gewog Tshogde decided to allocate 500,000 ngultrum to supply water from about 3 kilometers away. Works are underway. ལུ་ད་བསྟུན་ཏེ་སྦེ་ཇི་ཏི་གི་ད་ཚོགས་ཨ་ནི་ང་བཅས་རྒེད་འོག་ཚོགས་སྡེ་གི་དེ་ནང་ལུ་འགྲེལ་བཤད་ཞུ་བས་ལགས། The works to construct a water intake structure at the source and 2,050 liters of water tank have been completed. As of today, laying of the water pipe is ongoing. The work is expected to complete within a month. For Kinley Wangchuk in Samdrup Jongkhar, this is Kipchu for BBS News. The Wangsel Institute for the Deaf in Paro and the Khotokha Primary School from Wangdue Phodrang won the National Innovation Challenge held in Thimphu. A total of 12 participants from various schools, institutes and youth centers across the country took part in the challenge. The program was initiated by the Education and Skills Development Ministry in partnership with the Bhutan Youth Development Fund, Loden Foundation and UNICEF Bhutan. The National Innovation Challenge selected the top six social innovation ideas for implementation from the 12 that were shortlisted for the national challenge. The shortlisting was done from 65 schools and 10 youth centers. According to an official from the Education and Skills Development Ministry, the objective of the challenge is to encourage adolescents and young people to apply the skills and knowledge learned through the Adolescent Skills and Employability Bhutan project. The ASE project was launched last year to equip adolescents and young people with life skills that would empower them to seize opportunities, confront challenges, and access meaningful employment. Children are made to go through a series of UPSIP tool where they get chance to learn lots of social innovation challenges. They try to understand and identify problem existing in their schools, community, and nation at large. And they are able to put up these skills creatively, innovatively into a project where they try to solve some community issues, challenges. The winners were awarded a fund of 120,000 ngultrum each. The first and second runners-up were awarded 100,000 ngultrum and 80,000 ngultrum respectively. Wangsel Institute for the Deaf pitched their ideas on the Deaf Employment Hub and showcased wood carvings and traditional arts. Likewise, Khotokha Primary School presented their idea of an eco dust collector which would vacuum dust from their classrooms. The participants said that they intend to work on their ideas with the fund. They also said that such programs are important for boosting self-esteem. A platform like National Innovative Challenge provides the youth with deafness and hard of hearing an opportunity whereby they can interact with other general students, learn from each other, create awareness about deaf culture and deaf identity. It also provides them with an platform where they can showcase their skills and talents. It also helps boost their confidence and self-esteem. This is the first time that we got opportunity to compete with other students. I feel lucky to have gotten this opportunity. We hope to be able to establish Deaf Employment Hub to support youth with deafness and hard of hearing. གཞན་སི་ཀུལ་ནང་འབག་ནི་གི་པི་ལཱན། We plan to take it to other schools if we can make more of it. If we can't, we will make it for other classes in our school. We will discuss it and look for materials required and make enough of it to suffice in our school. We don't get much opportunity to apply the theory that we learn in class into practice, and such platforms allow us to put this into practice, allowing us to harbor some real-life problem-solving skills like manual work, which most of the students don't know about. The ASE project has helped empower more than 4,000 youths with a new set of 21st century skills such as communication skills, problem solving and decision making, among others, to address social issues in communities. Changa Dawa, BBS News. Until now, the farmers of Decheleng Gewog in Pemagatshel depend on oranges and maize to sustain their livelihood. But from this year, a few villagers have started exploring other farming works like oyster mushroom cultivation. Three villagers who started the business said it is lucrative. A group of three villagers from Bapta cultivates oyster mushroom in a temporary shed. They started the business on trial basis in January after one of them received training. ཏེ་ང་ར་རང་མགོ་རང་འདྲོངས་ཅིག། If we want to be self-sufficient, I thought that we must take up such cultivation. So, along with my two friends, we started this oyster mushroom cultivation on a trial basis. ཏེ་བསྟུན་གྲོས་རྐྱབ་སྦེ་ཏེ་ཨ་ནི་འདི། As I do not have qualification, it is difficult to find a job these days. So I thought it would be better to work with experienced people. And I decided to join this project to become self-sufficient. They bring the spawns from Menchu in Norbugang Gewog and from India. The group has sold about 30 kilograms of mushroom in the locality. They earn about 200 to 250 ngultrum per kilogram. And for now, they said it is profitable and they want to expand the business. ཨ་ནི་བཟུམ་སྦེ་ཏེ་འབད་ཚུགསཔ་སྦེ། This is just a trial today. Now, we will seek support from the Gewog administration. And if we get the support, we have plans to expand. ཏེ་ཨ་ནི་བཟུམ་སྦེ་ ཤ་མུ་ལེགས་ཤོམ་ཅིག་སྦེ། If the yield is good, we are hoping that we can compete in the market. So we also hope to expand the business. འབད་ཚུགས་ནི་སྦེ་རེ་བ་དང་། Since the group is the only cultivator of oyster mushroom in the Gewog, the people living nearby have been visiting them. In the meantime, they added that they are encouraging others to start similar business. For Thinley Dorji in Pema Gatshel, this is Kipchu for BBS News. In Pema Gatshel, the residents of Khenadang Rehabilitation Project in Zobel Gewog are reaping the benefits of having hybrid cattle. The district administration provided cattle free of cost to the Khenadang residents last year to supplement their income and to encourage more households in the village to rear hybrid cattle. The district livestock sector also trained one of the residents in providing artificial insemination service. Khenadang is about 22 kilometers from Pema Gatshel. The inhabitants of the resettlement project include around 50 households brought from remote parts of Pema Gatshel. Mukhi is one of the cattle recipients. Her family's first and the only cow gave birth to a female calf a few months ago. Mukhi says owning a hybrid cow has made life comfortable as they don't have to buy milk and dairy products. It is better when we have a milking cow. Now we don't have to buy from others to feed our children. Like Mukhi, there are a few more households in the village rearing hybrid cattle. We are thankful for getting a cow for free. Now we can sell some dairy products. The cow was pregnant when we received it. Now it is benefiting us. We can also sell some milk. It is not possible to sell all as we need to keep for self-consumption as well. I also sell cheese and butter. If the residents are willing, they can rear more such hybrid cattle hereafter. They now have a technician who can provide artificial insemination procedures to produce better breed cattle, which will give more milk and dairy products. The technician has already started providing artificial insemination procedure. Livestock officials took the initiative to start artificial insemination service. We are thinking of taking the service now. We are hopeful that it will benefit us better. Now we will opt for artificial insemination. We will take the service as it is initiated by the government. Until now, we could not, as there weren't any such service. Pema Gatshel District Administration distributed 28 cattle for the inhabitants of Khenadang Resettlement Village in June last year. Most of them will get a calf of better breed Jersey by next year. The residents of Khenadang resettled in the village as part of the National Rehabilitation Program in 2011. The program was initiated upon Royal Command to address poverty and improve livelihoods of landless and socio-economically disadvantaged people from across the country. For Thinley Dorji in Pema Gatshel, Phuke, BBS News. A reminder of our headlines. Preliminary investigation on Wache helicopter crash unable to establish the cause. Paro District Court acquits the foreign woman who boarded plane without a pass of all charges. And Wangsel Institute for the Deaf and Khotokha Primary School wins National Innovation Challenge. And in weather updates from the NCHM, tomorrow is expected to be cloudy with light rainfall across the country and with moderate rain likely over the southern and central parts of the country. Light snowfall is likely over the high altitude areas and passes, and on Sunday and Monday, mostly cloudy weather with light rain towards the evening is expected over the country, with thunderstorms and lightning likely over southern parts. Light snowfall towards night hours over high altitude areas and passes is expected. Gusty winds are likely over the southern, western and eastern parts of the country during the next three days. And that is it from the newsroom tonight. More on our website, www.bbs.bt. We are also on Facebook, Twitter, Instagram and YouTube. Do follow us. The National Council debate from Mongar will continue after this. Keep watching. The Ministry of Agriculture and Livestock thereby notifies the general public that African swine fever outbreak has been confirmed at Dawathang village in Chuzekang Gewog, Sarpang Dzongkhag. This is the seventh outbreak of ASF in the country, and till now, the government has spent Ngultrum 28.76 million to contain the outbreaks and in compensating the farmers. Illegal import of pork and pork products and feeding of kitchen waste from hotels, restaurants, households had been implicated as a cause of almost all the ASF outbreaks in the country. Further, as repeatedly advocated, the pig farmers within the country are urged to heighten farm biosecurity and implement good husbandry practices to protect their farms from ASF virus infection. Farms with poor biosecurity shall not be compensated. The ministry strictly reminds the general public that the ban on import of live pigs, pork, and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursions of ASF virus, there have been incidences of non-adherence to the notifications issued. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per existing laws, including suspension of business licenses. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. All are urged to immediately report illegal import of pork or pork products or any illnesses or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. Such individuals or entities shall be asked to bear the cost of ASF containment and compensation. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shelley Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 a.m. to 6:30 p.m. In this regard, areas such as Wangsisina, Wangbangma, Genekha, Paga, Tsamdra and Damchu will have no power supply. Therefore, BPC requests all valued customers to cooperate during the shutdown and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Nga Lu Sung Chi Ta, we have Akhe Game and Ura Yache, produced by Red Pathan. And do tune in to see our new programs from Abroad Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་ཡང་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་སྦེ། མ་འོངས་པ་ལུ་ཡང་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Docho Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་ལས་ཐང་གི་གཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཙིའུ་ནང་ཚུད་སྦེ་ད་ཨ་ནི་སྦེ་ར་དབོར་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཤུལ་ལས་ར་དབོར་ཏེ་གི་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕོ་ལུ་ཚུ་གི་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིང་གནང་སྟེ་གི་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི་ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་ཨ་ནི་ནམ་ཚེ་ཆ་འབད་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉིན་མ་ལཱ་འབད་ལགས་ཅིག་ནཱ་ཨ་ལུ་གཡོག་རྐྱབ་བཞེས་སྒོ་འབད་ཏེ་དེ་ལས་ཕོ་རྒས་མར་ལས་གཙང་ཤུལ་ལས་ཆུ་དབོར་ཏེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་ཆུ་བ་ཡང་དྲོ་པ་མར་ར་འགྱོ་དགོ་ལགས། ཆུ་ཐ་མ་ར་ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་ནི་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། དེ་སྒང་ལས་ལགས་ཏེ་ད་ང་བཅས་ད་ཀྱི་ད་ལོ་ ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མི་ཆུ་འདི་ཏེ་གནམ་མེད་ས་མེད་བཙོགཔ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་དང་གཞུང་གིས་ཏེ་པོ་སི་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལེགས་ཤོམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་འདི་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནཱ་ཚོ་མ་མ་ལུ་ཏེ་ནེམ་སྦེ་མེན། ཏེ་ང་གཙང་ར་སྡོད་མི་ཚུ་ལགས། ཏེ་ཆུ་ག་དེ་སྦེ་འོ་འཐུང་དགོ་པས་ཏེ་ལགས་མེད་པ་ལས་ཏེ་ལགས། ཏེ་གཙང་ཆུ་ནང་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར། དང་ཕུ་ལས་ཏེ་དང་ཕུ་ལས་ཏེ་ལགས་མེན། ཆུ་སྦོམ་གཙང་ཟེར། ཆུང་ཀུ་འདི་རྒྱབ་འགྱོ་ཨིན་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མ་ལས་ད་ཨོམ་རེ་ཅོག་མ་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འོ་བ་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་འདི་ར་འོ་འཐུང་དགོ་ཏེ་ལགས། ང་བཅས་ཏེ་ང་ད་འོ་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་འདི་ཨ་ནི་མ་འབདཝ་ད་འདི་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་འོ་དོ་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་འོ་དགོ་ལགས་མེན། མར་གཙང་ཆུ་ལས་འོ་དགོ། དེ་ལས་བཟུམ་གཙང་སྦྲ་འདི་ཚུ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མེད་པའི་སྒང་ལས་ཏེ་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་རྐ་ཉེ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་རྐ་ཏེ་ཨ་ནི་སྦེ་ཡར་ལས་མར་དེ་སྦེ་ལམ་འགྱོ་ས་ལས་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and we drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building. So drawing the inspirations from there, we are trying to inculcate, or we are trying to develop skills in Desuups in a very informal way. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་དེ་ཚུ་ག་དེ་སྦེ་ཚུགས་པ་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་དེ་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། དེ་ནང་ལུ་ང་བཅས་དེ་ཚུ་མཉམ་རུབ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་དེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwogs with Jajab Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་འདི་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མེན་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན། མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ད་གོམ་ཐག་གང་ལས་སྤར་འགྱོ་སྨོ་སྦེ་ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. One of the largest integrated water supply projects in Semjong Gewog in Tsirang completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dangregang Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཡོད། ཆུ་གི་དཀའ་ངལ་ཡོད། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུག་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་ཕར་ཙམ་ཅིག་སྦེ་རི་ཆེག་འགྱོ་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཡོད་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེད་ལགས། དེ་འབད་ས་ཅིག་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་བརྒྱ་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་ཙམ་ག་ར་ཧིང་སངས་སོ་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ནི་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ཏེ་སྒོ་ཁར་ཚུན་ཚོད་ར་ད་ཏེ་སོབ་ཏེ་སོ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས། ཤིང་གི་ཤོམ་ཐག་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་དུས་ཅི་ད་བུམ་ཐང་སྡེ་བཞི་ནང་ལས་ང་བཅས་སྟོང་སྲིབ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་དུས་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken have, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction, and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོ་སི་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོ་སི་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་རྐྱེན་ཆག་ཐོག་ཆག་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་འོང་། རང་ཡང་ད་མཆོདཔ་བཅོ་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་འདི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནེ་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་སྡེ་གསུམ་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས། ང་བཅས་ནཱ་ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས། ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ཧོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནེ་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནེ་ས་ཅིག་ས་ཅིག་བཞག་ཆུ་དགོ་འདི་གིས་ལགས། ཧོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནེ་སྦེ་འདི་ནང་ས་ཅིག་ས་ཅིག་བཞག་དགོ་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ཧོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་ཆུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ནེམ་ཅིག་བཅའ་མི་དགོ། འཐུང་ཆུ་ནང་ག་ནཱ་སྒོ་ཁར་བཏོན་གནང་། པོ་སི་རྐྱབ་གནང་། ཅ་ཆ་པུ་ར་ཟུང་འབྲེལ་གནང་། གནམ་མེད་ས་མེད་མངའ་བདག་གི་སངས་རྒྱས་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་འཇལ་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་རའི་ངོ་ཐོག་མི་ཚུགས། ཨ་ལུ་ཚུའི་ངོ་ཐོག་གི་མངའ་བདག་གི་བཀའ་དྲིན་ཆེ་བ་འཇལ་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུ་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་དོ་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་སྦེ་ཟ་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ལགས། ཆུ་ཚ་ཁ་ལས་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོག་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུའི་ངོ་ཐོག་འདི་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། The Ministry of Agriculture and Livestock thereby notifies the general public that African swine fever outbreak has been confirmed at Dawathang village in Chuzekang Gewog, Sarpang Dzongkhag. This is the seventh outbreak of ASF in the country, and till now, the government has spent Ngultrum 28.76 million to contain the outbreaks and in compensating the farmers. Illegal import of pork and pork products and feeding of kitchen waste from hotels, restaurants, households had been implicated as a cause of almost all the ASF outbreaks in the country. Further, as repeatedly advocated, the pig farmers within the country are urged to heighten farm biosecurity and implement good husbandry practices to protect their farms from ASF virus infection. Farms with poor biosecurity shall not be compensated. The ministry strictly reminds the general public that the ban on import of live pigs, pork, and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursions of ASF virus, there have been incidences of non-adherence to the notifications issued. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per existing laws, including suspension of business licenses. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. All are urged to immediately report illegal import of pork or pork product or any illnesses or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. Such individuals or entities shall be asked to bear the cost of ASF containment and compensation. The Druk Air informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. The TashiCell informs that the TashiCell 5G is now available on iPhone 12 and above models, including iPhone SE 2022. If you have these phone models, upgrade to iOS 16.4 and call 7700 for 5G activation. Enjoy high-speed internet with TashiCell 5G. The Regional Office, Department of Surface Transport at Lobesa notifies that black topping works on Jena Khotokha Shali Road from 15 kilometers to 29 kilometers will commence from 1st of April 2023. Therefore, all the commuters are requested to make note of the following timetable of road opening and closing. All commuters are requested to cooperate and schedule your travel time accordingly. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 a.m. to 6:30 p.m. In this regard, areas such as Wangsisina, Wangbangma, Genekha, Paga, Samdra and Damchu will have no power supply. Therefore, BPC requests all valued customers to cooperate during the shutdown, and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Ake Game and Ura Yache, produced by Read Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture.